ང་བཅས་གཉིས་ཀུ་སྔོན་གྱི་ལས་འཕྲོ་མ་འགྱོ་བས། སོ་རི་ཝའི། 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 གཙང་གི་ཆ་བཞི་རི་བཟུམ་ཡོད་རུང་། ལོ་རྒྱུས་འདི་ཚུ་ལུང་ལུ་འགྱོ་སོ་ཡི། ཁྱོད་ཀྱི་སེམས་ལུ་བར་ཆད་རྐྱབ་ཅི། ཁྱོད་ཀྱི་དུས་ཚོད་ང་གིས་སོ་སོ་ནམ་སྐྱོན་མེད་པ་ལས་འཕྲོ་མེད་པ་སོ་རི་ཝའི། སོ་རི་ཝའི། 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 ཡ་ཆ་འདུག་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། དང་པ་ར་གནས་ཚུལ་དེ། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་རྡོ་རྗེ་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་ཆུ་ཚོད་6་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ཏེ་སྤྱི་ལོ་2023་གི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་ཏེ་མགར་ས་དང་བཀྲ་ཤིས་སྒང་ལས་དང་འདོད་ཅན་གྱི་མི་ངོམ་གཉིས་དང་གཅིག་ཁར་ལུ་ངོ་སྤྲོད་ཀྱི་ལས་རིམ་ཅིག་གོ་རིམ་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ལུ་ན་ནང་ལུ་ཁ་ཙ་རླུང་མ་ཤུགས་སྦེ་འཕུ་མི་དེ་གིས་ཁྱིམ་བདུན་གྱི་ཁྱིམ་ཐོག་ཚུ་ཤུབས་འབག་ནུག། ཏེ་ཨིན་རུང་མི་ལུ་གནོད་པ་བྱུང་ཡོད་པའི་གི་སྙན་ཞུ་མེདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་སླབ་མི་ནང་ལུ་ལུ་ན་ནང་ལུ་ཁ་ཙ་ཉིནམ་གཅིག་ར་རླུང་མ་ཤུགས་སྦེ་འཕུ་ཡི་ཟེར་ཨིནམ་ད་ས་གནས་ཀྱི་དབང་འཛིན་ཚུ་གིས་རྐྱེན་ངན་དེ་གི་སྐོར་ལས་རྫོང་ཁག་བདག་སྐྱོང་ལུ་སྙན་ཞུ་འབད་ཡོདཔ་ཨིན་མས། པདྨ་དགའ་ཚལ་ལུ་ཚལ་ལུའི་མཁོ་བ་རྩིས་མི་མི་སེར་སོ་ནམ་པའི་སྡེ་ཚན་འདི་དང་འཁྲིལ་བ་ཅིན་དུས་ཅི་རྫོང་ཁག་འདི་ནང་ལུ་ཚལ་ལུའི་ལོ་ལེགས་པས་ཟེར་ཨིན་མས། ཏེ་ཨ་རྟག་འབད་བ་ཅིན་སྡེ་ཚན་འདི་ནང་ལུ་ཞིང་ལཱ་འབད་མི་ཚུ་གིས་ཚལ་ལུ་ལེ་ཤ་འབག་འོང་དོ་ཡོདཔ་ཨིན་རུང་དུས་ཅི་དག་པ་ཅིག་ལས་བརྒལ་མ་འོངམ་ཨིན་མས། ཏེ་དེ་ཡང་ཚལ་ལུ་མང་ཤོས་ཅིག་ར་ཕྱིར་ཚོང་འཐབ་སྟེ་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཨ་ནི་འདི་པདྨ་དགའ་ཚལ་ཤུ་མར་ལུ་གདུང་བསམ་སོ་ནམ་གོང་འཕེལ་སྡེ་ཚན་གྱིས་ལཱ་འབད་མི་སྤྱི་བསྡོམས་བཟའ་སྤྱོད་བཟོ་སྦྱོར་འཕྲུལ་ཁང་ཨིན། ཏེ་ལོ་ཨ་རྟག་ར་འཕྲུལ་ཁང་འདི་གིས་ཚལ་ལུའི་མཁོ་ཉུང་ཤོས་ཊཱན་15་དེ་རེ་བཏོན་དོ་ཡོདཔ་ཨིན་མས། དེ་སྦེ་ཚལ་ལུའི་མཁོ་རྩིས་མི་ཚུ་ཡང་ཕྱིར་ཚོང་འཐབ་མ་བཏུབ་མི་ཚལ་ལུ་ཚུ་ཨིན་མས། དེ་འབདཝ་ལས་མི་སེར་ཚུ་ལུ་གོང་ཡང་ཕྱིར་ཚོང་འཐབ་མི་དང་ཕྱདཔ་ད་ཉུང་སུ་སྦེ་ཐོབ་དོ་ཡོདཔ་ཨིན་མས། ཨིན་རུང་དུས་ཅི་སྡེ་ཚན་འདི་གིས་ཚལ་ལུ་ཊཱན་4་དེ་ཅིག་ལས་བརྒལ་ཐོབ་མ་ཚུགས་པས། དེ་ཡང་དུས་ཅི་སྡེ་ཚན་འདི་གིས་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ལས་ཚལ་ལུའི་མཁོ་གི་མཁོ་མངགས་མཐོ་ཤོས་ཅིག་ལྷོད་ཡོད་པའི་དུས་ཚོད་ཁར་ཨིན་མས། ཝང་ཆུ་བཏབ་པ་ལུ་ང་བཅས་མེ་ཊིག་ཊཱན་ད་25་དེ་ཅིག་འདི་ཕུལ་ནི་སྦེ་དེ་སྦེ་ཁ་བཟེད། དེ་སྦེ་ད་ནཱ་ཚལ་ལུ་ཇོ་བདག་འདི་ཚུ་གིས་མར་བསམ་ལྷང་ལུ་འབག་སྦེ་དེ་ལས་ཏེ་ནཱ་མ་འོང་། དེ་ལས་ཏེ་འདི་ད་ཨ་ཙི་བཟོ་མ་ཚུགས། དེ་ལས་ཏེ་ང་བཅས་ར་སྡེ་ཚན་འདི་ཚུ་ཡང་ཨ་ཙི་ཅིག་བློ་ཕམ་བྱུང་ཡི་ཟེར་ཞུ་ནི་ལགས། མ་གཞི་སྡེ་ཚན་འདི་གིས་རྒྱུན་ཐེངས་རེ་ནང་ཁེབ་ས་དངུལ་ཀྲམ་འབུམ་གཅིག་ལས་འབུམ་ཕྱེད་དང་གཉིས་ཀྱི་བར་ན་བཟོ་ཚུགས་དོ་ཡོད་རུང་དུས་ཅི་སྟོང་ཕྲག་30་ལས་40་གི་བར་ན་ལས་བརྒལ་བཟོ་མ་ཚུགས་པས། གནས་སྟངས་དེ་སྦེ་ཡོད་དེ་ར་འབད་རུང་སྡེ་ཚན་འདི་གིས་བཀོད་མི་ནང་ཚོང་ལཱ་འདི་རྒྱ་སྐྱེད་བཏང་ནིའི་ལཱ་འགོ་ཚུ་ཡོད་ཟེར་བཤད་ཅི། སང་ཕོད་འབད་བ་ཅིན་ཏེ་ང་རའི་བསམ་འཆར་ལས་འབད་བ་ཅིན་ཏེ་ད་ང་བཅས་ཀྱི་ནཱ་པལ་པིང་མི་ཤིན་ཡང་གསརཔ་གནང་དོ་ལགས་ཡར་ལས། དེ་ལས་ཏེ་མི་སེར་འདི་ཚུ་ཡང་ནཱ་ད་འབག་འོང་ནི་གི་རེ་བ་ཡོད་ལགས། ང་བཅས་པལ་པིང་མི་ཤིན་འབད་བ་ཅིན་ད་ང་བཅས་སྦོམ་རྐྱངམ་ཅིག་མེན་པས་ལགས། ང་བཅས་ཆུང་ཀུ་རི་ཇེཀཊ་འདི་ཚུ་གིས་ང་བཅས་ལེན་དོ། དེ་འབདཝ་ད་ལགས་ཏེ་ཁོང་འདི་ཚུ་ཡང་ཕན་ལམ་ཡོད་ལགས། གདུང་བསམ་སོ་ནམ་གོང་འཕེལ་སྡེ་ཚན་འདི་སྤྱི་ལོ་2008་ལུ་གཞི་བཙུགས་འབད་བའི་ཤུལ་ཚལ་ལུའི་མཁོ་བཟོ་ནི་འགོ་བཙུགས་ནུག། དེ་སྒང་སྡེ་ཚན་འདི་གི་འཐུས་མི་15་དེ་ཅིག་ཡོད་ས་ལས་ད་རེས་བདུན་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ཉིམ་ཤར་ནི་དང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ཉིམ་ཤར་ནི་དང་ས་སྨུག་ཨ་ཙི་རེ་སྤུབ་སྟེ་སྦེ་ཕྱི་རུ་ཁམས་ཅིག་ལས་ལ་ཁ་མཐོ་ས་ལས་ཕར་ཆརཔ་དང་གའུ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་12པའི་25་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་དར་འཕྱར་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་26་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་མཁར་ལས་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་སྤྱི་ལོ་2023་གི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་མགར་ས་དང་བཀྲ་ཤིས་སྒང་ལས་དང་འདོད་ཅན་གྱི་མི་ངོམ་གཉིས་དང་གཅིག་ཁར་ལུ་ཏེ་ངོ་སྤྲོད་ཀྱི་ལས་རིམ་ཅིག་གོ་རིམ་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། ང་བཅས་ར་མི་སེར་གྱིས་རང་རང་སོ་སོ་གི་ཚོགས་རྒྱན་གྱི་ཐོབ་དབང་དང་འགན་ཁག་ཚུ་ད་ལོ་ལྔ་ནང་ལུ་ཚོགས་རྒྱན་བཙུགས་ནི་གི་གོ་སྐབས་འདི་ཚར་གཅིག་ལས་བརྒལ་མི་ཐོབ། དེ་བ་ལྷག་སྟེ་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ནི་གི་གོ་སྐབས་བཟངམ་ཅིག་ཐོབ་ད་འདི་འཕྲོ་བརླག་མ་བཏང་པར་སྦེ་ཚོར་སྣང་གི་ཐོག་ལས་འགན་ཁག་ཧྲིལ་བུམ་སྦེ་འབག་སྟེ་བཅའ་མར་གཏོགས་པར་ཐོན་དགོ་ལགས། རན་དོ་ས་རན་དོ་ས་སྤྱི་ཚོགས་ཞི་བའི་རྩ་ཐུག། རན་དོ་ས་རན་དོ་ས་ཚོགས་རྒྱན་བཙུགས་ནི་དུས་ཚོད། རན་དོ་ས་རན་དོ་ས་སྤྱི་ཚོགས་ཞི་བའི་རྩ་ཐུག། རན་དོ་ས་རན་དོ་ས་ཚོགས་རྒྱན་བཙུགས་ནི་དུས་ཚོད། དམངས་གཙོའི་རིང་ལུགས་ཕན་པའི་འདེམས་ངོ་གི་གཅིག། རང་མོས་རྣམ་དག་བསམ་པའི་འདེམས་ངོ་གི་གཅིག། ཆགས་སྡང་ཕྱོགས་རིས་མེད་པའི་འདེམས་ངོ་གི་གཅིག། ལྕོགས་གྲུབ་ཉམས་མྱོང་ཅན་གྱི་འདེམས་ངོ་གི་གཅིག། གདམ་ཁ་རྐྱབ་ནི་རན་དོ། ཆེ་བ་གཞུང་གི་དཔོན་ཁག་རྒྱུ་སྟོབས་ཅན་གྱི་ཚོང་དཔོན། གྲོང་གསེབ་བོད་ཀྱི་ཞིང་པ། དྲག་ཁག་གསུམ་གྱི་དམག་མི། ཡོན་ཏན་ཅན་གྱི་ཤེས་ཡོན། འབྲུག་པའི་ན་གཞོན་ཕོ་མོ། རང་མོས་རྣམ་དག་ཐོག་ལས་ཚོགས་རྒྱན་རང་དབང་སྤྱོད་ཤོག། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གཞན་དོན་གཙོ་བཏོན་པའི་འདེམས་ངོ་གི་གཅིག། རང་དོན་རྒྱབ་ཁར་བཅུག་པའི་འདེམས་ངོ་གི་གཅིག། ཡར་རྒྱས་ཐབས་ལུ་མཁས་པའི་འདེམས་ངོ་གི་གཅིག། དྭངས་གསལ་ལྟ་བ་བཟུང་བའི་འདེམས་ངོ་གི་གཅིག། གདམ་ཁ་རྐྱབ་ནི་རན་དོ། སྤྱི་ཚོགས་ཞི་བའི་རྩ་ཐུག། རང་བཞིན་འགན་ཁུར་གལ་ཆེན། ཚོགས་ནང་དམ་ཚིག་ཐོག་ལས་ཚོགས་རྒྱན་བཙུགས་ནི་རན་དོ། རང་གི་ཚོགས་རྒྱན་རང་དབང་ལྷག་བསམ་རྣམ་དག་ཐོག་ལས་ཕན་ཐོགས་ཅན་གྱི་འདེམས་ངོ། ཤ་ཞེན་ཅན་གྱི་མི་ངོམ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། བཀྲ་ཤིས་ཨི་ལེག་ཊོ་ནིགསི་གིས་འབྲེལ་ཡོད་ཚོང་རིག་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23་མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་རིག་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་ཆོས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23་འདི་སྤྱི་ཟླ་གཉིས་པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་32GB གོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1990། 190་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170་MB་དངུལ་འབད་བ་ཅིན་3600་འབད་མི་དེ་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་སྲང་ལ་འདི་དེ་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ད་ཨམ་སྲུ་གིས་ཅིག་མ་འབད་བར་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ད་ཏེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ད་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཙི་མནོ་བསམ་འགྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་འགྱུར་བཅོས་ཀྱི་དཔེ་སྟོན་གྱིས་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བུམ་ཐང་རྫོང་ཁག་ནང་ཆབ་གསང་དང་ཡུར་བ་བཟོ་སྐྲུན་དང་ཀྲོང་གསར་ལུ་RRM་རྩིག་གདན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་6་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་7གྱི་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཀྱི་གྲོས་འཛོམས་ཁང་ནང་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་འགོ་དཔོན་གཙོ་འཛིན་གཅིག་དང་བརྒྱུད་འཕྲིན་ལག་ལེན་པ་གཅིག་གི་ས་སྟོང་ཡོད་ཟེར་མས། འཆར་གཞི་གཙོ་འཛིན་འགོ་དཔོན་གྱི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་མི་སྟོབས་སྡེ་ཚན་ནང་ལུ་གློག་འཕྲིན་ཁ་བྱང་manigyaltsen.ovc@rub.edu.bt ནང་ལུ་བཙུགས་དགོཔ་དང་བརྒྱུད་འཕྲིན་ལག་ལེན་པ་གི་དོན་ལུ་ཨིན་པ་ཅིན་ཡོངས་འབྲེལ་འཆར་སྒོ་http://ims.rub.edu.bt གི་ནང་ལུ་སྤྱི་ཟླ་2པའི་གི་སྤྱི་ཚེས་24གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཏེ་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་མས། བྷུ་ཊཱན་བ་ལི་ནོ་ཚོང་ཁང་འདི་ཐིམ་ཕུག་བ་སྦིས་ས་ཟླ་བ་སི་ཊོར་གྱི་གདོང་ཕྱོགས་ལུ་ཡོདཔ་ད་ཚོང་ཁང་འདི་ནང་ལས་ཨམ་སྲུ་དང་ཨ་ལོ་དེ་ལས་ཕོ་སྐྱེས་ཚུ་གི་དོན་ལུ་སྤུས་ཚད་ཅན་གྱི་གྱོན་ཆས་ཀྱི་རིགས་ག་ཅི་བཟུམ་བཞེས་དགོ་རུང་གོང་ཚད་རན་ཏོག་ཏོ་སྦེ་ཐོབ་ཚུགསཔ་ཨིན། དེ་འབདཝ་ལས་ག་ར་གིས་དེང་སང་གི་གྱོན་ཆས་ཀྱི་རིགས་ཚུ་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་17653842ནང་ལུ་འབྲེལ་བ་འཐབ་གནང་། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་འབྲེལ་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སང་འགྲུལ་འཕྲིན་གསརཔ་S23 མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་འབྲེལ་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་ཆོས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23 འདི་སྤྱི་ཟླ་2པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སང་གེ་ལེག་སི་ཊེབ་A7 ལའིཊ་32GB གོང་ཚད་འབད་བ་ཅིན་དངུལ་ཀྲམ་11800 གནས་མི་འདི་དངུལ་ཀྲམ་1990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB དངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་སྲང་ལ་འདི་དེ་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། PT ཨེན་ཊར་པརའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ང་བཅས་ ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྡོད་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུའི་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། འབད་ནི་གི་ལགས། ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་བརྗེ་སོར་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད། ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི། ཆ་དངུལ་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་བརྩོན་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ང་བཅས་ཀྱི་ལས་རིམ་འདི་ཏེ་དང་འདོད་ཅན་གྱི་མི་ངོམ་འདི་ཚུ་དང་གཅིག་ཁར་ལུ་ངོ་སྤྲོད་དྲི་ལན་གྱི་ལས་རིམ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་ག་ར་མ་མཁྱེན་མི་ཏེ་འཕྲལ་ཁམས་ཅིག་ལས་འགོ་བཙུགས་ཏེ་ང་བཅས་རྒྱང་བསྒྲགས་ཀྱི་འགོ་འདྲེན་ཐོག་ལས་སྦེ་འབད་ཞིནམ་ད་ལུ་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་རིམ་དང་འབྲེལ་ཏེ་གིས་སྦེ་ཏེ་ཁོང་ར་དང་འདོད་ཅན་གྱི་མི་ངོམ་འདི་ཚུ་ཏེ་ངོ་སྤྲོད་ཀྱི་ལས་རིམ་ཕུལ་ནི་འགོ་བཙུགས་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་རྒྱང་བསྒྲགས་ཁང་ནང་ལུ་ཏེ་དང་འདོད་ཅན་གྱི་མི་ངོམ་ག་བཞུགས་ཏེ་ཡོད་ག་ཟེར་བ་ཅིན་ཏེ་མགར་ས་གི་དང་འདོད་ཅན་གྱི་ཏེ་མི་ངོམ་ཚེ་རིང་ཡོད་ཟེར་ཞུ་ནི་ཨིན་ལགས། ད་མིང་འདི་ང་གིས་ཞུ་ས་ཨིན། ད་ངོ་སྤྲོད་ཁ་གསལ་ཅིག་ནཱ་གི་ཤེས་ཚད་ག་དེ་ཨིན་ན་དེ་བཟུམ་སྦེ་ཉམས་མྱོང་ག་དེ་སྦེ་ར་ཡོད་ག་ངོ་སྤྲོད་ཕུལ་ནི་གོ་སྐབས་ནཱ་ལུ་ཕུལ་གེ་ལགས། ལགས་སོ་ལགས། ད་རིས་དང་པ་ར་རྒྱང་མཐོང་གི་ལས་རིམ་གཟིགས་བཞུགས་མི་ཏེ་འབྲུག་མི་བསོད་ནམས་ཅན་དང་ཏེ་ཆོས་སེམས་ཅན་ཏེ་ཡོངས་ལུ་ཏེ་ད་རིས་དང་པ་ར་ཏེ་རྒྱང་བསྒྲགས་ལས་ཁུངས་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། དེ་བཟུམ་གྱི་གོ་སྐབས་གནང་མི་འདི་ལུ། ཏེ་དེ་ནང་དོན་གཉིས་ལས་ཡང་ཏེ་ང་ར་གི་མགར་ས་རྫོང་ཁག་གི་རྒེད་འོག་བཞི་གི་མི་སེར་ཡོངས་ལུ་ཏེ་ད་རིས་ང་ར་དགའ་བ་སེམས་ལུ་མ་ཤོང་ཏེ་འཛུམ་གདོང་ལུ་མ་ཤོང་བར་འབད་ཞིནམ་ལས་ཧིང་དྭངས་མའི་དཀྱིལ་ལས་ར་ཏེ་ལུས་ངག་ཡིད་གསུམ་གུས་པའི་གི་སྒོ་ལས་འབད་ཞིནམ་ལས་ཏེ་སྐུ་གཟུགས་བཟང་པོ་དང་བཅས་སྦེ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ལགས་སོ། ཏེ་དེ་བཟུམ་སྦེ་ད་རིས་རྒྱང་བསྒྲགས་ལས་འཛིན་ལུ་ཡང་དེ་བཟུམ་མའི་གི་གསེར་ལས་དཀོན་པའི་གི་ཏེ་གོ་སྐབས་དེ་བཟུམ་གནངམ་ད་གནམ་མེད་ས་མེད་ཧ་ཅང་གི་སྐལ་བ་ཏེ་བཟང་ཡི། ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ང་བཅས་ར་སླབ་སྲོལ་འདུག་པ་ལགས། ད་གཏམ་ཚིག་གསུམ་བརྡ་ལན་མ་འཕྲོད་ཏེ་ཕ་དང་བུ་ཡང་ངོ་མི་ཤེས་ཟེར་བའི་དཔེ་བཟུམ་སྦེ་ཨིན་པས། ཏེ་ད་ང་ར་གི་ཡུལ་འདི་རྫོང་ཁག་འབད་བ་ཅིན་མགར་ས། ཏེ་རྒེད་འོག་འབད་བ་ཅིན་ཁ་སྟོད། དེ་ལས་ཡུལ་འབད་བ་ཅིན་ཆོ་ལི་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་ར་ཤེས་ཚད་ཀྱི་ཐད་ཁར་འབད་བ་ཅིན་ཏེ་ད་ཧེ་མ་ང་བཅས་ར་མར་སྐད་ཡིག་དང་ལམ་སྲོལ་ཏེ་སེམས་རྟོགས་ཁ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་ཏེ་2002ཀྱི་ལོ་ལུ་ཏེ་སེམས་རྟོགས་ཁ་སྐད་ཡིག་དང་ལམ་སྲོལ་མཐོ་རིམ་ནང་ལས་མཐར་འཁྱོལ་ཅི་ཟེར་ཞུ་ནི་ཨིན་ལགས། དེ་ལས་2003ལུ་ཏེ་བསམ་རྩེ་རྒྱལ་ཡོངས་ཤེས་རིག་སྤེལ་ཁང་ནང་ལས་ཏེ་སློབ་དཔོན་སློབ་སྦྱོང་གཙུག་ལག་འོག་མའི་གི་ཏེ་སྦྱང་བརྩོན་འབད་ཡི་ཟེར་ཞུ་ནི་སྦེ་ལགས། ད་2007དང་8ལུ་འབད་བ་ཅིན་ཏེ་ཕར་ཕྱི་རྒྱལ་ཨ་མི་རི་ཀ་གི་མངའ་སྡེ་མོན་ཊ་ན་ཟེར་མི་འདི་ཁར་ལུ་ཏེ་གཙུག་སྡེ་གི་སློབ་གྲྭ་ཅིག་ནང་ལས་འབད་ཞིནམ་ལས་ཏེ་ང་བཅས་ཀྱི་མཐོ་རིམ་གོང་མའི་གི་ཏེ་ཤེས་ཡོན་འདི་ཏེ་དེ་ནང་ལས་སྦེ་ཏེ་སྦྱང་བརྩོན་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ལཱ་གི་ཉམས་མྱོང་ཅིག་ཏེ་ད་རིས་འདི་སྦེ་ར་གསུངས། ལགས་ལགས། ད་ཕྱི་རྒྱལ་ཁབ་ནང་ལས་ཏེ་ང་བཅས་ར་གི་གཙུག་ལག་གོང་མའི་གི་ཏེ་མཱསི་ཊརསི་གི་ཏེ་ཤེས་ཡོན་འདི་མཐར་འཁྱོལ་ཞིནམ་ལས་ཏེ་ང་བཅས་ར་ལོག་རྒྱལ་ཁབ་ནང་འོང་ཞིནམ་ལས་ ཏེ་ད་དང་པ་ར་ཏེ་རྒྱལ་གཞུང་ཟློས་གར་ལྟེ་བ་ནང་ལུ་ཏེ་ལས་རིམ་འགོ་འདྲེན་པ་སྦེ་ཕྱག་ཞུ་ཡི། དེ་ལས་འགོ་འདྲེན་པ་སྦེ་ཕྱག་ཞུཝ་མ་ཚད་དབུ་འཛིན་འོགམ་གྱི་ཏེ་འགན་དང་འགན་འཁྲི་འབག་སྟེ་སྦེ་ཏེ་མི་ལོ་འབད་བ་ཅིན་ཧ་ལམ་16་དེ་ཅིག་གི་རིང་ལུ་ཏེ་རྒྱལ་གཞུང་ཟློས་གར་ལྟེ་བ་ནང་ལུ་ཏེ་ཨ་ནི་སྦེ་ཕྱག་ཞུ་ཡི་ཟེར་ཞུ་ནི་སྦེ་ལགས། ལགས། དེ་ལས་ང་བཅས་ར་གི་རྒྱལ་ཡོངས་བཟོ་རིག་13་དཔེ་ཁང་ནང་ལུ་ཏེ་ད་ལོ་ངོ་གསུམ་དེ་ཅིག་གི་རིང་ལུ་ཏེ་དབུ་འཛིན་འོགམ་དང་ཏེ་དབུ་འཛིན་ངོ་ཚབ་ཅིག་སྦེ་ཏེ་འགོ་འདྲེན་ལཱ་གི་ཏེ་འགན་དང་འགན་འཁྲི་ཏེ་ཨ་ནེམ་ཅིག་ཕྱག་ཞུ་ཡི་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ཡོངས་བསྡོམས་ཀྱི་ཏེ་ལོ་ངོ་19་དེ་ཅིག་གི་རིང་ལུ་ཏེ་རྩ་བ་གསུམ་ལུ་ཏེ་ཕྱག་ཕྱིད་ཞབས་ཏོག་ཞུ་ཡི་ཟེར་ཞུ་ནི་སྦེ་ལགས། ལགས་ལགས། ད་ལཱ་གི་ཉམས་མྱོང་ཡང་མ་བཏུབ་བཏུབ་སྦེ་ར་ཏེ་ཚུད་དེ་གི་སྦེ་འདུག། ཨ་ནི་འབདཝ་ད་ལུ་ད་ད་རེས་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ཏེ་བཙག་འཐུ་ཐེངས་གསུམ་དེ་ཅིག་ཏེ་ལྷག་སོ་ཡི་ལགས། ད་ད་རེས་འབད་བ་ཅིན་ཐེངས་བཞི་པ་འདི་འགོ་འདྲེན་འཐབ་ནི་ཨིན་པས། ཨ་ནི་འབདཝ་ད་ལུ་བཙག་འཐུ་ཨ་ནེམ་ཅིག་གི་ཤུལ་ལས་ཏེ་ད་རེས་ནཱ་གིས་ཏེ་བཅའ་མར་གཏོགས་དགོ་པའི་གི་དམིགས་ཡུལ་དོན་དག་ཅིག་ག་ཅི་ལས་བརྟེན་ཏེ་གི་སྦེ་ཨིན་ན་ཟེར་ལགས། ལགས། ཏེ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་སྦེ་ཨིན་ལགས། ད་མ་པ་ད་རེས་ང་བཅས་ཀྱི་དམངས་གཙོ་གི་རིང་ལུགས་འདི་ཏེ་འགོ་བཙུགས་ཏེ་སྦེ་མི་ལོ་15་དེ་ཅིག་འགྱོཝ་ཨིན་པས། ཏེ་མ་པ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་བཅའ་མར་གཏོགས་ནི་གི་མནོ་བསམ་མ་བཏང་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་འབདཝ་ད་ང་བཅས་ཏེ་རྒྱལ་ཁབ་འདི་ཡར་རྒྱས་གོང་འཕེལ་འགྱོ། དེ་ལས་རང་ལུ་སྤྲོ་བ་ཅིག་དེ་དང་བསྟུན་གྱི་སྤྲོ་བ་ཅིག་འོང་འབདཝ་ད་ཏེ་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་ནི་གི་ཏེ་སེམས་ཤུགས་སྦོམ་སྦེ་ར་ཏེ་བསྐྱེད་དེ་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། དམིགས་བསལ་གྱི་དོན་དག་ཡོད་ག་ལགས། ད་རེས་ར་བཅའ་མར་གཏོགས་དགོ་མི་འདི་ཧེ་མ་ཉམས་མྱོང་འདི་ད་ཧེ་མ་ལས་ཏེ་ཚད་གཞི་དང་ལྡནམ་སྦེ་ར་ཚུད་དེ་གི་སྦེ་འདུག། ད་རེས་བཅའ་མར་ཐད་ཀར་ད་རེས་ར་བཅའ་མར་གཏོགས་དགོ་མི་འདི་ཡང་ཅིན་ད་རེས་བཙག་འཐུ་གྲུབ་ནི་གི་ཕོ་ཚོད་ཅིག་མཐོང་དོ་ཡོདཔ་ཨིན་ན། ཡང་ཅིན་མི་སེར་ལུ་ཞབས་ཏོག་ཞུ་དགོ་པའི་གི་གནད་དོན་ཅིག་ར་ཏེ་དམིགས་བསལ་སྦེ་གཟིགས་ཏེ་ཨིན་ན་ཟེར། ལགས། ཏེ་མ་པ་ཏེ་ང་བཅས་ར་སླབ་སྲོལ་ཅིག་ལས་སླབ་དོ་བཟུམ་སྦེ་ཨིན་པས། ནམ་མཁའི་མ་བདུད་ས་ལས་རྩ་ལས་ར་མི་མཐོང་མས་པ་ལགས། ཏེ་བཙག་འཐུ་གྲུབ་ཚུགས་ཟེར་ང་གིས་ད་ལྟོ་རྩ་ལས་ར་ཞུ་མི་ཤེས་པས། ཏེ་བཙག་འཐུ་གྲུབ་མི་ཚུགས་ཟེར་ཞུ་མི་ཤེས་པས་པ་ལགས། ཨིན་དེ་འབད་ས་ཅིག་རུང་ཏེ་ད་ལྟོ་བཟུམ་འབད་བ་ཅིན་ང་ར་གི་ལོ་ན་ཚོད་འབད་རུང་ཏེ་གནམ་མེད་ས་མེད་ཕྱི་མ་ར་གཞོན་མ་ར་བར་ན་ཀོམ་ཅིག་སྦེ་ཏེ་ལཱ་གི་ཉམས་མྱོང་འབད་དེ་འབད་ས་ཅིག་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་འབྲུག་གི་རྩ་བ་གསུམ་ལུ་མི་ལོ་19་དེ་ཅིག་ཕྱག་ཞུ་འབདཝ་ད་ད་ཨ་ནེམ་ཅིག་ཁར་འབད་བ་ཅིན་ང་ར་གི་ཏེ་ད་ཁྲིམས་བརྩམ་ནི་གི་དེ་ནང་འབད་རུང་སྤྲོ་བ་ཅིག་འོང་ནི་མས། བསྐྱར་ཞིབ་ནང་འབད་དེ་འབད་ས་ཅིག་རུང་སྤྲོ་བ་རེ་འོང་ནི་མས། དེ་བཟུམ་སྦེ་ང་བཅས་ར་གི་ལམ་སྲོལ་ནང་ཕར་ག་ཅི་གུ་ཅི་ལཱ་རེ་འབད་དགོ་འབད་དེ་འབད་ས་ཅིག་རུང་ཁྲིམས་དང་འབྲེལ་བའི་གི་བསྐྱར་ཞིབ་དང་འབྲེལ་བའི་གི་ཏེ་ལཱ་འབད་དགོ་དེ་འབད་དེ་འབད་ས་ཅིག་རུང་དེ་ནང་ལུ་ཏེ་སྤྲོ་བ་དང་དང་འདོད་ཅིག་ད་ལྟོ་སྦོམ་སྦེ་ར་སྐྱེ་བའི་གི་ནམ་དུས་ཨིན་པས་ཟེར་མནོ་སྟེ་སྦེ་དེ་སྦེ་སྤྲོ་བ་སྐྱེ་ཅི་ཟེར་ཞུ་ནི་སྦེ་ལགས། ལགས་ལགས། ད་ནཱ་གི་ཉམས་མྱོང་འདི་ཏེ་ད་དཔེ་ཆ་ར་ཏེ་ད་ནང་པའི་རིག་གཞུང་དང་འབྲེལ་བའི་གི་ཏེ་ཕྱག་དཔེ་གཟིགས་གཟིགས་ནུག། དེ་ལས་ཏེ་ཕྱག་ལཱ་གནང་སའི་གི་ས་གོ་ཡང་ཏེ་ལམ་སྲོལ་དང་འབྲེལ་བའི་གི་ནང་ཕྱག་ལཱ་གནང་གནངམ་ཅིག་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་ད་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གི་སྦེ་འབད་ཞིནམ་ད་ལུ་ལམ་སྲོལ་ཉམས་འགྱོ་ནི་གི་ཉེན་ཁ་ཡང་མཐོངམ་ཨིན་པས། ད་ཨ་ནི་ཏེ་ལམ་སྲོལ་འདི་ཚུ་ཏེ་ཉམས་པ་སོར་ཆུད་ཏེ་མི་ཉམས་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་དེ་དང་བསྟུན་པའི་གི་སྲིད་བྱུས་ལམ་ལུགས་ཅིག་སྒྲིག་དགོཔ་འདི་ཁག་ཆེ་ནི་ཨིན་པས། ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་འབད་བ་ཅིན་སྲིད་བྱུས་ག་ཅི་བཟུམ་ཅིག་འོང་དགོཔ་སྦེ་གཟིགས་མི་གོ་ལགས། མ་འོངས་པ་ནང་འབད་བ་ཅིན། ད་ཨ་ནེ་སྦེ་བལྟཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་ལམ་སྲོལ་འདི་གོང་འཕེལ་མ་འགྱོ་ག་ཟེར་བ་ཅིན་གནམ་མེད་ས་མེད་འགྱོ་སྟེ་ར་འདུག་ལགས། འགྱོཝ་ཨིན་ན་ཟེར་བ་ཅིན་ད་རུང་ར་ང་བཅས་ཨ་ནེ་སྦེ་བལྟཝ་ད་ལུ་ཏེ་མ་འགྱོ་བཟུམ་ཅིག་ཚོརཝ་ཨིན་པས་ཟེར་ཞུ་ནི་སྦེ་ལགས། ད་ཕྲང་སྟེ་ར་ཞུ་དགོ། རང་ལམ་སྲོལ་ནང་ལུ་སྤྲོ་བ་ཡོད་མི་ཅིག་ལམ་སྲོལ་ནང་ལཱ་འབད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་གཉིས་ཆ་རའི་ཁ་ཐུག་ལས་གོང་འཕེལ་འགྱོཝ་སྦེ་མཐོངམ་མས་མ་འགྱོཝ་སྦེ་མཐོངམ་མས་ཟེར་ཞུ་ནི་སྦེ་ལགས། ད་དཔེར་ན་དཔེ་འབད་བ་ཅིན་ང་བཅས་ཀྱི་ལམ་སྲོལ་འདི་སྐད་ཡིག་འདི་གཅིག་སྐད་ཡིག་འདི་ཨིན་པས་ལགས། ད་སྐད་ཡིག་འདི་བཟུམ་འབད་བ་ཅིན་ད་རེས་ནངས་པ་ང་བཅས་ཏེ་ད་འཕྲལ་ཁམས་ཅིག་ཁར་ད་ང་བཅས་མི་སྡེ་གི་ནང་ལུ་ཕར་ཏེ་ད་ཞལ་འཛོམས་ནང་ཕར་བཅའ་མར་རེ་གཏོགས་སྦེ་འབདཝ་ད་ལུ་ཏེ་ད་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་ཨ་ནེ་སྦེ་ཏེ་ད་ཞལ་འཛོམས་ནང་ཕར་བཅའ་མར་རེ་གཏོགས་བལྟཝ་ད་ལུ་ཏེ་དེ་སྐད་ཡིག་འདི་མནོ་བསམ་བཏང་བ་ཅིན་གོང་འཕེལ་མ་འགྱོ་བཟུམ་སྦེ་ཚོརཝ་ཨིན་པས་ཟེར་ཞུ་དོ་ལགས། ཨིན་ནི་འདི་དེ་ནང་བཅའ་མར་གཏོགས་མི་ག་ར་ཏེ་ས་གནས་གཞུང་གི་འགོ་ཁྲིདཔ་ཏེ་དྲག་ཤོས་རྫོང་བདག་ལས་དབུ་གཙོས་ཏེ་གིས་སྦེ་ག་ར་དེ་སྦེ་བྱོནམ་ཨིན་པས། དེ་འབདཝ་ད་ལུ་དེ་ནང་ལུ་ཞལ་འཛོམས་འདི་འགོ་བཙུགས་པའི་སྒང་ལས་ར་ཡར་སྤྱན་ཞུ་འདི་འགོ་བཙུགས་པའི་སྒང་ལས་ག་ར་ཏེ་ད་ཨིང་སྐད་ནང་འབདཝ་ད་ཏེ་ཨ་ནི་བསམ་བཏངམ་ད་ལུ་མ་འགྱོ་བཟུམ་སྦེ་ཏེ་ཚོརཝ་ཨིན་པས་ཟེར་ཞུ་ནི་ཨིན་ལགས། ད་མ་འགྱོ་ཨིན་ན་ཟེར་བ་ཅིན་ད་རུང་དེ་དེ་སྦེ་མེན་པས། ཏེ་གོང་འཕེལ་འདི་ཡར་སོང་ནུག་ཟེར་ཞུ་ནི་ཨིན་ལགས། ཧེ་མ་དང་ཕྱདཔ་ད་ག་ཅི་ར་འབད་རུང་ང་བཅས་ཀྱི་ཏེ་གྱོན་ཆས་ཀྱི་ཐད་ལས་འབད་དེ་འབད་ས་ཅིག་རུང་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཏེ་གོང་འཕེལ་འདི་ཡར་ངོ་གི་ཟླཝ་དང་དབྱར་གྱི་མཚོ་བཟུམ་སྦེ་ར་ཏེ་འགྱོ་སྟེ་འདུག་ཟེར་ཞུ་ནི་ཨིན་ལགས། ལགས་ལགས། ད་ཐད་ཀར་ནཱ་གི་བཙག་འཐུ་གྲུབ་འགྱོ་ཅིག་འབད་བ་ཅིན་ཏེ་ད་ལ་གོང་གསུམ་གྱི་མི་སེར་ཚུ་གི་དོན་ལུ་ཏེ་སྲིད་བྱུས་དང་ལམ་ལུགས་ལས་བརྟེན་པའི་གི་ཏེ་སེལ་དགོ་པའི་གི་དཀའ་ངལ་ག་ཅི་གཟིགས་ཏེ་གིས་སྦེ་ཡོད་ག། ཏེ་སྲིད་བྱུས་ལེགས་བཅོས་འབད་དགོ་པ་ཅིན་ག་ཅི་ནང་ལུ་འབད་དགོཔ་འདུག་ག་ལགས། ལགས། ད་དེ་གནམ་མེད་ས་མེད་དྲི་བ་ལེགས་ཤོམ་ཅིག་མས་ཟེར་ཞུ་ནི་ཨིན་ལགས། ད་གལ་སྲིད་ང་ར་བཙག་འཐུ་གྲུབ་སྟེ་སྦེ་ཡར་སོང་བཟུམ་འབད་བ་ཅིན་ལགས། ད་དཔེར་ན་ང་ར་མགར་ས་རྫོང་ཁག་ལས་ཨིན་སྨོ་ལགས། ད་ཨ་ནི་འབདཝ་ད་ང་བཅས་མགར་ས་རྫོང་ཁག་ལུ་འབད་བ་ཅིན་ཏེ་ད་དགོན་གཞས་ཟེར་ད་ང་བཅས་གཞས་རིགས་བཞི་ལས་ཏེ་ང་བཅས་ཀྱི་དགོན་གཞས་འདི་མཐར་ཐུག་ས་ཅིག་ཨིན་པས་ལགས། ད་ང་བཅས་ཆོས་ནང་ལས་གསུངས་དོ་བཟུམ་སྦེ་གངས་ལས་འབབ་མི་གི་ཆུ་འདི་ཏེ་ཆུ་རིགས་བདུན་ལས་མཆོག་གྱུར་པ། ཏེ་ དེ་ལས་ཏེ་ལས་ངན་ག་ཅི་ར་འབད་དེ་འབད་ཟེར་ཅི་རུང་རང་ལུ་ཞུ་དགོ་པས། ཨ་ནི་རང་གིས་འབབ་ས་མེད་པར་འབད་ཞིནམ་ལས་ཏེ་ཨ་ནི་ཞུ་ས་ཅིག་ཁར་ལུ་ལེགས་ཤོམ་སྦེ་ཞུ་མ་ཚུགས་པ་ཅིན་ཏེ་དེ་རང་ཁོག་པའི་ཧིང་ལུ་བཞག་སྟེ་སྦེ་ཏེ་དེ་གི་དོན་དག་ཅིག་མི་སེར་གྱི་ཏེ་ངོ་ཚབ་སྦེ་ཐོན་ཏེ་གིས་སྦེ་དེ་ནང་ག་ནི་ཞུ་མ་ཚུགས་པ་ཅིན་ཏེ་མི་བཏུབ་པས་ལགས། ཨ་ནི་འབདཝ་ད་ལུ་མི་སེར་གྱི་དཀའ་ངལ་སྟབས་བདེཝ་མ་བདེཝ་དེ་ལས་ད་ཅི་ཞུ་དོ་བཟུམ་སྦེ་ས་མཚམས་རྡོ་མཚམས་བཅད་མཚམས་ར་ལམ་ལུགས་སྲོལ་ག་ཅི་གི་ཐད་ལས་འབད་དེ་འབད་ཟེར་ཅི་རུང་ཨ་ནི་ཚུ་མ་བཏུབ་བཏུབ་སྦེ་ཏེ་ཚོགས་ཁང་ནང་ལུ་ཞུ་ནི་དེ་ཏེ་ང་བལྟ་བ་ཅིན་གནམ་མེད་ས་མེད་ཁག་ཆེཝ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ལགས་ལགས། ད་དུས་ཚོད་དང་འཁྲིལ་ཏེ་གིས་སྦེ་དྲི་བ་མཇུག་དྲི་བ་ཅིག་ལགས། ད་ང་བཅས་ར་ག་ར་གིས་ཏེ་ད་བཙག་འཐུ་འདི་རན་པའི་གི་སྐབས་ལུ་རྐྱངམ་ཅིག་ཏེ་མི་སེར་འདི་ཚུ་དང་འབྲེལ་བ་འཐབ་མས་ཟེར། ཧེ་མ་འབད་བ་ཅིན་རང་རང་སོ་སོ་གི་མི་ཚེ་ཅིག་སྐྱོང་དགོ་པ་ལས་བརྟེན་ཏེ་གིས་སྦེ་ཏེ་རང་གི་ལཱ་འདི་ར་འབད་དེ་སྦེ་ཏེ་རང་གི་གཡུས་རྐངམ་བཀོ་མ་བཏུབ་པའི་གི་ཏེ་གནས་སྟངས་ངན་ཏེ་ལེ་ཤ་ཅིག་ར་ཡོདཔ་སྦེ་ཨ་ནི་སྦེ་ཤེསཔ་ཨིན་པས། ད་ནཱ་གི་ཐད་ཁར་འབད་བ་ཅིན་མི་སེར་ཚུ་དང་གཅིག་ཁར་ལུ་ཡང་འབྲེལ་བ་ག་དེ་སྦེ་འཐབ་ནི་གི་གོ་སྐབས་ཐོབ་ཅི་ག་ག་དེ་སྦེ་ར་འབྲེལ་བ་མཛད་ཅི་ག་ཨ་ནི་ཅིག་ལགས། ལགས། ད་མདང་ཞག་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་མ་པ་ང་བཅས་ཀྱི་གོམས་འདྲིས་ལྟ་སྐོར་ཟེར་ཏེ་གིས་སྦེ་ཏེ་རུང་གོ་སྐབས་གནང་ཡི། དེ་ནང་ལུ་ཡང་ཏེ་མ་པ་ད་རྫོང་ཁག་ང་བཅས་རྫོང་ཁག་ནང་ལུ་རྒེད་འོག་བཞི་ནང་ལུ་ཏེ་ད་ག་ར་མ་ལྷོད་ཟེར་སླབ་ནི་མེད། ག་ར་ལྷོད་ཅི་ལགས། ཨིན་ཏེ་འབད་ཟེར་ཅི་རུང་བརྒྱ་ཆ་ལས་100་ཏེ་མི་སེར་དང་འབྲེལ་བ་འཐབ་ཅི་ག་ཟེར་ན་འཐབ་མ་ཚུགས་ཟེར་ཞུ་ནི་སྦེ། ཨིན་ཏེ་འབད་ཟེར་ཅི་རུང་ཏེ་ད་ཧེ་མ་ནཱ་གིས་གསུངས་དོ་བཟུམ་སྦེ་ཏེ་ད་ང་ར་ད་མགར་ས་ལས་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ཏེ་གཡུས་ཁར་འགྱོ་འབདཝ་ད་ལུ་ཏེ་ད་དགོན་ཁ་ཐུག་ཁང་པའི་མི་འདི་ང་བཅས་ར་མ་པ་འགྱོ་འགྱོ་ཞུ་ཁ་ཨིན་མས་ལགས། ག་ར་དེ་ལུ་ཕྱེ་ཚུགས་པས། ཏེ་དེ་བཟུམ་སྦེ་ཏེ་ལ་ཡ་ལུ་ཡང་ཏེ་ད་ག་ར་ང་བཅས་ད་ཁྱིམ་ཚང་འབད་ནི་འདི་གིས་སྦོ་ལོགས་ཁར་འབད་ནི་འདི་ག་ར་ཏེ་འབྲེལ་བ་ལེགས་ཤོམ་སྦེ་ར་འཐབ་སྟེ་ཡོད་ཟེར་ཞུ་ནི་སྦེ། ད་འཐབ་མ་ཚུགས་མི་འདི་ར་ང་བཅས་ལུང་ནག་ནང་ལུ་འབད་བ་ཅིན་ཏེ་ད་ག་ར་གིས་ཏེ་མཁྱེན་ས་གཟིགས་ས་ཨིན་མས། གནམ་མེད་ས་མེད་ཏེ་ད་ཡུན་རིངམོ་སྦེ་འགྱོ་དགོཔ་ལས་བརྟེན་ཏེ་སྦེ་ཏེ་དེ་ནང་ལུ་གནམ་མེད་ས་མེད་ཅིག་རང་རྐངམ་བཀོ་སྟེ་གིས་སྦེ་ཏེ་ལྷོད་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གིས་ཏེ་ངོ་སྤྲོད་མ་བཏུབ་བཏུབ་སྦེ་ར་ཏེ་ཕུལ་གནང་ཡི། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ལས་རིམ་གཟིགས་མི་ག་ར་གིས་འབད་དེ་འབད་ཟེར་ཅི་རུང་རང་རང་སོ་སོ་གི་ས་གོ་ནང་གི་ཏེ་དང་འདོད་ཅན་གྱི་མི་ངོམ་འདི་ཚུ་ངོ་ཤེས་དགོཔ་ཁག་ཆེ། ངོ་ཤེས་ཞིནམ་ལས་འགོ་བཙུགས་ཏེ་གིས་ཏེ་རང་གིས་ཏེ་ག་ལུ་གདམ་འཐུ་འབད་ནི་ཨིན་ན། ལྕོགས་གྲུབ་ཅན་གྱི་མི་ངོམ་འདི་བཙག་འཐུ་འདི་རང་མེན་ད་ལྷག་བསམ་དང་རང་མེན་རྣམ་དག་གི་སྒོ་ལས་སྦེ་འབད་ཞིནམ་ད་ལུ་ཏེ་རྫུན་མ་སོབ་པ་འབད་ཞིནམ་ད་ལུ་ཏེ་ལྕོགས་གྲུབ་ག་ཡོད་མི་འདི་ལུ་ར་ཏེ་རྒྱབ་སྐྱོར་མཛད་དགོཔ་འདི་ག་ནི་བ་ཁག་ཆེ་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། ལགས། ད་ང་བཅས་ར་རེ་བ་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ད་རེ་བ་འདི་འགྲུབ་ནི་གི་དོན་ལུ་དང་པ་འགོ་བརྩམས་པའི་གི་ཏེ་ལཱ་འདི་ག་ཅི་ར་འབད་རུང་ཞུན་དག་ཏོག་ཏོ་སྦེ་ཏེ་ལེགས་ཤོམ་ཅིག་སྦེ་ཧ་གོ་བའི་གི་ཐོག་ལས་འབད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ཤུལ་ལས་ང་བཅས་ར་གི་མི་སེར་གྱི་རེ་འདོད་འགྲུབ་དགོཔ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ར་དང་འདོད་ཅན་གྱི་མི་ངོམ་ཚུ་གི་རེ་བ་རེ་ཆེ་ག་ཅི་ཡོདཔ་ཨིན་ན། དམིགས་ཡུལ་ག་ཅི་ཡོདཔ་ཨིན་ན། ལྕོགས་གྲུབ་ག་དེ་སྦེ་ཡོདཔ་ཨིན་ན། ཨ་ནི་བལྟ་སྟེ་གི་སྦེ་ཏེ་གདམ་འཐུ་འབད་དགོཔ་འདི་ཁག་ཆེ་ཟེར། ཁག་ཆེཝ་ལས་བརྟེན་ཏེ་གི་སྦེ་ཕུལ་དང་ཕུལ་བཞིན་དུ་ཡོད། ཏེ་ང་བཅས་ར་2023གི་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་རནམ་ལས་བརྟེན་ཏེ་གི་སྦེ་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་སྟབས་བདེ་མི་ཚུ་ཏེ་ང་བཅས་རྒྱང་བསྒྲགས་ཁང་ནང་ར་ཏེ་ཞུ་སྟེ་གི་སྦེ་ཏེ་དྲི་ལན་གྱི་ལས་རིམ་འདི་ཚུ་ཕུལ། ཏེ་དེ་ལས་ཏེ་ནཱ་བྱོན་མ་ཚུགས་མི་ཚུ་ང་བཅས་ཛུམ་གྱི་ཐོག་ལས་འབད་ཞིནམ་ད་ལུ་གོ་སྐབས་ཕུལ་ཏེ་གི་སྦེ་ཏེ་གོ་སྐབས་འདི་ཚུ་འདྲ་མཉམ་སྦེ་ར་ཏེ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི། ཏེ་ད་ལྟོ་གི་ནང་ཨིནམ་འདྲཝ་ཅིག་འབད་བ་ཅིན་དང་འདོད་ཅན་གྱི་མི་ངོམ་ཏེ་ད་ནཱ་བྱོན་མ་ཚུགསཔ་ལས་བརྟེན་ཏེ་གི་སྦེ་ང་བཅས་ཛུམ་གྱི་ཐོག་ལས་འབད་ཞིནམ་ད་ལུ་དྲི་ལན་འདི་ཚུ་དེ་སྦེ་འབད་དེ་གི་སྦེ་ཏེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་ད་ང་གིས་མཚན་ཅིག་ཏེ་ཞུ་སྟེ་གི་སྦེ་འགོ་བཙུགས་གེ། ཏེ་དང་འདོད་ཅན་གྱི་མི་ངོམ་འདི་ཨིནམ་འདྲཝ་ཅིག་འབད་བ་ཅིན་བསྟན་འཛིན་དབང་ཕྱུག་ལགས། བསྟན་འཛིན་དབང་ཕྱུག་གིས་ཏེ་ང་བཅས་དང་གཅིག་ཁར་དུས་ཚོད་བཏོན་ཏེ་གི་སྦེ་ཡོད། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ལགས་སློབ་དཔོན་བསྟན་འཛིན། ཏེ་ད་ང་ནཱ་ལས་ནཱ་གི་མཚན་རྐྱངམ་ཅིག་ལགས། བསྟན་འཛིན་དབང་ཕྱུག་ཟེར་མི་གི་དང་འདོད་ཅན་གྱི་མི་ངོམ་འདི་ད་ཨ་ནི་ཨིན་ཟེར་བའི་གི་མཚན་རྐྱངམ་ཅིག་ཞུ་བཞག་སྟེ་གི་སྦེ་ཡོད། ས་གོ་ག་ཏེ་ལས་བཅའ་མར་གཏོགས་དོ་ག། ཏེ་འཁྲུངས་ཡུལ་ག་ཏེ་ལས་ཨིན་ན། ཏེ་དེ་བཟུམ་སྦེ་ར་ཤེས་ཚད་འདི་ཚུ་ཏེ་ག་དེ་སྦེ་ར་གཟིགས་ཏེ་ཡོད་ག། ནཱ་གིས་ངོ་སྤྲོད་ཆ་ཚང་ཅིག་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། སློབ་དཔོན་བསྟན་འཛིན། ལགས་སོ་ལགས། དང་པ་ར་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཕྱག་ལཱ་གནང་མི་ཏེ་ཡོངས་ལུ་ཏེ་ངེའི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཡོད་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ཏེ་དང་པ་ཏེ་ང་བཅས་རའི་བཀྲ་ཤིས་སྒང་རྫོང་ཁག་ཏེ་རྫོང་ཁག་ཏེ་ས་གནས་རྫོང་ཁག་ཐེམ་ཐེ་ཁ་ལུ་བཞུགས་མི་མི་སེར་ཆ་མཉམ་ལུ་དེ་མ་ཚད་དེ་ལས་ཏེ་ཕྱི་རྒྱལ་ལས་ཕར་བཞུགས་མི་ཏེ་ག་ར་ལུ་ཏེ་ང་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། དེའི་ནང་དོན་ཉིད་ལས་ཏེ་ང་ར་གི་བཀྲ་ཤིས་སྒང་རྫོང་ཁག་གི་རྒེད་འོག་15གི་མི་སེར་འདི་ཚུ་ལུ་ཏེ་ད་ངེའི་ཁ་ཐུག་ལས་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ངེ་གི་མིང་འབད་བ་ཅིན་ ཏེ་བསྟན་འཛིན་དབང་ཕྱུག་ཨིན། ནཱ་གིས་གསུངས་དོ་བཟུམ་སྦེ་ཏེ་ཡོངས་གྲགས་ལུ་ཕ་ཆུང་ཟེར་འབོ་དོ་ལགས། ཏེ་མངམ་གིས་ར་འབྲུག་རྒྱལ་ཁབ་ནང་ལུ་ང་གི་མིང་ཕ་ཆུང་ཟེར་ཏེ་འབོཝ་ད་ལུ་པུ་ར་གིས་ང་ངོ་ཤེས་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ཏེ་ང་འདི་བཀྲིས་སྒང་རྫོང་ཁག་ཏེ་འཕོངས་མེད་རྒེད་འོག་ལས་དུས་ཅི་གནམ་ལོ་2023གྱི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་ནང་ལུ་ཏེ་དང་འདོད་ཅན་གྱི་འདེམས་ངོ་སྦེ་དེ་སྦེ་བཅའ་མར་གཏོགས་དོ་ལགས། ཏེ་འཕོངས་མེད་རྒེད་འོག་ཏེ་གཡུས་འདེམས་མཁར་ཟེར་ས་ལས་ཨིན་ཟེར་ཞུ་དོ། ཏེ་ང་འབད་བ་ཅིན་ད་དཔེ་ཆ་འདི་ཏེ་དང་པ་འབདཝ་ད་ལུ་ཏེ་ང་བཅས་ར་ཏེ་རང་བཞིན་ཏེ་སླར་འབྱུང་ཐོན་སྐྱེད་སློབ་སྦྱོང་སྤེལ་ཁང་ཏེ་ཕར་ལོ་པའི་ས་ཕུག་ནང་ཁ་ལས་ཏེ་མཐར་འཁྱོལ་འཁྱོལཝ་ཨིན་ཟེར་ཞུ་དོ། ཏེ་གཉིས་པ་འབདཝ་ད་ལུ་ཏེ་གཞུང་ཞབས་ཀྱི་བཀའ་དྲིན་སྐུ་དང་གྲིབ་མ་ལས་བརྟེན་ཏེ་གིས་ད་རུང་ད་ཤེས་ཚད་གོང་འཕེལ་བཏང་ནི་གི་ཏེ་གོ་སྐབས་བཟང་པོ་གནང་ཡོད་པ་ལས་བརྟེན་ཏེ་ཏེ་མར་རྒྱ་གར་ཤར་ད་གཙུག་ལག་སློབ་སྡེ་ནང་ལས་དེ་ལས་ཏེ་ཚོང་འབྲེལ་བདག་སྐྱོང་གི་ཏེ་གཙུག་ལག་སློབ་སྡེ་གི་ཤེས་ཡོན་སྦྱངས་ཏེ་གིས་སྦེ་ཏེ་དེ་སྦེ་ཐོབ་སྟེ་ཡོད་ཟེར་ཞུ་ནི། དེ་མ་ཚད་པར་ཏེ་ད་རེས་ནངས་པ་ཏེ་གཙུག་ལག་སློབ་སྡེ་གི་ཤེས་ཡོན་ཡང་ཏེ་ང་བཅས་ར་ཏེ་ཚོང་འབྲེལ་གྱི་ཁ་ཐུག་ལས་ད་ལྟོ་ཡོན་ཏན་སྦྱང་མི་གང་ཡོད་ཟེར་དེ་སྦེ་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ཤེས་ཡོན་འདི་ཚུ་ག་དེ་སྦེ་གཟིགས་གནང་ཡི་ག་གསལ་ཏོག་ཏོ་སྦེ་ར་ད་གསུང་གནང་སྟེ་གིས་སྦེ་འདུག་ལགས། ད་ང་བཅས་ར་ལེ་ཤ་ཅིག་སྟོན་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་སྤྱིར་བཏང་ཡོན་ཏན་འདི་ཡང་ཁག་ཆེ་ལགས། ཏེ་ཡོན་ཏན་འདི་དང་གཅིག་ཁར་འབད་ཞིནམ་ད་ལུ་ག་ཅི་ཁག་ཆེ་གོ་ཟེར་བ་ཅིན་ཉམས་མྱོང་འདི་ཏེ་ག་ཅི་ཏེ་ཁག་ཆེ་ཏོག་ཏོ་ཅིག་ཨིན་པས་ལགས། ག་ཅི་སྦེ་ཟེར་བ་ཅིན་ད་ཏེ་ཡོདཔ་ཅིག་ཡོན་ཏན་འདི་སྦྱང་ཚར་ཞིནམ་ད་ལུ་ཉམས་མྱོང་འདི་ཏེ་དེ་ནང་ལུ་མ་ཚུདཔ་འདྲཝ་ཅིག་འབད་བ་ཅིན་ཏེ་དོ་རུང་ཡོན་ཏན་སྦྱང་སྦྱངམ་འདི་གིས་རྐྱངམ་གཅིག་གིས་ཆ་ཚང་སྦེ་ཕན་ཐོགས་ཚུགས་པར་ལཱ་ཁག་ཨིན་མས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ལཱ་གི་ཉམས་མྱོང་འདི་ཚུ་གི་སྐོར་ལས་ཅིག་གསུང་བཀའ་དྲིན་བསྐྱང་གནང་ལགས། ཏེ་ད་ལྟོ་ཚུན་ཚོད་ཏེ་ང་བཅས་ར་ཏེ་སྦྱོང་བརྡར་འདི་བཟུམ་ཅིག་འབད་ཏེ་དང་པ་ར་ཏེ་ཕྱག་ཞུ་ས་འདི་ང་ཏེ་སོ་ནམ་ཧེ་མ་འབད་བ་ཅིན་ཏེ་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་ད་རེས་ནངས་པ་འབད་བ་ཅིན་ཏེ་མིང་བསྒྱུར་བཅོས་འབད་དེ་གིས་སོ་ནམ་དང་སྒོ་ནོར་ལྷན་ཁག་ཟེར་དེ་སྦེ་བཏགས་ཏེ་ཨིན་མས། ཏེ་དང་པ་ར་ཏེ་ཕྱག་ཞུ་ས་འདི་ཏེ་སོ་ནམ་ལྷན་ཁག་གི་འོག་ལུ་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་ཏེ་ནགས་ཚལ་ལས་ཁུངས་ནང་ལུ་ཕྱག་ཞུ་ཡི་ཟེར་ཞུ་ནི། ཏེ་ནགས་ཚལ་ལས་ཁུངས་ནང་ལས་ལོ་ངོ་བརྒྱད་དེ་ཅིག་ང་གིས་ཕྱག་ཞུ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་དེ་གི་ཤུལ་ལས་ཏེ་ང་ར་སོ་ནམ་ཚོང་ལས་དང་མཉམ་ལས་ཚོགས་སྡེ་གི་ལས་ཁུངས་ནང་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་ཏེ་ན་ཧིང་དགོངས་མ་ཞུ་ཚུན་ཚོད་བར་ན་ལུ་འདི་ནང་ར་ཕྱག་ཞུ་ཡི་དེ་སྦེ་སྡོད་ཡི་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ཡོདཔ་ཅིག་ཕྱག་དཔེ་འདི་ཚུ་ཡང་ཏེ་ང་བཅས་ར་ཚོང་འབྲེལ་དང་བདག་སྐྱོང་གི་འདི་ཚུ་ནང་ལུ་གཟིགས་ཏེ་གིས་སྦེ་འདུག། དེ་བཟུམ་སྦེ་ལཱ་གི་ཉམས་མྱོང་ལུ་དཔྱདཔ་འདྲཝ་ཅིག་འབད་བ་ཅིན་ཏེ་སོ་ནམ་དང་ནགས་ཚལ་ལས་ཁུངས་ནང་ལུ་ཏེ་ཡོདཔ་ཅིག་ང་བཅས་ར་སོ་ནམ་དང་འབྲེལ་བའི་གི་ཕྱག་ལཱ་འདི་ཚུ་ཏེ་མང་རབས་ཅིག་ར་གནང་སྟེ་གིས་སྦེ་འདུག་ལགས། ད་ད་རིས་ང་བཅས་ར་རྒྱལ་ཡོངས་རྒྱལ་ཁབ་འདི་ནང་ལུ་ཏེ་ནད་གཞི་ཀོ་བིཌ་19འདི་ཐོན་ཚར་ཞིནམ་ལས་ཚུར་བཟའ་ཁུ་བཟའ་འཐུང་རང་མགོ་རང་འདྲོངས་འདི་ལུ་གནམ་མེད་ས་མེད་དམིགས་གཏད་བསྐྱེད་དེ་གིས་སྦེ་ཏེ་ད་སོ་ནམ་གྱི་ཐད་ལས་འབད་ས་ཅིག་རུང་འདྲ་སྒོ་ནོར་ལས་ཐད་ལས་འབད་ས་ཅིག་རུང་འདྲ་དེ་ཚུ་གི་དམིགས་ཡུལ་གཙོ་བོ་ཅིག་སྦེ་བཟུང་སྟེ་གིས་སྦེ་འདུག་ལགས། ད་དམིགས་ཡུལ་གཙོ་བོ་ཅིག་སྦེ་བཟུང་སྦེ་འབདཝ་ད་ལུ་ད་ཡོདཔ་ཅིག་དེ་ནང་ལས་ཏེ་དགོངས་ཞུ་ཅིག་སྦེ་ད་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་སྦེ་འབདཝ་ད་ལུ་ཏེ་ཡོདཔ་ཅིག་ང་བཅས་ཀྱིས་བལྟཝ་འདྲཝ་ཅིག་འབད་བ་ཅིན་ད་སོ་ནམ་དང་ཏེ་ནགས་ཚལ་གྱི་ནང་ལུ་ད་ཨ་ནི་ཚུ་ནང་ལུ་གཙོ་བོ་བཏོནམ་འདྲཝ་ཅིག་འབད་བ་ཅིན་དེ་ནང་ར་ཞུགསཔ་འདྲཝ་ཅིག་འབད་བ་ཅིན་ད་རེས་རྒྱལ་ཁབ་ཀྱི་གནས་སྟངས་དང་བསྟུན་རུང་དེ་ནང་ཁག་ཆེ། མི་སེར་གྱི་རེ་འདོད་འབད་ས་ཅིག་རུང་དེ་ནང་འགྲུབ་ཚུགས་པའི་གི་འོས་འབབ་མཐོངམ་མས། ཏེ་དམིགས་བསལ་གྱིས་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་གི་དམིགས་ཡུལ་ཅིག་ལགས། ལགས་སོ་ལགས། ད་རེས་དམིགས་བསལ་དུ་ང་གིས་ཏེ་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་འདེམས་ངོ་ཟེར་ཏེ་བཀྲིས་སྒང་རྫོང་ཁག་ལས་འཐོན་དགོ་མི་དམིགས་ཡུལ་གཙོ་བོ་ར་ཏེ་ང་བཅས་ར་ཧེ་མ་ཏེ་ལྷན་ཁག་ནང་ཏེ་ལས་ཁུངས་སོ་སོ་ནང་ལུ་ཕྱག་ཞུ་བའི་སྡེ་པའི་ནང་ལུ་ཏེ་ཧ་ལམ་ལོ་ངོ་21ལྷགཔ་ཙམ་ཅིག་ང་གིས་དེ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། དེའི་ནང་ལུ་ཏེ་ལས་ཁུངས་དང་དེ་ལས་ཏེ་ལྷན་ཁག་གི་འོག་ལུ་ཕྱག་ཞུ་བའི་ནང་དུ་ལུ་ཏེ་ཨ་ཙི་ཅིག་ཏེ་རང་ས་ས་གི་སྒྲིག་གཞི་དང་ལམ་ལུགས་ཡོད་པ་ལས་བརྟེན་ཏེ་གིས་ཏེ་ཐེམ་ཐེ་ག་ལུ་ང་བཅས་ཀྱིས་མནོ་དོ་བཟུམ་སྦེ་ཏེ་འགྱོ་མི་བཏུབ་པས་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ཏེ་མི་སེར་འདི་ཚུ་གིས་བློ་གཏད་ཧིང་གཏད་སྦེ་ཏེ་ང་ལུ་ཏེ་ལྕོགས་གྲུབ་འདུག་ཟེར་ཏེ་ཉམས་མྱོང་དང་འཁྲིལ་ཏེ་གིས་ཏེ་ང་ལུ་བློ་གཏད་དེ་ཚོགས་རྒྱན་གནང་དྲགས་འབད་བ་ཅིན་ཏེ་ང་གིས་ཏེ་དེའི་ཉམས་མྱོང་འདི་ཚུ་ད་ལྟོ་ཚུན་ཚོད་ཀྱི་ལཱ་འབད་བའི་གི་ཤུལ་འདི་ཏེ་མིག་མཐོང་ལག་བཟུང་ཡོད་ནི་འདི་གིས་ཏེ་ང་གིས་ཐད་ཀར་དུ་ཏེ་ང་ཆ་རོགས་འབད་ཚུགས་མནོ་བའི་གི་ཏེ་རེ་བ་བསྐྱེད་དེ་གིས་ཏེ་དུས་ཅི་ང་དེ་སྦེ་བཅའ་མར་གཏོགས་དོ་ཟེར་ཞུ་ནི། ལགས། ད་ཡོདཔ་ཅིག་ལཱ་གི་ལཱ་འབད་བའི་གི་ཉམས་མྱོང་འདི་གཞི་བཞག་སྟེ་གིས་སྦེ་ཏེ་ཕྱག་ཞུ་ནི་ཟེར་སྦེ་འབདཝ་ད་ལུ་ད་ལྟོ་ང་བཅས་ར་རྒྱལ་ཡོངས་ཚོགས་སྡེ་འདི་ནང་ལུ་བཅའ་མར་གཏོགས་པའི་སྒང་ལས་སྤྱིར་བཏང་ འཛམ་བུ་གླིང་གི་གནས་སྟངས་ཀྱི་ནང་ལུ་ཡང་ལེགས་ཤོམ་སྦེ་ཧ་གོ་དགོ་པས། གཉིས་པ་རྒྱལ་ཁབ་སྤྱིར་བཏང་གི་ནང་ལུ་ཡང་ཏེ་ལུགས་སྲོལ་སྦེ་ཧ་གོ་དགོཔ་འདི་ཁག་ཆེ། ད་ཨ་ནི་སྦེ་འབདཝ་ད་ད་ལྟོ་ལཱ་གི་ཉམས་མྱོང་འདི་ཏེ་ཡོདཔ་ཅིག་ང་བཅས་ར་སོ་ནམ་དང་འབྲེལ་བའི་གི་སོ་ནམ་དང་ནགས་ཚལ་དང་འབྲེལ་བའི་གི་ལཱ་གི་ཉམས་མྱོང་གུ་སྦེ་འབདཝ་ད་ལུ་གཞན་མི་འདི་ཚུ་གི་ནང་ལུ་ཁྲིམས་བཟོ་དང་བསྐྱར་ཞིབ་འབད་ནི་སྲིད་བྱུས་ལམ་ལུགས་བརྩམ་ནི་ཚུ་ནང་ལུ་གཞན་གྱི་ནང་ལུ་འདི་ཚུ་འབད་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགས་ཏེ་གིས་སྦེ་བཅའ་མར་གཏོགས་ཡི་ག་ཟེར་མི་ཅིག་ལགས། ཏེ་ད་ལྟོ་ཚུན་ཚོད་བར་ན་ལུ་དེ་ལས་ང་བཅས་ཀྱི་ཏེ་སྔོན་བྱོན་གོང་མ་འདི་ཚུ་གིས་མཛད་གནང་མི་ང་བཅས་ར་བཞེངས་གནང་མི་ཁྲིམས་འདི་ཚུ་འདི་ཏེ་ད་ལྟོ་ལེགས་ཤོམ་རྩ་དང་པོ་ལས་མིན་འདུག་ཟེར་ཞུ་རྩ་དང་པོ་ལས་ར་མེན་ལགས། ཏེ་ང་བཅས་ཀྱིས་ད་ལྟོ་ཚུན་ཚོད་བར་ན་ལུ་ཏེ་ཡ་གི་ཏེ་ཚོགས་ཁང་ནང་ལུ་མཛད་རྣམ་འདི་ཚུ་མཇལ་ཨ་ནི་འབདཝ་ད་ལུ་དེ་ལས་འབད་ནི་འབད་ས་ས་གོ་འདི་ལེ་ཤ་འདུག་ཟེར་ཞུ་ནི་ལགས། ད་དཔེ་འབད་བ་ཅིན་བཙོག་མ་ཚུ་རང་བཙོག་དགོ་པས་ལགས། ད་དཔེ་འབད་བ་ཅིན་ད་ང་བཅས་ཀྱི་མི་སེར་འདི་ཚུ་གིས་བློ་གཏད་ཧིང་གཏད་སྦེ་ང་བཅས་གདམ་འཐུ་གྲུབ་སྟེ་གིས་སྦེ་ཏེ་ཡར་ལུ་ཏེ་སྐུ་ཚབ་སྦེ་སྦེ་དེ་སྦེ་གནང་གནངམ་ཨིན་མས། ཏེ་ང་ར་ལས་ང་གི་སེམས་ལས་འབད་བ་ཅིན་ཏེ་བརྒྱ་ཆ་60་དེ་ཅིག་ཏེ་ཡར་ཁྲིམས་བཟོ་སྡེ་ཚན་ནང་ལུ་ཨ་ནི་སྦེ་སྦེ་ཏེ་བརྒྱ་ཆ་40་དེ་ཅིག་ཏེ་ང་གིས་མི་སེར་འདི་ཚུ་ལུ་ཏེ་སོ་ནམ་དང་འབྲེལ་བའི་གི་ཏེ་ཚོང་འབྲེལ་འབད་རུང་འདྲ་ཐོན་ཁུངས་འབད་རུང་འདྲ་དེ་ལུ་ཐད་ཀར་དུ་ཆ་རོགས་འབད་ཚུགས་ནི་མས་ཟེར་ཏེ་རེ་བ་དང་དམིགས་གཏད་དེ་སྦེ་བསྐྱེདཔ་མས་ཟེར་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཀྱིས་དཔེ་འབད་བ་ཅིན་ཏེ་ཁྲིམས་འདི་ཚུ་ཏེ་གནམ་མེད་ས་མེད་བརྒྱ་ཆ་ལས་100་སྦེ་ཏེ་ཁྲིམས་བརྩམས་ཏེ་བཞུགས་དགོཔ་ཅིག་མིན་འདུག་པ་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ཁྲིམས་ཟེར་མི་འདི་ཏེ་རང་གིས་ར་ཏེ་སྐུ་ཚབ་ཀྱིས་ར་བཞེངས་ནི་བཞེངས་བཞེངསམ་ཨིན་ན་ཟེར་མི་འདི་འདི་རྩ་དང་པོ་ལས་མེན་ལགས། ད་ལས་ཁུངས་དང་ལས་སྡེ་ཁག་སོ་སོ་གི་ཁྲིམས་ག་ཅི་འདི་ག་ཅི་ནང་སྟབས་མ་བདེཝ་ཡོདཔ་ཨིན་ན་འདི་འདི་ཚུ་ག་ར་གསལ་ཏོག་ཏོ་སྦེ་ཁོང་གིས་དེ་སྦེ་འགྲེལ་སྤེལ་གནང་སྟེ་གིས་སྦེ་ཏེ་ཡར་སྤྱི་ཚོགས་ལུ་དེ་སྦེ་ཕུལ་ཡི་ཟེར་ཞུ་ནི། དེ་ལུ་སྤྱི་ཚོགས་ནང་ལུ་ཕུལཝ་ད་ལུ་འདི་ནང་ལུ་ཚོགས་ཆུང་ལེ་ཤ་ཡོད་ཟེར་ཞུ་ནི་ལགས། ཏེ་དོན་ཚན་དང་འབྲེལ་འབྲེལ་གྱི་ཚོགས་ཆུང་ལེ་ཤ་ཚོགས་ཆུང་འདི་ཚུ་གིས་བཏུབ་མ་བཏུབ་ཞིབ་དཔྱད་ལེགས་ཤོམ་སྦེ་གནང་སྟེ་གིས་སྦེ་དོན་ཚན་རེ་རེ་གཉིས་གཉིས་ཏེ་རྒྱལ་ཁབ་ཀྱི་གོང་འཕེལ་དང་འགྱུར་བ་ལུ་བརྟེན་ཏེ་གིས་སྦེ་སྟབས་མ་བདེཝ་འདི་ཚུ་ཨ་ཙི་སེལ་ནི་མ་གཏོགས་ཅིག་ཐེམ་ཐད་ཀར་སྦེ་བརྒྱ་ཆ་100་སྦེ་ཡར་ལུ་བཞུགས་དགོཔ་ཅིག་མིན་འདུག་ཟེར་མནོ་ཡི་ལགས། དེ་དང་བསྟུན་བསྟུན་གྱི་དེ་ལས་ང་གི་ཁ་ཐུག་ལས་འབད་བ་ཅིན་བརྒྱ་ཆ་40་དེ་ཅིག་འདི་མི་སེར་ལུ་ཐད་ཀར་ལུ་ཏེ་ང་བཅས་ལུ་དང་པ་བློ་གཏད་ཧིང་གཏད་སྦེ་ང་བཅས་ལུ་ཏེ་ཚོགས་རྒྱན་འདི་དེ་སྦེ་རྒྱབ་སྐྱོར་གནང་སྟེ་གིས་སྦེ་དེ་དང་བསྟུན་ཏེ་སྦེ་གི་ཏེ་རོགས་ལུ་ལོག་སྟེ་ར་ཏེ་ཨ་ནི་བཟུམ་ཕྱག་ཕྱིད་ཞུ་དགོཔ་ཅིག་དེ་སྦེ་མཐོངམ་མས་ཟེར་ཏེ་ང་གིས་དེ་སྦེ་ཞུ་ནི་ལགས། ལགས། ད་དང་འདོད་ཅན་གྱི་མི་ངོམ་སྦེ་ཐོན་སྦེ་འབདཝ་ད་ལུ་ད་ཡོདཔ་ཅིག་གཞུང་གཡོག་ནང་ལུ་ལོ་ངོ་20་དེ་ཅིག་དེ་གི་རིང་ལུ་ཏེ་དེ་སྦེ་ཕྱག་ཞུ་སྟེ་གིས་སྦེ་འདུག། ད་ཡོདཔ་ཅིག་དེ་སྐབས་ལས་ར་ད་ང་བཅས་ར་འཆར་གཞི་བཞག་སྟེ་གིས་སྦེ་ད་མཇུག་མཐའ་མཇུག་ཉམས་མྱོང་ཅིག་ཐོབ་ཚར་ཞིནམ་ད་ལུ་ཨ་ནི་ཚོགས་སྡེ་འདི་ནང་ལུ་བཅའ་མར་གཏོགས་དགོ་ནི་ཨིན་མས་ཟེར་མི་གི་ཉམས་མྱོང་ཅིག་ག་དེ་སྦེ་འཆར་གཞི་ཅིག་ག་དེ་སྦེ་བཞག་སྟེ་གིས་སྦེ་མི་སྡེ་དང་གཅིག་ཁར་ད་སྤྱིར་བཏང་གི་རྐྱངམ་ཅིག་མེན་པར་ཞིནམ་ལུ་དམིགས་བསལ་གྱི་ཏེ་ད་བཀྲ་ཤིས་སྒང་གི་མི་ངོམ་ཚུ་དང་གཅིག་ཁར་ལུ་འབྲེལ་བ་ཅིག་ག་དེ་སྦེ་བཞག་སྟེ་གིས་སྦེ་ག་དེ་སྦེ་བཞག་སྟེ་གིས་སྦེ་ཡོད་ག། ཡང་ཅིན་ད་ཡོདཔ་ཅིག་གཞུང་གཡོག་ནང་ལུ་སྡོད་ནི་གི་དུས་ཚོད་དེ་གང་མིན་འདུག། ད་གང་མེདཔ་ལས་བརྟེན་ཏེ་གིས་སྦེ་ད་ཡོདཔ་ཅིག་དེ་སྦེ་ར་ཏེ་དང་འདོད་ཅན་གྱི་མི་ངོམ་ཅིག་སྦེ་ཐོན་སྦེ་ཐོབ་པ་ཅིན་སྡོད། ད་མ་ཐོབ་རུང་ཁྱད་མེད་པའི་གི་གནས་སྟངས་བཟུམ་ཅིག་སྦེ་ཨ་ནི་གི་གཉིས་ཀྱི་ནང་ལུ་ལམ་འདི་ག་གདམ་ཁ་རྐྱབ་སྟེ་གིས་སྦེ་ཡོད་ལགས། ཏེ་མ་གཞི་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཉམས་མྱོང་མང་ཙམ་ཅིག་ཏེ་གཞུང་གི་སྐུ་དང་གྲིབ་མ་ལས་དེ་ལས་དང་པ་ཉམས་མྱོང་ཨིན། གཉིས་པ་ལུ་ཏེ་རང་གི་ཤེས་ཚད་དང་བསྟུན་བསྟུན་གྱི་དེ་ལས་འདི་སྦྱོང་བརྡར་ཡང་ལེ་ཤ་འབད་དེ་ཡོད་ཟེར་ཞུ་ནི། གཙོ་བོ་ར་ཏེ་སོ་ནམ་དང་ནགས་ཚལ་ཏེ་སྒོ་ནོར་གསུམ་གྱི་ཏེ་དོན་ཚན་ལུ་གཞི་བཞག་སྟེ་འབད་བ་ཅིན་ཏེ་ཨ་ནི་སྦེ་ཨིན་ཟེར་ཞུ་ནི། ང་གིས་ད་ལྟོ་ཚུན་ཚོད་མནོ་ཡི་ལགས། མ་གཞི་ཧེ་མ་གཞུང་གཡོག་ནང་སྡོདཔ་ད་ལུ་ཡང་ཏེ་འབད་ནི་གི་ས་གོ་འདི་ལེ་ཤ་འདུག་ལགས། ཨིན་རུང་ཏེ་སྒྲིག་གཞི་དང་ལམ་ལུགས་ཀྱི་ཨ་ཙི་ཅིག་སྟབས་མ་བདེཝ་ལས་བརྟེན་ཏེ་གིས་ཐད་ཀར་དུ་ད་ལྟོ་ཐོན་འོང་སྦེ་དེ་ལས་འདི་དེ་སྦེ་ལུ་ཕྱག་ཞུ་ནི་ཟེར་མནོ་མི་འདི་ཨ་ནི་ཨིན་ལགས། ད་དཔེ་འབད་བ་ཅིན་ཧེ་མ་ཉམས་མྱོང་ཐོབ་མི་འདི་ཚུ་གིས་ད་ལྟོ་ལམ་སྟོན་བཟུམ་སྦེ་ཏེ་ང་བཅས་ཀྱིས་ད་ལྟོ་སྒོ་སང་བཟུམ་ནང་ལྷོདཔ་འདྲཝ་འབད་བ་ཅིན་ཏེ་ང་བཅས་ཀྱིས་མི་སེར་ལུ་ཞུ་རུང་མི་སེར་གྱིས་ཉན་ནི་གི་དུས་ཚོད་ཅིག་འདུག་ལགས། ཏེ་ང་བཟུམ་འབད་བ་ཅིན་ད་ནཱ་ཤར་ཕྱོགས་ལུང་པ་ལུ་ཏེ་ལཱ་འབད་ནི་གི་གོ་སྐབས་ཨ་ཙི་ཅིག་མ་ཐོབ་ཟེར་ཞུ་ནི་ལགས། ཨིན་རུང་ཏེ་ནུབ་ཕྱོགས་རྫོང་ཁག་12་འདི་ཅིག་ལུ་ང་གིས་ཕྱག་ཕྱིད་ཞུ་ནི་གི་གོ་སྐབས་ཐོབ་ཅི། ཏེ་ཡར་ལུ་ལཱ་དང་བྱ་བ་ག་ཅི་འབད་ཡི་ག་འདི་གི་ཉམས་མྱོང་དང་ཏེ་འདི་གི་སྲིད་བྱུས་འདི་ཚུ་གི་ཏེ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག་ཏེ་ང་བཅས་ནཱ་ཤར་ཕྱོགས་རྫོང་ཁག་ལུ་ཐད་ཀར་དུ་མི་སེར་ལུ་ཕན་ཐོགས་ནི་གི་རེ་བ་དང་སྨོན་ལམ་བསྐྱེད་དེ་གིས་ད་རེས་བཅའ་མར་གཏོགས་མི་ར་ཨ་ནི་སྦེ་འདི་ཨིན་ཟེར་ཞུ་ནི་ལགས། དཔེ་འབད་བ་ཅིན་ད་ལོག་ང་བཅས་ཀྱི་ཨ་ནི་བཀག་དམ་གྱི་ལགས་ནད་གཞི་གི་དུས་ཚོད་ཀྱི་ནང་ན་ལུ་ཏེ་ང་བཅས་ཀྱི་བཟའ་འཐུང་གི་ཐོན་སྐྱེད་འདི་ཚུ་ག་དེ་སྦེ་བཀྲམ་སྤེལ་འབད་ཡི་ག་ཏེ་ང་བཅས་མི་སེར་འདི་ཚུ་གི་ཏེ་སོ་ནམ་གྱི་ཚོང་འབྲེལ་གྱི་ལམ་མིན་འདུག་ཟེར་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་སྐད་རྐྱབ་སྦེ་རྐྱབ་ས་ཡོད་ལགས། ཏེ་ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་ནཱ་ལུ་གཞི་བཙུགས་འབད་སྦེ་ཏེ་ང་བཅས་ཀྱི་འཆར་གཞི་དང་སྲིད་བྱུས་འདི་ཚུ་སོ་ནམ་གྱི་འབྲེལ་བའི་གི་ག་དེ་སྦེ་ཡོད་ག་ཨ་ནི་འདི་ཚུ་དེ་ལས་ང་བཅས་ཀྱིས་ད་ནངས་པ་གནངས་ཚེ་ཏེ་ཁ་སང་གསལ་བསྒྲགས་གནང་ཡོད། དེ་ལུ་འཆར་གཞི་དང་བསྟུན་བསྟུན་གྱི་ཚུར་བཏོན་ཏེ་གིས་འབད་ཚུགསཔ་ག་དེ་སྦེ་འདུག་ག་འབད་མ་ཚུགསཔ་ག་དེ་སྦེ་འདུག་ག་མི་སེར་དང་གཅིག་ཁར་ལུ་གཅིག་ཁར་སྡོད་དེ་གིས་བསྟུན་གྲོས་འབུ་ནང་བཙུགས་ཏེ་གིས་དེ་ཚུ་དཀའ་ངལ་དེ་ཚུ་སེལ་ནི་གི་ཏེ་དེ་སྦེ་དམིགས་ཏེ་ར་ཏེ་ཕྱག་ཞུ་ནི་ཟེར་རེ་བ་བསྐྱེད་དེ། ལགས། ད་ནཱ་གི་ཕྱག་ཞུ་ནི་གི་རེ་བ་འདི་ རེ་བ་བསྐྱེད་དེ་གི་སྦེ་དེ་ནང་ལུ་ཏེ་ད་ཕན་ཐོགས་ཡོད་པའི་གི་ས་གོ་ཡང་ཏེ་མཐོང་སྟེ་གི་སྦེ་འདུག་ལགས། ནཱ་གིས་ཕྱག་ཞུ་ཚུགས་པའི་གི་ད་ང་ཨ་ནེམ་ཅིག་འབད་ནི་ཨིན་ཟེར་མི་འདི་ཚུ་ནཱ་གིས་འབད་ཚུགས་མི་གི་དུས་ཚོད་འདི་ནཱ་གིས་འབད་ཚུགས་མི་མནོ་མི་འདི་ཏེ་ད་ཡོདཔ་ཅིག་བཀྲ་ཤིས་སྒང་ལས་འདྲཝ་ཅིག་འབད་བ་ཅིན་དང་འདོད་ཅན་གྱི་མི་ངོམ་ལེ་ཤ་ཅིག་ར་ཐོན་ཏེ་གི་སྦེ་འདུག། ཁོང་གིས་འབད་མ་ཚུགས་པའི་གི་ད་ཁོང་གིས་ཏེ་འདི་འབད་མི་ཚུགས་འོང་མནོ་བའི་གི་མནོ་བསམ་ཅིག་བཏང་སྟེ་གི་སྦེ་ཐོན་ཐོནམ་ཨིན་ན་ལགས། ད་གལ་སྲིད་ནཱ་གིས་ཕྱག་ཞུ་ཚུགས་མི་འདི་གི་འོས་འབབ་འདི་གཞན་མི་ཅིག་ལུ་ཡོདཔ་འདྲཝ་ཅིག་འབད་བ་ཅིན་ནཱ་ད་ལྟོ་ང་བཅས་ར་རྒྱལ་ཁབ་ཀྱི་ནང་ལུ་སོ་ནམ་དང་སྒོ་ནོར་འདི་ཚུ་གི་བཟའ་འཐུང་གི་ནང་ལུ་ཁག་ཆེ་བའི་གི་དུས་ཚོད་ཨིན་མས། ཨ་ནི་ནང་ར་ཞུ་སྦེ་འབད་ཞིནམ་ད་ལུ་གོ་སྐབས་འདི་གཞན་མི་ལུ་སྤྲོད་དོ་རུང་བཏུབ་ནི་བཟུམ་མའི་གི་ཚོར་སྣང་བྱུངམ་ཨིན་མས། དེ་འབདཝ་ལས་བརྟེན་ཏེ་གི་སྦེ་དམིགས་བསལ་གྱི་ཏེ་ཁྱད་དུ་འཕགས་པའི་གི་འཆར་གཞི་ཅིག་དམིགས་གཏད་ཅིག་ག་ཅི་བཞག་སྟེ་ཡོད་ག་ལགས། ད་གཙོ་བོ་ར་ད་འབད་མ་འབད་ཤུལ་ལུ་བལྟ་ཟེར་ཟ་མ་ཟ་གདོང་ལུ་བལྟ་ཟེར་ད་དཔྱེ་གཏམ་ཡང་དེ་སྦེ་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་ད་རེས་ནངས་པ་ཏེ་ང་གིས་བརྗོད་དོན་ཡང་དེ་སྦེ་ཞུ་སྟེ་དེ་སྦེ་ཨིན་ལགས། ད་ང་བཅས་ཀྱི་འབྲུག་གི་སྤྱི་ཚོགས་འདི་སྒྲིང་སྒྲིང་དང་བློ་གཏད་ཧིང་གཏད་དྭངས་གསལ་སྦེ་བཟོ་ནི་གི་ད་དམིགས་གཏད་དེ་སྦེ་བསྐྱེད་དེ་གིས་ཏེ་ང་དེ་སྦེ་ར་སྒྲུབ་ནི་གི་ཏེ་རེ་བ་དང་སྨོན་ལམ་ཡང་དེ་སྦེ། ཏེ་ག་ཅི་སྨོ་ཟེར་བ་ཅིན་ད་ལྟོ་བཙག་འཐུ་གི་ནང་ཐོན་རནམ་ད་ལུ་ཏེ་ང་བཅས་འདེམས་ངོ་འདི་ཚུ་གིས་ད་ང་བཅས་ཀྱི་ད་ཕར་ལས་ཏེ་ཚོགས་རྒྱན་ལྷང་ནི་གི་དོན་ལུ་ཐབས་ཤེས་རྣམ་པ་སྣ་ཚོགས་ལེ་ཤ་སྒྲིག་མི་པ་ལགས། ཨ་ནི་འབད་ནི་འདི་གིས་ད་མི་སེར་ཡོངས་ཀྱིས་ད་གཙོ་བོ་ར་ཏེ་ང་བཅས་བཀྲ་ཤིས་སྒང་རྫོང་ཁག་གི་ཨིན་པས། ད་མི་སེར་གྱིས་མཁྱེན་དགོ་ཟེར་ཞུ་ནི་ཨིན་ལགས། གདམ་ཁ་ག་དེ་སྦེ་རྐྱབ་ཨིན་ན། ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ང་བཟུམ་སྦེ་ང་བཟུམ་བློ་གཏད་ཧིང་གཏད་སྦེ་ཏེ་རྒྱབ་སྐྱོར་གནང་དྲགས་འབད་བ་ཅིན་ང་ཧེ་མ་སོ་ནམ་ལྷན་ཁག་ནང་ལུ་ཕྱག་ཞུ་མི་མི་ཅིག་ཨིན། ཏེ་ལས་ཁུངས་ཞིབ་བཤེར་ནང་ལུ་འབྲེལ་གཏོགས་ཡོད་མི་གི་ད་ཉམས་མྱོང་ཡོད་མི་མི་ཅིག་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་ང་གིས་འདི་མིག་མཐོང་ལགཔ་གིས་བཟུང་སྟེ་ཡོད་མི་འདི་ལུ་ཏེ་ང་གིས་ཐད་རི་བ་རི་ཏེ་ཕྱག་ཞུ་ཚུགས་ཟེར་ཏེ་ང་དེ་སྦེ་ར་ཁས་ལེན་དོ་ཟེར་ཞུ་ནི། ལགས་ལགས་ལགས། བཀའ་དྲིན་ཆེ་ལགས། ད་དང་པ་ར་ད་ངོ་སྤྲོད་འདི་ཚུ་གསལ་ཏོག་ཏོ་སྦེ་གསུངས། ཏེ་དེ་ལས་དམིགས་ཡུལ་དང་འབྲེལ་བའི་གི་ལཱ་གི་འགན་ཁུར་འདི་ཚུ་ཡང་ག་དེ་སྦེ་འབག་ནི་ཨིན་ན་འདི་ཚུ་གསལ་ཏོག་ཏོ་སྦེ་གསུངས་སྦེ་འབདཝ་ད་ལུ་ནཱ་གིས་གསུངས་མི་འདི་ཏེ་སྤྱིར་བཏང་འབྲུག་རྒྱལ་ཁབ་ཀྱི་ཏེ་མི་ངོམ་འདི་དེ་ནང་དོན་ཉིད་ལས་བཀྲ་ཤིས་སྒང་གི་ཏེ་མི་ངོམ་ཚུ་གི་ཁ་ཐུག་ལས་དེ་ནང་ལུ་ས་གོ་ཅིག་ལེགས་ཤོམ་སྦེ་བཞག་སྟེ་གི་སྦེ་བརྟག་ཞིབ་ཅིག་ལེགས་ཤོམ་སྦེ་ཅིག་ཏེ་མཐའ་མཇུག་ལྷོད་སྦེ་འབདཝ་ད་ལུ་ད་ལྟོ་ནཱ་གིས་འཆར་གཞི་བཞག་སྟེ་གི་སྦེ་ཡོད་པའི་དམིགས་ཡུལ་བསྐྱེད་དེ་ཡོད་མི་འདི་ཚུ་འགྲུབ་ཚུགས་པའི་གི་རེ་བ་འདི་ཏེ་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ཕུལཝ་ཨིན། ཏེ་དེ་དང་གཅིག་ཁར་ལུ་ད་རེས་ཏེ་དམིགས་བསལ་གྱི་དུས་ཚོད་བཏོན་ཏེ་གི་སྦེ་བཅའ་མར་གཏོགས་གནང་མི་འདི་ལུ་བཀའ་དྲིན་ཆེ་ལགས་སློབ་དཔོན་བསྟན་འཛིན། ལགས། ད་ང་བཅས་ད་ལྟོ་གི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་བཀྲ་ཤིས་སྒང་ལས་དང་འདོད་ཅན་གྱི་མི་ངོམ་ཏེ་བསྟན་འཛིན་དབང་ཕྱུག་དང་གཅིག་ཁར་ལུ་ཏེ་ངོ་སྤྲོད་ཀྱི་ཏེ་ལས་རིམ་འདི་ཕུལ་ཏེ་གི་སྦེ་ཡོད་ཟེར་ཞུ་ནི། དུས་གཏན་འཇགས་ར་ཞུ་དོ་ལགས། ཕུལ་བ་ཕུལ་རུང་ཆོག་གོ། ཕུལ་བའི་གི་གྲུབ་འབྲས་གུ་ང་བཅས་འཆར་གཞི་གི་དམིགས་ཡུལ་འདི་ར་དེ་སྦེ་ཕུལ་དགོ་མི་འདི་ར་གཙོ་བོ་གདམ་ཁ་རྐྱབ་དགོཔ་འདྲཝ་ཅིག་འབད་བ་ཅིན་གདམ་ཁ་ལས་བརྟེན་ཏེ་གི་སྦེ་ངོ་སྤྲོད་འདི་ཚུ་གསལ་ཏོག་ཏོ་སྦེ་ཤེསཔ་འདྲཝ་ཅིག་འབད་བ་ཅིན་གདམ་ཁ་འདི་ལུ་ཕན་ཐོགས་འབྱུང་ཟེར་མནོ་སྟེ་ར་ཨིན། དེ་འབདཝ་ལས་བརྟེན་ཏེ་གི་སྦེ་ངོ་སྤྲོད་ཀྱི་ལས་རིམ་ཚུ་གཟིགས་ཞིནམ་ད་ལུ་ཏེ་དེ་ནང་ལས་ང་བཅས་ར་གདམ་ཁ་རྐྱབ་ནི་འདི་ཏེ་མི་སེར་གྱི་ཕྱག་ལུ་འདུག། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་ལྟོ་ངོ་སྤྲོད་ཀྱི་ལས་རིམ་འདི་ཚུ་ཤུལ་ལས་ཀྱི་གདམ་ཁ་འདི་ཏེ་འཛོལ་མ་ཚུགས་ཟེར་ཞུ་ནི་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བུམ་ཐང་རྫོང་ཁག་ནང་ཆབ་གསང་དང་གཡུར་བ་བཟོ་སྐྲུན་དང་ཀྲོང་གསར་ལུ་RRM་རྩིག་གདན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་7གྱི་ཉིན་མ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཀྱི་གྲོས་འཛོམས་ཁང་ནང་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་འགོ་དཔོན་གཙོ་འཛིན་གཅིག་དང་བརྒྱུད་འཕྲིན་ལག་ལེན་པ་གཅིག་གི་ས་སྟོང་ཡོད་ཟེར་མས། འཆར་གཞི་གཙོ་འཛིན་འགོ་དཔོན་གྱི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་མི་སྟོབས་སྡེ་ཚན་ནང་ལུ་གློག་འཕྲིན་ཁ་བྱང་ manigyalsen.ovc@rub.edu.bt ནང་ལུ་བཙུགས་དགོཔ་དང་བརྒྱུད་འཕྲིན་ལག་ལེན་པ་གི་དོན་ལུ་ཨིན་པ་ཅིན་ཡོངས་འབྲེལ་འཆར་སྒོ་ http://ims.rub.edu.bt གི་ནང་ལུ་སྤྱི་ཟླ་2པའི་གི་སྤྱི་ཚེས་24གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཏེ་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ 336523ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་གནང་ཟེར་མས། བྷུ་ཊཱན་བ་ལི་ནོ་ཚོང་ཁང་འདི་ཐིམ་ཕུག་བ་བེ་ས་ཟླ་བ་སི་ཊོར་གྱི་གདོང་ཕྱོགས་ལུ་ཡོདཔ་ད་ ཚོང་ཁང་འདི་ནང་ལས་ཨམ་སྲུ་དང་ཨ་ལོ་དེ་ལས་ཕོ་སྐྱེས་ཚུ་གི་དོན་ལུ་སྤུས་ཚད་ཅན་གྱི་གྱོན་ཆས་ཀྱི་རིགས་ག་ཅི་བཟུམ་བཞེས་དགོ་རུང་གོང་ཚད་རན་ཏོག་ཏོ་སྦེ་ཐོབ་ཚུགསཔ་ཨིན། དེ་འབདཝ་ལས་ག་ར་གིས་དེང་སང་གི་གྱོན་ཆས་ཀྱི་རིགས་ཚུ་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་17653842 ནང་ལུ་འབྲེལ་བ་འཐབ་གནང་། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་རིག་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་རིག་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་ཆོས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་གཉིས་པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་ 32GBགོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB དངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་གསང་ལག་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། པི་ཊི་ཨེན་ཊར་པྲའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་གཙོ་བསྟེན་སྨན་ཁང་གིས་རྒྱལ་ཁབ་ནང་ལུ་འགོ་དང་པ་ཀོག་ལི་ཡར་ཨིམ་པ་ལཱནཊ་ཟེར་རྣམ་ཅོ་མ་གོ་མི་ཚུ་གཤག་བཅོས་འབད་དེ་སྦེ་རྣམ་ཅོ་གོ་ཚུགས་པའི་གི་འཕྲུལ་ཆས་བཙུགས་ནི་གི་གཤག་བཅོས་ཅིག་འགོ་འདྲེན་འཐབ་ཡོད། ཧེ་མའི་ཟླཝ་ལྔ་གི་ནང་འཁོད་ལུ་ཚོང་རྐྱབ་མི་12000ལྷགཔ་ཅིག་གིས་དངུལ་ཁང་བཞི་དང་གཅིག་ཁར་སི་ཌི་གི་རྩིས་ཁྲ་ཚུ་ཕྱེ་སྟེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཡོངས་གཙོ་བསྟེན་སྨན་ཁང་གིས་རྒྱལ་ཁབ་ནང་ལུ་འགོ་དང་པ་ཀོག་ལི་ཡར་ཨིམ་པ་ལཱནཊ་ཟེར་རྣམ་ཅོ་མ་གོ་མི་འདི་ཚུ་གཤག་བཅོས་འབད་དེ་སྦེ་རྣམ་ཅོ་གོ་ཚུགས་པའི་གི་འཕྲུལ་ཆས་བཙུགས་ནི་གི་གཤག་བཅོས་འགོ་འདྲེན་འཐབ་ནུག། ཏེ་གཤག་བཅོས་དེ་གི་དོན་ལུ་མི་20དེ་ཅིག་གིས་ཐོ་བཀོད་འབད་ས་ལས་མི་གསུམ་གཤག་བཅོས་འབད་ནི་སྦེ་གདམ་ཁ་རྐྱབ་སྟེ་ཡོདཔ་ཨིན་མས། གཤག་བཅོས་དང་པ་དེ་ཁ་ཙ་འབད་དེ་ཡོདཔ་ད་གཉིས་པ་དེ་ད་རིས་འབད་ནུག། ཀོག་ལི་ཡར་ཨིམ་པི་ལཱནཊ་ཟེར་མི་གཤག་བཅོས་དེ་ཡང་འཇར་མ་ནི་ལས་དྲུང་འཚོ་གཉིས་དང་འབྲུག་པའི་དྲུང་འཚོ་གཅིག་བརྩིས་ཏེ་གསོ་བའི་ལཱ་འབད་མི་སྡེ་ཚན་ཅིག་གིས་འབད་ནུག། ཏེ་སྡེ་ཚན་དེ་གིས་གཤག་བཅོས་རེ་རེ་འབད་ཚར་ཚར་དུས་ཡུན་ཆུ་ཚོད་3་དེ་རེ་འགོར་ཡོདཔ་ཨིན་མས། Lucky to be among the three people selected for the གཤག་བཅོས་ཀྱི་དོན་ལུ་མི་གསུམ་གདམ་ཁ་རྐྱབ་མི་གི་གྲངས་སུ་ང་ར་ཡང་ཚུད་ཡོདཔ་ལས་ཁ་རྗེ་བཟང་ཡི། ད་ལས་ཕར་ང་རའི་མི་ཚེ་འདི་ལེགས་ཤོམ་སྦེ་སྐྱོང་ནིའི་དོན་ལུ་གོ་སྐབས་གནང་དོ་བཟུམ་ཅིག་ཨིན་མས། དེ་ལུ་སྨན་ཁང་དང་དྲུང་འཚོ་ཚུ་ལུ་བཀའ་དྲིན་དགའ་ཚོར་སྦོམ་ཡོད། The hospital and the doctors making this possible. རྒྱལ་ཡོངས་གཙོ་བསྟེན་སྨན་ཁང་གི་རྣམ་ཅོ་དང་ལྷ་པ་དེ་ལས་དཀྱུས་མའི་གཤག་བཅོས་ལས་ཁུངས་ཀྱི་འགོ་འཛིན་གྱིས་སླབ་མིའི་ནང་ཀོག་ལི་ཡར་ཨིམ་པི་ལཱནཊ་གི་གཤག་བཅོས་དེ་ཡང་སྐྱེ་བའི་སྒང་ལས་རྣམ་ཅོ་མ་གོ་མི་དང་ཤུལ་ལས་རྣམ་ཅོ་མ་གོ་སྦེ་ཐོན་མི་ཚུ་ལུ་འགོ་འདྲེན་འཐབ་དོ་ཟེར་བཤད་ཅི། ཨིན་རུང་ཁོ་གིས་སླབ་མིའི་ནང་གཤག་བཅོས་ཚུ་མཐར་འཁྱོལ་ནི་གི་དོན་ལུ་ནདཔ་གི་གནས་སྟངས་དང་བསྟུན་དུས་ཚོད་མ་ཆིབས་ཅིག་ལས་འབད་དགོ་ཟེར་ཨིན་མས། ག་ར་ཨིན་རུང་ད་སྔོན་མ་ཚར་གཅིག་ལེགས་ཤོམ་སྦེ་རྣམ་ཅོ་གོ་ཨ་རྟག་ཧ་ལུ་སྡོད། ཏེ་འགྲིག་གི་འགྲིག་གི་དོ་ནད་གཞི་གིས་འབད་རུང་འདྲ་ད་རུང་རྒྱུ་མཚན་སོ་སོ་ལས་བརྟེན་ཏེ་གིས་འབད་རུང་འདྲ་རྣམ་ཅོ་མ་གོ་འགྱོ་ཞིན་ན་ཏེ་དེ་ལས་རྣམ་ཅོ་མ་གོ་ཞིན་ན་དེ་ལས་བློ་ལ་མ་སོཔ་དེ་ལས་རྩ་འགེངས་བཟུམ་སྦེ་སྡོད་པས། ཏེ་ཨ་ནི་ཚུ་ལུ་ཡང་ཏེ་ང་བཅས་ཀོག་ལི་ཡར་ཨིམ་པི་ལཱནཊ་རྐྱབ་སྦེ་ཏེ་ཨ་རྟག་ཧ་ལུ་རྣམ་ཅོ་གོ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་སྐྱེ་བའི་སྒང་ལས་རྣམ་ཅོ་མ་གོ་མི་ཨིན་པ་ཅིན་ལོ་1་གི་ནང་འཁོད་གཤག་བཅོས་འབད་ཚུགས་པ་ཅིན་ལེགས་ཤོམ་ཨིན་ཟེར་བཤད་ཅི། དེ་དང་གཅིག་ཁར་གཤག་བཅོས་འབད་དེ་ཡོད་མི་ནདཔ་གསུམ་གྱིས་ཉུང་ཤོས་ཟླཝ་3་དེ་ཅིག་གི་རིང་བསྐྱར་གསོའི་ལས་རིམ་ཚུ་ནང་གྲལ་ཁར་གཏོགས་དགོ་ནི་ཨིནམ་ད་དེ་ཁར་ཁོང་ཆ་ཁྱབ་ལུ་བློ་སླབ་ནི་དང་ཉན་ནི་གི་སྨན་བཅོས་ཚུ་འབད་ནི་ཨིན་མས། ཀོག་ལི་ཡར་ཨིམ་པི་ལཱནཊ་གི་ཏེ་གཤག་བཅོས་འདི་འབད་ཞིནམ་ལས་སྦེ་ད་གཤག་བཅོས་ད་རིས་འབད་ནངས་པ་རྣམ་ཅོ་གོཝ་དེ་སྦེ་མི་འགྱོ་ལགས། ད་རྣམ་ཅོ་ནང་ན་ལུ་མེ་ཤིན་འདི་བཙུགས་ཞིནམ་ལས་ཏེ་དེ་ལས་ནང་ན་གི་རྨ་འདི་དྲག་དྲག་ང་བཅས་ཀྱིས་མེ་ཤིན་འདི་ཨོན་མ་འབད་བར་བཞག་ལགས། ཏེ་ནང་ན་གི་རྨ་འདི་ཡོདཔ་ཅིག་བདུན་ཕྲག་གཉིས་དང་གསུམ་གྱི་བར་ན་རྨ་དྲག་ཞིནམ་ལས་ཏེ་ནཱ་ལས་མེ་ཤིན་འདི་ཨོན་འབད་དགོ་ལགས། ཨ་ནི་སུཝིཆ་ཨོན་ཟེར་སླབ་ཨིན་ལགས། སོ་ཨ་ནི་འབད་ཞིནམ་ལས་སྦེ་ཏེ་དེ་ལས་ནཱ་ལས་ཕར་ད་རུང་ད་གཤག་བཅོས་འདི་རྫོགས་སོཔ་སྨོ། དེ་འབདཝ་ད་སྨན་བཅོས་སོ་སོ་འཛག་སེ་འབད་དགོཔ་ཡོད་ལགས། ང་བཅས་ཨིང་སྐད་ནང་འབད་བ་ཅིན་ད་རི་ཧེ་བི་ལི་ཊེ་ཤཱན་ཟེར་སླབ་མས། རྣམ་ཅོ་གོ་ཚུགས་པའི་འཕྲུལ་ཆས་གཅིག་གི་གོང་ཚད་འདི་དངུལ་ཀྲམ་འབུམ་བརྒྱད་དེ་ཅིག་གི་རྩིས་ཨིན་མས། ཏེ་ནདཔ་གསུམ་ལུ་གཤག་བཅོས་འབད་དེ་འཕྲུལ་ཆས་ཚུ་བཙུགས་ནི་གི་དོན་ལུ་དངུལ་ཀྲམ་ས་ཡ་ཕྱེད་དང་གསུམ་གནས་མི་དེ་ཡང་ཨོསི་ཊྲི་ཡན་གྱི་ལས་སྡེ་མེ་ཌེལ་ཨིམ་པི་ལཱནཊ་ཀམ་པ་ནི་གིས་གྲོགས་རམ་འབད་ཡོདཔ་ཨིན་མས། ཤུལ་མའི་གཤག་བཅོས་ལས་རིམ་འདི་སྤྱི་ཟླ་9་པའི་ནང་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་སྒྲོལ་མ་གིས་སྙན་ཞུ་ཕུལཝ་ཨིན། ལུ་ན་ནང་ལུ་ཁ་ཙ་རླུང་མ་ཤུགས་སྦེ་འཕུ་མི་དེ་གིས་ཁྱིམ་བདུན་གྱི་ཁྱིམ་ཐོག་ཚུ་ཤུབས་འབག་ནུག། ཏེ་ཨིན་རུང་མི་ལུ་གནོད་པ་བྱུང་ཡོད་པའི་གི་སྙན་ཞུ་མེདཔ་ཨིན་མས། ས་གནས་ཀྱི་མི་ཚུ་གིས་སླབ་མིའི་ནང་ལུ་ན་ནང་ལུ་ཁ་ཙ་ཉིནམ་གཅིག་ར་རླུང་མ་ཤུགས་སྦེ་འཕུ་ཡི་ཟེར་ཨིནམ་ད་ས་གནས་ཀྱི་དབང་འཛིན་ཚུ་གིས་རྐྱེན་ངན་དེ་གི་སྐོར་ལས་རྫོང་ཁག་བདག་སྐྱོང་ལུ་སྙན་ཞུ་འབད་ཡོདཔ་ཨིན་མས། པདྨ་དགའ་ཚལ་ལུ་ཚལ་ལུའི་མཁོ་བ་བརྩི་མི་མི་སེར་སོ་ནམ་པའི་སྡེ་ཚན་འདི་དང་འཁྲིལ་བ་ཅིན་དུས་ཅི་རྫོང་ཁག་འདི་ནང་ལུ་ཚལ་ལུའི་ལོ་ལེགས་པས་ཟེར་ཨིན་མས། ཏེ་ཨ་རྟག་འབད་བ་ཅིན་སྡེ་ཚན་འདི་ནང་ལུ་ཞིང་ལཱ་འབད་མི་ཚུ་གིས་ཚལ་ལུ་ལེ་ཤ་འབག་འོང་དོ་ཡོདཔ་ཨིན་རུང་དུས་ཅི་དག་པ་ཅིག་ལས་བརྒལ་མ་འོངམ་ཨིན་མས། ཏེ་དེ་ཡང་ཚལ་ལུ་མང་ཤོས་ཅིག་ར་ཕྱིར་ཚོང་འཐབ་སྟེ་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཨ་ནི་འདི་པདྨ་དགའ་ཚལ་ཤུ་མར་ལུ་གདུང་བསམ་སོ་ནམ་གོང་འཕེལ་སྡེ་ཚན་གྱིས་ལཱ་འབད་མི་སྤྱི་བསྡོམས་བཟའ་སྤྱོད་བཟོ་སྦྱོར་འཕྲུལ་ཁང་ཨིན། ཏེ་ལོ་ཨ་རྟག་ར་འཕྲུལ་ཁང་འདི་གིས་ཚལ་ལུའི་མཁོ་ཉུང་ཤོས་ཊཱན་15་དེ་རེ་བཏོན་དོ་ཡོདཔ་ཨིན་མས། དེ་སྦེ་ཚལ་ལུའི་མཁོ་བརྩི་མི་ཚུ་ཡང་ཕྱིར་ཚོང་འཐབ་མ་བཏུབ་མི་ཚལ་ལུ་ཚུ་ཨིན་མས། དེ་འབདཝ་ལས་མི་སེར་ཚུ་ལུ་གོང་ཡང་ཕྱིར་ཚོང་འཐབ་མི་དང་ཕྱདཔ་ད་ཉུང་སུ་སྦེ་ཐོབ་དོ་ཡོདཔ་ཨིན་མས། ཨིན་རུང་དུས་ཅི་སྡེ་ཚན་འདི་གིས་ཚལ་ལུ་ཊཱན་4་དེ་ཅིག་ལས་བརྒལ་ཐོབ་མ་ཚུགས་པས། དེ་ཡང་དུས་ཅི་སྡེ་ཚན་འདི་གིས་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ལས་ཚལ་ལུའི་མཁོ་གི་མཁོ་མངགས་མཐོ་ཤོས་ཅིག་ལྷོད་ཡོད་པའི་དུས་ཚོད་ཁར་ཨིན་མས། དབང་ཆ་བཏབ་པ་ལུ་ང་བཅས་མེ་ཊིག་ཊཱན་25་དེ་ཅིག་དེ་ཕུལ་ནི་སྦེ་དེ་སྦེ་ཁ་གསལ། དེ་སྦེ་ད་ནཱ་ཚལ་ལུ་ཇོ་བདག་འདི་ཚུ་གིས་མར་བསམ་ལྷང་ལུ་འབག་སྦེ་དེ་ལས་ཏེ་ནཱ་མ་འོང་། དེ་ལས་ཏེ་འདི་ཨ་ཙི་བཟོ་མ་ཚུགས། དེ་ལས་ཏེ་ང་བཅས་ར་སྡེ་ཚན་འདི་ཚུ་ཡང་ཨ་ཙི་ཅིག་བློ་ཕམ་བྱུང་ཡི་ཟེར་ཞུ་ནི་ལགས། མ་གཞི་སྡེ་ཚན་འདི་གིས་རྒྱུན་ཐེངས་རེ་ནང་ཁེབ་ས་དངུལ་ཀྲམ་འབུམ་གཅིག་ལས་འབུམ་ཕྱེད་དང་གཉིས་ཀྱི་བར་ན་བཟོ་ཚུགས་དོ་ཡོད་རུང་དུས་ཅི་སྟོང་ཕྲག་30་ལས་40་གི་བར་ན་ལས་བརྒལ་བཟོ་མ་ཚུགས་པས། གནས་སྟངས་དེ་སྦེ་ཡོད་དེ་ར་འབད་རུང་སྡེ་ཚན་འདི་གིས་བཀོད་མི་ནང་ཚོང་ལཱ་འདི་རྒྱ་སྐྱེད་བཏང་ནི་ལཱ་འགོ་ཚུགས་ཡོད་ཟེར་བཤད་ཅི། སང་ཕོད་འབད་བ་ཅིན་ཏེ་ང་ར་གི་བསམ་འཆར་ལས་འབད་བ་ཅིན་ཏེ་ད་ང་བཅས་ཀྱི་ནཱ་པལ་པིང་མེ་ཤིན་ཡང་གསརཔ་གནང་དོ་ལགས་ཡར་ལས། དེ་ལས་ཏེ་མི་སེར་འདི་ཚུ་ཡང་ནཱ་ད་འབག་འོང་ནི་གི་རེ་བ་ཡོད་ལགས། ང་བཅས་པལ་པིང་མེ་ཤིན་འབད་བ་ཅིན་ད་ང་བཅས་སྦོམ་རྐྱངམ་ཅིག་མེན་པས་ལགས། ང་བཅས་ཆུང་ཀུ་རི་ཇེཀཊ་འདི་ཚུ་གིས་ང་བཅས་ལེན་དོ། དེ་འབདཝ་ད་ལགས་ཏེ་ཁོང་འདི་ཚུ་ཡང་ཕན་ལམ་ཡོད་ལགས། གདུང་བསམ་སོ་ནམ་གོང་འཕེལ་སྡེ་ཚན་འདི་སྤྱི་ལོ་2008ལུ་གཞི་བཙུགས་འབད་བའི་ཤུལ་ཚལ་ལུའི་ཁུ་བ་བཟོ་ནི་འགོ་བཙུགས་ནུག། དེ་སྒང་སྡེ་ཚན་འདི་གི་འཐུས་མི་15དེ་ཅིག་ཡོད་ས་ལས་ད་རེས་བདུན་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཧེ་མའི་ཟླཝ་ལྔ་གི་ནང་འཁོད་ལུ་ཚོང་རྐྱབ་མི་12000ལྷགཔ་ཅིག་གིས་དངུལ་ཁང་བཞི་དང་གཅིག་ཁར་ལུ་སི་ཌི་གི་རྩིས་ཁྲ་ཚུ་ཕྱེ་སྟེ་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་8པའི་གི་ནང་ལུ་འོང་འབབ་དང་ཅ་དམ་ལས་ཁུངས་ཀྱིས་ཚོང་ལཱ་ཆུང་བ་དང་བར་མ་དེ་ལས་མི་སྡེ་ལས་ཚོགས་ཚུ་བརྩིས་ཏེ་གིས་སྦེ་ཚོང་ལཱ་ཆེ་བ་ག་ར་གིས་སི་ཌི་གི་རྩིས་ཁྲ་ཕྱེ་དགོཔ་སྦེ་གསལ་བསྒྲགས་འབད་ཡོདཔ་ཨིན། དེ་ཡང་ཚོང་ལཱ་འབད་མི་ཚུ་གིས་ཁོང་རའི་འོང་འབབ་ཀྱི་ཁྲལ་དེ་ཚུ་ཆད་ལུས་མེད་པར་བཏབ་ཚུགསཔ་སྦེ་བཟོ་ཐབས་ལུ་ཨིན་མས། ད་རུང་ལས་ཁུངས་དེ་གིས་དེ་སྦེ་རྩིས་ཁྲ་ཕྱེ་མ་ཚུགས་པ་ཅིན་ཉེས་བྱ་དངུལ་ཀྲམ་5000ཡང་བཀལ་ནི་ཨིན་ཟེར་གསལ་བསྒྲགས་འབད་ཡི། ད་ལྟོ་ཚུན་ཚོད་སི་ཌི་གི་རྩིས་ཁྲ་ཕྱེ་མི་མཐོ་ཤོས་ར་འབྲུག་གི་དངུལ་ཁང་ནང་ཐོན་ནུག། གསལ་བསྒྲགས་དེ་འབད་བའི་ཤུལ་འབྲུག་གི་དངུལ་ཁང་ནང་ན་ཧིང་སྤྱི་ཟླ་12པ་ཚུན་ཚོད་སི་ཌི་གི་རྩིས་ཁྲ་ཕྱེ་མི་10000ཐོན་ནུག། ཏེ་གསལ་བསྒྲགས་དེ་མ་འབད་བའི་ཧེ་མ་དངུལ་ཁང་དེ་ནང་སི་ཌི་གི་རྩིས་ཁྲ་ཕྱེ་མི་85000ཡོདཔ་ཨིན་མས། དེ་བཟུམ་སྦེ་ཊི་དངུལ་ཁང་ནང་སི་ཌི་གི་རྩིས་ཁྲ་ཕྱེ་མི་1500ལྷགཔ་ཅིག་འོང་ཡོདཔ་ད་གསལ་བསྒྲགས་མ་འབད་བའི་ཧེ་མ་སི་ཌི་གི་རྩིས་ཁྲ་ཡོད་མི་10000མ་ལངམ་ཅིག་སྡོད་ནུག། དེ་ལས་འབྲུག་གོང་འཕེལ་དངུལ་ཁང་ནང་མི་300མ་ལངམ་ཅིག་གིས་སི་ཌི་གི་རྩིས་ཁྲ་ཕྱེ་ཡོདཔ་ད་དེ་གི་ཧེ་མ་འབད་བ་ཅིན་སི་ཌི་གི་རྩིས་ཁྲ་ཡོད་མི་4200ལྷགཔ་ཅིག་ཡོདཔ་ཨིན་མས། འབྲུག་པི་ཨེན་བི་དངུལ་ཁང་ནང་སི་ཌི་གི་རྩིས་ཁྲ་ཕྱེ་མི་500ལྷགཔ་ཅིག་ཐོ་བཀོད་འབད་ཡོདཔ་ད་འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་མ་འབད་བའི་ཧེ་མ་སི་ཌི་གི་རྩིས་ཁྲ་ཕྱེ་མི་14300ལྷགཔ་ཅིག་ཡོདཔ་ཨིན་མས། ཏེ་འབྲུག་རྒྱལ་ཡོངས་དངུལ་ཁང་གིས་ཁོང་རའི་དམིགས་གཏད་སྒྲུབ་ནིའི་དོན་ལུ་ལཱ་ཚུ་ལེགས་ཤོམ་སྦེ་འགྱོ་དོ་ཟེར་ཞིནམ་ལས་ཁོང་གི་གནད་དོན་ཚུ་ང་བཅས་རྒྱང་བསྒྲགས་ལུ་བྱིན་མ་བཏུབ་ཨིན། ད་རེས་འབྲུག་རྒྱལ་ཡོངས་དངུལ་ཁང་མ་བརྩི་བར་དངུལ་ཁང་བཞི་གིས་ད་ལྟོ་ཚུན་ཚོད་སི་ཌི་གི་རྩིས་ཁྲ་55000ལྷགཔ་ཅིག་ཐོ་བཀོད་འབད་ནུག། དེ་དང་གཅིག་ཁར་ལམ་ལུགས་གསརཔ་དེ་ལུ་མ་གནས་མི་ཚོང་པ་ཕུད་རྡོག་གཅིག་ལུ་ཡང་ཉེས་བྱ་ཚུ་མ་བཀལཝ་ཨིན་མས། ཨིན་རུང་འོང་འབབ་དང་ཅ་དམ་ལས་ཁུངས་ཀྱིས་ད་རེས་ཁྲལ་བཏབ་ནིའི་དུས་ཚོད་ཁར་ཞིབ་དཔྱད་དང་ལྟ་རྟོག་འབད་ནི་ཚུ་བཀག་བཞག་སྟེ་ཡོདཔ་ལས་དུས་ཚོད་འདི་ཚངམ་ཅིག་ཞིབ་དཔྱད་དང་ལྟ་རྟོག་ཚུ་ལོག་སྟེ་འཕྲོ་མཐུད་ནི་ལཱ་བཀོ་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་འཁོད་ལུ་ཚོང་རྐྱབ་མི་62000ལྷགཔ་ཅིག་ཡོདཔ་ད་སྤྱི་ལོ་2021ལུ་ཁོང་ཆ་ཁྱབ་ཀྱིས་འོང་འབབ་དང་ཅ་དམ་ལས་ཁུངས་ལུ་དངུལ་ཀྲམ་ས་ཡ་10ལྷགཔ་ཅིག་ཁྲལ་སྦེ་བཏབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱིས་བསྡུ་ལེན་འབད་མི་གནས་ཚུལ་དེ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ནིའུ་ཛི་ལེནཌ་གི་བྱང་ཕྱོགས་ཁ་ཐུག་ལུ་རླུང་འཚུབ་འཕུ་སྟེ་སྦེ་ཆུ་རུད་ཐོན་མི་དེ་གིས་མི་ཚུ་ཉེན་སྲུང་དང་ལྡན་པའི་ས་གོ་ཚུ་ནང་ལས་སྤོ་འགྱོ་དགོཔ་ཐོན་ཏེ་སྦེ་འདུག། ཏེ་གཞུང་གིས་ད་རེས་གློ་བུར་གྱི་གནས་སྟངས་ཨིནམ་སྦེ་གསལ་བསྒྲགས་འབད་དེ་ཡོདཔ་ད་ནིའུ་ཛི་ལེནཌ་གི་བློན་ཆེན་གྱིས་ད་རེས་རྒྱལ་ཁབ་དེ་ནང་ལུ་གནམ་གཤིས་ལུ་བརྟེན་པའི་རྐྱེན་ངན་བྱུང་མི་དེ་ལོ་100ཁ་སྐོར་ཅིག་ནང་ལུ་སྦོམ་ཤོས་ཅིག་ཨིནམ་སྦེ་གསུངས་ནུག། འགོ་དཔོན་ཚུ་གིས་བཀོད་མི་ནང་ད་རེས་མི་207500ལྷགཔ་ཅིག་གློག་མེ་མེད་པར་ཡོདཔ་ཨིན་མས། དེ་བཟུམ་སྦེ་ཨོཀ་ལེནཌ་གི་ནུབ་ཕྱོགས་ཁ་ཐུག་ལུ་སྲོག་སྐྱབས་འབད་མི་ཚུ་ས་རུད་འོག་ལུ་ཚུད་དེ་འཚོལ་མ་ཐོབ་པར་འདུག། ཏེ་ཆུ་རུད་དེ་གིས་ནིའུ་ཛི་ལེནཌ་ལུ་མི་རློབས་ས་ཡ་ལྔ་ལྷགཔ་ཅིག་སྡོད་མི་ལུང་ཕྱོགས་ནང་ལུ་གནོད་པ་བྱུང་སྟེ་ཡོདཔ་ཨིན་མས། ས་གནས་ཀྱི་བརྡ་བརྒྱུད་ཚུ་གིས་སྙན་ཞུ་འབད་མི་ནང་ཆུ་རུད་ཐོན་སའི་ས་གོ་ལ་ལུ་ཅིག་ནང་ཆུའི་ཚད་ཡར་སེང་འགྱོ་མི་དེ་གིས་མི་ཚུ་ཁྱིམ་གྱི་སྒོ་སྒྲིག་ནང་ལས་འཐོན་ཏེ་རྩིས་རྐྱབ་དགོཔ་ཐོན་ནུག་ཟེར་ཨིན་མས། ད་རུང་ས་གོ་དེ་ནང་ཆུ་རུད་ཐོན་ཏེ་གློག་མེའི་བརྒྱུད་ལམ་ཚུ་མེདཔ་བཏང་ཡོདཔ་ལས་བདུན་ཕྲག་ཁ་སྐོར་ཅིག་གློག་མེ་མི་འོང་ཟེར་གསལ་བསྒྲགས་འབད་ནུག། དེ་བཟུམ་སྦེ་ད་རུང་ཆུ་རུད་ཐོན་སའི་ལུང་ཕྱོགས་ཚུ་ནང་མི་ཚུ་ཁྱིམ་ཐོག་ཁ་ལས་ཕར་སྲོག་སྐྱབས་འབད་མི་ཚུ་ལུ་སྒུག་དོ་ཡོདཔ་ཨིན་མས། ཨིན་རུང་ནིའུ་ཛི་ལེནཌ་གི་བློན་ཆེན་གྱིས་རྐྱེན་ངན་དེ་གིས་གནོད་པ་བྱུང་མི་ཚུ་གི་དོན་ལུ་ཡུ་ཨེསི་ཌོ་ལར་ས་ཡ་བདུན་ལྷགཔ་ཅིག་རྒྱབ་སྐྱོར་གནང་ནི་སྦེ་གསལ་བསྒྲགས་འབད་ནུག། ཏེ་གཞུང་གིས་བཀོད་མི་ནང་ད་རེས་རྐྱེན་ངན་འདི་གནམ་གཤིས་འགྱུར་བ་ལུ་བརྟེན་ཏེ་ཨིནམ་སྦེ་བཤད་དེ་ཡོདཔ་ད་རྐྱེན་ངན་འདི་ནང་མི་བཞི་ལུ་ཤི་རྐྱེན་བྱུང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཡོངས་གཙོ་བསྟེན་སྨན་ཁང་གིས་རྒྱལ་ཁབ་ནང་ལུ་འགོ་དང་པ་ཀོག་ལི་ཡར་ཨིམ་པ་ལཱནཊ་ཟེར་རྣམ་ཅོ་མ་གོ་མི་ཚུ་གཤག་བཅོས་འབད་དེ་སྦེ་རྣམ་ཅོ་གོ་ཚུགས་པའི་འཕྲུལ་ཆས་བཙུགས་ནི་གི་གཤག་བཅོས་འགོ་འདྲེན་འཐབ་ནུག། ཧེ་མའི་ཟླཝ་ལྔ་གི་ནང་འཁོད་ཚོང་རྐྱབ་མི་12000ལྷགཔ་ཅིག་གིས་དངུལ་ཁང་བཞི་དང་གཅིག་ཁར་སི་ཌི་གི་རྩིས་ཁྲ་ཚུ་ཕྱེ་སྟེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ཉིམ་ཤར་ནི་དང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ཉིམ་ཤར་ནི་དང་ས་སྨུག་ཨ་ཙི་རེ་སྤུབ་སྟེ་སྦེ་ཕྱི་རུ་ཁམས་ལས་ལ་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་ནུག། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན། ནངས་པ་རང་ཟླ་12པའི་25གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དར་འཕྱར་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་26གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་མཁར་ལས་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་སྤྱི་ལོ་2023གྱི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལུ་བསམ་རྩེ་དང་བུམ་ཐང་ལས་ཏེ་དང་འདོད་ཅན་གྱི་མི་ངོམ་གཉིས་དང་གཅིག་ཁར་ལུ་ངོ་སྤྲོད་ཀྱི་ལས་རིམ་ཅིག་གོ་རིམ་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། ང་བཅས་ར་མི་སེར་གྱིས་རང་རང་སོ་སོ་གི་ཚོགས་རྒྱན་གྱི་ཐོབ་དབང་དང་འགན་ཁག་ཚུ་ད་ལོ་ལྔ་ནང་ལུ་ཚོགས་རྒྱན་བཙུགས་ནི་གི་གོ་སྐབས་འདི་ཚར་གཅིག་ལས་བརྒལ་མེད་དོ། དེ་བ་ལྷག་སྟེ་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ནི་གི་གོ་སྐབས་བཟངམ་ཅིག་ཐོབ་ད་འདི་འཕྲོ་བརླག་མ་བཏང་པར་སྦེ་ཚོར་སྣང་གི་ཐོག་ལས་འགན་ཁག་ཧྲིལ་བུམ་སྦེ་འབག་སྟེ་བཅའ་མར་གཏོགས་པར་ཐོན་དགོ་ལགས། རན་དོ་ས་རན་དོ་ས་སྤྱི་ཚོགས་བཞི་པའི་བཙག་འཐུ། རན་དོ་ས་རན་དོ་ས་ཚོགས་རྒྱན་བཙུགས་ནི་དུས་ཚོད། རན་དོ་ས་རན་དོ་ས་སྤྱི་ཚོགས་བཞི་པའི་བཙག་འཐུ། རན་དོ་ས་རན་དོ་ས་ཚོགས་རྒྱན་བཙུགས་ནི་དུས་ཚོད། དམངས་གཙོའི་རིང་ལུགས་ཕན་པའི་འདེམས་ངོ་གི་གཅིག། རང་མོས་རྣམ་དག་བསམ་པའི་འདེམས་ངོ་གི་གཅིག། ཆགས་སྡང་ཕྱོགས་རིས་མེད་པའི་འདེམས་ངོ་གི་གཅིག། ལྕོགས་གྲུབ་ཉམས་མྱོང་ཅན་གྱི་འདེམས་ངོ་གི་གཅིག། གདམ་ཁ་རྐྱབ་ནི་རན་དོ། ཆེ་བ་གཞུང་གི་དཔོན་ཁག་རྒྱུ་སྟོབས་ཅན་གྱི་ཚོང་དཔོན། གྲོང་གསེབ་བོད་ཀྱི་ཞིང་པ། དྲག་ཁག་གསུམ་གྱི་དམག་མི། ཡོན་ཏན་ཅན་གྱི་ཤེས་ཡོན། འབྲུག་པའི་ན་གཞོན་ཕོ་མོ། རང་མོས་རྣམ་དག་ཐོག་ལས་ཚོགས་རྒྱན་རང་དབང་སྤྱོད་ཤོག། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ གཞན་དོན་གཙོ་བཏོན་པའི་འདེམས་ངོ་གྱིས་ཅིག། རང་དོན་རྒྱབ་ཁར་བཅུག་པའི་འདེམས་ངོ་གྱིས་ཅིག། ཡར་རྒྱས་ཐབས་ལུ་མཁས་པའི་འདེམས་ངོ་གྱིས་ཅིག། དྭངས་གསལ་ལྟ་བ་བཟུང་བའི་འདེམས་ངོ་གྱིས་ཅིག། གདམ་ཁ་རྐྱབ་ནི་རན་དོ། སྤྱི་ཚོགས་གཞི་མའི་བཙག་འཐུ་རང་བཞིན་འགན་ཁུར་གལ་ཆེན། ཚོགས་ནང་དམ་ཚིག་ཐོག་ལས་ཚོགས་རྒྱན་བཙུགས་ནི་རན་དོ། རང་གི་ཚོགས་རྒྱན་རང་དབང་ལྷག་བསམ་རྣམ་དག་ཐོག་ལས་ཕན་ཐོགས་ཅན་གྱི་འདེམས་ངོ་ཤ་ཞེན་ཅན་གྱི་མི་ངོམ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་འབྲེལ་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་འབྲེལ་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་ཆོས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་གཉིས་པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 Lite 32GBགོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MBདངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་གསང་ལག་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབདཝ་སྦེ་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་དེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ཏེ་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཅིག་མནོ་བསམ་བསྒྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་བསྒྱུར་བཅོས་ཀྱི་དཔེ་སྟོན་གྱི་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྡོད་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ་ལགས། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུའི་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། འབད་ནི་གི་ལགས། ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་བརྗེ་སོར་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད། ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་ རྩོད་རྙོག་སེལ་ནི་འཆར་དངུལ་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་བརྩོན་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། སྐུ་གཟུགས་བཟང་པོ། ང་བཅས་ནཱ་མར་ལུ་རྒྱང་བསྒྲགས་ཀྱི་ད་ལྟོ་ངོ་སྤྲོད་ཀྱི་ལས་རིམ་འདི་ཚུ་ཕུལ་དོ་ཞུ་ནི་ལགས། ད་ངོ་སྤྲོད་ཀྱི་ལས་རིམ་ཟེརཝ་ད་ལུ་ད་རེས་ནངས་པ་ང་བཅས་ཀྱི་ཏེ་ལས་རིམ་ཁག་མང་ཤོས་ཅིག་ར་ང་བཅས་ར་རྒྱལ་ཡོངས་ཚོགས་སྡེ་གི་བཙག་འཐུ་2023གྱི་ཏེ་དོན་ལུ་དང་འདོད་ཅན་གྱི་མི་ངོམ་སྦེ་ཐོན་ཏེ་ཡོད་མི་ཚུ་གི་ངོ་སྤྲོད་ཕུལ་ག་ར་ཡོད། ད་རེས་ཏེ་ལས་རིམ་འདི་ཕུལ་ནི། ད་ད་རེས་ཀྱི་ངོ་སྤྲོད་ནང་ལུ་ག་བྱོན་ཏེ་གོ་ཞུ་དོ་ཞུ་བ་ཅིན་ང་བཅས་ར་བསམ་རྩེ་རྫོང་ཁག་གི་ནང་ལས་ཏེ་དང་འདོད་ཅན་གྱི་མི་ངོམ་ངག་དབང་ཚེ་རིང་ཁོ་ར་བྱོན་ཏེ་ཡོད། ཁོ་རའི་མཚན་འདི་ངག་དབང་ཚེ་རིང་ཨིན་མས། ད་འདི་དང་འབྲེལ་བའི་གི་ཏེ་ངོ་སྤྲོད་ཁ་སྐོང་ག་ཅི་ར་ཞུ་ནི་རུང་གོ་སྐབས་ནཱ་ལུ་ཕུལ་ནི་ལགས། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་བཙག་འཐུ་ལྷན་ཚོགས་རྣམ་གཉིས་ལུ་ཏེ་འདི་བཟུམ་གྱི་ངོ་སྤྲོད་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་སྤྱིར་ང་བཅས་དང་འདོད་ཅན་གྱི་འདེམས་ངོ་ག་ར་གི་ཁ་ཐུག་དང་ལྷག་པར་དུ་ཏེ་ང་བཅས་བསམ་རྩེ་རྫོང་ཁག་གི་དང་འདོད་ཅན་གྱི་འདེམས་ངོ་འདི་ཚུ་གི་ཁ་ཐུག་ལས་སྦེ་ཏེ་ཡང་བསྐྱར་དུ་ངག་དབང་ཚེ་རིང་ང་ར་གིས་སྦེ་ཏེ་ནཱ་བཀའ་དྲིན་ཆེ་ཟེར་ཞུ་གེ་ལགས། ད་སྤྱིར་བཏང་གི་ང་བཅས་ར་ད་རེས་ཏེ་རྒྱང་མཐོང་གཟིགས་ཏེ་བཞུགས་མི་ཏེ་འབྲུག་རྒྱལ་ཁབ་ནང་འཁོད་ཀྱི་མི་སེར་དང་ལྷག་པར་དུ་བསམ་རྩེ་རྫོང་ཁག་གི་ཏེ་རྫོང་ཁག་21ནང་བཞུགས་ཏེ་ཡོད་མི་གི་མི་སེར་དང་དེ་བཟུམ་སྦེ་ཕྱིའི་རྒྱལ་ཁབ་ལས་ཕར་བཞུགས་ཏེ་ཡོད་མི་གི་མི་སེར་ག་ར་གི་སྐུ་མདུན་ལུ་བཅར་ཏེ་གིས་སྦེ་ཏེ་དམིགས་བསལ་གྱི་ངོ་སྤྲོད་ཕུལ་ནི་གི་གོ་སྐབས་ཏེ་ཐོབ་མི་འདི་ལུ་ག་ཅི་ཏེ་ཁ་རྗེ་བཟང་མས་ཟེར་མནོཝ་མས་ལགས། ད་དེ་སྦེ་ཞུ་དགོ་མི་འདི་ཡང་ཏེ་དང་པ་ར་ང་བཅས་ར་ཏེ་སྤྱོད་འཇུག་ནང་ལས་ག་དེ་སྦེ་གསུངས་ཏེ་བཞག་ནུག་ཟེར་བ་ཅིན་ཏེ་མིང་དུ་གདགས་པར་མ་མཛད་ན། འཇིག་རྟེན་ཐམས་ཅད་རྨོངས་པར་འགྱུར་ཟེར། དེ་བས་མགོན་པོ་ཐབས་མཁས་པས། ཆོས་རྣམས་མིང་དུ་གདགས་པར་མཛད་ཟེར། ཏེ་ད་རེས་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་མི་སེར་ཆ་ཁྱབ་མགུ་མ་རྨོངས་ནི་གི་དོན་ལུ་ཏེ་ང་བཅས་ར་དང་འདོད་ཅན་གྱི་མི་སེར་འདེམས་ངོ་མི་ངོམ་ཆ་ཁྱབ་ཏེ་མི་སེར་ཆ་ཁྱབ་ཀྱིས་ཏེ་ངོ་མཁྱེན་ནི་གི་དོན་ལུ་ཏེ་འདི་བཟུམ་གྱི་གོ་སྐབས་ཅིག་གནང་འབདཝ་ད་ལུ་ཏེ་ང་ར་གིས་ཏེ་ད་ནཱ་ལས་མར་ང་ར་གིས་ངོ་སྤྲོད་དུམ་གྲ་ཅིག་ཏེ་ནཱ་ལས་མར་ཏེ་ཁ་སྐོང་སྦེ་ཞུ་གེ་ཟེར་ཞུ་ནི་ལགས། ད་ང་ར་སྐྱེས་ས་སྦོམ་ས་འདི་འབད་བ་ཅིན་ཏེ་ཡར་ བསམ་རྩེ་རྫོང་ཁག་ནོར་རྒྱས་སྒང་རྒེད་འོག་གཡུས་ཨ་སམ་ཚ་ཟེར་ཏེ་ད་ལྟོ་འབད་བ་ཅིན་མིང་གསརཔ་སྦེ་ཏེ་ཚ་ཆུ་ཟེར་སླབ་ཨིན་པས། ཏེ་འདི་ནང་ལས་ཏེ་དཔེ་ཆ་ལྟ་མི་འབད་དེ་འབད་སོ་ཅི་རུང་ཏེ་འགོ་ཐོག་དང་པ་ཤོག་དང་པམ་འདི་ཏེ་ང་བཅས་མི་ངོམ་ལྔ་དེ་ཅིག་ཡོད་ཟེར་ཞུ་ནི་ལགས། ཏེ་འདི་གི་ནང་ལས་མི་ངོམ་གཅིག་ང་ར་ཨིན། ཏེ་ང་ར་ཆུང་ཚད་མའི་སྒང་ལས་ཏེ་འབྲུག་གཞུང་དང་ཏེ་ང་ར་གི་ཕམ་སྤུན་ཆ་དེ་བཟུམ་སྦེ་ལྟ་རྟོག་ཚ་དང་དོ་རུང་ཆ་ཁྱབ་ཀྱི་བསླབ་སྟོན་དང་ཏེ་ལམ་སྟོན་ལས་བརྟེན་ཏེ་གིས་སྦེ་ཏེ་དཔེ་ཆ་ལྟ་ནི་གི་གོ་སྐབས་ཐོབ་འབདཝ་ད་ལུ་ཏེ་ད་རེས་ཕར་ནོར་རྒྱས་སྒང་གི་མི་སེར་དང་ཏེ་བསྟན་འབྲུག་གི་མི་སེར་ཆ་ཁྱབ་ལུ་ཏེ་དམིགས་བསལ་གྱི་བཀའ་དྲིན་བསམ་ནི་གི་དོན་ལུ་ཏེ་དུས་ཅི་ཏེ་ཡར་ལས་སྦེ་ཏེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ཏེ་དཔེ་ཆ་ལྟ་ས་འདི་འབད་བ་ཅིན་ཏེ་བློ་གསར་སློབ་གླིང་འདི་ཏེ་མར་བསྟན་འབྲུག་ད་རེས་འབད་བ་ཅིན་ཏེ་བསྟན་འབྲུག་མཐོ་རིམ་འོག་མའི་སློབ་གྲྭ་མས། ཏེ་འདི་ནང་ལས་ཏེ་བློ་གསར་སློབ་རིམ་འགོ་བཙུགས་ཏེ་གིས་སྦེ་ཏེ་ནང་པའི་རིག་གཞུང་དེ་བཟུམ་སྦེ་ཆུ་ཁ་མཐོ་རིམ་སློབ་གྲྭ་ཏེ་དེ་བཟུམ་སྦེ་མཇུག་ར་འབྲུག་རྒྱལ་ཁབ་ནང་འཁོད་ཀྱི་ཏེ་མཐོ་རིམ་ཤེས་ཚད་འདི་ཏེ་ཤེས་རབ་རྩེ་ལས་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ཏེ་འདི་མཇུག་བསྡུ་བའི་གི་ཤུལ་ལུ་ཏེ་དབང་འདུས་ཆོས་ཀྱི་ཕོ་བྲང་ནང་ལུ་ཏེ་སྲོལ་འཛིན་འགོ་དཔོན་སྦེ་ཏེ་ཕྱག་ཞུ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་འདི་གི་རྟིང་ཤུལ་བདའ་སྟེ་ར་ཏེ་ཡར་ང་བཅས་ར་ཞབས་དྲུང་བྱོན་པའི་གི་བྱོན་ལམ་དགོན་མགར་ས་ལུ་ཏེ་ལོ་ངོ་ལྔ་དེ་ཅིག་ཕྱག་ཞུ་བའི་གི་རྒྱབ་ལས་ཏེ་མར་ལོག་སྟེ་ར་ཏེ་རྒྱ་གར་གྱི་གཙུག་ལག་ནཱ་ལེནྡྲ་གཙུག་ལག་རྒྱལ་སྤྱིའི་གཙུག་ལག་ནང་ལས་སྦེ་ཏེ་མཐོ་རིམ་གོང་མའི་གི་ཤེས་ཚད་འདི་ཏེ་མར་ལས་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་ནཱ་གིས་གསུང་མི་ལུ་ངོ་སྤྲོད་ལུ་ཏེ་ད་ཉན་མི་འབདཝ་ད་ལུ་ད་ཅི་ནཱ་གིས་མཐོ་རིམ་ཤེས་ཚད་འདི་སྦྱང་ཚརཝ་ཅིག་ང་བཅས་ར་སྲོལ་འཛིན་གྱི་ཏེ་འགན་ཁུར་སྲོལ་འཛིན་འགོ་དཔོན་གྱི་ཏེ་འགན་ཁུར་འབག་ཞིནམ་ལས་སྦེ་ཏེ་ང་བཅས་ཀྱི་རྫོང་ཁག་ཁག་གཉིས་དེ་ཅིག་ནང་ཕར་ལུ་དེ་སྦེ་ཕྱག་ཞུ་སྟེ་ཡོད་དོ་ཞུ་མི། ཏེ་ད་སྲོལ་འཛིན་འགོ་དཔོན་གྱི་ཕྱག་ལཱ་འདི་མགར་ས་རྫོང་ཁག་ནང་ལུ་ལོ་ལྔ་དེ་ཅིག་སྡོད་པའི་རིང་ལུ་མཐོ་རིམ་གོང་མའི་གི་ཤེས་ཚད་སྦྱང་ཞིནམ་ལས་སྦེ་ལོག་སྟེ་སྲོལ་འཛིན་ནང་མ་འགྱོ་ཞིནམ་ལས་ད་རེས་ཀྱི་གོ་སྐབས་འདི་བཞེས་བཞེསཔ་བཟུམ་སྦེ་ཚོར་ནི་མས། དེ་ཅིག་དེ་སྦེ་ཨིན་ན་ལགས། ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ད་ཁ་གསལ་སྦེ་ཞུ་དགོ་པའི་གི་ཏེ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ད་ང་ར་མ་གཞི་གི་ཏེ་ལོ་ངོ་10ལྷགཔ་ཅིག་ཏེ་རྫོང་ཁག་ནང་ལུ་ཏེ་སྲོལ་འཛིན་འགོ་དཔོན་སྦེ་རྫོང་ཁག་ཁག་གསུམ་ཏེ་ད་རེས་མར་བསམ་རྩེ་ལས་སྦེ་ཏེ་དགོངས་ཞུ་འབད་ཡི་ཟེར་ཞུ་ནི་ལགས། ད་དེ་སྦེ་འབད་དགོ་མི་འདི་ཡང་ཏེ་ད་མ་གཞི་རྫོང་ཁག་ནང་ལུ་སྡོདཔ་ད་ལུ་ཏེ་ཕྱག་མ་ཞུ་ནི་ཅིག་དང་ཏེ་ནཱ་ཨིན་ཅི་མིན་ཅི་ར་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་ཏེ་གིས་སྦེ་ཏེ་ཕྱག་ཞུ་དགོཔ་སྦེ་ཏེ་དེ་སྦེ་རྩ་ལས་ར་མེན་ཟེར་ཞུ་ནི་ལགས། ད་ཨིན་དེ་འབད་སོ་ཅི་རུང་ང་བཅས་ར་ག་ར་གིས་མཁྱེན་གསལ་ཨིན། ད་རྫོང་ཁག་ནང་ལུ་ཕྱག་ཞུ་བའི་གི་ནམ་དུས་ནང་ལུ་ད་ང་ར་སྲོལ་འཛིན་སྡེ་ཚན་ནང་ལུ་ཕྱག་ཞུ་མི་མི་ངོམ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ད་ནང་སྲིད་ལྷན་ཁག་གི་འོག་ལུ་ཏེ་སྲོལ་འཛིན་དང་འབྲེལ་བའི་གི་ལཱ་ག་ཅི་ར་ཡོད་དེ་འབད་སོ་ཅི་རུང་ཏེ་འདི་ནང་ལུ་འདི་ང་གིས་བཅའ་མར་གཏོགས་ཏེ་གིས་སྦེ་ཕྱག་ཞུ་ནི་ཐོབ་པས་ཟེར་ཞུ་ནི་ལགས། ཏེ་དེ་འབདཝ་ད་དམིགས་བསལ་གྱིས་ཏེ་གཞན་མི་ལས་སྣ་འདི་ཚུ་ནང་ལུ་ཏེ་ང་བཅས་ཀྱིས་རང་རང་སོ་སོ་གིས་ད་འབད་ཆོགཔ་དང་མ་ཆོགཔ་གི་ཏེ་འགན་འཁྲི་དང་འགན་དབང་འདི་ཚུ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ག་ར་སྡེ་ཚན་ག་ར་ནང་ལུ་ཏེ་རང་གིས་ལགཔ་བཙུགས་ཏེ་གིས་སྦེ་ཏེ་བཅའ་མར་གཏོགས་པ་ལུ་ཏེ་སྟབས་ཡང་མི་བདེ་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་མར་བསམ་རྩེ་ལུ་ཏེ་མཐོ་རིམ་གོང་མའི་གི་ཤེས་ཚད་འདི་མཇུག་བསྡུ་སྟེ་གིས་སྦེ་ཏེ་བསམ་རྩེ་ལུ་ཟླ་ངོ་གསུམ་དེ་ཅིག་ཏེ་མར་སྡོད་དེ་གིས་སྦེ་ཏེ་མི་སེར་འདི་ཚུ་དང་གཅིག་ཁར་འབྲེལ་བ་འཐབ་འཐབ་འབདཝ་ད་ལུ་ཏེ་ཁོང་གི་རེ་བ་འདི་ཏེ་ང་ར་གཡུས་མར་ལས་འབད་འབད་ནི་འདི་གིས་ཏེ་རེ་བ་འདི་གནམ་མེད་ས་མེད་རྒྱ་ཆེན་པོ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་རེ་བ་འདི་སྒྲུབ་ཐབས་ཀྱི་དོན་ལུ་ཏེ་ང་མར་རྫོང་ཁག་ནང་ར་སྡེ་ཚན་གཅིག་གི་འོག་ལུ་སྡོད་དེ་རྩེའུ་ནང་བཙུགས་བཞག་པའི་གི་བྱམོ་བཟུམ་ཅིག་སྦེ་ཏེ་རྩེའུ་གི་དོང་འདི་ཚུ་ནང་ལས་ཕར་ད་ཐད་ཀར་ལས་ཕར་ད་ཏེ་དཀའ་ངལ་དང་ཏེ་སྐྱིད་སྡུག་འདི་ཚུ་མི་སེར་ལུ་གདོང་ལེན་འདི་ཚུ་བྱུང་ས་ལུ་མཐོང་ཚུགས་པས། དེ་འབདཝ་ད་རང་གིས་འདི་ནང་ལུ་ཏེ་ཅིག་ཏེ་གདོང་ཁར་ཐོན་ཏེ་གིས་སྦེ་ཕྱག་ཞུ་མ་ཚུགསཔ་ད་ཏེ་ཁོང་མི་སེར་འདི་ཚུ་ར་འབད་རུང་བསམ་པ་མི་རྫོགས་པས། རང་འབད་རུང་ཏེ་ད་སོ་བའི་དྲིན་ལན་ལྡོག་ཐུབ་བཟུམ་ཅིག་སྦེ་ཏེ་ཁོང་ཆ་ཁྱབ་མ་ཡེངས་ཚ་སྒུག་སྟེ་སྒུག་བཞག། ང་གིས་ག་ནི་ཅིག་ཚ་ཁ་མི་ཚུད་ནི་མས། ཏེ་དེ་འབད་ནི་འདི་གིས་ད་འབད་ཚུགས་ས་གི་ས་གོ་ཅིག་ནང་ལུ་ཏེ་རང་གིས་འབྲེལ་གཏོགས་འབད་དེ་གིས་སྦེ་ཕྱག་ཞུ་ཚུགས་ས་གི་ས་གོ་ཅིག་ནང་ལུ་ཏེ་ཚར་གཅིག་བཅའ་མར་གཏོགས་ད་གེ་མནོ་སྟེ་གིས་སྦེ་ཏེ་ད་རེས་དེ་སྦེ་གདོང་བཟང་གདོང་ཁར་ཐོན་མི་འདི་ཏེ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། འབད་དགོཔ་བཅའ་དགོཔ་གི་ས་གོ་ལེ་ཤ་ཅིག་ར་ཏེ་ནཱ་གིས་མཐོངམ་མས་ཟེར། ཏེ་འབད་དགོཔ་བཅའ་དགོཔ་གི་ས་གོ་ལེ་ཤ་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་འདི་ནང་ལུ་བཙག་འཐུ་གྲུབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་གིས་འབད་དགོཔ་བཅའ་དགོཔ་ཡོད་མི་ལེ་ཤ་མཐོང་མི་འདི་ཚུ་འབད་ཚུགས་པའི་ས་གོ་ཅིག་སྦེ་མཇལཝ་མས་ག་ལགས། ད་ད་རེས་རྒྱལ་ཡོངས་ཚོགས་སྡེ་གི་འདི་མ་གཞི་གི་སྤྱིར་བཏང་མི་ག་ར་གིས་ཏེ་རྒྱལ་ཡོངས་ཚོགས་སྡེ་འདི་ཁྲིམས་བཟོ་དང་བསྐྱར་ཞིབ་ཀྱི་ཚོགས་ཁང་ཅིག་སྦེ་ད་དེ་སྦེ་ངོས་ལེན་འབདཝ་ཨིན་མས་པ་ལགས། ད་འདི་མ་པ་ང་བཅས་ར་གི་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་བ་ཅིན་ཏེ་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་མས་ཟེར་ཞུ་ནི་ལགས། ད་ཨིན་དེ་འབད་ས་ཅིག་རུང་འདི་ནང་ལུ་ད་ང་བཅས་ར་གཙོ་བོ་འདི་ད་རྒྱལ་ཡོངས་ཚོགས་སྡེ་གི་འགན་ཁུར་ཅིག་མི་སེར་གྱིས་བློ་གཏད་དེ་གིས་སྦེ་ཐུགས་གཏད་དེ་གིས་སྦེ་གནང་ཚརཝ་ད་ལུ་ཏེ་འདི་ནང་ལུ་ད་ང་ད་འབདན་ད་རིས་ལས་ཉིནམ་ད་རིས་ལས་འགོ་བཟུང་སྟེ་ང་ད་ཡར་མི་དབང་མངའ་བདག་རིན་པོ་ཆེ་གི་ཏེ་ཞབས་ལས་ཏེ་དཔའ་རྟགས་དང་བཀབ་ནི་འདི་ཚུ་ཞུ། ཏེ་ང་དྲག་ཤོས་ཨིན་ཟེར་མནོ་བསམ་བཏང་སྡོད་ནི་མེན་པར་ཞིནམ་ལས་ཏེ་རང་གིས་འབད་ཚུགས་ཚུགསཔ་ཅིག་རྩ་འགེངས་གདོང་ཁར་ཐོན་ཏེ་འབད་ད་པ་ཅིན་ཏེ་ད་རིས་འབད་ས་གི་ས་གོ་འདི་ཏེ་རྒྱལ་ཡོངས་ཚོགས་སྡེ་ནང་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་མི་འདི་ང་བཅས་ར་ ད་འཇིག་རྟེན་དཔེ་གཏམ་གྱི་སླབ་སྲོལ་ཅིག་ནང་ལུ་ཡང་རྒྱལཔོ་ལུ་ཅིག་འབངས་དང་ཏེ་འབངས་ལུ་ཅིག་འདི་ཞི་བདེ་འདི་མེད་པ་ལགས། ཏེ་ཞི་བདེ་གི་རྩ་བ་འདི་ཁྲིམས་མས་ལགས། ཏེ་ཞི་བདེ་གི་རྩ་བ་འདི་ཁྲིམས་འབདཝ་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཚོགས་ཁང་འདི་ཏེ་ཁྲིམས་བཟོ་དང་བསྐྱར་ཞིབ་དེ་བཟུམ་སྦེ་ཏེ་འཕྲི་སྣོན་ག་ཅི་ར་མཛད་ནི་ཡོད་རུང་ཏེ་འདི་ནང་གི་ཏེ་ས་ཁོངས་ཅིག་འབད་ནི་འདི་གིས་ཏེ་ང་བཅས་ར་མི་སེར་གྱི་དོན་ལུ་ཁྲིམས་འདི་ཚུ་ལེགས་ཤོམ་སྦེ་བརྩམས་ཏེ་གིས་འབད་བ་ཅིན་ཏེ་ག་ཅི་གི་ཐད་ལས་འབད་རུང་མཐུན་རྐྱེན་འདི་ཚུ་ཏེ་ཁྲིམས་ལས་བརྟེན་ཏེ་གིས་སྦེ་ཕུལ་ཚུགས་པས་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་རང་ཁྲིམས་བཟོ་ཨིན་ཟེར་འདི་ནང་ལུ་རྐྱངམ་ཅིག་མ་སྡོད་པར་ཞིནམ་ལས་ལས་ཁུངས་དང་ལས་སྡེ་དེ་བཟུམ་སྦེ་གཅིག་འདི་ག་ཅི་མཇལཝ་མས་ཟེར་བ་ཅིན་ད་ད་རེས་ནངས་པ་སྤྱིར་བཏང་གི་མར་ལས་མར་འགྱོཝ་ད་ལུ་ད་མི་སེར་དང་གཅིག་ཁར་ལུ་གཅིག་ག་ཅི་མཇལཝ་མས་ཟེར་བ་ཅིན་མི་སེར་གྱིས་གསུངམ་མས་པ་ལགས། ད་ང་བཅས་ཀྱིས་ཚར་གཅིག་བཙག་འཐུ་གྲུབ་ཚར་བའི་སྒང་ལས་ཏེ་ནཱ་བུ་མི་གིས་ར་མི་མཐོང་པས་ཟེར། ཏེ་ང་ར་གིས་མཇལ་བལྟ་བ་ཅིན་ད་ལོ་ངོ་གཅིག་ནང་ལུ་འདེམས་ཁོངས་ལྟ་སྐོར་ཟེར་ཏེ་ཚར་གཉིས་དེ་ཅིག་ཏེ་རྫོང་ཁག་ནང་ལས་མར་བཤལ་ནི་འདུག། དེ་གི་སྐབས་ལུ་གཡུས་སྒོ་འདི་ཚུ་དང་བཤལ་མི་སེར་འདི་ཚུ་གཅིག་ཁར་ལུ་རེ་རེ་བཞིན་དུ་འབྲེལ་བ་འཐབ་སྟེ་གིས་སྦེ་ཁོང་གི་དཀའ་སྡུག་ག་ཅི་ཡོདཔ་ཨིན་ན་དཀའ་ངལ་འདི་ཚུ་ག་ཅི་ཡོདཔ་ཨིན་ན་གདོང་ལེན་ག་ཅི་འདུག་ག། ད་འདི་ཚུ་རང་གིས་ཏེ་ཟིན་བྲིས་འཐབ་སྟེ་གིས་སྦེ་ཏེ་རྒེད་འོག་དང་རྫོང་ཁག་རྫོང་ཁག་ལས་བརྒྱུད་དེ་གིས་སྦེ་ཏེ་ལྷན་ཁག་འདི་ཚུ་ནང་ལུ་ཕུལ་ཏེ་གིས་སྦེ་ཏེ་སེལ་ཚུགས་པའི་གི་ཏེ་ས་གོ་སྦོམ་ཅིག་སྦེ་ཏེ་མཇལཝ་མས་ཟེར་ཞུ་ནི་ཨིན་ལགས། ལགས། ད་མི་སེར་གྱི་རེ་བ་འདི་བཙག་འཐུ་ལས་གྲུབ་ཞིནམ་ལས་ཏེ་ད་མ་ཧེ་མ་བཙག་འཐུ་འབད་བའི་སྐབས་སུ་ལུ་ཏེ་ག་ར་གིས་ཏེ་ད་ཁ་མེད་པའི་རྒན་པ་ཆུ་མེད་པའི་ཟམ་རྐྱབ་དོ་བཟུམ་མའི་གི་ད་ཁས་བླངས་རེ་མཛད་དེ་ཡར་སོངམ་བཟུམ་སྦེ། དེ་ལས་དོ་རུང་བཙག་འཐུ་གྲུབ་ཚར་བའི་སྒང་ལས་ཏེ་གནམ་མེད་ས་མེད་ཅིག་མཇལ་མི་ཚུགས་པས་ཟེར་བའི་གི་ཏེ་ལོ་རྒྱུས་ནང་ལུ་ཤེས་ཏེ་ཟེར། ཏེ་ནཱ་བཟུམ་ཅིག་འབད་དེ་འབད་རུང་ད་ང་བཅས་ར་རོགས་འབད་ས་གི་ས་གོ་ནང་ལུ་རང་མ་འཛུལ་བ་ལས་བརྟེན་ཏེ་གིས་སྦེ་ཏེ་རོགས་ཀྱི་དཀའ་ངལ་དང་སྟབས་མ་བདེཝ་འདི་ག་ཅི་ཨིན་ན་མི་མཁྱེན་མས་པ་སྨོ་ཤིག་ལགས། ག་དེམ་ཅིག་སྦེ་ནཱ་གིས་ཏེ་རོགས་ད་ལྟོ་ཏེ་ད་བཙག་འཐུ་གྲུབ་སྟེ་སྦེ་ཕྱག་ཞུ་ག་ཡོད་མི་གི་ས་གོ་དེ་ནང་ལུ་ནཱ་གིས་ལྷོད་དེ་སྦེ་འབདཝ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་གྱི་གནས་སྟངས་ཅིག་འབྱུང་ནི་མས་མནོ་བའི་གི་ཚ་གྱང་རེ་མེད་ག་ལགས། ག་ཅི་སྨོ་ཟེར་བ་ཅིན་མི་ཏེ་ཨེ་མེད་པར་ག་ར་ལུ་ཁྱབ་ཚུགས་པ་འདི་ལཱ་ཁག་རྐྱབ་ནི་བཟུམ་ར་མཇལཝ་མས་པ་ལགས། བསམ་རྩེ་རྫོང་ཁག་བཟུམ་ཅིག་འབད་རུང་དེ་ནང་ལུ་རྒེད་འོག་མང་མི་གི་ས་གོ་ཅིག་དང་རྒེད་འོག་ལས་ལྷག་སྟེ་གིས་སྦེ་མི་རློབས་ཀྱི་དབང་ལུ་བཏངམ་འདྲཝ་ཅིག་འབད་བ་ཅིན་མི་རློབས་མཐོ་ཤོས་ཅིག་ཡོད་པའི་གི་རྫོང་ཁག་འདི་བསམ་རྩེ་ཨིན། ད་ད་ལྟོ་མི་སེར་ཁ་ཐུག་ལས་དེ་བཟུམ་གྱི་སྟབས་མ་བདེཝ་སྐོར་ལས་ནཱ་ལུ་གསུངས་ནུག་པ་ལགས། ཞུ་ནུག་པ། ད་ག་དེམ་ཅིག་སྦེ་ནཱ་ཡང་དེ་བཟུམ་གྱི་ས་གོ་ནང་བཙག་འཐུ་གྲུབ་ཡར་སོང་ཞུ་བ་ཅིན་ཧེ་མ་ཡང་མ་ལྷོད་པའི་གི་གནས་སྟངས་བཟུམ་སྦེ་ནཱ་ཡང་ལུས་ནི་བཟུམ་སྦེ་མི་མཇལ་ག་ལགས། ལགས་བཀའ་དྲིན་ཆེ་ལགས། ད་མ་གཞི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ད་ལཱ་འདི་ཨ་པ་འབད་ཚེ་འཇམ་འཇམ་འདྲ། ཟས་འདི་ཨའི་གིས་ཟ་ཚེ་ཞིམ་ཞིམ་འདྲ་ཟེར། ཏེ་ཨིན་དེ་འབད་ས་ཅིག་རུང་ད་ཚར་གཅིག་རང་གི་གདོང་བཟང་སྟེ་གིས་སྦེ་དེ་ནང་ལུ་བློ་གཏད་ད་ང་བཅས་ར་གཅིག་འདི་མ་པ་མི་དབང་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་མས་པ་ལགས། ད་འབད་མ་འབད་ཀྱི་ཁྱད་པར་མེན་པར་འབད་ཚུགས་མ་ཚུགས་ཀྱི་ཁྱད་པར་མེན་པར་ཞིནམ་ལས་འབད་མ་འབད་ཀྱི་ཁྱད་པར་ཅིག་མས་པ་ལགས། ད་འདི་ནང་ལུ་ཚར་གཅིག་རང་གི་དོན་ཧྲིལ་བུམ་ད་ང་མི་སེར་དང་རྒྱལ་ཁབ་ལུ་ཕྱག་ཞུ་ནི་ཨིན་ཟེར་སླབ་སྟེ་གིས་སྦེ་གདོང་བཟང་སྟེ་ཐོན་ཚར་བའི་སྒང་ལས་འདི་ཏེ་འདི་ནང་ལུ་འབད་མ་ཚུགས་ཟེར་མི་འདི་རྩ་ལས་ར་མི་མཇལ་ཟེར་ཞུ་ནི་ཨིན་ལགས། ད་འབད་མ་ཚུགསཔ་འདི་ག་ཅི་ཨིན་ན་འདི་མི་སེར་ཁོང་ར་གིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ཨིན་ལགས། ད་མི་སེར་ཁོང་ར་གིས་འདི་མཁྱེན་པའི་སྒང་ལས་ཏེ་ང་བཅས་ལུ་འབད་མ་ཚུགས་མི་འགན་ཁུར་འདི་ང་འབད་བ་ཅིན་རྩ་ལས་ར་ཁོང་གིས་འབད་རུང་ཏེ་དེ་སྦེ་མི་བཞུགས་འོང་ཟེར་མནོཝ་མས་ལགས། ལྷག་པར་དུ་ད་བསམ་རྩེ་རྫོང་ཁག་བཟུམ་ཅིག་འབད་བ་ཅིན་གནམ་མེད་ས་མེད་ས་ཆ་ལས་འབད་ས་ཅིག་རུང་རྒྱ་ཆེ་དྲགས། ཏེ་རྒེད་འོག་ལས་འབད་ས་ཅིག་རུང་རྒེད་འོག་15་ཁྲོམ་སྡེ་གཅིག། ད་འདི་ནང་ལུ་སྤྱི་འོག་76དེ་ཅིག་འདུག་ལགས། ཏེ་འདི་ནང་ལུ་ད་རང་མི་ངོམ་གཅིག་གིས་ཁྱབ་ཚུགས་ག་ཟེར་བ་ཅིན་འདི་ད་རང་རྐྱངམ་གཅིག་སྦེ་འདི་ཏེ་ཁྱབ་ཚུགས་པར་ལཱ་ཁག་བཏང་འོང་ལགས། ཨིན་དེ་འབད་ས་ཅིག་རུང་ཏེ་འདི་ནང་ལུ་ཡོད་མི་གི་ས་གནས་གཞུང་གི་འགོ་ཁྲིདཔ་ལགས། རྒེད་འོག་15གི་འགོ་ཁྲིདཔ་འདུག་ལགས། དེ་བཟུམ་སྦེ་རྫོང་ཁག་ནང་ལུ་ཕྱག་ཞུ་མི་དྲུང་ཁག་གཉིས་ནང་ཕྱག་ཞུ་མི་རང་ར་སོ་སོ་གི་ལས་སྡེ་གི་མི་ངོམ་འདི་ཚུ་འདུག་པ་ལགས། ཏེ་འདི་ཚུ་དང་གཅིག་ཁར་ལུ་རང་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་མི་སེར་གྱིས་ཐུགས་གཏད་དེ་གིས་སྦེ་རང་ལུ་འགན་ཁུར་འདི་གནངམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་དང་གཅིག་ཁར་ལུ་མ་བཏུབ་བཏུབ་སྦེ་ཏེ་ལགཔ་གཅིག་ཁར་མཐུད་དེ་གིས་སྦེ་ཏེ་ཕྱག་ཞུ་ད་པ་ཅིན་ཏེ་རང་རྐྱངམ་གཅིག་མེན་པར་ཞིནམ་ལས་འདི་ག་ལས་ང་བལྟ་བ་ཅིན་ཏེ་སྡེ་ཚན་སྦེ་ཕྱག་ཞུ་ནི་གི་གོ་སྐབས་ཅིག་མས་པ་ལགས། ཏེ་ཨ་ནི་འབདཝ་ད་ལུ་འབད་མ་ཚུགསཔ་འདི་རྩ་ལས་ར་མི་མཇལ་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་སྲིད་ཚོགས་ལས་གྲུབ་པའི་གི་མ་གཞི་གི་འདི་རྒྱལ་ཡོངས་ཚོགས་སྡེ་འདི་སྲིད་ལས་ཐ་དད་ཅིག་ཨིན་མས་ལགས། ཨིན་དེ་འབད་ས་ཅིག་རུང་ཚར་གཅིག་གྲུབ་ཚར་བའི་སྒང་ལས་གཞུང་འདི་བཙག་འཐུ་གྲུབ་ཚར་བའི་སྒང་ལས་ཏེ་གཞུང་དང་ལྡོག་ཕྱོགས་ག་ཨིན་དེ་འབད་ས་ཅིག་རུང་རྒྱལ་ཁབ་ཅིག་གི་མཐའ་དོན་ལུ་ཨིན་ཟེར་མནོ་བསམ་བཏང་སྟེ་གིས་སྦེ་ཏེ་ལགཔ་མཐུད་དེ་གིས་སྦེ་ཕྱག་ཞུ་དཔ་འདྲཝ་ཅིག་འབད་བ་ཅིན་ཏེ་ཁྱབ་མ་ཚུགས་པའི་དཔེ་འདི་རྩ་ལས་ར་མི་སྲིད་པས་ཟེར་ཞུ་ནི་ལགས། ཅིག་ད་ནཱ་གི་ཉམས་མྱོང་འདི་ང་བཅས་ར་གི་སྲོལ་འཛིན་དང་འབྲེལ་བའི་གི་འགན་ཁུར་འབག་སྟེ་གིས་སྦེ་སྲོལ་འཛིན་འགོ་དཔོན་གྱི་ཏེ་ད་ཕྱག་འགན་བཞེས་ཏེ་གིས་སྦེ་གནང་གནང་མི་གི་འབདཝ་ལས་བརྟེན་ཏེ་གིས་སྦེ་ཏེ་སྲོལ་འཛིན་ནང་ལུ་མས། སྲོལ་འཛིན་ཟེརཝ་ད་ལུ་ཏེ་ང་བཅས་ར་གི་སྔར་སྲོལ་ལམ་ལུགས་ལམ་ལུགས་སྲོལ་ག་ཅི་ར་འབད་རུང་དེ་ནང་ལུ་ཚུདཔ་མས། ཏེ་ནཱ་གིས་ག་དེ་སྦེ་མཇལ་ཡི་གོ་ལགས། ད་ནཱ་གི་ཉམས་མྱོང་ལུ་གཞི་བཞག་སྟེ་འབདཝ་འདྲཝ་ཅིག་འབད་བ་ཅིན་ད་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་འབད་དེ་འབད་རུང་འདྲ་དེ་མེན་ཏེ་འབད་ཞུ་རུང་ད་ལྟོ་གི་གནས་སྟངས་ནང་འབདཝ་འདྲཝ་ཅིག་འབད་བ་ཅིན་སྲོལ་འཛིན་དང་འབྲེལ་བའི་གི་གནས་སྟངས་འདི་གིས་ཏེ་ད་ཉམས་མྱོང་ཐེབས་ཅིག་ག་ཅི་སྤྲོད་དགོཔ་བཟུམ་ཅིག་འདུག་ག། གོ་བ་ཐེབས་ཅིག་ག་སྤྲོད་དགོཔ་འདུག་ག། ཉམས་མྱོང་ཐེབས་ཅིག་ག་ཅི་ལེན་ཏེ་གིས་སྦེ་ཧ་གོ་ག་ཚུགས་དགོཔ་འདུག་ག་ཅིག་ལགས། ད་ང་བཅས་ར་སྤྱིར་མ་གཞི་འབྲུག་རྒྱལ་ཁབ་འདི་ཏེ་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་ཨིནམ་ག་ར་གིས་མཁྱེན་ཟེར་ཞུ་ནི་ལགས། ད་ལོ་ངོ་10དེ་ཅིག་རྫོང་ཁག་ནང་ལུ་སྲོལ་འཛིན་འགོ་དཔོན་སྦེ་ཕྱག་ཞུ་སྡོདཔ་ད་ལུ་ཏེ་མི་ངོམ་འདི་ཚུ་ཏེ་ཡར་གོངམ་དབང་ཆེན་དཔོནམ་ལས་འགོ་བཟུང་སྟེ་གིས་སྦེ་ཏེ་མར་མའུ་ཉམ་ཆུང་ཅིག་ཚུན་ཚོད་ལུ་ ཏེ་འབྲེལ་བ་འཐབ་ནི་གི་གོ་སྐབས་འདི་ང་གིས་ཐོབ་ཅི་ཟེར་ཞུ་ནི་ལགས། རྫོང་ཁག་གསུམ་དེ་ཅིག་ནང་ལུ་ལྷོད་ཅི། རྫོང་ཁག་གསུམ་དེ་ཅིག་ནང་ལུ་ཕྱག་ཞུ་ཡི། འདི་ནང་གི་རྒེད་འོག་གི་མི་སེར་འདི་ཚུ་གཅིག་ཁར་ཕྱག་ཞུ། ང་བཅས་ར་ཆོས་དང་ལམ་སྲོལ་གྱི་ལས་རིམ་འདི་ཚུ་འབྲེལ་བ་འཐབ། ཏེ་དེ་བཟུམ་སྦེ་སྲོལ་འཛིན་སྦེ་ཕྱག་ཞུ་སྡོད་པའི་གི་སྐབས་ལུ་ཡང་གོངམ་རིན་པོ་ཆེ་གི་ཐུགས་བཞེད་ག་ཅི་ཡོདཔ་ཨིན་ན། གོངམ་དང་འབྲེལ་བ་འཐབ་ནི་ཐོབ་པ་ལས་བརྟེན་ཏེ་གིས་སྦེ་གོངམ་རིན་པོ་ཆེ་གི་ཐུགས་བཞེད་ག་ཅི་ཡོདཔ་ཨིན་ན། མར་མི་སེར་དང་གཅིག་ཁར་འབྲེལ་བ་འཐབ་ནི་ཐོབ་པ་ལས་བརྟེན་ཏེ་གིས་སྦེ་མི་སེར་གྱི་དཀའ་སྡུག་ངོ་མ་འདི་ག་ཅི་ཡོདཔ་ཨིན་ན། འདི་ནང་གི་བར་ན་གི་ཟམ་བཟུམ་ཅིག་ཏེ་ད་རེས་རྒྱལ་ཡོངས་ཚོགས་སྡེ་ནང་ཐོན་འབད་བ་ཅིན་ལྷག་པར་དུ་ང་གིས་ཕྱག་ཞུ་ཚུགས་ནི་མས་ཟེར་མནོ་ཡི་ལགས། ད་དེ་སྦེ་ཞུ་དགོ་མི་འདི་ཡང་སྲོལ་འཛིན་སྦེ་ཕྱག་ཞུཝ་ད་ལུ་རྫོང་ཁག་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་ད་གནམ་མེད་ས་མེད་ཁག་ཆེ་བཟང་དྲགས་ཨིན་ཟེར་ཞུ་ནི་ལགས། ལྷན་ཁག་10དང་སྒེར་དང་གཞུང་མིན་ལས་ཚོགས་ཡོད་རིགས་ཡོད་ཚད་ཅིག་གིས་ཏེ་ཕྱག་ལཱ་ག་དེ་སྦེ་གནངམ་ཨིན་ན། ཁོང་གི་ལམ་ལུགས་ག་དེ་སྦེ་ཡོདཔ་ཨིན་ན། ཁྲིམས་ལུགས་ག་དེ་སྦེ་ཡོདཔ་ཨིན་ན། ག་ར་རྫོང་ཁག་ནང་ལུ་ཧ་གོ་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རེས་ང་ར་ཁ་ཐུག་ལས་འདི་ཏེ་མི་སེར་གྱིས་ཐུགས་གཏད་དེ་གནངམ་འདྲཝ་ཅིག་འབད་བ་ཅིན་ཕྱག་ཞུ་མ་ཚུགས་པའི་གི་ཏེ་རེ་བ་འདི་རྩ་ལས་ར་མེད་ཟེར་ཞུ་ནི་ལགས། ལགས། ད་ང་མཇུག་ར་ནཱ་ལུ་ད་ང་བཅས་ར་ཞི་གཡོགཔ་ནང་ལས་ཐོན་ཏེ་གིས་སྦེ་ཏེ་ད་རྒྱལ་ཡོངས་ཚོགས་སྡེ་ནང་འབད་རུང་འདྲ་དེ་ལས་གཞན་མི་ཏེ་ང་བཅས་ར་གི་སྲིད་ཚོགས་དང་འབྲེལ་བའི་གི་བཙག་འཐུ་ནང་ལུ་བཅའ་མར་གཏོགས་མི་འདི་ཚུ་གཅིག་ད་ཞི་གཡོགཔ་འདི་ཚུ་གི་དངུལ་ཕོགས་ཀྱི་ཐོབ་ལམ་རྐྱབ་ལམ་གྱི་དབང་ལུ་བཏང་སྟེ་འབད་དེ་འབད་ཞུ་རུང་ཏེ་ཞི་གཡོགཔ་འདི་ཚུ་མི་ཚེ་གཅིག་ཞི་གཡོགཔ་སྦེ་ཕྱག་ཞུ་འོང་སྟེ་ཏེ་ཚར་གཅིག་ཉེན་ཁ་འབག་སྟེ་སྦེ་བཙག་འཐུ་ནང་ལུ་བཅའ་མར་གཏོགས་དཔ་འདྲཝ་ཅིག་འབད་བ་ཅིན་ལོ་ལྔའི་རིང་ལུ་ཕྱག་ཞུ་དཔ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ཐོབ་ཟེར་ཏེ་དེ་དྲག་པས་ཟེར་བའི་གི་རེ་བ་ཅིག་བསྐྱེད་དེ་སྦེ་འོང་མི་གི་གནས་སྟངས་ཡང་འདུག་ཟེར་བའི་གི་ལོ་རྒྱུས་རེ་གོ་མས། དེ་ག་དེ་གསུང་ནི་གོ་ནོ། ལགས། བཀའ་དྲིན་ཆེ་ལགས། ད་མ་གཞི་ཨ་ནི་གི་འདི་ད་གནམ་མེད་ས་མེད་ད་ལེགས་ཤོམ་ཅིག་མས་ལགས། དོགས་སེལ་ཕུལ་ནི་གི་ཅིག་ལགས། ད་རང་བཟུམ་ཅིག་འབད་རུང་ད་ཞི་གཡོགཔ་ནང་ལས་དགོངས་ཞུ་འབད་དེ་གིས་སྦེ་ཏེ་འདི་ནང་ལུ་བཅའ་མར་གཏོགས་འབདཝ་ད་ལུ་ད་དྲི་བ་འདྲ་མིན་སྣ་ཚོགས་སྦེ་ཏེ་དྲི་མི་ལེ་ཤ་འདུག་ཟེར་ཞུ་ནི་ལགས། ལ་ལུ་ཅིག་གིས་གསུངམ་མས་པ་ལགས། ཁྱོད་དྲག་ཤོས་འབད་ནི་སྦེ་ཨིན་ན་ཟེར། རྫོང་ཁག་ནང་འགོ་དཔོན་ཅིག་སྦེ་སྡོད་ནུག་པ། ད་དྲག་ཤོས་འབད་ནི་སྦེ་ཨིན་ན་ཟེར། གཞུང་གཡོགཔ་ནང་དངུལ་ཕོགས་ཆུང་མས་ས་ད་དངུལ་ཕོགས་སྦོམ་བཞེས་ནི་སྦེ་ཨིན་ན་ཟེར། ཏེ་འདི་ཕྲང་སྟེ་ར་ཞུ་དགོ་ལགས། ད་འདི་བཟུམ་ཐུགས་བཞེད་གནང་མི་སངས་མ་རྒྱས་པའི་སེམས་མས། ཏེ་དྲི་བ་བཀོད་མི་ལེ་ཤ་ར་འདུག་ལགས། ད་འདི་གི་ལན་འདི་རང་གིས་ག་དེ་སྦེ་ཞུ་ཡི་ཟེར་བ་ཅིན་ད་རང་བཟུམ་ཅིག་འབད་བ་ཅིན་མཐོ་རིམ་གོང་མའི་གི་ཤེས་ཚད་འདི་ཏེ་འཕྲོ་མཐུད་དེ་སྦྱང་པར་འགྱོཝ་ད་ལུ་ཏེ་ལོ་ངོ་བཞི་དེ་ཅིག་ཨིན་ཅི་མིན་ཅི་གཞུང་གཡོག་ནང་སྡོད་དགོ་པས། ཏེ་ང་གན་ཡིག་ཕུལ་ཏེ་ཡོད་ཟེར་ཞུ་ནི་ལགས། ད་གན་ཡིག་འདི་ལུ་ཡང་མ་གནས་པར་ད་ད་རིས་མི་སེར་གྱི་དཀའ་སྡུག་རྒྱལ་ཁབ་ནང་ལུ་གཞི་བསྒྱུར་གྱི་ཕྱག་ལཱ་མང་རབས་ཅིག་གནང་སྟེ་ད་འདི་ཚུ་ནང་ལུ་ད་ང་གིས་མཐོ་རིམ་གོང་མའི་ཤེས་ཚད་སྦྱང་ཚར་བའི་གི་ཤུལ་ལུ་ཡང་རྫོང་ཁག་ནང་སྲོལ་འཛིན་སྦེ་ར་ཕྱག་ཞུ་སྡོད་པ་གིས་མི་འཚམ་ནི་མས། ད་ང་ར་གིས་འབད་ཚུགས་ཚུགསཔ་ཅིག་ལྕོགས་གྲུབ་འདི་གདོང་ཁར་བཏོན་ཏེ་གིས་སྦེ་མི་སེར་གྱི་དཀའ་ངལ་འདི་སེལ་གེ་མནོ་གདོང་ཁར་ཐོན་པའི་གི་སྐབས་ལུ་ཏེ་གཞུང་ལུ་ཏི་རུ་ཡང་ལོག་ཕུལ་ཡི་ཟེར་ཞུ་ནི་ལགས། ཏི་རུ་ལུ་བལྟ་སྟེ་གིས་སྦེ་རྒྱལ་ཡོངས་ཚོགས་སྡེ་ནང་འོངམ་མེན་ཟེར། ད་དེ་སྦེ་ཞུ་དགོ་མི་འདི་གནམ་ལོ་2013གྱི་ང་བཅས་ཀྱི་རྒྱལ་ཡོངས་ཚོགས་འདུ་མཇུག་བསྡུ་ད་གི་ཏེ་མཛད་སྒོའི་ལས་རིམ་འདི་ནང་ལུ་ཏེ་གཟིགསཔ་འདྲཝ་ཅིག་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གིས་ད་ང་ར་གིས་མ་འཛོལ་བ་ཅིན་ཞལ་བཀོད་ཅིག་ག་ཅི་གནང་ནུག་ཟེར་བ་ཅིན་རྒྱལ་ཡོངས་ཚོགས་སྡེ་ཟེར་མི་ས་གོ་འདི་དང་པ་ཏི་རུ་བཟོ་ས་ཡང་མེན་སྨ་རེ་ཟེར། མི་གཏམ་བཟོ་ས་གི་ས་གོ་ཡང་མེན། རྒྱལ་ཁབ་ལུ་ཕྱག་ཞུ་ས་གི་ས་གོ་ཅིག་ཨིན་ཟེར་གསུངས་བཞག་ནུག་ལགས། ད་དེ་ལས་བརྟེན་ཏེ་གིས་སྦེ་གདོང་བཟང་སྟེ་གིས་སྦེ་ཏེ་གཞུང་ལུ་ཏི་རུ་མ་ལྷོད་ཟེར་སྦེ་ཏི་རུ་ལུ་མ་བལྟ་བར་ཏི་རུ་ངོ་མ་ཤེས་པ་ཡང་མེན་ལགས། ཏི་རུ་ལུ་མ་བལྟ་བར་ཏེ་ཏི་རུ་ཧ་ལམ་འབུམ་12དེ་ཅིག་གི་རྩིས་ར་ཏེ་མར་གཞུང་ལུ་ཕུལ་ཡི་ཟེར་ཞུ་ནི་ལགས། ད་དེ་བཟུམ་སྦེ་དཔའ་རྟགས་བཏགས་ནི་གི་དོན་ལུ་ཨིན་ན་ཟེར་མས་ལགས། ཏེ་ང་ར་གིས་ཞུ་ཡང་ཞུ་ཡི་ལགས་དགོད་བྲ་སྦེ། ཏེ་མི་ལུ་ནུས་པ་མེད་དཔའ་རྟགས་རིག་རུང་ཁག་པོ་ཨིན་ཟེར་ལགས། ཏེ་གཙོ་བོ་འདི་རྒྱལ་ཁབ་ལུ་ཤ་ཞེན་ཅིག་མི་སེར་ལུ་ནི་བརྩེ་གདུང་ཅིག་བསྐྱེད། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་འགྲུབ་པ་ཨིན་ཟེར་བ་ཅིན་ཏེ་འདི་ཚུ་ལུ་བལྟ་ནི་མེན་པར་ཞིནམ་ལས་ཏེ་རང་གིས་ཕྱག་ཞུ་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ལགས་བཀའ་དྲིན་ཆེ། ད་རིས་བསམ་རྩེ་རྫོང་ཁག་ནང་ལས་དང་འདོད་ཅན་གྱི་མི་ངོམ་ཏེ་ངག་དབང་ཚེ་རིང་ཁྱོད་ར་ནཱ་ལུ་བྱོན་ཞིནམ་ལས་ཁྱོད་རའི་གི་ངོ་སྤྲོད་འདི་ང་བཅས་ར་བསམ་རྩེ་རྫོང་ཁག་གི་མི་སེར་དང་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་ལུ་ཏེ་མ་ཏོག་ཏོ་སྦེ་ར་ཏེ་གསུང་གནང་མི་ལུ་བཀའ་དྲིན་ཆེ། ནཱ་ལཱ་དང་ལས་རིམ་སྒྲིག་སྟེ་ཡོད་མི་ཚུ་ཡང་ཏེ་ལེགས་ཤོམ་སྦེ་ར་འགྱོ་ནི་རེ་བ་དང་སྨོན་ལམ་ང་བཅས་རྒྱང་བསྒྲགས་ཁ་ཐུག་ལས་ཕུལ་གེ་ཞུ་ནི། དེ་དང་འབྲེལ་ཏེ་སྦེ་ནཱ་མར་ལུ་ངོ་སྤྲོད་ཀྱི་ལས་རིམ་འདི་ཚུ་ང་བཅས་ཕུལ་ག་ར་ཡོད། འཕྲོ་མཐུད་དེ་ར་ཕུལ་གཟིགས་བཀའ་དྲིན་བསྐྱང་གནང་ཞུ་གེ་ལགས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་བཟུམ་ཅིག་ནང་ལུ་འབད་བ་ཅིན་ཏེ་དུས་ཅི་ང་བཅས་ར་ཏེ་སྤྱི་ལོ་2023གྱི་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་ཏེ་མི་ངོམ་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་བསྒང་ར་ཨིན་ཟེར་ཞུ་ནི་ལགས། ཏེ་དེ་སྦེ་འབད་དགོ་མི་འདི་ཡང་ ཏེ་རང་རང་སོ་སོ་གི་རྒེད་འོག་དང་རྫོང་ཁག་གི་མི་སེར་ཚུ་གི་ཁ་ཐུག་ལས་སྦེ་ཏེ་རང་རང་སོ་སོ་གི་འདེམས་ངོ་འདི་ཚུ་ཏེ་འདི་ནང་ལུ་ཏེ་ངོ་ཤེས་ཏེ་གི་སྦེ་ཏེ་ང་བཅས་ར་གི་ནཱ་ལས་མར་ཏེ་ངོ་སྤྲོད་ཀྱི་ལས་རིམ་འདི་ཚུ་ཏེ་དེ་སྦེ་ཕུལ་དགོ་མི་གི་ཏེ་རྒྱུ་མཚན་འདི་གཙོ་བོ་ར་ཏེ་དེ་སྦེ་ཨིན་ཟེར་ཞུ་ནི་ལགས། ད་ད་རིས་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་སློབ་དཔོན་ཀུན་བཟང་རྡོ་རྗེ་ཏེ་བུམ་ཐང་རྫོང་ཁག་ནང་ལས་ཏེ་ཨིན་ཟེར་ཞུ་ནི་ལགས། ནཱ་ལུ་དྲི་བ་ཟེར་རུང་དང་པ་ར་ཏེ་ད་རིས་ནཱ་གི་ངོ་སྤྲོད་ཅིག་གསུངས། ཏེ་དེ་དང་གཅིག་ཁར་ལུ་ནཱ་གི་ཏེ་ཤེས་ཚད་དང་ཏེ་ཤེས་ཡོན་དེ་ལས་ཏེ་ཉམས་མྱོང་འདི་ཚུ་ཡང་ཏེ་ག་དེ་སྦེ་ར་ཡོད་ག་ཏེ་འདི་ཚུ་གི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ནཱ་འབྲུག་རྒྱང་བསྒྲགས་ཀྱིས་དུས་ཅི་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་འདེམས་ངོ་ཚུ་ལུ་རྒྱང་བསྒྲགས་ཀྱི་ཐོག་ལས་ངོ་སྤྲོད་ཕུལ་ནི་གི་གོ་སྐབས་གནང་མི་འདི་ལུ་སེམས་དགའ་ཡི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་བཟུམ་སྦེ་ལས་རིམ་གཟིགས་མི་འབྲུག་མི་ཡོངས་དེ་ལས་ཕྱི་རྒྱལ་ཁབ་ལས་ཕར་བཞུགས་མི་འབྲུག་མི་ཚུ་དང་ལྷག་པར་དུ་ང་བཅས་ར་མངའ་རིས་བུམ་ཐང་སྡེ་བཞི་གི་དོ་རུང་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་མ་གཞི་དང་ཞག་དབྱིན་ཟླ་དང་པའི་གི་དབྱིན་ཚེས་1ལས་ཏ་རིག་30ཚུན་ཚོད་བཙག་འཐུ་ལྷན་ཚོགས་ཀྱི་གསལ་བསྒྲགས་ལྟར་དུ་སྦེ་རྒེད་འོག་བཞི་ཆ་རའི་ནང་ལས་ཕར་གོམས་འདྲིས་ལྟ་སྐོར་འགྱོ་བའི་སྐབས་ལུ་ང་ར་གི་སྐོར་ལས་ངོ་སྤྲོད་དུམ་གྲ་རེ་ཕུལ་ཚུགས་ཅི་ལགས། ལགས། ཨིན་རུང་རེ་རེ་གཉིས་གཉིས་འཛག་ལུས་ཤོར་ཤོར་འོང་། ལགས། དེ་མ་ཚད་རྫོང་ཁག་གཞན་ཁ་ལས་ཕར་ཕྱག་ལཱ་གནང་སྟེ་བཞུགས་མི་བུམ་ཐང་དོ་རུང་ཚུ་དང་གཅིག་ཁར་མཇལ་མ་ཚུགས་པ་ལས་བརྟེན་ཏེ་གིས་སྦེ་ལགས། ད་ད་རེས་རྒྱང་མཐོང་གི་ཐོག་ལས་སྦེ་ངོ་སྤྲོད་ཅིག་ཕུལ་དོ་ཟེར་ཞུ་ནི་ལགས། ད་ང་ར་གི་ངོ་སྤྲོད་ཞུ་འདྲཝ་ཅིག་འབད་བ་ཅིན་ང་ར་གི་མིང་ཀུན་བཟང་རྡོ་རྗེ། བུམ་ཐང་རྫོང་ཁག་སྟང་རྒེད་འོག་གཡུས་སྤང་ཤིང་ལས་ཨིན་ཟེར་ཞུ་ནི་ལགས། ལགས། ད་ཤེས་ཡོན་གྱི་སྐོར་ལས་འབད་བ་ཅིན་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་ཚོད་སྟང་སློབ་གྲྭ་ཆུང་བ་ནང་བལྟ་ཡི་ལགས། ད་ད་རེས་འབད་བ་ཅིན་སློབ་གྲྭ་ལྟེ་བ་མས་ལགས། ལགས། དེ་ལས་སློབ་རིམ་བདུན་པ་ལས་12ཚུན་ཚོད་རྒྱ་གར་འབྲིང་རིམ་སློབ་གྲྭ་གོང་མ་ནང་ལུ་བལྟ་ཡི་ལགས། ལགས། དེ་གི་ཤུལ་ལས་ཕར་བཀང་ལུང་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་ཚོང་རིག་གི་ཆོས་ཚན་མཐར་འཁྱོལ་ཅི་ཟེར་ཞུ་ནི་ལགས། ལགས་ལགས། ཏེ་གཙུག་ལག་གི་ཤེས་ཡོན་འབད་བ་ཅིན་ICMS་སློབ་གཉེར་གྲོགས་རམ་གྱི་ཐོག་ལས་སྦེ་མར་སིཌ་ནི་ཨོསི་ཊྲེ་ལི་ཡ་ལས་ICMS International College of Management་ལས་རྒྱལ་སྤྱིའི་ཚོང་རིག་གི་ཆོས་ཚན་འདི་མཐར་འཁྱོལ་ཅི་ཟེར་ཞུ་ནི་ལགས། ལགས་ལགས། ཏེ་ད་ལཱ་གི་ཉམས་མྱོང་གི་ཐད་ཁར་ལྷོདཔ་ད་ལུ་དང་པ་ཆོས་ཡོན་འདི་བལྟ་ཚར་བའི་གི་ཤུལ་ལས་འབྲུག་སླར་བྱུང་གློག་མེའི་ལས་འཛིན་ནང་ལུ་རྩིས་ཞིབ་ལས་རོགསཔ་འགོ་དཔོན་སྦེ་ཕྱག་ཞུ་ཡི་ལགས། ལགས་ལགས། དེ་ལས་དེ་གི་ཤུལ་ལས་དངུལ་རྩིས་དང་བཀག་འཛིན་འགོ་ཁྲིདཔ་སྦེ་ལོ་ངོ་ཕྱེད་དང་ལྔ་དེ་ཅིག་ཕྱག་ཞུ་ཡི་ཟེར་ཞུ་ནི་ལགས། ལགས་སོ། དེ་ལས་དེ་གི་ཤུལ་ལས་མར་ཨོསི་ཊྲེ་ལི་ཡའི་སིཌ་ནི་གསོ་བའི་ལྷན་ཁག་ནང་ལུ་རོ་ཡལ་ནོརཐ་ཤོར་སྨན་ཁང་ནང་ལུ་མཐའ་འཁོར་དང་ཆ་གཉིས་འཛིན་སྐྱོང་གི་འགོ་ཁྲིདཔ་སྦེ་ལོ་ངོ་ཕྱེད་དང་བདུན་དེ་ཅིག་ཕྱག་ཞུ་ཡི་ལགས། ལགས་སོ་ལགས་སོ། ཏེ་ད་ཉམས་མྱོང་གཞན་འབད་རུང་ར་ད་ང་ར་ཆུང་ཀུ་སྒང་ལས་ར་ཕར་གཡུས་ཁ་ལས་ཕར་སོ་ནམ་གྱི་ལཱ་རེ་འབད་སྡོད་སྡོདཔ་འབད་ནི་དེ་གིས་གཡུས་ཁ་གི་སོ་ནམ་གྱི་ལཱ་གི་ཉམས་མྱོང་འདི་ཚུ་ཡང་ཏེ་ད་ལེགས་ཤོམ་སྦེ་ར་ཚུད་དེ་ཡོད་ཟེར་ཞུ་ནི་ལགས། ད་ནཱ་གི་ཏེ་ད་ལྟོ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ཏེ་ལེ་ཤ་ཅིག་ར་གསུངས་སྦེ་འབདཝ་ད་ལུ་ད་རེས་རྒྱལ་ཡོངས་ཚོགས་སྡེ་གི་ད་འདི་ནང་ལུ་མི་ངོམ་སྦེ་འཐོན་ཏེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཁྱོད་ར་ཡོད་པའི་གི་ཉམས་མྱོང་འདི་གིས་སྦེ་ཏེ་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་ཏེ་འཐོན་དགོ་མི་གི་ཏེ་རྒྱུ་མཚན་ཅིག་དང་དེ་ལས་འདི་ཉམས་མྱོང་གི་ཐོག་ལས་སྦེ་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་ད་སྲིད་བྱུས་ལམ་ལུགས་ལས་ཏེ་འདི་ནང་ལུ་བསྐྱར་ཞིབ་རེ་འབད་ནི་གི་ཏེ་ག་ཅི་གི་ཐད་ལུ་འབད་རུང་འདི་གིས་ཏེ་ག་དེ་སྦེ་ཕན་ཐོགས་ནི་བཟུམ་ཅིག་མཐོང་མས་ག། ནཱ་གི་ཁ་ཐུག་ལས་ཨ་ནི་ཅིག་ལགས། ལགས་སོ་ལགས། ད་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་དང་འདོད་ཅན་གྱི་འདེམས་ངོ་སྦེ་བུམ་ཐང་སྡེ་བཞི་གི་མི་སེར་ལུ་ང་ར་གི་ཁ་ཐུག་ལས་གདམ་ཁ་ཕུལ་དགོ་མི་འདི་ལགས། ལགས། ད་དང་པ་ར་ང་ར་གིས་ད་ཅི་ཞུ་དོ་བཟུམ་ཨིན་ལགས། ང་ར་ཆུང་ཚད་མའི་སྒང་ལས་ར་ཕར་གཡུས་ཁ་ལུ་ལཱ་འབད་དཀའཝ་སྤྱད་དེ་གིས་སྦེ་སྐྱིད་སྡུག་བརྩིས་སྡོད་སྡོདཔ་འབད་ནི་དེ་གིས་ཕར་གཡུས་ཁ་ལུ་དཀའ་ངལ་ག་ཅི་ཡོདཔ་ཨིན་ན། གཡུས་ཁ་གི་མི་སེར་འདི་ཚུ་ལུ་ཚ་གྱང་ག་ཅི་ཡོདཔ་ཨིན་ན། ལགས། ཁོང་གིས་ཉིན་ལྟར་གྱི་ཕྱག་ལཱ་གནངམ་ད་ལུ་གདོང་ལེན་ག་དེ་སྦེ་ཡོད་ག་འདི་ཚུ་ང་ར་གིས་ལེགས་ཤོམ་སྦེ་ར་ཤེས་ཡི་ཟེར་ཞུ་ནི་ལགས། ལགས། དེ་ལས་ཆོས་ཡོན་ཏན་ལྷབ་ཚར་ཞིནམ་ལས་ད་གཡོག་ཅིག་ཐོབ། དེ་ལས་ཡིག་ཚང་ནང་ལས་ཕར་ཕྱག་ཞུ་སྡོད་པའི་གི་སྐབས་ལུ་ཁྲིམས་ལུགས་ཨ་ཙི་རེ་ཁ་གོ། ལམ་ལུགས་འདི་ཚུ་ཤེས། དེ་ལས་སྲིད་བྱུས་དང་ཐབས་བྱུས་འདི་ཚུ་ད་ལག་ལེན་འཐབ་འཐབ་པའི་གི་ཉམས་མྱོང་ཡོད་ནི་འདི་གིས་ཨིན་ཟེར་ཞུ་དོ་ལགས། ལགས། ད་ནཱ་ལུ་ཅིག་ཨ་ནི་ཞུ་དགོ་པས། ད་རེས་རྒྱལ་ཡོངས་ཚོགས་སྡེ་ནང་ལུ་ད་དམིགས་བསལ་དུ་དེ་སྦེ་ཏེ་བཅའ་མར་གཏོགས་དགོ་མི་གི་རྒྱུ་མཚན་ཅིག་ག་ཅི་ཨིན་ན། ཡང་ཅིན་འདི་ནང་ལུ་ཏེ་ནཱ་གི་ཁ་ཐུག་ལས་སྦེ་ད་ཁྱོད་ར་ལུ་མི་སེར་ཆ་ཁྱབ་ཀྱི་ཁ་ཐུག་ལས་ཏེ་ཕར་ང་བཅས་ར་བུམ་ཐང་རྫོང་ཁག་གི་མི་སེར་ཆ་ཁྱབ་ཀྱི་ཁ་ཐུག་ལས་སྦེ་ནཱ་ལུ་ཚོགས་རྒྱན་ཅིག་བཙུགས་དགོ་དེ་འབད་དེ་འབད་ཞུ་རུང་ཁྱོད་ར་ལུ་ཁྱད་ཆོས་མ་འདྲཝ་ཅིག་ག་ཅི་བཟུམ་ཅིག་ཡོད་ག། ཏེ་ག་དེམ་ཅིག་སྦེ་བཙག་འཐུ་རེ་གྲུབ་ཡར་སོངམ་བཟུམ་ཅིག་འབད་བ་ཅིན་ཁྱོད་ཀྱིས་འདི་ནང་ལུ་སྲིད་བྱུས་ལམ་ལུགས་འདི་ནང་ལུ་ར་ཏེ་ག་དེ་སྦེ་འདི་ནང་ལུ་ལེགས་ཤོམ་སྦེ་ཏེ་འབད་དགོཔ་བཅའ་དགོཔ་འདི་ཚུ་སྤྱིར་བཏང་མི་སེར་ལུ་ཕན་པའི་གི་འདི་ཚུ་ཡང་འབད་ནི་གི་ཏེ་ས་གོ་རེ་ག་དེ་སྦེ་འདུག་ག། ཏེ་ཨ་ནི་ཅིག་གསུང་གནང་མས། ལགས་སོ། ད་ཐད་ཀར་དུ་ནཱ་གིས་ལན་འདི་མ་ཞུ་ཧེ་མ་ད་ང་ར་གི་ཉམས་མྱོང་དང་དེ་ལས་ང་ར་གི་ལྕོགས་གྲུབ་འདི་ཚུ་མཐུན་འགྲིག་འབད་ནི་གི་དོན་ལུ་ད་རྒྱལ་ཡོངས་ཚོགས་སྡེ་གི་ཆ་རྐྱེན་ལས་སྦེ་འགོ་བཙུགས་ཏེ་སྦེ་ཞུ་དགོ་པས་ལགས། ལགས་ལགས། ད་ག་ར་གིས་མཁྱེན་རྒྱ་ཆེ་སྨོ་ལགས། ད་རྒྱལ་ཡོངས་ཚོགས་སྡེ་གི་ཚོགས་རྒྱན་འདི་ད་གཙོ་བོ་ར་ཁྲིམས་བཟོ་དེ་ལས་ལེགས་བསྒྱུར་གྱི་དོན་ལས་སྲིད་བྱུས་དང་ འདི་ཚུ་བསྐྱར་ཞིབ་མཛད་ནི་མས་པ་ལགས། ལགས། དེ་ལས་ལེགས་བསྒྱུར་གྱི་དོན་ལུ་ཁྲིམས་འདི་ཚུ་འཕྲི་སྣོན་སེལ་གསུམ་མཛད་ནི་མས། ད་འདི་མཛད་ཐབས་ལུ་ཞིབ་འཚོལ་གྱི་ལཱ་འདི་མེད་ཐབས་མེདཔ་ཅིག་མས་པ་ལགས། ལགས། ད་ང་ར་བཟུམ་ཅིག་འབད་བ་ཅིན་ཞིབ་འཚོལ་འབད་ནི་ནང་ལུ་སྤྲོ་བ་ཡོད་ལགས་དང་པ་ཅིག་ལུ། ཏེ་གཉིས་པ་ཟེརཝ་ད་ལུ་ཞིབ་འཚོལ་འབད་བའི་སྤྲོ་བ་ཡོད། འབད་བའི་ཉམས་མྱོང་ཡང་ཡོད་ལགས། ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་ར་གིས་མནོ་བསམ་བཏངམ་མས་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ང་བཅས་ར་གི་སྲིད་བྱུས་དང་དེ་ལས་ཐབས་བྱུས་འདི་ཚུ་ད་དུས་རབས་21པའི་གི་གནས་སྟངས་དང་ཡང་ཅིན་གནས་ཚད་དང་བསྟུན་སྦེ་ལགས། ཞིབ་འཚོལ་འདི་མཐིལ་ཕྱིན་སྦེ་མཛད་དགོཔ་འདུག་ཟེར་མནོ་སྟེ་ལགས། ལགས། དེ་ལས་ཅིག་ད་ད་རེས་ང་ར་གིས་མི་སེར་འདི་ཚུ་ལུ་ཞུ་ནི་ཟེར་རུང་ད་ང་བཅས་ར་གི་རྒྱལ་ཁབ་ནང་ལུ་ཟེར་ནི་མེད། ད་འཛམ་བུ་གླིང་རྒྱལ་ཁབ་ག་ཏེ་ར་འབད་རུང་དཀའ་ངལ་དང་གདོང་ལེན་མ་པ་ལས་ར་མེད་པའི་གི་རྒྱལ་ཁབ་འདི་མ་དང་ཕུ་ལས་མེད་པ་འདི་སྨོ་ལགས། ནཱ་གིས་མཁྱེན་ལགས། ལགས། ད་དེ་བཟུམ་ང་བཅས་ར་གི་རྒྱལ་ཁབ་ནང་འབད་དེ་ར་འབད་རུང་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ། དེ་ལས་སེམས་ཁམས་ནད་གཞི་དང་འབྲེལ་བའི་གི་དཀའ་ངལ། ལགས། དེ་ལས་ཆང་ལས་ཆང་དང་སྨྱོ་རྫས་ལས་བརྟེན་པའི་གི་དཀའ་ངལ། དེ་ཚུ་དཀའ་ངལ་ག་དེ་ཅིག་ཡོདཔ་ཨིན་ན་ནཱ་བུ་ང་བཅས་ར་ནཱ་བུ་དང་ང་བཅས་ར་འབྲུག་པའི་མི་སེར་ཡོངས་ཀྱིས་མཁྱེན་རྒྱ་ཆེ་ལགས། ལགས། དེ་མ་ཚད་ད་ང་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ང་ར་གིས་ཨ་ནི་སྦེ་བལྟ་ཨ་ནི་སྦེ་གོ་འབདཝ་ད་ལུ་ད་ཧེ་མ་ལས་ར་ང་བཅས་རའི་རྒྱལ་ཁབ་ནང་ལུ་མཐའ་ཟུར་གྱི་གྲོང་གསེབ་ནང་ལས་ཕར་གུང་སྟོང་སྟོངམ་ཐོནམ་མས་ཟེར་གོ་ཡོད་པ་ལགས། ལགས། ད་དཀའ་ངལ་འདི་ཚུ་ད་ལྟོ་བར་ན་ཡང་སེལ་མ་ཚུགས་པས་ཟེར་ད་ད་རེས་འབདཝ་ད་ལུ་འདི་གཞུང་གི་ཡིག་ཚང་ཟེར་ནི་མེད། ལས་འཛིན་དང་སྒེར་སྡེ་གི་ཡིག་ཚང་ཟེར་ནི་མེད། ད་ཐ་ན་ལུ་མར་ཁྲོམ་ཡང་སྟོངམ་ཐོན་ནི་གི་གདོང་ཁར་ལྷོད་སོ་ནུག་པ་ལགས། ལགས། ད་ཨ་ནི་འབདཝ་ད་ལུ་ད་ཐབས་ལམ་ཅིག་སྟོན་དགོཔ་འདུག་ཟེར་མནོཝ་མས་ལགས། ལགས། ད་ཐབས་ལམ་ཟེར་རུང་ཐད་ཀར་དུ་ཁྲིམས་ཀྱི་ཐོག་ལས་སྦེ་ད་བཀག་ཆ་མཛད་པ་ཅིན་དང་པ་ཅིག་ལུ་ང་བཅས་ར་གི་མི་མང་གི་ཐུགས་དད་མེད་དེ་སྨོ་སྨོ་ཤིག་ལགས། ལགས། ད་གཉིས་པ་ཟེརཝ་ད་ལུ་ང་བཅས་རྒྱལ་ཁབ་ཀྱི་མཚན་གྱི་སྙན་གྲགས་ལུ་ཡང་གནམ་མེད་ས་མེད་ཐོ་ཕོག་འོང་ལགས། ལགས། ད་ཐབས་བྱུས་ཟེར་རུང་ར་ང་བཅས་ར་གི་རྒྱལ་ཁབ་ནང་ལུ་སེམས་བག་ཆགས་ཏོག་ཏོ་སྦེ་སྡོད་ཚུགས་པའི་གི་གནས་སྟངས་ཅིག་བཟོ་དགོཔ་འདུག་པ་ལགས། ལགས། ད་ང་གིས་དེ་སྦེ་ཞུཝ་ད་ལུ་ང་བཅས་ར་རྒྱལ་ཁབ་ནང་དགའ་ཏོག་ཏོ་དང་སྐྱིད་ཏོག་ཏོ་མེད་ཟེར་རྩ་ལས་ར་ཞུཝ་མེན། འོང་ལགས། ད་འཕྲོ་མཐུད་དེ་ཨ་ནི་སྦེ་ཞུ་དགོ་པས། ད་ལྟོ་ནཱ་གིས་ཨ་ནི་སྦེ་གསུངས་མི་འབདཝ་ད་ལུ་ཏེ་ད་ལྟོ་ནཱ་གིས་གསུངས་མི་མི་གཡུས་སྒོ་ནང་ལུ་འབདན་ང་བཅས་ར་གི་ད་ཁྱིམ་འདི་ཚུ་མང་ཤོས་ཅིག་སྔོན་མ་ལས་ར་གུང་སྟོང་ཡོད་པའི་གི་ལོ་རྒྱུས་འབདཝ་ད་ལུ་ད་རེས་འབད་བའི་སྒང་ལས་ཏེ་དོ་རུང་མང་སུ་མང་སུ་སྦེ་གུང་སྟོང་འཐོན། ད་ཨ་ནི་འབདཝ་ད་ལུ་གཡུས་སྒོ་ནང་ལུ་ཡང་དཀའ་ངལ་འཐོན། ད་རེས་ནཱ་ང་བཅས་ར་ཡོད་མི་གི་གཞུང་གཡོགཔ་འདི་ཚུ་ཡང་ད་ཞི་གཡོགཔ་འདི་ཚུ་ཡང་མང་ཤོས་ཅིག་ཕྱི་ཁ་ལུ་ཏེ་ང་བཅས་ར་གི་ཏེ་དེ་སྦེ་འགྱོ་འབདཝ་ད་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ད་མི་སེར་འདི་ཚུ་ཡང་ཏེ་ང་བཅས་ར་གི་ཏེ་མར་མར་སྦེ་འགྱོ་འབདཝ་ད་ལུ་དེ་གི་སྲིད་བྱུས་ལམ་ལུགས་ཅིག་ཏེ་ཐད་རི་བ་རི་སྦེ་འདི་ནང་ལུ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་མི་སེར་བཀག་བཞག་པ་ལུ་འདི་འབད་ས་གི་ས་གོ་ཅིག་མིན་འདུག། ཨིན་རུང་ང་བཅས་ཀྱིས་ག་དེ་སྦེ་འདི་ཚུ་མི་སེར་འདི་ཚུ་ནཱ་རྒྱལ་ཁབ་ནང་ལུ་ར་ཏེ་བག་ཆགས་ཏོག་ཏོ་སྦེ་འདི་ནང་ལུ་ཏེ་ཁོ་ལུ་ཡང་ལཱ་གཡོག་འདི་ཚུ་འབད་རུང་ལེགས་ཤོམ་སྦེ་སྤྲོད་ཚུགས། ད་ཨ་ནི་བཟུམ་མའི་གི་སྲིད་བྱུས་ལམ་ལུགས་ཀྱི་ཐོག་ལས་སྦེ་ཏེ་བཟོ་དགོཔ་ག་དེ་སྦེ་ག་ཅི་ག་ཅི་བཟུམ་ཅིག་ར་འདུག་ལགས། ད་སྲིད་བྱུས་ལམ་ལུགས་ཀྱི་ཐད་ཁར་ལྷོདཔ་ད་ལུ་ལགས། ད་དང་པ་ར་ཕར་གྲོང་གསེབ་ཀྱི་གུང་སྟོང་གི་སྐོར་ལས་ཞུ་དགོ་པས་ལགས། ལགས། ད་གྲོང་གསེབ་འདི་ཚུ་གུང་སྟོང་ད་ལྟོ་ཐོན་པ་དང་ཐོན་བཞིན་དུ་ར་འདུག་པ་ལགས། ལགས། དེ་དཀའ་ངལ་དང་གདོང་ལེན་གསརཔ་མེན་པས་སྨོ་ལགས། ད་འདི་ཚུ་ང་བཅས་ར་གིས་བཀག་དགོ་པ་ཅིན་ཕར་གཡུས་ཁ་ལུ་ད་ད་ཅི་ང་གིས་གནས་སྟངས་ཟེར་ཞུ་ཡི་སྨོ་ལགས། ལགས། གནས་སྟངས་ཟེརཝ་ད་ལུ་ད་ད་ཅི་ང་གིས་གོ་བ་ཡངས་དྲགས་སྦེ་ཞུ་ཞུཝ་ཨིན་ལགས། ལགས། ད་གནས་སྟངས་ནང་ལུ་གནས་སྟངས་ལྷམ་པ་ལེ་ཤ་ཡོད་པ་ལགས། ད་གཡུས་ཁ་གི་གནས་སྟངས་ཅིག། དེ་ལས་སོ་ནམ་གྱི་ཞིང་ལཱ་འབད་མི་གི་གནས་སྟངས་ཅིག་སྨོ་ལགས། དེ་ལས་ཕར་གཡུས་ཁ་ལུ་ཏེ་གཞི་རྟེན་མཁོ་ཆས་ཀྱི་གནས་སྟངས་ཅིག། ཨ་ནི་འབདཝ་ད་ལུ་ད་ང་བཅས་ཀྱི་ཕར་གཡུས་ཁ་ལུ་ད་གུང་སྟོང་མི་འཐོན་ནི་གི་དོན་ལུ་འབད་བ་ཅིན་ད་ད་རེས་ང་བཅས་ར་གི་ལམ་ལུགས་འདི་ཚུ་ཨ་ཙི་རེ་བསྒྱུར་བཅོས་འབད། སྲིད་བྱུས་འདི་ཚུ་ཧིང་སངས་ས་ཡོད་པ་ཅིན་དེ་ལས་དེ་དང་བསྟུན་བསྟུན་པའི་གི་ཐབས་བྱུས་འདི་ཚུ་སྒྲིག་ཞིནམ་ལས་འཕྲལ་དང་མྱུར་དུ་སྦེ་ར་ཕར་གཡུས་ཁ་ལས་ཕར་གཞི་རྟེན་མཁོ་ཆས་ཀྱི་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་ཕུལ་དགོཔ་འདུག་པ་ལགས། ད་ཨ་ནི་འབད་བ་ཅིན་ཏེ་ཕར་གཡུས་ཁ་ལུ་དགའ་ཏོག་ཏོ་ཡོད་སྐྱིད་ཏོང་ཏོ་ཡོད་འབད་བ་ཅིན་ཏེ་ད་ནཱ་ཁྲོམ་ཁ་ལུ་འོང་དགོཔ་མིན་འདུག་པ་ལགས། ད་ང་ར་གིས་ཕར་གཡུས་ཁ་ལས་ཕར་སོང་སྦེ་བལྟཝ་ད་ལུ་ད་ཧེ་མ་དང་ཕྱདཔ་ད་འདི་ད་དོ་རུང་ཉམས་སོ་ནུག་ལགས། ད་ཧེ་མ་འབད་བ་ཅིན་ང་ར་ཆུང་ཀུ་ཅིག་སྦེ་སྡོདཔ་ད་ལུ་སོ་ནམ་གྱི་ཞིང་ལཱ་གནམ་མེད་ས་མེད་རྩ་འགེངས་འབད་མི་ཡོད་ལགས། ད་ད་རེས་འབདཝ་ད་ལུ་ཧེ་མ་བཟུམ་སྦེ་འབད་མི་ཆེམ་ཅིག་ར་མིན་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ད་རེས་ནངས་པ་མི་གིས་ག་ཅི་ར་སླབ་སྟེ་ར་འབད་རུང་ད་ཕར་ཁྲོམ་ཁ་ལས་དགའ་ཏོག་ཏོ་སྦེ་སྡོད་ནི་ཡོད་དོ་བཟུམ་སྦེ་ཚོར་སྣང་ཅིག་ཁོང་ལུ་དེ་སྦེ་ཤར་སོ་ནུག་པ་ལགས། ད་ན་གཞོན་འདི་ཚུ་འབད་རུང་ར་ད་ན་གཞོན་གྱི་ཐད་ཁར་ལྷོདཔ་ད་ལུ་ད་ཧེ་མ་འབད་བ་ཅིན་ང་ར་བཟུམ་སྦེ་ཆུང་སུ་ཅིག་སྦེ་སྡོདཔ་ད་ལུ་སྨོ་ལགས། ད་ཤུལ་ལས་ཁྱོད་ག་ཅི་འབད་ནི་སྨོ་ཟེར་དྲིཝ་ད་ལུ་ང་ར་དཔེ་ཆ་ལྟ་བའི་གི་གནས་སྐབས་ནང་ལུ་འབད་བ་ཅིན་ད་སློབ་རིམ་12པ་མཐར་འཁྱོལ་ཞིནམ་ལས་མཐོ་རིམ་སློབ་གྲྭ་ཅིག་ལྟ། དེ་གི་ཤུལ་ལས་ཞི་གཡོག་ཆོས་རྒྱུགས་བཀལ་ཞིནམ་ལས་ཏེ་གཞུང་རྩ་བ་གསུམ་ལུ་ཕྱག་ཞུ་ནི་ཟེར་ང་བཅས་ཀྱིས་དེ་སྦེ་སླབ་ནི་ཡོད་ལགས། ཏེ་ཁྱོད་གཡོག་ག་ཅི་ནང་སྤྲོ་བ་ཡོད་ཟེར་རུང་ཡང་ཅིན་ཏེ་སློབ་དཔོན་འབད་ནི་ཟེར་སྨོ་ལགས། ཡང་ཅིན་དྲུང་འཚོ་འབད་ནི་ཟེར་ང་བཅས་ཀྱིས་ཕར་རྒན་ཤོས་འདི་ཚུ་ལུ་དེ་སྦེ་ཞུ་ནི་ཡོད་པ་ལགས། ད་ ད་ད་རེས་ནངས་པ་ང་བཅས་ར་གི་ན་གཞོན་འདི་ཚུ་ལུ་ག་ལུ་དྲི་ད་འདི་ར་འབད་རུང་ད་མཐོ་རིམ་ཤེས་ཚད་མཐར་འཁྱོལ་མི་ཟེར་ཞུ་ནི་མེད། ཏེ་ད་མར་སློབ་རིམ་12མཐར་འཁྱོལ་མི་ཟེར་ཞུ་ནི་མེད་སྨོ་ལགས། ཝ་ད་ཁྱོད་ཤུལ་ལས་ག་ཅི་འབད་ནི་གི་རེ་བ་ཡོད་ཟེརཝ་ད་ལུ་ད་དུས་ཅི་སློབ་རིམ་12པ་ནང་ལས་མཐར་འཁྱོལ་བ་ཅིན་མཐོ་རིམ་སློབ་གྲྭ་ནང་འགྱོ་ནི། དེ་མེན་པ་ཅིན་ཡང་ཅིན་མར་མི་ཌལ་ཨིསཊ་ནང་ལས་མར་ལཱ་འབད་བར་འགྱོ་ནི། ཡང་ཅིན་ཨོསི་ཊེ་ལི་ཡ་འགྱོ་ནི། ཡང་ཅིན་ཀེ་ན་ཌ་འགྱོ་ནི། ད་དེ་བཟུམ་སྦེ་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ལུ་དྲི་རུང་ར་དེ་སྦེ་ར་མེན་པ་ལགས། ད་ཨ་ནེ་སྦེ་འབདཝ་ད་ལུ་ཏེ་ད་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ད་ང་བཅས་ར་མི་སྟོབས་འདི་ད་དེ་སྦེ་ཕྱི་ཁར་ཤོར་སོང་བ་ཅིན་མ་འོངས་པ་ང་བཅས་ར་རྒྱལ་ཁབ་ནང་ལུ་ལཱ་འབད་མི་གི་མི་རློབས་ཀྱི་དཀའ་ངལ་འབྱུང་ལགས། ལགས། དེ་མ་ཚད་ད་ང་བཅས་ར་གི་རྒྱལ་ཁབ་ཨ་ནི་ནང་ལུ་ སྲིད་བྱུས་ལམ་ལུགས་ཅིག་ག་དེ་སྦེ་ཏེ་འགྱོ་སོ་ཅིག་སྦེ་བཟོ་ཚུགས་པ་ཅིན་གནམ་མེད་ས་མེད་ཕན་ནི་མས་པ་ལགས། ཨ་ནི་ཆུང་ཀུ་ཅིག་གསུང་གནང་མས་ལགས། དེ་ཚེ་གནམ་མེད་ས་མེད་ཅིག་མིན་འདུག་ལགས། ལགས། ད་ཨ་ནི་སྲིད་བྱུས་དང་ལམ་ལུགས་ཐད་ཁར་ལྷོདཔ་ད་ལུ་ལགས། ད་ནཱ་གིས་ད་ཅི་གསུང་དོ་བཟུམ་སྦེ་ད་ཞི་གཡོགཔ་འདི་ཚུ་ནཱ་ལས་གྱངས་ཁ་མེདཔ་སྦེ་ཐོན་འགྱོ་དེ་སྨོ་ལགས། ཨ་ནི་འདི་ཚུ་ང་ར་གིས་ད་ཅི་ཞུ་མི་འདི་ར་འདི་ཨིན་ལགས། ད་ང་བཅས་ར་གི་ལམ་ལུགས་འདི་ཚུ་ཨ་ཙི་རེ་བསྒྱུར་བཅོས་འབད་དགོ་པས་ཟེར། དེ་ལས་སྲིད་བྱུས་དང་ཐབས་བྱུས་འདི་ཚུ་ད་དུས་རབས་21པའི་གི་གནས་སྟངས་དང་བསྟུན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་ལུ་གནས་སྟངས་ཀྱི་འགྱུར་བ་ཅིག་བཟོ་དགོཔ་འདུག་ཟེར་མི་འདི་ར་ཨ་ནི་ལགས། ག་ཅི་སྨོ་ཟེར་བ་ཅིན་ད་ད་རེས་ནངས་པ་ང་བཅས་ར་གི་ཞི་གཡོགཔ་འདི་ཚུ་དགོངསམ་ཞུ་མི་གི་ད་གནད་དོན་འདི་ཚུ་ག་ཅི་ཨིན་ན་ང་བཅས་ར་གིས་ཕར་རོགས་ཀྱིས་ཞིབ་འཚོལ་འབད་བའི་ཡིག་ཆ་འདི་ཚུ་བལྟཝ་ད་ལུ་ང་བཅས་ར་ཞི་གཡོགཔ་འདི་ཚུ་ར་འབད་དེ་ར་འབད་རུང་ཕར་ཡིག་ཚང་ནང་ལུ་གནས་སྟངས་སྟབས་བདེ་ཏོག་ཏོ་མེད་པའི་གི་སྐོར་ལས་སྨོ་ལགས། དེ་ལས་གོ་སྐབས་གནམ་མེད་ས་མེད་མེད་པའི་གི་སྐོར་ལས། དེ་ལས་ད་ཅི་འདི་འཚོ་བ་སྐྱོང་ཐབས་ལུ་ད་ང་བཅས་ར་གི་དངུལ་ཕོགས་ཀྱིས་ལང་མ་ཚུགས་པའི་གི་དཀའ་ངལ་སྨོ་ལགས། ད་ཅི་ལས་ང་བཅས་ར་གི་ཉམས་མྱོང་དེ་ལས་འཇོན་ཐང་དེ་ལས་གྲུབ་འབྲས་དང་བསྟུན་ཏེ་གིས་སྦེ་ད་སྐུ་ཚེ་བྱིན་ནི་འདི་འདུག་པ་སྨོ་ལགས། དེ་ཚུ་ཡང་ཏེ་ད་ཆགས་སྡང་ཕྱོགས་རིས་ཀྱིས་སྦེ་ཏེ་ད་ཨ་ཙི་ཅིག་ཁེ་གྱོང་མ་བཏུབ་སྦེ་ད་ཁོང་གིས་དོན་དག་ལེ་ཤ་བཤད་དེ་འདུག་པ་ལགས། ད་ཨ་ནི་འདི་ཚུ་ང་བཅས་ར་གིས་བཅོ་ཁ་རྐྱབ་དགོཔ་འདུག་ཟེར་མནོ་དེ་ལགས། ལགས། ད་དྲི་བ་མཇུག་ཅིག་ཞུ་གེ་ལགས། ད་ད་རེས་ནཱ་གི་རྒྱལ་ཡོངས་ཚོགས་སྡེ་གི་ད་དང་འདོད་ཅན་གྱི་མི་ངོམ་སྦེ་ཐོན་མི་གི་རྒྱུ་མཚན་ཅིག་ག་ཅི་ཨིན་ན། ཡང་ཅིན་ད་རེས་ཏེ་ང་བཅས་ཀྱིས་དེ་སྦེ་ར་ཞུཝ་ཨིན་ལགས། མང་ཤོས་ཅིག་ར་ནི་ལགས། ད་རྒྱལ་ཡོངས་ཚོགས་སྡེ་གི་ད་འདི་ནང་ལུ་འདེམས་ངོ་སྦེ་གོ་སྐབས་ཅིག་ལེན་ཏེ་གིས་སྦེ་ཐོནམ་ཨིན་ན། ཡང་ཅིན་ད་ཞི་གཡོགཔ་ནང་ལུ་ད་ལྟོ་ཚུན་ཚོད་ཕྱག་ཞུ་སྟེ་གིས་སྦེ་ད་ང་བཅས་ར་གིས་དགོངསམ་ཞུ་ནི་རན་ར་རན་ཅི་ཟེར་ག་དེམ་ཅིག་སྦེ་ཚོགས་སྡེ་གི་འདི་ནང་ལུ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཚོང་ལཱ་རེ་འབད་སྡོད་ནི་གི་ཨིན་ཟེར་ལ་ལུ་ནི་གིས་དེ་སྦེ་ཟེརཝ་ཨིན་མས་ལགས། ཏེ་ལ་ལུ་ནི་གིས་འབད་བ་ཅིན་ད་ལྟོ་ཚུན་ཚོད་ཞི་གཡོགཔ་ནང་ལུ་ར་ཕྱག་ཞུ་སྟེ་གིས་སྦེ་འདི་ད་སྤྱིར་བཏང་མི་སེར་ལུ་ཏེ་འདི་ཚུ་ཏེ་སྲིད་བྱུས་དང་ལམ་ལུགས་གུ་གནས་ཏེ་གིས་སྦེ་ལེགས་ཤོམ་སྦེ་ར་ཏེ་ག་དེ་ཏེ་ཕན་ཐོགས་ཚུགས་ཚུགས་ཏེ་དེ་སྦེ་ཕྱག་ཞུ་ནི་གི་དོན་ལས་ཟེར་དེ་སྦེ་ཡང་ཏེ་འོངམ་ཨིན་མས། ད་ཨ་ནི་འབདཝ་ད་ནཱ་གི་ཐད་ཁར་ལུ་འབད་བ་ཅིན་ག་དེ་སྦེ་མནོ་བསམ་ཅིག་བཏང་སྦེ་ཏེ་དེ་སྦེ་ད་རེས་བཅའ་མར་གཏོགས་དོ་ག་ཅི། ལགས་ལགས། ང་ར་གི་ཐད་དུ་ལྷོདཔ་ད་ལུ་དང་པ་ཅིག་ང་ར་མི་ཉམ་ཆུང་ཅིག་ཨིན་ལགས། དེ་མ་ཚད་ད་ང་ར་ཕར་ཧེ་མ་ལས་ར་དཀའཝ་སྤྱད་དེ་སྡོད་པའི་མི་ཅིག་འབད་ནི་དེ་གིས་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་དང་དེ་ལས་རྒྱལ་ཁབ་དང་མི་མང་ཡོངས་ལུ་ཕྱག་ཕྱི་ཞུ་ནི་གི་རེ་བ་སྦོམ་བསྐྱེད་སྡོད་མི་ཅིག་ཨིན་ལགས། དེ་ནང་དོན་ཉིད་ལས་ང་ར་དང་ཅོག་ར་འཐདཔ་ཉམ་ཆུང་འདི་ཚུ་ལུ་ཆ་རོགས་འབད་ནི་གི་སྤྲོ་བ་གནམ་མེད་ས་མེད་ཡོད་ལགས། ད་སྤྲོ་བ་ཡོད་དེ་ར་འབད་རུང་ད་ང་བཅས་ར་གིས་འབད་ཚུགསཔ་ཅ་ཅིག་དང་འབད་མ་ཚུགསཔ་ཅ་གཉིས་སྦེ་སྡོད་མས་པ་ལགས། ཏེ་ཨ་ནི་འབདཝ་དེ་བཟུམ་སྦེ་ར་ད་ང་ར་གི་བུམ་ཐང་བདེ་སྐྱིད་ཀྱི་དོ་རུང་འདི་ཚུ་གི་དཀའ་ངལ་དང་གདོང་ལེན་འདི་ཚུ་ང་ར་གིས་ཤེས་ཏེ་ར་འབད་རུང་ད་འདི་ཚུ་སེལ་ནི་གི་འོས་འབབ་ང་ལུ་མིན་འདུག་པ་ལགས། སེལ་བའི་གི་གནས་སྟངས་ཅིག་ང་ལུ་མིན་འདུག་པ་ལགས། ཏེ་སེལ་ཚུགས་པའི་གོ་སྐབས་མིན་འདུག། ཏེ་ཨ་ནི་འབདཝ་ད་ད་ད་རེས་ང་ར་གི་རྒྱལ་ཡོངས་ཚོགས་སྡེ་གི་རྒྱལ་ཡོངས་ཚོགས་སྡེ་ནང་ལུ་དང་འདོད་ཅན་གྱི་འདེམས་ངོ་སྦེ་བཅའ་མར་གཏོགས་དགོ་མི་འདི་ད་ང་ར་ཞིབ་འཚོལ་ལུ་ད་ཅི་ཞུ་དོ་བཟུམ་སྦེ་ང་ར་ཞིབ་འཚོལ་ལུ་ཡང་སྤྲོ་བ་ཡོད། ཨ་ནི་འབད་ནི་འདི་གིས་ད་ང་བཅས་ར་གི་སྲིད་བྱུས་དང་ཐབས་བྱུས་དེ་ལས་ལམ་ལུགས་འདི་ཚུ་ཞིབ་འཚོལ་མཐིལ་ཕྱིན་སྦེ་འབད་ཞིན་ན་དེ་ལས་ད་དུས་དང་བསྟུན་པའི་གི་དུས་དང་བསྟུན་ཏེ་གི་ད་སྲིད་བྱུས་དང་ཐབས་བྱུས་འདི་ཚུ་ལག་ལེན་འཐབ་ཞིན་ན་ང་བཅས་ར་གི་རྒྱལ་ཁབ་ནང་ལུ་ད་ཐད་རི་བ་རི་འབད་ཚུགས་ཟེར་ཞུ་ནི་མེན་སྨོ་ལགས། མི་ང་ར་རྐྱངམ་གཅིག་གིས་འབད་ཚུགས་པར་ལཱ་ཁག་ཡོད། དེ་འབདཝ་ད་ལུ་ད་ང་ར་གི་རེ་བ་རེ་ཆེ་འདི་ང་བཅས་ར་སྲིད་བྱུས་དང་ཐབས་བྱུས་ལམ་ལུགས་འདི་ཚུ་ཨ་ཙི་རེ་བསྒྱུར་བཅོས་འབད་ཞིན་ན་ང་བཅས་ར་གི་རྒྱལ་ཁབ་ནང་ལུ་གནས་སྟངས་འདི་དགའ་ཏོག་ཏོ་སྐྱིད་ཏོང་ཏོ་ད་ལྟོ་ལས་ཡང་སྟབས་བདེ་ཏོག་ཏོ་བཟོ་ནི་གི་རེ་བ་རེ་ཆེ་བསྐྱེད་དེ་ཨིན་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ཏེ་ད་རེས་ཀྱི་ལས་རིམ་ནང་ལུ་ཏེ་དོན་ཚན་འདི་གཙོ་བོ་ར་ཏེ་ད་རེས་ང་བཅས་ར་ཏེ་སྤྱི་ལོ་2023གྱི་ཏེ་དང་འདོད་ཅན་གྱི་ཏེ་རྒྱལ་ཡོངས་ཚོགས་སྡེ་གི་མི་ངོམ་ཚུ་དང་གཅིག་ཁར་ལུ་ཏེ་ང་བཅས་ཀྱི་ངོ་སྤྲོད་ཀྱི་ལས་རིམ་འདི་ཚུ་ཏེ་ཕུལཝ་ཨིན་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྡོད་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ་ཨིན་ལགས། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུ་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། བུད་མེད་ཀྱི་ལགས་ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་བརྗེ་སོར་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད་ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས་དེ་ལས་རྩོད་རྙོག་སེལ་ནི་ཆ་དངུལ་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་བརྩོན་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་བདེ་སྲུང་གཞི་བཙུགས་འབད་དེ་སྦེ་ལོ་12འཁོར་བའི་གི་དུས་སྟོན་དེ་ནང་ལུ་རྒྱལ་ཁབ་ནང་འཁོད་ལས་བདེ་སྲུངཔ་སྟོང་ཕྲག་བརྒྱད་ལྷགཔ་ཅིག་གིས་ལྕང་གླིང་མའི་ཐང་ནང་འཛོམས་ནུག། རྒྱལ་ཡོངས་གཙོ་བསྟེན་སྨན་ཁང་གིས་རྒྱལ་ཁབ་ནང་ལུ་འགོ་དང་པ་ཀོག་ལི་ཡར་ཨིམ་པ་ལཱནཊ་ཟེར་རྣམ་ཅོ་མ་གོ་མི་ཚུ་གཤག་བཅོས་འབད་དེ་སྦེ་རྣམ་ཅོ་གོ་ཚུགས་པའི་འཕྲུལ་ཆས་བཙུགས་ནི་གི་གཤག་བཅོས་འགོ་འདྲེན་འཐབ་ནུག། ཧེ་མའི་ཟླཝ་ལྔ་གི་ནང་འཁོད་ལུ་ཚོང་རྐྱབ་མི་སྟོང་ཕྲག་12ལྷགཔ་ཅིག་གིས་དངུལ་ཁང་བཞི་དང་གཅིག་ཁར་སི་ཌི་གི་རྩིས་ཁྲ་ཚུ་ཕྱེ་སྟེ་ཡོདཔ་ཨིན་མས། གནས་ཚུལ་ཁ་གསལ། ད་རེས་བདེ་སྲུང་གཞི་བཙུགས་འབད་དེ་སྦེ་ལོ་12འཁོར་བའི་དུས་སྟོན་དེ་ནང་ལུ་རྒྱལ་ཁབ་ནང་འཁོད་ལས་བདེ་སྲུངཔ་སྟོང་ཕྲག་བརྒྱད་ལྷགཔ་ཅིག་གིས་ལྕང་གླིང་མའི་ཐང་ནང་འཛོམས་ནུག། བདེ་སྲུང་དེ་ཡང་སྤྱི་ལོ་2011ལུ་རྒྱལ་པོའི་བཀའ་ཁྲིམས་ཀྱི་འོག་ལུ་གཞི་བཙུགས་འབད་དེ་ཡོདཔ་ད་དེ་ཡང་ཁས་བླངས་པ་ཚུ་རྒྱལ་ཁབ་ལུ་ཞབས་ཏོག་ཞུ་ནི་གི་དོན་ལུ་སྦྱོང་བརྡར་བྱིན་ནི་གི་དོན་ལས་ཨིན་མས། ཏེ་བདེ་སྲུང་གཞི་བཙུགས་འབད་དེ་སྦེ་ད་ལྟོ་ཚུན་ཚོད་སྦྱོང་བརྡར་ལས་རིམ་ཤོ་ཐེངས་54འགོ་འདྲེན་འཐབ་མི་ནང་ལས་བདེ་སྲུངཔ་སྟོང་ཕྲག་35མ་ལངམ་ཅིག་ལུ་སྦྱོང་བརྡར་ཚུ་བྱིན་ནུག། ཏེ་དེ་དང་གཅིག་ཁར་ད་རེས་བདེ་སྲུང་གི་སྦྱོང་བརྡར་ལས་རིམ་ཤོ་ཐེངས་55པ་འགོ་འདྲེན་འཐབ་མི་དེ་མཇུག་བསྡུ་བའི་སྒང་ལས་རྒྱལ་ཁབ་ནང་ལུ་བདེ་སྲུངཔ་སྟོང་ཕྲག་36ལྷགཔ་ཅིག་ལུ་ལྷོད་ནི་ཨིན་མས། བདེ་སྲུང་གཞི་བཙུགས་འབད་དེ་ལོ་12འཁོར་བའི་དུས་སྟོན་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ཡོདཔ་ད་དེ་ཁར་བདེ་སྲུངཔ་ཚུ་གིས་དམག་སྦྱོང་དང་སྤྲོ་སྟོན་གྱི་ལས་རིམ་དེ་ལས་བདེ་སྲུང་གིས་འགོ་འདྲེན་འཐབ་མི་ལས་འགུལ་ལེ་ཤ་ཅིག་ར་འགྲེམས་སྟོན་འབད་ནུག། ཏེ་དུས་སྟོན་བརྩི་སྲུང་ཞུ་ས་ལུ་སྐུ་མགྲོན་གཙོ་བོ་བློན་ཆེན་བློ་གྲོས་ཚེ་རིང་གིས་བདེ་སྲུང་ཁག་ཆེ་བའི་སྐོར་ལས་དང་བདེ་སྲུངཔ་ཚུ་གིས་རྒྱལ་ཁབ་ལུ་ཕྱག་ཞུ་ཡོད་མི་གི་སྐོར་ལས་གསུངས་གནང་ནུག། ད་རུང་བློན་ཆེན་གྱིས་མི་དབང་མཆོག་གི་བཀའ་སློབ་དང་ལམ་སྟོན་དང་བསྟུན་བདེ་སྲུངཔ་ཚུ་གིས་རྒྱལ་ཁབ་དང་འབྲུག་མི་ཚུ་ལུ་ཧིང་གི་གཏིང་ལས་ར་དམ་ཚིག་བཏོན་ཏེ་ཕྱག་ཞུ་མི་ལུ་འབྲུག་མི་ཚུ་གི་ཧོངས་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ཡི། ཏེ་བློན་ཆེན་ཁོ་ར་ཡང་བདེ་སྲུངཔ་ཨིནམ་ད་བློན་ཆེན་གྱིས་སྤྱི་ལོ་2015ལུ་བལ་པོ་ལུ་ས་ཡོམ་གྱི་གནོད་སྐྱོན་རྐྱབ་པའི་སྐབས་གསོ་བའི་སྨན་བཅོས་ཀྱི་ལཱ་ནང་ཕྱག་ཞུ་ཡོདཔ་མ་ཚད་གཞན་མི་བདེ་སྲུང་གི་ལས་རིམ་ལེ་ཤ་ཅིག་ནང་ལུ་ར་གྲལ་ཁར་གཏོགས་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་བདེ་སྲུང་གཞི་བཙུགས་འབད་ཞིནམ་ལས་ཚུར་རྒྱལ་ཁབ་ནང་རྐྱེན་ངན་བྱུང་བའི་སྐབས་ལུ་དང་རྒྱལ་ཡོངས་ཀྱི་ལས་རིམ་སྦོམ་ཚུ་ནང་ལས་ཕར་ཁས་བླངས་ཀྱི་ཐོག་ལས་ཕྱག་ཞུ་ཡོདཔ་ཨིན། ད་རུང་ནད་ཡམས་ཀྱི་དུས་ཚོད་ཁར་བདེ་སྲུངཔ་བརྒྱ་ལས་བཅད་མི་ཚུ་གིས་རྒྱལ་ཁབ་ནང་འཁོད་དང་ས་མཚམས་བདའ་སྟེ་ཁག་ཆེ་བའི་འགན་ཁུར་འབག་སྟེ་ཕྱག་མ་ཏོག་ཏོ་སྦེ་ཞུ་ནུག། ཏེ་བདེ་སྲུངཔ་གིས་བདེ་སྲུང་རྒྱལ་ཡོངས་ཞབས་ཏོག་གི་འོག་ལུ་རིག་རྩལ་གྱི་སྦྱོང་བརྡར་ལེ་ཤ་ཅིག་ར་འགོ་བཙུགས་ཡོདཔ་ད་དེ་ཚུ་ཡང་བཟོ་སྐྲུན་དང་ཤིང་བཟོ་དེ་ལས་བཞེས་སྒོ་འབད་ཐངས་དང་ཚེམ་རྐྱབ་ཐངས་དེ་བཟུམ་སྦེ་གཞན་མི་ལས་རིམ་ཚུ་འགོ་འདྲེན་འཐབ་ཡོདཔ་ཨིན་མས། དུས་སྟོན་ཐེངས་12པ་དེ་བདེ་སྲུང་གིས་ད་ལྟོ་ཚུན་ཚོད་ཕྱག་ཞུ་སྟེ་གྲུབ་འབྲས་བཏོན་ཡོད་མི་ཚུ་ག་ར་བརྩི་སྲུང་འབད་བའི་དུས་སྐལ་ཅིག་ཨིན་མས། དེ་གུ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་དུས་སྟོན་ནང་དབུ་བཞུགས་མཛད་དེ་རྒྱལ་ཁབ་ནང་འཁོད་ལས་དེ་ཁར་འཛོམས་ཡོད་མི་བདེ་སྲུངཔ་ཚུ་ལུ་མཇལ་འཕྲད་གནང་ཡོདཔ་ལས་ཧིང་སྐལ་ར་དམིགས་བསལ་ཅིག་སྦེ་ཐོན་ནུག། དེ་འབདཝ་ལས་བདེ་སྲུངཔ་ཚུ་གིས་རྒྱལ་ཁབ་ལུ་ཕྱག་ཞུ་ཚུགས་ཏེ་ཡོད་མི་ལུ་དཔའ་ཉམས་དང་དགའ་ཚོར་ཚུ་བཤད་དེ་ཡོདཔ་མ་ཚད་མི་དབང་རྒྱལ་བཙུན་རྣམ་གཉིས་ཀྱི་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་མི་ལུ་བསམ་བརྗོད་ལས་འདས་པའི་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཧེ་མ་ལས་ར་མི་དབང་མངའ་བདག་རིན་པོ་ཆེ་ང་བཅས་འབྲུག་རྒྱལ་ལྔ་པ་གི་ཐུགས་ཀྱི་དགོངས་བཞེད་ལས་འཁྲུངས་མི་ཅིག་འབདཝ་ལས་བརྟེན་ཏེ་ར་བདེ་སྲུང་ལུ་འཛུལ་ནི་གི་མནོ་བསམ་འདི་ཧེ་མ་ལས་ར་བཏང་ཡི་ལགས། ཨིན་དེ་ར་འབད་རུང་ཏེ་ར་ལོ་འདི་རྒས་སོངམ་འབདཝ་ལས་ཏེ་མནོ་བསམ་ཅིག་བཏངམ་མ་གཏོགས་ཏེ་བཅའ་མར་གཏོགས་མ་ཚུགས་ཟེར་ཞུ་ནི་ལགས། ཏེ་ལོ་མཇུག་མཐའ་མཇུག་ལུ་ཏེ་ད་ང་བཅས་ར་ཏེ་ཆ་ང་བཅས་མཉམ་རོགས་འདི་ཚུ་གིས་ཏེ་ང་བཅས་ར་དགེ་སློང་བགྲེས་པོའི་གི་སྡེ་ཚན་ཅིག་བདེ་སྲུངཔ་བཙུགས་ནི་ཟེར་འབདཝ་ལས་བརྟེན་ཏེ་ཨ་ནཱ་ཏེ་ཨ་ནི་སྒང་ལས་སྤྲོ་བ་སྐྱེས་སྐྱེསཔ་ཨིན་ཟེར་ཞུ་དོ་ལགས། བདེ་སྲུངཔ་མཉམ་རོགས་ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་མཇལ་ཚུགསཔ་སྦེ་འབདཝ་ད་ལུ་ཏེ་གནམ་མེད་ས་མེད་ང་ར་གི་སེམས་ལས་འདི་ཏེ་གནམ་མེད་ས་མེད་དགའ་བ་ཅིག་བྱུང་ཡི་ཟེར་ཞུ་དོ་ལགས། དེ་མ་ཚད་ད་རུང་ང་བཅས་ར་གི་སྤྱི་གཙོ་བོ་ཨིན་ནི་དང་ཏེ་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་རྣམ་གཉིས་ཏེ་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་སྦེ་འབད་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་དོ་ལགས། བེཆ་མེཊ་འདི་ཚུ་མ་ཕྱི་དོ་རུང་འབད་རུང་ཕྱད་ནི་གི་གོ་སྐབས་ཐོབ་པས། ཏེ་རང་གི་ཆ་རོགས་འདི་ཚུ་ཐག་རིང་ས་ཚུ་ག་དེ་སྦེ་འབད་དོ་ག་དང་རང་གི་ཌིའུ་ཊི་ག་དེ་སྦེ་འབད་དོ་ག་ཁོང་གི་ཨ་ནི་རྫོང་ཁག་ནང་ལུ་བདེ་སྲུངཔ་ཚུ་ག་དེ་སྦེ་ཌིའུ་ཊི་ག་དེ་ག་དེ་འབད་དོ་ག་ཁོང་གིས་ང་བཅས་ལུ་ཨ་ནི་སྦེ་ཤེར་འབདཝ་ད་རང་ཡང་སེམས་དགའ་ཡི་ཟེར་ཞུ་དོ་ལགས། ཏེ་ད་རིས་ཀྱི་རེ་ཛིང་ཌེ་ནང་ལུ་ཏེ་ཨ་ནི་སྦེ་བཅའ་མར་གཏོགས་ནི་གོ་སྐབས་ཅིག་ཐོབ་སྟེ་ང་ར་ར་ཏེ་ནཱ་ལུ་ཏེ་ཚུ་ཞུ་ནི་གི་གོ་སྐབས་ཅིག་ཐོབ་པས་ང་ར་སེམས་དགའ་ཡི་ཟེར་ཞུ་དོ་ལགས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་གིས་རྒྱལ་ཁབ་ནང་ལུ་འགོ་དང་པ་ཀོག་ལི་ཡར་ཨིམ་པ་ལཱནཊ་ཟེར་རྣམ་ཅོ་མ་གོ་མི་ཚུ་གཤག་བཅོས་འབད་དེ་སྦེ་རྣམ་ཅོ་གོ་ཚུགས་པའི་གི་འཕྲུལ་ཆས་བཙུགས་ནི་གི་གཤག་བཅོས་འགོ་འདྲེན་འཐབ་ནུག། ཏེ་གཤག་བཅོས་དེ་གི་དོན་ལུ་མི་20དེ་ཅིག་གིས་ཐོ་བཀོད་འབད་ས་ལས་མི་གསུམ་གཤག་བཅོས་འབད་ནི་སྦེ་གདམ་ཁ་རྐྱབ་སྟེ་ཡོདཔ་ཨིན་མས། གཤག་བཅོས་དང་པ་དེ་ཁ་ཙ་འབད་ཡོདཔ་ད་གཉིས་པ་དེ་ད་རིས་འབད་ནུག། ཀོག་ལི་ཡར་ཨིམ་པ་ལཱནཊ་ཟེར་མི་གཤག་བཅོས་དེ་ཡང་འཇར་མ་ནི་ལས་དྲུང་འཚོ་གཉིས་དང་འབྲུག་པའི་དྲུང་འཚོ་གཅིག་བརྩིས་ཏེ་གསོ་བའི་ལཱ་འབད་མི་སྡེ་ཚན་ཅིག་གིས་འབད་ནུག། ཏེ་སྡེ་ཚན་དེ་གིས་གཤག་བཅོས་རེ་རེ་འབད་ཚར་ཚར་དུས་ཡུན་ཆུ་ཚོད་3དེ་རེ་འགོར་ཡོདཔ་ཨིན་མས། Lucky to be among the three people selected for the གཤག་བཅོས་ཀྱི་དོན་ལུ་མི་གསུམ་གདམ་ཁ་རྐྱབ་མི་གི་གྲངས་སུ་ང་ར་ཡང་ཚུད་ཡོདཔ་ལས་ཁ་རྗེ་བཟང་ཡི། ད་ལས་ཕར་ང་རའི་མི་ཚེ་འདི་ལེགས་ཤོམ་སྦེ་སྐྱོང་ནིའི་དོན་ལུ་གོ་སྐབས་གནང་དོ་བཟུམ་ཅིག་ཨིན་མས། དེ་ལུ་སྨན་ཁང་དང་དྲུང་འཚོ་ཚུ་ལུ་བཀའ་དྲིན་དགའ་ཚོར་སྦོམ་ཡོད། To the hospital and the doctors making this possible. དེ་ལས་ལོ་རིམ་12ཀྱི་ཚོད་འཛིན་རྐྱབ་རུང་ད་ལུ་རྣམ་ཅོ་མ་གོ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ཡང་ན་རྣམ་ཅོ་མ་གོ་འགྱོ་བའི་ལོ་གཉིས་དེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་གཙོ་བསྟེན་སྨན་ཁང་གི་རྣམ་ཅོ་དང་ལྷ་པ་དེ་ལས་སྐུད་མེད་གཤག་བཅོས་ལས་ཁུངས་ཀྱི་འགོ་འཛིན་གྱིས་སླབ་མི་ནང་ཀོག་ལི་ཡར་ཨིམ་པི་ལཱནཊ་གི་གཤག་བཅོས་དེ་ཡང་སྐྱེ་བའི་སྒང་ལས་རྣམ་ཅོ་མ་གོ་མི་དང་ཤུལ་ལས་རྣམ་ཅོ་མ་གོ་སྦེ་ཐོན་མི་ཚུ་ལུ་འགོ་འདྲེན་འཐབ་དོ་ཟེར་བཤད་ཅི། ཨིན་རུང་ཁོ་གིས་སླབ་མི་ནང་གཤག་བཅོས་ཚུ་མཐར་འཁྱོལ་ནི་གི་དོན་ལུ་ནདཔ་གི་གནས་སྟངས་དང་བསྟུན་དུས་ཚོད་མ་ཆདཔ་ཅིག་ལས་འབད་དགོ་ཟེར་ཨིན་མས། ག་ར་ཨིན་རུང་ད་སྔོན་མ་ཚར་གཅིག་ལེགས་ཤོམ་སྦེ་རྣམ་ཅོ་གོ་ཨ་རྟག་ཧ་ལུ་སྡོད། ཏེ་འགྲིག་གི་འགྲིག་གི་དོ་ནད་གཞི་གིས་འབད་རུང་ད་ད་རུང་རྒྱུ་མཚན་སོ་སོ་ལས་བརྟེན་ཏེ་གིས་འབད་རུང་ད་རྣམ་ཅོ་མ་གོ་འགྱོ་ཞིན་ན་ཏེ་དེ་ལས་རྣམ་ཅོ་མ་གོ་ཞིན་ན་དེ་ལས་བློ་ལ་མ་ཚུདཔ་དེ་ལས་རྩ་འགེངས་བཟུམ་སྦེ་སྡོད་པས། ད་ཨ་ནི་ཚུ་ལུ་ཏེ་ང་བཅས་ཀོག་ལི་ཡར་ཨིམ་པི་ལཱནཊ་རྐྱབ་སྦེ་ཏེ་ཨ་རྟག་ཧ་ལུ་རྣམ་ཅོ་གོ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་སྐྱེ་བའི་སྒང་ལས་རྣམ་ཅོ་མ་གོ་མི་ཨིན་པ་ཅིན་ལོ་གཅིག་གི་ནང་འཁོད་གཤག་བཅོས་འབད་ཚུགས་པ་ཅིན་ལེགས་ཤོམ་ཨིན་ཟེར་བཤད་ཅི། དེ་དང་གཅིག་ཁར་གཤག་བཅོས་འབད་དེ་ཡོད་མི་ནདཔ་གསུམ་གྱིས་ཉུང་ཤོས་ཟླཝ་གསུམ་དེ་ཅིག་གི་རིང་བསྐྱར་གསོའི་ལས་རིམ་ཚུ་ནང་གྲལ་ཁར་གཏོགས་དགོ་ནི་ཨིནམ་ད་དེ་ཁར་ཁོང་ཆ་ཁྱབ་ལུ་བློ་སླབ་ནི་དང་ཉན་ནི་གི་སྨན་བཅོས་ཚུ་འབད་ནི་ཨིན་མས། ཀོག་ལི་ཡར་ཨིམ་པི་ལཱནཊ་གི་ཏེ་གཤག་བཅོས་འདི་འབད་ཞིནམ་ལས་སྦེ་ད་གཤག་བཅོས་ད་རིས་འབད་ནངས་པ་རྣམ་ཅོ་གོཝ་དེ་སྦེ་མི་འགྱོ་ལགས། ད་རྣམ་ཅོ་ནང་ན་ལུ་མེ་ཤིན་འདི་བཙུགས་ཞིནམ་ལས་ཏེ་དེ་ལས་ནང་ན་གི་རྨ་འདི་དྲག་དྲག་ང་བཅས་ཀྱིས་མེ་ཤིན་འདི་ཨོན་མ་འབད་བར་བཞག་ལགས། ཏེ་ནང་ན་གི་རྨ་འདི་ཡོདཔ་ཅིག་བདུན་ཕྲག་གཉིས་དང་གསུམ་གྱི་བར་ན་རྨ་དྲག་ཞིནམ་ལས་ཏེ་ནཱ་ལས་མེ་ཤིན་འདི་ཨོན་འབད་དགོ་ལགས། ཨ་ནི་སུཝིཆ་ཨོན་ཟེར་སླབ་ཨིན་ལགས། སོ་ཨ་ནི་འབད་ཞིནམ་ལས་སྦེ་ཏེ་དེ་ལས་ནཱ་ལས་ཕར་ད་རུང་ད་གཤག་བཅོས་འདི་རྫོགས་སོཔ་སྨོ། དེ་འབདཝ་ད་སྨན་བཅོས་སོ་སོ་འཛག་སེ་འབད་དགོཔ་ཡོད་ལགས། ང་བཅས་ཨིང་སྐད་ནང་འབད་བ་ཅིན་ད་རི་ཧེ་བི་ལི་ཊེ་ཤཱན་ཟེར་སླབ་མས། རྣམ་ཅོ་གོ་ཚུགས་པའི་འཕྲུལ་ཆས་གཅིག་གི་གོང་ཚད་འདི་དངུལ་ཀྲམ་འབུམ་བརྒྱད་དེ་ཅིག་གི་རྩིས་ཨིན་མས། ཏེ་ནདཔ་གསུམ་ལུ་གཤག་བཅོས་འབད་དེ་འཕྲུལ་ཆས་ཚུ་བཙུགས་ནི་གི་དོན་ལུ་དངུལ་ཀྲམ་ས་ཡ་ཕྱེད་དང་གསུམ་གནས་མི་དེ་ཡང་ཨོསི་ཊྲི་ཡན་གྱི་ལས་སྡེ་མེ་ཌེལ་ཨིམ་པི་ལཱནཊ་ཀམ་པ་ནི་གིས་གྲོགས་རམ་འབད་ཡོདཔ་ཨིན་མས། ཤུལ་མའི་གཤག་བཅོས་ལས་རིམ་དེ་སྤྱི་ཟླ་དགུ་པའི་ནང་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། ལགས་སོ་ལགས། ད་གནད་དོན་དེ་གི་སྐོར་ལས་ཏེ་རྒྱལ་ཡོངས་གཙོ་བསྟེན་སྨན་ཁང་གི་རྣམ་ཅོ་དང་ལྷ་པ་དེ་ལས་སྐུད་མེད་གཤག་བཅོས་ལས་ཁུངས་ཀྱི་འགོ་འཛིན་དྲུང་འཚོ་ཕུརབ་ཚེ་རིང་དང་གཅིག་ཁར་ལུ་སྦེ་ཏེ་དངོས་མཐོང་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ལགས་སོ་ལགས། དྲུང་འཚོ་ད་རིས་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་དང་པ་འདི་ར་ལགས། ད་ད་རེས་ནངས་པ་མི་ལ་ལུ་ཅིག་གིས་ད་རྣམ་ཅོ་གོ་ནི་གི་དོན་ལུ་ད་ཕྱི་ཁ་ལས་སྦེ་ད་ཨ་ནི་ཧེ་རིང་ཨེཌ་ཟེར་སླབ་སྦེ་ཅིག་བཙུགས་ནི་འདུག། ད་དེ་དང་གཅིག་ཁར་ད་རུང་ད་རེས་ནངས་པ་ད་གཤག་བཅོས་འབད་དེ་གིས་སྦེ་ནང་ན་ལུ་འཕྲུལ་བཙུགས་ནི་གི་ད་ཀོག་ལི་ཡར་ཨིམ་པི་ལཱནཊ་ཟེར་སླབ་སྦེ་ཨ་ནི་གཉིས་ཀྱི་བར་ན་ལུ་ཁྱད་པར་ཅིག་ག་ཅི་ཡོདཔ་ཨིན་ན་ཟེར་ལགས། ལགས། གོ་སྐབས་གནང་མི་ལུ་བཀའ་དྲིན་ཆེ་ལགས། ད་ནཱ་གིས་གསུང་དོ་བཟུམ་སྦེ་རྣམ་ཅོ་མ་གོ་མི་ད་ཚུན་ཚོད་ང་བཅས་འབྲུག་ལུང་པ་ཡོད་མི་འདི་ད་ཧེ་རིང་ཨེཌ་རྐྱངམ་ཅིག་ལགས། ད་ཧེ་རིང་ཨེཌ་འདི་གིས་ཕྱི་ཁ་གི་གོ་མི་གི་སྐད་འདི་སྐད་ཡར་མཐོ་སུ་སྦེ་བཟོ་ཡི་ལགས། དཔེ་འབད་བ་ཅིན་ང་བཅས་ཀྱིས་མའིཀ་ནང་བློ་སླབ་ད་ཨ་རྟག་ཧ་ལུ་སླབ་ད་འདི་ཨ་ཙི་སྦོམ་སྦེ་ག་ར་གིས་གོཝ་སྦེ་ཨ་ནི་སྦེ་འགྱོཝ་སྨོ་ལགས། ཨ་ནི་བཟུམ་སྦེ་ཧེ་རིང་ཨེཌ་ཀྱིས་འདི་ཨ་ནི་སྦེ་འབདཝ་ཨིན་ལགས། ཏེ་ད་ལྟོ་གི་ང་བཅས་ཀྱི་འཕྲུལ་ཆས་རྣམ་ཅོ་ནང་ན་ལུ་གཤག་བཅོས་འབད་ཞིན་ན་བཙུགས་མི་གི་ཏེ་ཀོག་ལི་ཡར་ཨིམ་པི་ལཱནཊ་འདི་གིས་ནང་ན་ལུ་འཕྲུལ་ཆས་འདི་གིས་ཐང་ཕྲ་ཕར་རྩ་གུ་རྐྱབ་ཨིན་ལགས། ཏེ་ད་དཔེ་འབད་བ་ཅིན་ཨ་ནི་ཕྱི་ཁ་གི་འདི་རྒྱག་མི་འདི་ཨ་ནི་ལགས། ཏེ་ནང་ན་གཤག་བཅོས་འབད་ཞིན་ན་ང་བཅས་ཀྱི་འཕྲུལ་ཆས་ཅིག་ཡོད། ཨ་ནི་གུ་ཏེ་ཨ་ནི་ཕྱི་ཁ་ལས་སྦེ་ཨ་ནི་སྦེ་བཀལ་བཞགཔ་ཨིན་ལགས། ཏེ་ཨ་ནི་གིས་སྦེ་སྐད་ནང་ན་ལས་ཕྱི་ཁ་ལས་གོ་མི་འདི་གིས་ཨ་ནཱ་ཕྱི་ཁ་ལས་ཀྱི་སྐད་འདི་ཨ་ནཱ་ལས་འགྱོ། ཏེ་ཨ་ནཱ་ལས་སྦེ་སིག་ནལ་འགྱོ་ཞིན་ན་ཏེ་ནང་ན་ཐོང་ཐོ་ར་ཕར་རྩ་གུ་རེགཔ་ཨིན་ལགས། ཏེ་ད་ཧེ་རིང་ཨེཌ་ཀྱིས་འདི་ག་དེམ་ཅིག་སྦེ་རྣམ་ཅོ་ནང་ན་ལུ་གནོད་སྐྱོན་ཕོག་ཅི་པ་ཅིན་འདི་གིས་གནམ་མེད་ས་མེད་ཅིག་ཕན་མི་ཐོགས་ལགས། ད་ཨ་ནི་གིས་སྦེ་ཐེངས་པོ་ཅིག་ཕར་རྩ་གུ་ཕན་ཐོགས་ནི་འདི་གིས་ཏེ་ལེགས་ཤོམ་སྦེ་གོ་ཚུགསཔ་ལགས། ལགས་ལགས། ད་དེ་དང་གཅིག་ཁར་ལུ་ད་ད་རུང་ད་ནདཔ་ད་ཅི་ནཱ་གནས་ཚུལ་ནང་ཡང་འདུག་ལགས། ད་ནདཔ་ག་ཅི་བཟུམ་ལུ་འོས་འབབ་ཡོདཔ་ཨིན་ན་ཟེར་ལགས། ད་ནཱ་ལས་ཕར་གྱི་ཨ་ནི་གཤག་བཅོས་འདི་ལགས། ལགས། ད་ནདཔ་གཙོ་བོ་འདི་ར་རྣམ་པ་མ་འདྲཝ་གཉིས་སྦེ་ཡོདཔ་ཨིན་ལགས། གཅིག་འདི་ཨ་ལུ་སྐྱེས་ཞིན་ན་ལས་མ་པ་ལས་རྣམ་ཅོ་མ་གོ་མི་ཚུ། ད་ཨ་ནི་ཚུ་རབ་ར་བྱུང་པ་ཅིན་ལོ་གཅིག་གི་ནང་འཁོད་གཤག་བཅོས་འབད་དགོ་ལགས། ཏེ་ལོ་གཅིག་གི་ནང་འཁོད་གཤག་བཅོས་འབད་མ་ཚུགས་པ་ཅིན་ཏེ་དེ་ལས་ཁོང་ལོག་ཤུལ་ལས་རྣམ་ཅོ་ཏེ་དེ་ལས་ནཱ་ལས་ལོ་ཡར་འགྱོ་འགྱོ་འགྱོ་ ཏེ་གཤག་བཅོས་འབད་ཀོག་ལི་ཡར་ཨིམ་པི་ལེནཊ་འདི་བཙུགས་ཏེ་ར་འབད་རུང་ཕན་པ་ན་ཟེར་མི་ཁོ་ལུ་ཕན་པ་ན་ཟེར་མི་ཕན་ལགས། ཨ་ནི་འབད་ནི་འདི་གིས་གཅིག་འདི་ཨ་ལུ་སྐྱེས་ཞིནམ་ལས་ཏེ་རྣམ་ཅོ་མ་གོ་མི་ཚུ། ཏེ་ཨ་ནི་ལས་གཅིག་འདི་ང་བཅས་ར་མི་ད་སྔོན་མ་ལེགས་ཤོམ་སྦེ་གོ། དེ་ལས་བློ་ཡང་ལེགས་ཤོམ་སྦེ་སླབ་ཚུགསཔ་ཐལ། ཏེ་བར་ན་ཁོ་ལས་ཏེ་ཡང་ནད་གཞི་རེ་ཐོབ་ཨ་ནི་སྦེ་ཏེ་རྣམ་ཅོ་མ་གོ་འགྱོ། ཨ་ནི་སྦེ་འགྱོ་མི་ཚུ་ལུ་གནམ་མེད་ས་མེད་ཕན་ལགས། ཏེ་དཔེ་སྦེ་ཞུ་བ་ཅིན་ད་ལྟོ་གི་ང་བཅས་ཀྱི་ནདཔ་གསུམ་ཆ་ར་སྔོན་མ་ཨ་རྟག་ཧ་ལུགས་ལེགས་ཤོམ་སྦེ་གོ། ཏེ་བར་ན་ལས་ནད་གཞི་གིས་ཏེ་ཏན་ཏན་རྣམ་ཅོ་མ་པ་ལས་ར་ད་མ་གོ་བྱ་དུ་སྦེ་འགྱོ། ཏེ་དེ་ལས་ད་རྩ་རྒས་ཟེར་རུང་འདྲ་རླུང་མགོ་ཟེར་རུང་འདྲ་སྨོ། ཨ་ནི་སྦེ་འགྱོ་ཞིནམ་ལས་ཏེ་ད་ལྟོ་ཨ་ནི་བཟུམ་སྦེ་འགྱོ་མི་མི་ཚུ་ལུ་ཏེ་ཨ་ནི་ཀོག་ལི་ཡར་ཨིམ་པི་ལེནཊ་གི་འོས་འབབ་ངོ་མ་འདི་ར་ཁོང་ལུ་ཨིན་ལགས། ཏེ་ཁོང་ལུ་ཨ་ནི་སྦེ་ད་ཀོག་ལི་ཡར་ཨིམ་པི་ལེནཊ་འདི་ནང་ན་བཙུགས། ཏེ་ཨ་ནི་ལས་ང་བཅས་ཀྱིས་ཏེ་སྦྱོང་བརྡར་འདི་ཚུ་བྱིན་འབད་ཞིནམ་ལས་ཏེ་ལོག་ཨ་རྟག་ཧ་ལུགས་གོ་ཚུགས་པའི་གི་ཏེ་གོ་སྐབས་ཡོད་ཟེར་ཞུ་ནི་ལགས། ལགས། ད་འཕྲུལ་ཆས་འདི་གི་གོང་ལུ་གོང་གི་ཐད་ལུ་བཏང་པ་ཅིན་འདི་ཡོདཔ་ཅིག་ད་དངུལ་ཀྲམ་800,000་དེ་རེ་ཨིན་མས་པ་ལགས་རེ་རེ་ལུ། ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་གྱི་ད་ལས་རིམ་དང་འཁྲིལ་བ་ཅིན་འདི་ད་ལྷན་ཁག་གི་ཁ་ཐུག་ལས་ད་མ་དངུལ་འབོར་ཆེ་ཏོག་ཏོ་སྦེ་ར་ཟད་འགྲོ་བཏང་དགོ་ནི་བཟུམ་སྦེ་ར་མཐོངམ་མཇལཝ་མས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་གྱི་ལས་རིམ་དང་འཆར་གཞི་ཚུ་ག་དེ་སྦེ་ར་ཡོད་ག་ཟེར་ལགས། ལགས་སོ། ད་མ་པ་ང་བཅས་ཀོག་ལི་ཡར་ཨིམ་པི་ལེནཊ་གི་འཆར་གཞི་འདི་ད་ལྟོ་ང་བཅས་འཆར་གཞི་12པའི་གི་ནང་ལུ་ཚུད་མི་གི་ཅིག་ཨིན་ལགས། ད་ང་བཅས་རྒྱལ་ཡོངས་གཙོ་བསྟེན་སྨན་ཁང་གི་ཏེ་ཞབས་ཏོག་གསརཔ་ལེ་ཤ་བཙུགས་པའི་གི་ནང་ལས་ཀོག་ལི་ཡར་ཨིམ་པི་ལེནཊ་འདི་གཅིག་ཨིན་ལགས། ད་མ་པ་ང་བཅས་ཀྱི་འཆར་གཞི་འདི་ཏེ་2018དེ་ཅིག་ལས་ར་ང་བཅས་19དེ་ཅིག་ལས་ར་རྐྱབ་ནི་གི་འཆར་གཞི་བརྩམས་ཨིན་ལགས། ཨིན་དེ་ར་འབད་རུང་ཏེ་ནད་གཞི་ནད་ཡམས་ལས་བརྟེན་ཏེ་གིས་སྦེ་ང་བཅས་འདི་ལག་ལེན་འཐབ་མ་ཚུགས། ད་ནཱ་ལས་ཕར་ད་ལྟོ་གི་ཐད་ཁར་ལྷོདཔ་ད་ལུ་ཏེ་ནདཔ་གསུམ་ཆ་ར་ད་ལྟོ་གི་ཨ་ནི་ཀོག་ལི་ཡར་ཨིམ་པི་ལེནཊ་འདི་ང་བཅས་ར་ཕྱི་ཁ་གི་རོགས་ཨ་ནི་ཀོག་ལི་ཡར་ཨིམ་པི་ལེནཊ་བཟོ་མི་གི་ཏེ་ཀམ་པ་ནི་མེ་ཌེལ་ཟེར་མི་འདི་གིས་ད་ལྟོ་རིན་ག་ནི་ཡང་མེད་པར་སྟོང་པ་སྦེ་བྱིན་ཡི་ལགས། ད་ང་བཅས་རའི་གི་ནང་ལས་ཏེ་གཞུང་གིས་ད་ལྟོ་གསོ་བའི་ལྷན་ཁག་གིས་རྒྱབ་སྐྱོར་འབད་དེ་ཏེ་ནཱ་ལས་ཕར་ད་རུང་ཨ་ནི་བཟུམ་སྦེ་ཁལ་130གི་མར་ན་ཉོ་ཚུགས་པའི་གི་ཏེ་མ་དངུལ་ད་ལྟོ་ཡོད་ལགས། ད་ནཱ་ལས་ཕར་གྱི་ནང་གི་ཐད་ཁར་ལྷོདཔ་ད་ད་ང་བཅས་ར་ཚར་གཅིག་འགོ་བཙུགས་ཞིནམ་ལས་ཏེ་མཇུག་མ་བསྡུ་བར་བཞག་ནི་གནམ་མེད་ས་མེད་ཁག་ཆེ་ལགས། སོ་ཨ་ནི་འདི་ཏེ་ང་བཅས་ར་ད་གཞུང་ག་ར་བྱོན་རུང་འདི་ལུ་ཏེ་རྒྱབ་སྐྱོར་ཐེ་བུམ་གནང་བའི་གི་རེ་ཆེ་གནམ་མེད་ས་མེད་ཡོད་ལགས། ག་སྨོ་ཟེར་བ་ཅིན་ད་ལྟོ་ཚར་གཅིག་ཨ་ནི་སྦེ་བལྟཝ་ད་གོང་སྦོམ་སྦེ་མཇལཝ་མས་ལགས། ང་བཅས་ཀྱིས་འབུམ་བརྒྱད་བརྒྱད་ཡོད་འབུམ་བདུན་ཟེར་སླབ་ད་ཨ་ཙི་གནམ་མེད་ས་མེད་གོང་སྦོམ་སྦེ་མཇལ། ཨིན་དེ་ར་འབད་རུང་ཏེ་ང་བཅས་ཀྱི་མི་གཅིག་གི་མི་ཚེ་འདི་ང་བཅས་ཀྱིས་བསྒྱུར་བཅོས་འབད་བཏངམ་མས། ཏེ་ཨ་ལུ་སྐྱེས་ཞིནམ་ལས་ད་ཚེ་གཅིག་ཅིག་ཨ་ནི་ཀོག་ལི་ཡར་ཨིམ་པི་ལེནཊ་རྐྱབ་མ་ཚུགས་པར་ལུས་སོང་པ་ཅིན་འདི་ཨ་ལུ་འདི་ཤུལ་ལས་གློ་མགོ་དང་རྩ་རྒས་ལུ་འགྱུར་ནི་མས། གློ་མགོ་ལུ་རྩ་རྒས་ཡར་སོང་པ་ཅིན་ང་བཅས་རྒྱལ་ཁབ་ལུ་ཏེ་ཤུལ་ལས་མ་དངུལ་གྱི་ཐད་ཁར་ཡོད་པ་རུང་ག་ཅི་གི་ཐད་ཁར་ཡོད་པ་རུང་འདི་གིས་ཕན་ཐོགས་བྱུང་ཚུགས་པར་ལཱ་ཁག་རྐྱབ་སྟེ་མས་ལགས། ཕན་ཐོགས་བྱུང་ཚུགས་ཕར་བཞག་ད་རུང་ང་བཅས་རའི་གཞུང་ལས་ག་དེམ་ཅིག་འགྲོ་སོང་གཏང་དགོ་པས་ལགས། ཏེ་ད་ལྟོ་ཐེངས་པོ་ཅིག་གོང་སྦོམ་སྦེ་ཨིན་དེ་ར་འབད་རུང་ཏེ་ནཱ་ལས་ཕར་ཏེ་ང་བཅས་རའི་གི་མི་ཚེ་ཅིག་མི་ཚེ་བསྒྱུར་བཅོས་འབད་ཞིནམ་ལས་སྦེ་ཏེ་ང་བཅས་རའི་གི་མི་འདི་གིས་གཞུང་ལུ་ལེགས་ཤོམ་སྦེ་ཏེ་ཕྱག་ཞུ་ཚུགས་པའི་གོ་སྐབས་ཡོད་ནི་འདི་གིས་ཏེ་མ་དངུལ་གྱི་རྒྱབ་སྐྱོར་དང་ནཱ་ལས་ཕར་གཞུང་ག་ར་བྱོན་ད་ར་འབད་རུང་ཏེ་ཨ་ནི་གི་ང་བཅས་ཀྱི་ལས་རིམ་འདི་ནང་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་གནང་འོང་ཟེར་མནོ་བའི་གི་རེ་བ་ཡོད་ལགས། ལགས་སོ་ལགས། ད་དེ་དང་གཅིག་ཁར་དྲི་བ་མཇུག་ཅིག་ལུ་མདོར་བསྡུས་ཅིག་སྦེ་ད་ཁ་ཙ་ནདཔ་ཅིག་གཤག་བཅོས་འབད་དེ་ད་རེས་ཡང་ཅིག་གཤག་བཅོས་འབད་ནུག། ཨ་ནི་ཁོང་གཉིས་ཀྱི་གནས་སྟངས་ད་ལྟོ་ག་དེ་སྦེ་ཡོད་ག་ཟེར་ལགས། ལགས། ད་ནདཔ་ཁ་ཙ་འབད་མི་འདི་དང་ཏེ་ད་རེས་འབད་མི་འདི་ནདཔ་གཉིས་ཆ་ར་ད་ལྟོ་སྒྲིང་སྒྲིང་སྦེ་ར་ཡོད་ལགས། ཏེ་མང་ཤོས་ཅིག་གིས་ད་གཤག་བཅོས་འབད་ཞིནམ་ཅིག་ད་རེས་རྐྱབ་ནི་ནངས་པ་གོཝ་བཟུམ་སྦེ་ཨ་ནི་སྦེ་མནོཝ་མས་ལགས། དེ་སྦེ་མེན་ལགས། ཏེ་ད་ལྟོ་དང་པ་ཅིག་ནང་རྣམ་ཅོ་ནང་ན་གི་རྨ་འདི་ལེགས་ཤོམ་སྦེ་དྲག་དགོ་ལགས། ལགས། རྨ་དྲག་ཞིནམ་ལས་ཏེ་ནཱ་ལས་ང་བཅས་ཀྱིས་མེ་ཤིན་འདི་ཨོན་འབད་ཏེ་དེ་ལས་ད་རུང་ནཱ་ལས་ཕར་རི་ཧེ་བི་ལི་ཊེ་ཤཱན་ཟེར་ད་རུང་སྦྱོང་བརྡར་སོ་སོ་སྦེ་བྱིན་དགོ་ལགས། ནང་ན་གི་ཕྱི་ཁ་གི་སྐད་འདི་ནང་ན་གོ་ཞིནམ་ལས་ཏེ་ང་བཅས་ག་དེ་སྦེ་ནཱ་ལས་ཕར་ང་བཅས་ཀླད་པ་གིས་ག་དེ་སྦེ་འདི་འགྱུར་ཨ་ནི་ངོས་ལེན་འབད་ན་ཨ་ནི་གི་ཏེ་སྦྱོང་བརྡར་སོ་སོ་སྦེ་ཟླཝ་གཉིས་གསུམ་ཅིག་ད་རུང་སྦྱོང་བརྡར་བྱིན་ཞིནམ་ལས་སྦེ་ཏེ་འགྲོ་གི་འགྲོ་གི་གཏོང་ལེགས་ཤོམ་སྦེ་གོ་ཚུགས་ལགས། ལགས་ལགས་ལགས། དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་ལགས། ད་ནཱ་ལས་མར་གནས་ཚུལ་གཞན་མི་ཚུ་འཕྲོ་མཐུད་དེ་སྦེ་ཕུལ་གེ་ལགས། ལུ་ན་ནང་ལུ་ཁ་ཙ་རླུང་མ་ཤུགས་སྦེ་འཕུ་མི་འདི་གིས་ཁྱིམ་བདུན་གྱི་ཁྱིམ་ཐོག་ཚུ་ཞུགས་འབག་ནུག། ཏེ་ཨིན་རུང་མི་ལུ་གནོད་པ་བྱུང་ཡོད་པའི་གི་སྙན་ཞུ་མེདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་སླབ་མི་ནང་ལུ་ལུ་ན་ནང་ལུ་ཁ་ཙ་ཉིནམ་གཅིག་ར་རླུང་མ་ཤུགས་སྦེ་འཕུ་ཡི་ཟེར་ཨིནམ་ད་ས་གནས་ཀྱི་དབང་འཛིན་ཚུ་གིས་རྐྱེན་ངན་དེ་གི་སྐོར་ལས་རྫོང་ཁག་བདག་སྐྱོང་ལུ་སྙན་ཞུ་འབད་ཡོདཔ་ཨིན་མས། པདྨ་དགའ་ཚལ་ལུ་ཚལ་ལུའི་ཁུ་བ་བཙིར་མི་མི་སེར་སོ་ནམ་པའི་སྡེ་ཚན་འདི་དང་འཁྲིལ་བ་ཅིན་དུས་ཅི་རྫོང་ཁག་དེ་ནང་ལུ་ཚལ་ལུའི་ལོ་ལེགས་པས་ཟེར་ཨིན་མས། ཏེ་ཨ་རྟག་འབད་བ་ཅིན་སྡེ་ཚན་དེ་ནང་ལུ་ཞིང་ལཱ་འབད་མི་ཚུ་གིས་ཚལ་ལུ་ལེ་ཤ་འབག་འོང་དོ་ཡོདཔ་ཨིན་རུང་དུས་ཅི་དག་པ་ཅིག་ལས་བརྒལ་ཏེ་མ་འོངམ་ཨིན་མས། དེ་ཡང་ཚལ་ལུ་མང་ཤོས་ཅིག་ར་ཕྱིར་ཚོང་འཐབ་སྟེ་ཡོད་ནི་དེ་གིས་ཨིན་པས་བཤད་ཅི། ཨ་ནི་འདི་པདྨ་དགའ་ཚལ་ཤུ་མར་ལུ་གདུང་བསམ་སོ་ནམ་གོང་འཕེལ་སྡེ་ཚན་གྱིས་ལཱ་འབད་མི་སྤྱི་བསྡོམས་བཟའ་སྤྱོད་བཟོ་སྦྱོར་འཕྲུལ་ཁང་ཨིན། ཏེ་ལོ་ཨ་རྟག་ར་འཕྲུལ་ཁང་འདི་གིས་ཚལ་ལུའི་ཁོ་ཉུང་ཤོས་ཊཱན་15་དེ་རེ་བཏོན་དོ་ཡོདཔ་ཨིན་མས། དེ་སྦེ་ཚལ་ལུའི་ཁོ་བརྩི་མི་ཚུ་ཡང་ཕྱིར་ཚོང་འཐབ་མ་བཏུབ་མི་ཚལ་ལུ་ཚུ་ཨིན་མས། དེ་འབདཝ་ལས་མི་སེར་ཚུ་ལུ་གོང་ཡང་ཕྱིར་ཚོང་འཐབ་མི་དང་ཕྱདཔ་ད་ཉུང་སུ་སྦེ་ཐོབ་དོ་ཡོདཔ་ཨིན་མས། ཨིན་རུང་དུས་ཅི་སྡེ་ཚན་འདི་གིས་ཚལ་ལུ་ཊཱན་4་དེ་ཅིག་ལས་བརྒལ་ཐོབ་མ་ཚུགས་པས། དེ་ཡང་དུས་ཅི་སྡེ་ཚན་འདི་གིས་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ལས་ཚལ་ལུའི་ཁོ་གི་ཁོ་ང་མཐོ་ཤོས་ཅིག་ལྷོད་ཡོད་པའི་དུས་ཚོད་ཁར་ཨིན་མས། ཝང་ཆུ་བཏབ་པ་ལུ་ང་བཅས་མེ་ཊིག་ཊཱན་25་དེ་ཅིག་འདི་ཕུལ་ནི་སྦེ་དེ་སྦེ་ཁ་བཟེད། དེ་སྦེ་ད་ནཱ་ཚལ་ལུ་འགྱོ་ད་འདི་ཚུ་གིས་མར་བསམ་ལྷང་ལུ་འབག་སྦེ་དེ་ལས་ཏེ་ནཱ་མ་འོང་། དེ་ལས་ཏེ་འདི་ད་ཨ་ཙི་བཟོ་མ་ཚུགས། དེ་ལས་ཏེ་ང་བཅས་ར་སྡེ་ཚན་འདི་ཚུ་ཡང་ཨ་ཙི་ཅིག་བློ་ཕམ་བྱུང་ཡི་ཟེར་ཞུ་ནི་ལགས། མ་གཞི་སྡེ་ཚན་འདི་གིས་དགུན་ཐེངས་རེ་ནང་ཁེབ་ས་དངུལ་ཀྲམ་འབུམ་གཅིག་ལས་འབུམ་ཕྱེད་དང་གཉིས་ཀྱི་བར་ན་བཟོ་ཚུགས་དོ་ཡོད་རུང་དུས་ཅི་30000་ལས་40་གི་བར་ན་ལས་བརྒལ་བཟོ་མ་ཚུགས་པས། གནས་སྟངས་དེ་སྦེ་ཡོད་དེ་ར་འབད་རུང་སྡེ་ཚན་འདི་གིས་བཀོད་མི་ནང་ཚོང་ལཱ་འདི་རྒྱ་སྐྱེད་གཏང་ནིའི་ལཱ་འགོ་ཚུ་ཡོད་ཟེར་བཤད་ཅི། སང་ཕོད་འབད་བ་ཅིན་ཏེ་ང་རའི་བསམ་འཆར་ལས་འབད་བ་ཅིན་ཏེ་ད་ང་བཅས་ཀྱི་ནཱ་པལ་པིང་མི་ཤིན་ཡང་གསརཔ་གནང་དོ་ལགས་ཡར་ལས། དེ་ལས་འདི་མི་སེར་འདི་ཚུ་ཡང་ནཱ་ད་འབག་འོང་ནི་གི་རེ་བ་ཡོད་ལགས། ང་བཅས་པལ་པིང་མི་ཤིན་འབད་བ་ཅིན་ད་ང་བཅས་སྦོམ་རྐྱངམ་ཅིག་མེན་པས་ལགས། ང་བཅས་ཆུང་ཀུ་རི་ཇེཀཊ་འདི་ཚུ་གིས་ང་བཅས་ལེན་དོ། དེ་འབདཝ་ད་ལགས་ཏེ་ཁོང་འདི་ཚུ་ཡང་ཕན་ལམ་ཡོད་ལགས། གདུང་བསམ་སོ་ནམ་གོང་འཕེལ་སྡེ་ཚན་འདི་སྤྱི་ལོ་2008་ལུ་གཞི་བཙུགས་འབད་བའི་ཤུལ་ཚལ་ལུའི་ཁོ་བཟོ་ནི་འགོ་བཙུགས་ནུག། དེ་སྒང་སྡེ་ཚན་འདི་གི་འཐུས་མི་15་དེ་ཅིག་ཡོད་ས་ལས་ད་རེས་བདུན་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཧེ་མའི་ཟླཝ་ལྔ་གི་ནང་འཁོད་ཚོང་རྐྱབ་མི་12000་ལྷགཔ་ཅིག་གིས་དངུལ་ཁང་བཞི་དང་གཅིག་ཁར་ལུ་སི་ཌི་གི་རྩིས་ཁྲ་ཚུ་ཕྱེ་སྟེ་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་8་པའི་ནང་འོང་འབབ་དང་ཅ་དམ་ལས་ཁུངས་ཀྱིས་ཚོང་ལཱ་ཆུང་བ་དང་བར་མ་དེ་ལས་མི་སྡེ་ལས་ཚོགས་ཚུ་བརྩིས་ཏེ་གིས་སྦེ་ཚོང་ལཱ་ཆེ་བ་ག་ར་གིས་སི་ཌི་གི་རྩིས་ཁྲ་ཕྱེ་དགོཔ་སྦེ་གསལ་བསྒྲགས་འབད་ཡོདཔ་ཨིན། ཏེ་དེ་ཡང་ཚོང་ལཱ་འབད་མི་ཚུ་གིས་ཁོང་རའི་འོང་འབབ་ཀྱི་ཁྲལ་ཚུ་ཆད་ལུས་མེད་པར་བཏབ་ཚུགསཔ་སྦེ་བཟོ་ཐབས་ལུ་ཨིན་མས། ད་རུང་ལས་ཁུངས་དེ་གིས་དེ་སྦེ་རྩིས་ཁྲ་མ་ཕྱེ་མ་ཚུགས་པ་ཅིན་ཉེས་བྱ་དངུལ་ཀྲམ་5000་ཡང་བཀལ་ནི་ཨིན་ཟེར་གསལ་བསྒྲགས་འབད་ཡི། ད་ལྟོ་ཚུན་ཚོད་སི་ཌི་གི་རྩིས་ཁྲ་ཕྱེ་མི་མཐོ་ཤོས་ར་འབྲུག་གི་དངུལ་ཁང་ནང་ཐོན་ནུག། གསལ་བསྒྲགས་འདི་འབད་བའི་ཤུལ་འབྲུག་གི་དངུལ་ཁང་ནང་ན་ཧིང་སྤྱི་ཟླ་12་པ་ཚུན་ཚོད་སི་ཌི་གི་རྩིས་ཁྲ་ཕྱེ་མི་10000་ཐོན་ནུག། ཏེ་གསལ་བསྒྲགས་འདི་མ་འབད་བའི་ཧེ་མ་དངུལ་ཁང་འདི་ནང་སི་ཌི་གི་རྩིས་ཁྲ་ཕྱེ་མི་25000་ཡོདཔ་ཨིན་མས། དེ་བཟུམ་སྦེ་ཊི་དངུལ་ཁང་ནང་སི་ཌི་གི་རྩིས་ཁྲ་ཕྱེ་མི་1500་ལྷགཔ་ཅིག་འོང་ཡོདཔ་ད་གསལ་བསྒྲགས་མ་འབད་བའི་ཧེ་མ་སི་ཌི་གི་རྩིས་ཁྲ་ཡོད་མི་10000་མ་ལངམ་ཅིག་སྡོད་ནུག། དེ་ལས་འབྲུག་གོང་འཕེལ་དངུལ་ཁང་ནང་མི་300་མ་ལངམ་ཅིག་གིས་སི་ཌི་གི་རྩིས་ཁྲ་ཕྱེ་ཡོདཔ་ད་དེ་གི་ཧེ་མ་འབད་བ་ཅིན་སི་ཌི་གི་རྩིས་ཁྲ་ཡོད་མི་4200་ལྷགཔ་ཅིག་ཡོདཔ་ཨིན་མས། འབྲུག་པི་ཨེན་བི་དངུལ་ཁང་ནང་སི་ཌི་གི་རྩིས་ཁྲ་ཕྱེ་མི་500་ལྷགཔ་ཅིག་ཐོ་བཀོད་འབད་ཡོདཔ་ད་འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་མ་འབད་བའི་ཧེ་མ་སི་ཌི་གི་རྩིས་ཁྲ་ཕྱེ་མི་7300་ལྷགཔ་ཅིག་ཡོདཔ་ཨིན་མས། ཏེ་འབྲུག་རྒྱལ་ཡོངས་དངུལ་ཁང་གིས་ཁོང་རའི་དམིགས་གཏད་སྒྲུབ་ནིའི་དོན་ལུ་ལཱ་ཚུ་ལེགས་ཤོམ་སྦེ་འགྱོ་དོ་ཟེར་ཞིནམ་ལས་ཁོང་གི་གནད་དོན་ཚུ་ང་བཅས་རྒྱང་བསྒྲགས་ལུ་བྱིན་མ་བཏུབ་ཨིན། ད་རེས་འབྲུག་རྒྱལ་ཡོངས་དངུལ་ཁང་མ་བརྩི་བར་དངུལ་ཁང་བཞི་གིས་ད་ལྟོ་ཚུན་ཚོད་སི་ཌི་གི་རྩིས་ཁྲ་55000་ལྷགཔ་ཅིག་ཐོ་བཀོད་འབད་ནུག། དེ་དང་གཅིག་ཁར་ལམ་ལུགས་གསརཔ་འདི་ལུ་མ་གནས་མི་ཚོང་པ་ཕུད་རྡོག་གཅིག་ལུ་ཡང་ཉེས་བྱ་ཚུ་མ་བཀལཝ་ཨིན་མས། ཨིན་རུང་འོང་འབབ་དང་ཅ་དམ་ལས་ཁུངས་ཀྱིས་ད་རེས་ཁྲལ་བཏབ་ནིའི་དུས་ཚོད་ཁར་ཞིབ་དཔྱད་དང་ལྟ་རྟོག་འབད་ནི་ཚུ་བཀག་བཞག་སྟེ་ཡོདཔ་ལས་དུས་ཚོད་འདི་ཚངམ་ཅིག་ཞིབ་དཔྱད་དང་ལྟ་རྟོག་ཚུ་ལོག་སྟེ་འཕྲོ་མཐུད་ནི་ལཱ་བཀོ་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་འཁོད་ལུ་ཚོང་རྐྱབ་མི་62000་ལྷགཔ་ཅིག་ཡོདཔ་ད་སྤྱི་ལོ་2021་ལུ་ཁོང་ཆ་ཁྱབ་ཀྱིས་འོང་འབབ་དང་ཅ་དམ་ལས་ཁུངས་ལུ་དངུལ་ཀྲམ་ས་ཡ་10་ལྷགཔ་ཅིག་ཁྲལ་སྦེ་བཏབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ད་རེས་བདེ་སྲུང་གཞི་བཙུགས་འབད་དེ་ལོ་12་འཁོར་བའི་དུས་སྟོན་དེ་ནང་ལུ་རྒྱལ་ཁབ་ནང་འཁོད་ལས་བདེ་སྲུངཔ་8000་ལྷགཔ་ཅིག་གིས་ལྕང་གླིང་མའི་ཐང་ནང་འཛོམས་ནུག། རྒྱལ་ཡོངས་གཙོ་བསྟེན་སྨན་ཁང་གིས་རྒྱལ་ཁབ་ནང་ལུ་འགོ་དང་པ་ཀོག་ལི་ཡར་ཨིམ་པ་ལཱནཊ་ཟེར་རྣམ་ཅོ་མ་དགོ་མི་ཚུ་གཤག་བཅོས་འབད་དེ་སྦེ་རྣམ་ཅོ་དགོ་ཚུགས་པའི་འཕྲུལ་ཆས་བཙུགས་ནི་གི་གཤག་བཅོས་འགོ་འདྲེན་འཐབ་ནུག། ཧེ་མའི་ཟླཝ་ལྔ་གི་ནང་འཁོད་ལུ་ཚོང་རྐྱབ་མི་12000་ལྷགཔ་ཅིག་གིས་དངུལ་ཁང་བཞི་དང་གཅིག་ཁར་སི་ཌི་གི་རྩིས་ཁྲ་ཚུ་ཕྱེ་སྟེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ཉིམ་ཤར་ནི་དང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ཉིམ་ཤར་ནི་དང་ས་སྨུག་ཨ་ཙི་རེ་སྤུབ་སྟེ་ཕྱི་རུ་ཁམས་ལས་ལ་ཁ་མཐོ་ས་ལས་ཕར་ ཁཝ་དང་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ཏེ་དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་ཨིན་མས། ལགས་སོ་ལགས། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གནམ་གཤིས་གནས་སྟངས་འདི་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་ད་རེས་རྒྱལ་ཁབ་ནང་ལུ་བདེ་སྲུང་གཞི་བཙུགས་འབད་དེ་གིས་སྦེ་མི་ལོ་12འཁོར་བའི་གི་དུས་སྟོན་བརྩི་སྲུང་དང་འབྲེལ་ཏེ་ཏེ་ང་བཅས་རྒྱང་བསྒྲགས་ཀྱིས་མི་དབང་མངའ་བདག་རིན་པོ་ཆེ་གིས་བདེ་སྲུང་གཞི་བཙུགས་གནང་ནི་གི་ཐུགས་བཞེད་དང་ཐུགས་དགོངས་ཚུ་གི་སྐོར་ལས་བདེ་སྲུངཔ་ཚུ་ལུ་གསུང་བཤད་གནང་སྟེ་ཡོད་མི་འདི་ཕུལ་གེ་ཟེར་ཞུ་ནི། བཀའ་དྲིན་ཆེ། དེ་སྔ་ལོ་དག་ཅིག་གི་ཧེ་མ་ལུ་ང་ཨོ་རི་ཡེན་ཊེ་ཤཱན་ནང་ལུ་བཅའ་མར་གཏོགས་སྦེ་ཏེ་ཁོང་གི་རེ་ཇུ་ཨེཊ་ཚུ་དང་གཅིག་ཁར་སླབ་ད་ག་ར་གིས་སླབ་མས་ལགས། གྱེན་ལངས་དམག་མི་འདི་ཏེ་ཞབས་ཀྱིས་སྦེ་འགོ་བཙུགས་གནང་གནང་ཟེར། ཏེ་ང་ཁོང་ལུ་སླབ་སླབ་ཨིན། ད་ད་རིས་ནངས་པ་ང་བཅས་ར་རྒྱལ་ཁབ་ནང་ལུ་སྟབས་མ་བདེཝ་ག་ནི་ཡང་མེད། ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོདཔ་ད་ཏེ་གྱེན་ལངས་དམག་མི་འདི་དགོཔ་ཅིག་མིན་འདུག་ཟེར། ཏེ་ཨེམ་ཅིག་སྦེ་བཞག་དེས་ཟེར། ཏེ་ལོ་ཤུལ་མམ་གྱི་ནང་ལུ་ཏེ་དོ་རུང་ར་གི་རེ་ཇུ་ཨེཊ་ཚུ་བཅརཝ་ད་མང་ཧེང་གྲུབ་ཅིག་གིས་སླབ་ཡར་ཐོན་ཡི་ར། ཏེ་མི་དབང་མངའ་བདག་རིན་པོ་ཆེ་ཏེ་ང་བཅས་ར་ཁ་ཐུག་ལས་གསོལཝ་བཏབ་ནི་ཟེར་རུང་ར་ཏེ་ང་བཅས་ར་ག་ར་ཏེ་ན་གཞོན་ཨིན། ཏེ་ང་བཅས་ར་དཔེ་ཆ་ཚུ་ཡང་མཐར་འཁྱོལ་ཏེ་ད་ལྟོ་ལཱ་འགོ་མ་བཙུགས་པའི་གི་ཧེ་མ་ལུ་ཏེ་ཞབས་ཀྱིས་ང་བཅས་ར་རྒྱལ་ཁབ་ནང་ལུ་ཧེ་མ་བཟུམ་སྦེ་ར་ཏེ་གྱེན་ལངས་དམག་མི་གི་གོ་སྐབས་ཅིག་གནང་པ་ཅིན་ཏེ་ང་བཅས་འདི་ནང་ལུ་བཅའ་མར་གཏོགས་ནི་གི་གནམ་མེད་ས་མེད་དང་འདོད་སྦོམ་ཡོད་ལགས་ཟེར། ཏེ་ཁོང་ར་གིས་སླབ་ད་ལགས། ཏེ་ད་འབྲུག་རྒྱལ་ཁབ་ནང་ལུ་འབྱུང་བ་བཞི་གི་རྐྱེན་ངན་ལེ་ཤ་ཅིག་ར་ཐོན། ཏེ་ང་བཅས་ར་གྱེན་ལངས་པ་སྦེ་ཏེ་ཕར་མི་སེར་དང་རྒྱལ་ཁབ་ལུ་ཕན་ཅིག་ཐོགས་པ་ཅིན་ཏེ་ང་བཅས་ཕྱག་ཞུ་ཆོག་ཆོག་ཨིན་ཟེར། ཏེ་དེ་འབད་བ་ཅིན་ཏེ་ད་ཁྱེད་ཀྱིས་སླབ་མི་དང་ང་ར་མནོ་བསམ་བཏང་མི་འདི་ཏེ་གཅིག་ཨིན་པས། ཏེ་ང་བཅས་ར་འབྲུག་ལུང་པ་ལུ་འདི་ཏེ་ནང་པའི་ཆོས་ལྡན་གྱི་རྒྱལ་ཁབ་ཏེ་ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོདཔ་ད་ཏེ་ང་བཅས་ར་སྐལ་བ་བཟང་ནུག། ཏེ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་མི་སེར་གྱིས་ཏེ་རྒྱལ་ཁབ་ལུ་ཕྱག་ཞུ་ནི་ཟེར་དེ་སྦེ་མནོ་ཤེསཔ་ད་ཏེ་ང་ར་སེམས་དགའ་ཡི། People actually requested the king himself that they be given an opportunity to train so that they can volunteer to serve as and when required, sir. ཏེ་ཨ་ནི་སྦེ་ང་བཅས་བདེ་སྲུངཔ་ཟེར་འགོ་བཙུགས་བཙུགསཔ་ཨིན་ལགས། བདེ་སྲུངཔ་ཟེར་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་བདེ་སྐྱིད་སྲུང་མི་གི་གྱེན་ལངས་པ་ཨིན་ཟེར། ཏེ་ཁྱེད་ནཱ་ལྷོད་ཞིནམ་ད་ལུ་སྦྱོང་བརྡར་ཚུ་མ་བཏུབ་བཏུབ་སྦེ་འབད། ཁས་བླངས་དམ་བཅའ་ཚུ་ཕུལ། ཏེ་ལྷག་པར་དུ་ད་ལས་ཕར་འགོ་བཟུང་སྟེ་ང་བཅས་ར་འབྲུག་ལུང་པ་ལུ་ཏེ་རང་གི་གཡུས་སྒོ་ནང་ང་བཅས་ར་གི་མི་སེར་ཚུ་ལུ་སྐྱོན་བར་ཆད་ཐོན་ཐོན་པ་ཅིན་ཏེ་ཨ་ནི་ཁར་ལུ་ལྷག་བསམ་རྣམ་དག་གི་ཐོག་ལས་སྦེ་ཁྱེད་ཀྱིས་ཏེ་བུང་དང་ཤུགས་འདི་ག་ར་བཏོན་ཏེ་ཏེ་ཕྱག་ཞུ་ནི་ཨིན་ཟེར། You all are བདེ་སྲུངཔ, so you all are the guardians of happiness or the guardians of peace, stability and prosperity of our country, sir. ཁྱེད་ར་ནཱ་ལས་ཏེ་ཁས་བླངས་དམ་བཅའ་ཚུ་ཞུ་སྟེ་སྦེ་ཏེ་ནཱ་ལུ་དགའ་སྟོན་དང་རྟེན་འབྲེལ་ཚུ་བཙུགསཔ་ད་ལུ་ཁྱེད་ར་གནམ་མེད་ས་མེད་ཡིད་ཆེས་དང་ཏེ་ངལ་རངས་སྦོམ་སྦེ་ར་བྱུང་ཟེར། ཏེ་དེ་བ་ལྷག་སྟེ་སྦེ་ང་ར་ཁ་ཐུག་ལས་ཏེ་ཁྱེད་ལུ་ཡིད་ཆེས་དང་ངལ་རངས་ཡོད། And henceforth, no matter where you go, which office you join, which part of the country you might be stationed in, you will always be a part of me, sir. I didn't expect Desuups to be so successful. In fact, to tell you the truth, I didn't even realize how important Desuups would one day become. And this is what defines us as a country, as a special nation. Because our people love their country, our people want to serve, and our people are sincere. ཏེ་ཁྱེད་ར་བདེ་སྲུངཔ་འབདཝ་ལས་བརྟེན་ང་བཅས་ར་འབྲུག་ལུང་པ་ལུ་རྐྱེན་ངན་ཐོན་མཐོང་པ་ཅིན་ཏེ་ཨ་ནི་ག་འབདན་ཁྱེད་ཕྱག་ཞུ་གནང་ཟེར། Y'all are His Majesty and the country's བདེ་སྲུངཔ. And as such, henceforth, you have to preserve the sanctity of your uniform. Once you take your oath of allegiance to your རྩ་བ་གསུམ, you have to protect, preserve, and strengthen the sanctity of བདེ་སྲུངཔ. མཇུག་རྒྱུ་ཆེན་ཚལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བུམ་ཐང་རྫོང་ཁག་ནང་ཆབ་གསང་དང་གཡུར་བ་བཟོ་སྐྲུན་དང་ཀྲོང་གསར་ལུ་RRM་རྩིག་གདན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་6་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་7གྱི་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཀྱི་གྲལ་འཛོམས་ཁང་ནང་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞིའི་འགོ་དཔོན་གཙོ་འཛིན་གཅིག་དང་བརྒྱུད་འཕྲིན་ལག་ལེན་པ་གཅིག་གི་ས་སྟོང་ཡོད་ཟེར་མས། འཆར་གཞི་གཙོ་འཛིན་འགོ་དཔོན་གྱི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་མི་སྟོབས་སྡེ་ཚན་ནང་ལུ་གློག་འཕྲིན་ཁ་བྱང་manigyaltsen.ovc@rub.edu.bt ནང་ལུ་བཙུགས་དགོཔ་དང་བརྒྱུད་འཕྲིན་ལག་ལེན་པ་གི་དོན་ལུ་ཨིན་པ་ཅིན་ཡོངས་འབྲེལ་འཆར་སྒོ་http://ims.rub.edu.bt གི་ནང་ལུ་སྤྱི་ཟླ་2པའི་གི་སྤྱི་ཚེས་24གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཏེ་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་མས། བྷུ་ཊཱན་བ་ལི་ནོ་ཚོང་ཁང་འདི་ཐིམ་ཕུག་བ་བེ་ས་ཟླ་བ་སི་ཊོར་གྱི་གདོང་ཕྱོགས་ལུ་ཡོདཔ་ད་ཚོང་ཁང་འདི་ནང་ལས་ཨམ་སྲུ་དང་ཨ་ལོ་དེ་ལས་ཕོ་སྐྱེས་ཚུ་གི་དོན་ལུ་སྤུས་ཚད་ཅན་གྱི་གྱོན་ཆས་ཀྱི་རིགས་ག་ཅི་བཟུམ་བཞེས་དགོ་རུང་གོང་ཚད་རན་ཏོག་ཏོ་སྦེ་ཐོབ་ཚུགསཔ་ཨིན། དེ་འབདཝ་ལས་ག་ར་གིས་དེང་སང་གི་གྱོན་ཆས་ཀྱི་རིགས་ཚུ་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་17653842ནང་ལུ་འབྲེལ་བ་འཐབ་གནང་། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་མགྲོན་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་མགྲོན་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་ཆོས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་2པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 Lite་32GBགོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MBདངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་གསང་ལག་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། པི་ཊི་ཨེན་ཊར་པ་རའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀ་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་རྣམ་ཅོ་ནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་ག་འདྲ་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ནཱ་ཏེ་ལྕང་གླིང་མི་ཐང་གི་ཏེ་ཊེ་ནིས་རྩེད་ས་གི་ཏེ་ས་ཁོངས་ནང་ལུ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་གཙོ་བོ་ར་ད་རིས་ཏེ་ང་བཅས་ར་ཏེ་གནམ་དགུན་དུས་ཚོད་ཨ་ནེམ་ཅིག་ཁར་ལུ་ཏེ་སློབ་ཕྲུག་ཨ་ལུ་འདི་ཚུ་ཏེ་ཁོང་ཊེ་ནིས་ཚོགས་པ་གི་ཁ་ཐུག་ལས་སྦེ་ཏེ་ཊེ་ནིས་ཕེ་ཌེ་རེ་ཤཱན་གྱི་ཁ་ཐུག་ལས་སྦེ་ཏེ་ཁོང་ལུ་ཏེ་སྦྱོང་བརྡར་རེ་བྱིན་ཏེ་གི་སྦེ་ཏེ་འདི་ཚུ་ལས་རིམ་འདི་ཚུ་འགོ་འདྲེན་འཐབ་སྟེ་གི་སྦེ་ཏེ་ད་ལྟོ་འབད་བའི་སྒང་ར་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རིས་འདི་ནང་ལུ་ཏེ་ཁོང་ཏེ་སློབ་ཕྲུག་ན་གཞོན་འདི་ཚུ་འདི་ནང་ལུ་སྤྲོ་བ་ག་དེ་སྦེ་ར་བསྐྱེད་དེ་གི་སྦེ་ད་རིས་ནཱ་ལྷག་པར་འོང་དོ་ག། ཏེ་ཁོང་སྦྱོང་བརྡར་བྱིན་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་འདི་ཚུ་ག་དེ་སྦེ་བཏོན་ཏེ་གི་སྦེ་ལས་རིམ་འདི་ཚུ་ག་དེ་སྦེ་ར་ཕུལ་དོ་ག། ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཚུ་འབད་དེ་གི་སྦེ་ཏེ་ཕུལ་འོང་ཟེར་ཞུ་ནི། ད་ད་ལྟོ་ང་དང་གཅིག་ཁར་ལུ་ཏེ་ནཱ་ཏེ་ཊེ་ནིས་ཀྱི་ནང་ལུ་ཏེ་ང་བཅས་ར་སློབ་སྟོན་པ་ཏེ་ཀོཆ་ཚེ་རིང་རྣམ་རྒྱལ་ཡོད་ཟེར་ཞུ་ནི་ལགས། ད་ནཱ་ལུ་དང་པ་ར་ཨ་ནི་ཞུ་དགོ་པས། ད་རིས་ཀྱི་ད་ཨ་ནི་གི་ལས་རིམ་འདི་ག་དེ་སྦེ་འགོ་འདྲེན་འཐབ་ཅི་ག། ཏེ་ལས་རིམ་གྱི་ཏེ་བརྗོད་དོན་འདི་ཚུ་ཡང་ག་དེ་སྦེ་བཞག་སྟེ་གི་སྦེ་ད་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། དང་པ་ར་ལགས། ལགས། མ་པ་ག་གིས་ར་མཁྱེན་ལགས། ད་ནཱ་ང་བཅས་ཀྱིས་ལོ་ནམ་ཤར་ར་ང་བཅས་ཨ་ལུ་འདི་ཚུ་སྦྱོང་བརྡར་འབདཝ་འབད་ས་ར་ཡོད། ད་དེ་འབདཝ་ད་ད་དུས་ཅི་འདི་ཨ་ཙི་ཅིག་མ་འདྲཝ་ཅིག་སྦེ་ར་ང་བཅས་འབད་དོ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་སམ་མར་ཀེམཔ་ཝིན་ཊར་ཀེམཔ་ཟེར་ཡོདཔ་ལགས། ཏེ་ད་འདི་ང་བཅས་ཀྱིས་ད་བསྒྱུར་བཅོས་འབད་དེ་གི་སྦེ་ད་ང་བཅས་ཊེ་ལེནཊ་ཨའི་ཌེན་ཊི་ཕི་ཀེ་ཤཱན་ཀེམཔ་ཟེར་སླབ་ཨིན་ལགས། ཏེ་ད་ཨ་ལུ་འདི་ཚུ་ཆུ་ཊི་སྒང་ལུ་ང་བཅས་ཀྱིས་ཊེ་ལེནཊ་ཨ་ཙི་ཅིག་ང་བཅས་ཊེ་ལེནཊ་ཅིག་བལྟ་སྦེ་དེ་ལས་ཨ་ལུ་འདི་ཚུ་ང་བཅས་རའི་གི་ནཱ་རེ་གུ་ལར་སི་ཀོཌ་ནང་བཙུགས་ནི་གི་དོན་ལས་སྐྱེས་ལོ་ད་10གྱི་འོག་འཇུག 12ཀྱི་འོག་འཇུག་དང་14གྱི་འོག་འཇུག་ང་བཅས་ཨ་ནི་ནང་ལུ་ང་བཅས་གཙོ་བོ་བཏོན་དོ་ཟེར་ཞུ་དོ་ལགས། ད་ལས་རིམ་འདི་ཚུ་ད་ཨ་ནི་སྦེ་འགོ་འདྲེན་འཐབ་སྦེ་འབདཝ་ད་ལུ་ད་ལོ་ཨ་རྟག་ར་དེ་སྦེ་འགོ་འདྲེན་འཐབ་དོ་ག་ལགས། ག་དེ་སྦེ་འབད་དོ་ལགས་འདི་ཚུ། ཐུགས་བདེན་ལགས། མ་པ་ལོ་ནམ་ཤར་ར་ང་བཅས་ཀེམཔ་འདི་ད་ཀེམཔ་ཟེར་སླབ་མས། ཧེ་མ་འབད་བ་ཅིན་ད་ང་བཅས་འདི་ད་ཨ་ནི་ཨ་ཙི་ཅིག་བསྒྱུར་བཅོས་འབད་དེ་གི་སྦེ་ད་རུང་ར་ལོག་ཅིག་ར་ཞུ་དགོ་པས། ཊེ་ལེནཊ་ད་ང་བཅས་ཊེ་ལེནཊ་ཨའི་ཌེན་ཊི་ཕི་ཀེ་ཤཱན་ཅིག་འབད་སྦེ་ཏེ་ཨ་ལུ་འདི་ཚུ་ད་དུས་ཨ་རྟག་ར་ཊེ་ནིང་འབད་ནི་སྦེ་དེ་ལས་ད་ང་བཅས་རའི་ཧབ་ཏ་ལུ་ཚར་གཉིས་གཉིས་གསུམ་གསུམ་ང་བཅས་ཀྱིས་ཁོང་ལུ་སྦྱོང་བརྡར་འབད་ནི་སྦེ་ཏེ་ད་ཨ་ནི་སྦེ་ང་བཅས་འགོ་བཙུགས་ཡི་ཟེར་ཞུ་ནི། ཏེ་2023མས། ད་དུས་ཅི་ལས་ད་ཨ་ནི་འདི་ང་བཅས་ཀྱིས་བསྒྱུར་བཅོས་ཨ་ཙི་ཅིག་བཟོ་སྟེ་གི་སྦེ། ལགས་སོ། ད་ཁོང་ད་རིས་ནཱ་ཏེ་སྦྱོང་བརྡར་འབད་ས་གི་ས་ཁོངས་ནང་ལུ་ཏེ་ཁོང་སློབ་ཕྲུག་ན་གཞོན་འདི་ཚུ་ལེ་ཤ་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁོང་ན་གཞོན་འདི་ཚུ་ཏེ་རྩེདམོ་རྩེ་ནི་ལུ་ག་དེ་སྦེ་སྤྲོ་བ་བསྐྱེད་དེ་གི་སྦེ་ཏེ་འདི་ཚུ་ཏེ་ད་རིས་གནམ་དགུན་གྱི་སྐབས་ལུ་ཏེ་ཁོ་ར་འདི་ཚུ་ཡང་འཕྲོ་བརླག་མ་བཏང་པར་དེ་ལས་ཏེ་ནཱ་ཊེ་ནིས་རྩེ་ནི་ལུ་ཡང་ག་དེ་སྦེ་ཁོང་སྤྲོ་བ་ཐོན་དོ་ག་འདི་ཚུ་ཏེ་ང་བཅས་ད་ལས་མར་དྲི་ལན་འབད་དེ་གི་སྦེ་ཏེ་ཁོང་ན་གཞོན་འདི་ཚུ་གཅིག་ཁར་ལུ་ཏེ་ན་ཆུང་འདི་ཚུ་གཅིག་ཁར་ལུ་ཕུལ་འོང་ཟེར་ཞུ་ནི་ལགས། ད་ད་ལྟོ་ང་དང་གཅིག་ཁར་ཡོད་མི་འདི་ད་དཔལ་སྟོབས་ཨིན་ལགས། ཁོ་ར་ད་ལྟོ་ན་གཞོན་ཨིན་ལགས། ད་ཨ་ནི་འབདཝ་ད་ལུ་ན་ཆུང་ཏེ་ཁོང་གི་ཁ་ཐུག་ལས་ཁོ་འབད་རུང་ག་དེ་སྦེ་འདི་ནང་ལུ་སྤྲོ་བ་བསྐྱེད་དེ་སྦེ་ཏེ་རྩེད་འགྲན་འདི་ཚུ་འབད་དོ་ག་ང་བཅས་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ཨ་ནཱ་གཟིགས་ཤིག་ལགས། ཨ་ལུ་འདི་ཚུ་ག་དེ་སྦེ་རྩེད་དེ་ལགས། ད་ཨ་ནི་སྦེ་རྩེད་འགྲན་འདི་ཚུ་ཏེ་ཁོང་ན་ཆུང་འདི་ཚུ་ག་དེ་སྦེ་སྤྲོ་བ་ཐོན་དོ་ག་ཏེ་ད་རིས་ཊེ་ནིས་འདི་ཚུ་དེ་སྦེ་རྩེད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་དང་པ་ར་སྨོ་ཤིག། ད་ཁྱོད་ཀྱི་མིང་ག་ཅི་སྨོ། དེ་ལས་ཁྱོད་སློབ་གྲྭ་ག་ཏེ་བལྟཝ་སྨོ། ངེའི་མིང་དཔལ་སྟོབས་དབང་རྒྱལ་ཚེ་རིང་ཨིན་ལགས། ང་སློབ་གྲྭ་ལིཊལ་ཌྲེ་གཱོན་པི་རའི་མ་རི་སི་ཀུལ་ནང་བལྟ་དོ་ལགས། ད་ཁྱོད་ཊེ་ནིས་རྩེད་ནི་ལུ་སྨོ་ཤིག། ག་དེ་སྦེ་སྤྲོ་བ་འོངམ་མས། ཁྱོད་ནམ་ལས་རྩེད། ད་ཊེ་ནིས་རྩེད་པའི་ག་དེམ་ཅིག་ཡར་སོ་ཡི། ང་ཧེ་མ་1 year ago རྩེད་ལགས། ད་ཁྱོད་སྤྲོ་བ་ག་དེ་སྦེ་འོངམ་མས་ཊེ་ནིས་རྩེད་ནི་ལུ། ཊེ་ནིས་རྩེད་ནི་ལུ་ང་ཧེ་མ་ཧེ་མ་འདི་ང་ཨ་ནི་ཨིན་ཊ་རེསཊ་མ་འོང་པ་ལགས། ད་འབདན་ཨ་ཙི་ཤེས་ཤེས་ར་ཨིན་ཊ་རེསཊ་འོངམ་མས་ལགས། ད་ག་དེ་སྦེ་ཁྱོད་ལེགས་ཤོམ་སྦེ་ར་རྩེད་ཚུགས་ག། ག་དེ་སྦེ་ཆ་རོགས་འདི་ཚུ་གཅིག་ཁར་ལུ་ག་དེ་སྦེ་རྩེད། ལེགས་ཤོམ་སྦེ་རྩེད་ཚུགས་ལགས། ད་ཁྱོད་ཨ་པ་དང་ཨའི་སྨོ་ཤིག། ད་ཊེ་ནིས་རྩེད་ནི་ལུ་ག་དེ་སྦེ་རྒྱབ་སྐྱོར་བྱིན་ནི་འདུག། ཁྱོད་ཊེ་ནིས་རྩེད་པར་འོངམ་ད་ལུ། ངེའི་ཨ་པ་གིས་རྒྱབ་སྐྱོར་ལེགས་ཤོམ་སྦེ་ར་བྱིན་མས། ངེའི་ཨའི་གིས་ཡང་རྒྱབ་སྐྱོར་ལེགས་ཤོམ་སྦེ་བྱིན་མས། ད་ཁྱོད་ནཱ་ལས་ཕར་ཊེ་ནིས་ད་སློབ་གྲྭ་ནང་ཡང་འགྱོ་དགོ་པས་སྨོ་ཤིག། དེ་ལས་ད་ཊེ་ནིས་ཡང་རྩེད་སྦེ་ར་སྡོད་ནི་ཟེར་མནོ་བསམ་བཏང་དོ་ག་དེ་སྦེ། ཊེ་ནིས་ར་རྩེད་དེ་མནོ་བསམ་བཏང་དོ་ལགས། ཏེ་ཤུལ་ལས་ཁྱོད་ག་དེ་སྦེ་གནམ་མེད་ས་མེད་ད་སྨོ་ཤིག་ཊེ་ནིས་རྩེད་སྦེ་དེ་ལས་རྒྱལ་ཁ་ཐོབ་སྦེ་ཨ་ནི་སྦེ་མནོ་བསམ་རེ་བཏང་དོ་ག། བཏང་དོ་ལགས། ག་དེ་སྦེ་ག་དེ་སྦེ། ནཱ་བ་ནཱ་ཟེར་ཡང་ཅིན་ཕར་ཨིན་ཌི་ཡ་ལས་ཕར་འགྱོ་ཨ་ནི་བཟུམ་སྦེ་ཨིན་ཌི་ཡ་གི་ཨ་ནི་ཀེ་རི་ཡར་ཚུ་ཐོབ་སྦེ་ཨ་ནི་ཐོབ་པ་ཅིན་ལགས། ཏེ་ཁྱོད་ཨ་ནི་འགྲན་བསྡུར་ནང་ལས་ཕར་བཅའ་མར་གཏོགས་ཡི་ག། ད་རིས་ནཱ་ཁྱོད་ཊེ་ནིས་ནང་ལུ་ར་ཁྱོད་ཆ་རོགས་འདི་ཚུ་གི་ནང་དུ་ལུ་འགྲན་བསྡུར་འགོ་འདྲེན་འཐབ་སྦེ་ཀམ་པི་ཊི་ཤཱན་ནང་ལས་ཕར། ཀམ་པི་ཊི་ཤཱན་ནང་ཧེ་མ་གཟིགས་ལགས། ཧེ་མ་གི་ས་མར་ཀེམཔ་ནང་ཝིན་ཊར་ཀེམཔ་ནང་ཅིག་ནང་གཟིགས། རྒྱལ་ཁ་ཐོབ་ཅི་ཁྱོད་ཀྱིས་ག། རྒྱལ་ཁ་ཐརཌ་ཐོབ་ཅི་ལགས། ཐརཌ་ཐོབ་ཅི། བཀྲ་ཤིས་བདེ་ལེགས། ཁྱོད་ཨ་ནི་རྒྱལ་ཁ་ཐོབ་ནི་སྨོ་ཤིག། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། ངེའི་མིང་འདི་འཇིགས་མེད་ཤཱཀྱ་ཟེར་སླབ་ཨིན། ང་ཌོག་ཊར་སྟོབས་རྒྱས་ནང་ལྷབ་ཨིན། ང་བཅས་ནཱ་ཊེ་ནིས་ནང་ཕོར་ཧེནཌ་དང་བེཀ་ཧེནཌ་ཤུ་ཊིང་ད་བོལ་དང་བེ་ལེན་སིང་ད་བོལ་ལྷབ་ཅི། ང་འདི་ཊེ་ནིས་རྩེད་ནི་ལུ་སྤྲོ་བ་སྦོམ་ར་ཡོད། ད་རུང་ནཱ་ཆ་རོགས་ཡང་ལེ་ཤ་ཐོབ་སྦེ་ང་སེམས་དགའ་ཡི། My name is Phunsukh Gyatso Norbu and I study at Jigme Losal Primary School. I'm very interested in playing tennis and I found many friends here. ངེའི་མིང་འདི་རྣམ་རྒྱལ་ནོར་བརྟན་མ་ཧ་ཇན་ཨིན། ངེའི་སློབ་གྲྭ་འདི་ལི་ཊལ་ཌེ་གོན་ཨིན། ཕོར་ཧེནཌ་དང་བེཀ་ཧེནཌ་ལྷབ་སྦེ་དེ་ལས་ཆ་རོགས་གཅིག་ཁར་རྩེད་སྦེ་དེ་ལས་སེམས་དགའ་ཡི། Hello, my name is Hassel Pema Selden. I study at TPS and I really like tennis 'cause I get to meet new friends and I like playing and they teach a lot of things about tennis that I didn't know before and now I'm learning a lot. ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་རྟ་མགྲིན་ཚེ་དབྱངས་དབང་མོ་དང་ཏེ་བསོད་ནམས་ཆོས་སྒྲོན་རྡོ་རྗེ་གཉིས་ཨིན་ཟེར་ཞུ་ནི་ལགས། ད་ཁོ་ར་གཉིས་བཟུམ་ཅིག་འབད་བ་ཅིན་ད་ཊེ་ནིས་རྩེད་དེ་གིས་སྦེ་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་ཕྱི་ཁ་ལུ་འགྱོ་སྟེ་གིས་སྦེ་ཏེ་ཊེ་ནིས་འདི་ཚུ་ཏེ་ཁོང་གི་ཁ་ཐུག་ལས་སྦེ་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་འདི་ཚུ་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཏེ་གཞན་དང་གཅིག་ཁར་ལུ་རྩེད་འགྲན་འབད་བའི་གི་སྐབས་ལུ་ཏེ་ཁོ་ར་གི་ཏེ་ལྕོགས་གྲུབ་འདི་ཚུ་ཡང་ག་དེ་སྦེ་ཡར་རྒྱས་འགྱོ་དོ་ག། ཏེ་ཉམས་མྱོང་འདི་ཚུ་ཡང་འདི་གི་སྐབས་ལུ་ག་དེ་སྦེ་ཐོབ་དོ་ག། དེ་ལས་ཏེ་རྒྱལ་སྤྱི་གི་རྩེད་འགྲན་པ་འདི་ཚུ་གཅིག་ཁར་ལུ་རྩེད་པའི་གི་སྐབས་ལུ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ད་རུང་ར་རིག་རྩལ་འདི་ཚུ་ཏེ་གོང་འཕེལ་གཏང་དགོཔ་ག་ཅི་ར་འདུག་ག། ཏེ་འདི་ཚུ་གི་སྐོར་ལས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནུབ་མོ་ཤིག་དང་པ་ར་ཏེ་ཁྱོད་ཀྱིས་འབད་བ་ཅིན་ད་ཕྱི་ཁ་ལུ་འགྱོ་སྟེ་གིས་སྦེ་ཏེ་འདི་ནང་ལུ་ག་ཏེ་འགྱོ་སྟེ་གིས་སྦེ་ཏེ་ཊེ་ནིས་ཀྱི་འགྲན་བསྡུར་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་ཐོབ་ཅི་ག། ཨ་ནི་ཅིག་སླབ་གནང་མས། བང་ལ་དེཤ་ནང་འགྱོ་ནི་ཐོབ་ཅི། ནཱ་ད་འགྱོ་སྦེ་སྤྲོ་བ་འདི་ཐོན་ཡི། ཏེ་རྩེད་འགྲན་འབདཝ་ད་ལུ་སྨོ་ཤིག་ཁོང་གཅིག་ཁར་ལུ་ཏེ་རྩེད་འགྲན་འབད་དགོ་པས་སྨོ་ཤིག། ཨ་ནི་འབདཝ་ད་ལུ་ཁྱོད་ཀྱིས་ཉམས་མྱོང་ཅིག་ག་དེ་སྦེ་ཐོབ་ཅི། ཁྱོད་ཨེགསི་པི་རི་ཡེནསི་ཅིག་ག་ཅི་སྦེ། ཉམས་མྱོང་འདི་ལེ་ཤ་ཐོབ་ཅི། ཁོང་ལས་ཁོང་ག་ཏེ་རྐྱབ་ན་ཨ་ནི་བལྟ་བཞག་གེ། ཁོང་ཉམས་མྱོང་ནང་འདི་ཐོབ་ཅི། ག་དེ་སྦེ་རྩེད་ཚུགས་པས། ཏེ་ཁོང་དང་གཅིག་ཁར་ལུ་རྩེད་པའི་སྐབས་ལུ་ཏེ་ཁོང་དང་གཅིག་ཁར་ལུ་དོ་འགྲན་འབད་ཚུགས་པས་ག་ལགས། ཡང་ཅིན་ཧ་ལམ་ཅིག་འདི་ཏེ་རང་གིས་རྒྱལ་མ་ཚུགས་ཏེ་འབད་དེ་འབད་ཚུགས་རུང་ཧ་ལམ་ཅིག་རྩེད་འགྲན་འབད་ཚུགས་པས་ག་ལགས། ཁྱད་པར་སྦོམ་སྦེ་ར་འདུག་ག། ཡང་ཅིན་ག་དེ་སྦེ་འདུག། རྩེད་ཚུགས་པས་ལགས། ནཱ་གམ་ཅིག་རྩེད་ཚུགས་པས། ཨ་ནེམ་ཅིག་མ་རྩེད་ཚུགས་པས་ལགས། ད་ནུབ་ཁྱོད་ཀྱིས་སྨོ་ཤིག་ཁྱོད་ཀྱིས་འབད་རུང་ད་རྒྱལ་སྤྱི་གི་གནས་ཚད་ནང་ལས་ཕར་ག་ཏེ་ག་ཏེ་ར་འགྱོ་ནི་གི་གོ་སྐབས་ཐོབ་ཅི། ང་གིས་འདི་འབད་བ་ཅིན་བེང་ཀོག་ཝེཊ་ནམ་ནེ་པཱལ་འགྱོ་ནི་ཐོབ་ཅི། ད་འདི་ནང་ལུ་ཏེ་ཁྱོད་ཀྱིས་འབད་བ་ཅིན་ད་རྒྱལ་ཁབ་གསུམ་འདི་ཅིག་ནང་ལུ་འགྱོ་སྦེ་ཏེ་རྩེད་འགྲན་འབད་ནི་གི་ད་འདི་ནང་ལུ་འགྲན་བསྡུར་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་སྦེ་འབདཝ་ད་ལུ་ག་དེ་སྦེ་རྩེད་ཚུགས་པས། ཁོང་དང་གཅིག་ཁར་ལུ་རྩེད་འགྲན་འབད་བའི་གི་སྐབས་ལུ་ཁྱད་པར་ཅིག་འདུག་ག། ཡང་ཅིན་ཏེ་ཁྱོད་ཀྱིས་རྒྱལ་ཁ་རེ་ག་དེ་སྦེ་ཐོབ་ཚུགས་ཅི་ག། དེ་གི་སྐབས་ལུ་ག་དེ་སྦེ་ཡོད། ཁྱད་པར་འདི་ཨ་ཙི་མཐོངམ་མས་ལགས། ག་ཅི་ཟེར་བ་ཅིན་ཁོང་ཚུ་འདི་ཆུང་སྒང་ལས་ར་དཔེ་ཆ་མ་གཏོགས་པ་རྩེད་དོ་སྨོ་ལགས། ད་ང་བཅས་འདི་དཔེ་ཆ་དང་ཊེ་ནིས་འདི་ཆ་ར་ཕོ་ཀཱས་འབདཝ་ད་ལུ་ཨ་ཙི་སྟབས་མ་བདེཝ་ཐོནམ་ལགས། མ་པ་ཊེ་ནིང་འདི་ཨ་རྟག་ར་རྐྱབ་སྨོ་ལགས། ཨ་ནི་འབད་ནི་འདི་འབད་ཚུགས་འདི་འབད་ཚུགས་པས་ལགས། དེ་འབདཝ་ད་ལའིཀ་གེམ་འདི་མ་ཚུགས་རུང་མ་པ་ཁོང་དང་འདི་ཧ་ལམ་འབད་ཚུགས། ཏེ་ད་རིས་ཁྱོད་ཀྱིས་བཟུམ་ཅིག་འབད་བ་ཅིན་ག་དེ་སྦེ་མནོ་བསམ་བཏངམ་མས། ང་བཅས་ནཱ་ལུ་སྨོ་ཤིག་ད་ད་རིས་ཊེ་ནིས་ཕེ་ཌེ་རེ་ཤཱན་ཊེ་ནིས་ཚོགས་པ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་སྦྱོང་བརྡར་གྱི་གོ་སྐབས་འདི་ཚུ་ག་དེ་སྦེ་ཐོབ་པས། ཁོང་གི་སློབ་སྟོན་འདི་ཚུ་སྨོ་ཤིག་ཊེ་ནིང་འདི་ཚུ་ཏེ་ག་དེ་སྦེ་བྱིནམ་མས་ག། ཏེ་འདི་གིས་འདི་བ་ལྷག་སྦེ་ད་རུང་གོང་འཕེལ་འགྱོ་དགོ་པ་ཅིན་ཁྱོད་ཀྱི་སི་ཀིལསི་འདི་ཁྱོད་ཀྱི་རིག་རྩལ་འདི་ཏེ་གོང་འཕེལ་འགྱོ་དགོ་པ་ཅིན་ཏེ་ག་དེ་སྦེ་འབད་དགོཔ་འདུག་ག། ག་དེ་སྦེ་འདུག། ནཱ་གི་གནས་སྟངས་ཅིག་སླབ་གནང་མས། ཨ་ནི་འདི་ཨིམ་པུརུབ་འདི་འབད་དེ་ར་ཡོད་ལགས། ཊེ་ནིང་འདི་ཨ་རྟག་ར་གནང་སྨོ་ལགས། ལའིཀ་2 to 4 every day ཡོད་པ་ལགས། ཊེ་ནིང་འདི་ཏེ་གོང་འཕེལ་ཟེར། མ་པ་ཀོཆ་ཚུ་གིས་ཨ་རྟག་ར་ང་ཊེ་རེ་ནིང་འབད་འབད་ཨ་ནི་སྦེ་ར་འགྱོ། ཏེ་མ་པ་ཁྱོད་ར་ཊེ་ནིས་ནམ་ལས་རྩེད་ནི་འགོ་བཙུགས་ཡི། ང་འདི་ལོ་11་སྦེ་སྡོདཔ་ད་རྩེད་ནི་འགོ་བཙུགས་ཡི་ལགས། ཏེ་ཕམ་འདི་ཚུ་གིས་རྒྱབ་སྐྱོར་འདི་ཚུ་བྱིན་ནི་འདུག་ག། ག་དེ་སྦེ། ཕམ་འདི་ཚུ་རྒྱབ་སྐྱོར་འདི་ཡོད་ལགས། ད་ཁྱོད་ཀྱིས་འབད་རུང་ག་དེ་སྦེ་ཅིག་སླབ་ན་མས། ཁྱོད་ག་དེ་སྦེ་ཆུང་ཀུ་སྒང་ལས་ར་ཏེ་ལོ་ག་དེམ་ཅིག་ལས་རྩེད་དེ་གིས་སྦེ་ཏེ་ད་རིས་འབད་བའི་སྒང་ལས་ཏེ་ག་དེ་སྦེ་ར་རྩེད་ཚུགས་པས། ལོ་འདི་བདུན་ཨིན་ན་བརྒྱད་ཨིན་ན་དགུ་ཨིན་ན་ཅིག་ནང་ལས་རྩེད་ཡི། ཏེ་སྤྲོ་བ་ག་དེ་སྦེ་འོང་མས་ཁྱོད་ནཱ་རྩེད་ནི་ལུ། སྤྲོ་བ་འདི་ཐོནམ་མས་ལགས། རྩེད་ཡི་རྩེད་ཡི་རྩེད་ཡི་ར་སྡོདཔ་ད། ད་ཊེ་ནིས་རྩེད་དེ་གིས་ར་སྦེ་ཏེ་རྩེད་དེ་ར་སྡོད་ནི་ཟེར་ཏེ་མནོ་བསམ་བཏང་དོ་ག། ག་དེ་སྦེ་འབད་དོ། བཏངམ་མས་ལགས། ད་ནུམོ་ཁྱོད་ཀྱིས་འབད་རུང་སྨོ་ཤིག། ཏེ་ད་རིས་ཏེ་བུམོ་ཚུ་གི་ནང་ལས་འབད་བ་ཅིན་ཁྱོད་ར་ཏེ་དྲག་ཤོས་ཅིག་གི་ཏེ་གྲལ་ཁར་ཨིན་མས་པ། ཏེ་ཕྱི་རྒྱལ་ཁབ་ནང་ལུ་རྒྱལ་སྤྱི་གི་གནས་ཚད་ནང་ལུ་བཅའ་མར་གཏོགས་ཏེ་གིས་སྦེ་གོ་སྐབས་ཐོབ་སྦེ་འབདཝ་ད་ལུ། ད་ཨ་ནི་འབདཝ་ད་ལུ་ཊེ་ནིས་རྩེད་དེ་གིས་སྦེ་ར་ཏེ་མི་ཚེ་ཅིག་སྐྱོང་ཚུགས་ནི་བཟུམ་ཅིག་ཚོརཝ་མས་ག་ལགས། ཡང་ཅིན་ལཱ་འདི་སོ་སོ་སྦེ་ར་འབད་དགོཔ་བཟུམ་ཅིག་ཚོརཝ་མས། ག་དེ་སྦེ་མནོ་བསམ་ཅིག་བཏངམ་མས། མ་པ་ཊེ་ནིས་ཀྱིས་སྦེ་མི་ཚེ་སྐྱོང་ཚུགས་འོང་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་རོགས་ཕར་སོ་སོ་ཨ་དར་པོརོ་ཕེ་ཤ་ནཱལ་ཚུ་སྨོ་ལགས། བལྟཝ་ད་ལུ་རོགས་གེམ་ཚུ་རྩེད་འབདཝ་ད་ཝིན་འབདཝ་ད་ཧ་ལམ་ཐོབ་པས་ལགས། དེ་མ་ཚད་ང་བཅས་ར་ལས་ཊེ་ནིས་ཀྱིས་འབད་རུང་ཀོ་ཅིང་ཚུ་འབད་འབད་ཨརན་འབད་ཚུགས་པས་ཟེར་མནོཝ་མས་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ལུ་ཏེ་ཀོཆ་ཡོན་ཏན་རྒྱལ་མཚན་ལགས། ད་སློབ་སྟོན་པ་ཏེ་ཡོན་ཏན་རྒྱལ་མཚན་ཨིན་ཟེར་ཞུ་ནི་ལགས། ད་ཁོ་གིས་འབད་རུང་ཏེ་ད་རིས་ད་ང་བཅས་ར་ཊེ་ནིས་ཏེ་ཚོགས་པ་གི་ནང་ལུ་ཏེ་དེ་ནང་ལུ་སློབ་སྟོན་པ་སྦེ་ཏེ་ཕྱག་ཞུ་སྟེ་གིས་སྦེ་ད་རིས་ཏེ་ཨ་ནི་བཟུམ་མའི་གི་ལས་རིམ་འགོ་འདྲེན་འཐབ་པའི་གི་སྐབས་ལུ་དེ་ཚུ་ཏེ་སློབ་སྟོན་འབད་དེ་གིས་སྦེ་ཏེ་ན་གཞོན་འདི་ཚུ་དང་གཅིག་ཁར་ལུ་ཏེ་དེ་སྦེ་ཏེ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་སྦེ་ཞུ་ཨ་ནི་ཞུ་དགོ་པས་ལགས། ཏེ་ག་དེ་སྦེ་ང་བཅས་ར་ད་རིས་ནཱ་ཏེ་ན་གཞོན་འདི་ཚུ་ལགས། ཁོང་ཊེ་ནིས་རྩེད་ནི་ནང་ལུ་ཏེ་སྤྲོ་བ་དང་དང་འདོད་ག་དེ་སྦེ་བསྐྱེད་དེ་གིས་སྦེ་ད་རིས་ཨ་ནི་བཟུམ་ལས་རིམ་འགོ་འདྲེན་འཐབ་ད་ལུ་ག་དེ་སྦེ་བཅའ་མར་གཏོགས་མི་ག་དེ་སྦེ་འོང་མས་ལགས། ལགས། ཨ་ལུ་ཚུ་གི་སྤྲོ་བ་དང་དང་འདོད་འདི་གནམ་མེད་ས་མེད་འདུག་ཟེར་ཞུ་ནི་ཨིན་ལགས། ཏེ་ད་རེས་ཨ་ནི་བཟུམ་སྦེ་འགོ་འདྲེན་འཐབ་ད་ལུ་ང་བཅས་ཀྱིས་ད་རེས་རྐྱངམ་ཅིག་མེན་པར་ཧེ་མ་ལས་ར་འགོ་འདྲེན་འཐབ་འཐབ་ས་ཡོད་ཟེར་ཞུ་དོ་ལགས། གཙོ་བོ་ར་ང་བཅས་ར་གི་ཨ་ལུ་ཚུ་གི་ཨིང་སྐད་ནང་ཞུ་བ་ཅིན་ཊེ་ལེནཊ་ཟེར་སླབ་མས་ལགས། ཨ་ལུ་ཚུ་གི་ཊེ་ལེནཊ་བདག་བཟུང་ནི་གི་དོན་ལུ་ཨིན་པས་ལགས། ཏེ་ལས་ཊེ་ལེནཊ་འདི་བདག་བཟུང་ཞིནམ་ལས་སྦེ་དེ་ལས་ཁོ་ར་ཚུ་ནཱ་ང་བཅས་ར་ནཱ་ལུ་སྦེ་ཐོ་བཀོད་བཀོད་སྦེ་ལོ་གཅིག་ལོ་གཅིག་སྦྱང་བ་འབད་ཞིནམ་ལས་སྦེ་དེ་ལས་ཁོང་ཚུ་ལུ་གོ་སྐབས་ཡང་འདྲ་མ་འདྲཝ་ལེ་ཤ་ཡོད་ཟེར་ཞུ་དོ་ལགས། དེ་ལས་ཕྱི་ཁ་ལས་ཕར་བཏང་ཨན་ཌར་12་ཀྱི་འོག་འཇུག་ལོ་12་ཀྱི་འོག་འཇུག་བཏང་དེ་ལས་ལོ་14་གི་འོག་འཇུག་ཡང་ཡོད་ཟེར་ཞུ་དོ་ལགས། ཏེ་དེ་ལས་ལྷག་པའི་དེ་ལས་རུང་ཕམ་གྱིས་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་མཛད། དེ་ལས་ ད་ཅི་ཨ་ནི་ཞུ་དགོ་པས། ད་རྒྱལ་སྤྱི་གི་གནས་ཚད་ནང་ལུ་ང་བཅས་ར་གི་ད་ཊེ་ནིས་རྩེད་མི་འདི་ཚུ་ལགས། ཏེ་ཕྱི་ཁ་ལུ་འགྲན་བསྡུར་རེ་འབད་བར་འགྱོ་བའི་སྐབས་ལུ་ད་ད་རིས་སློབ་སྟོན་པ་སྦེ་ནཱ་བུ་བྱོན་ཏེ་འོང་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་རྩེད་འགྲན་འབད་མི་ཏེ་ཨ་ལུ་དང་དེ་ལས་ཕྱི་ཁ་ལས་རོགས་རྩེད་འགྲན་འབད་མི་འདི་ཚུ་གི་ཁྱད་པར་རེ་འདུག་ག་ལགས། ཏེ་ག་དེ་སྦེ་འདུག་ལགས་ནཱ་ཡང་། ལགས་ལགས། བཀའ་དྲིན་ཆེ་ཟེར་ཞུ་དོ་ལགས། ང་བཅས་ཀྱི་ད་རེས་མདང་ཞག་དབྱིན་ཟླ་དང་པའི་ནང་ལུ་ང་བཅས་མར་བང་ལ་དེཤ་འགྱོ་ཡི་ལགས། ཨ་ལུ་ལོ་14་གི་འོག་ལུ་འཁྱིད་འབག་སྟེ་ལགས། དེ་ནང་ལུ་ང་བཅས་ཀྱིས་གནམ་མེད་ས་མེད་ཅིག་འདི་འབད་མ་ཚུགས་ལགས། དེ་འབད་རུང་ང་བཅས་ར་ཨ་ལུ་ཚུ་གིས་གནམ་མེད་ས་མེད་རྩ་འགེངས་ཟེར་ཞུ་དོ་ལགས། ཏེ་ཁོང་ར་ཚུ་སྦྱང་བ་དང་ཚུ་ཏེ་ང་བཅས་ནཱ་དང་ཕྱདཔ་ད་ཏེ་ཁོང་མར་འདི་སྦྱང་བ་མ་བཏུབ་བཏུབ་སྦེ་འབད་དེ་ང་བཅས་ཀྱིས་ཨ་ཙི་ཙི་འདི་ལཱ་ཁག་རྐྱབ་མས་ཟེར་ཞུ་དོ་ལགས། དེ་འབད་རུང་ལཱ་ཁག་རྐྱབ་ཅི་ཟེར་སླབ་རུང་ད་ང་བཅས་ར་གིས་ནཱ་ཨ་ནི་བཟུམ་སྦེ་གོ་སྐབས་ཅིག་ནཱ་ཨ་ནི་བཟུམ་སྦེ་འབདཝ་ད་ཤུལ་མ་ལས་ཏེ་ང་བཅས་ཀྱིས་ལེགས་ཤོམ་འབད་འོང་ཟེར་མནོ་བའི་རེ་བ་དང་སྨོན་ལམ། ད་ལྟོ་ནཱ་ལུ་ད་འགོ་བཙུགས་པའི་སྒང་ལས་ར་ད་ང་བཅས་ར་གི་ཏེ་ན་གཞོན་ཨ་ལུ་འདི་ཚུ་གི་སྒང་ལས་ད་ཊེ་ནིས་འདི་ཚུ་རྩེད་ནི་འདི་ཚུ་ཏེ་ག་དེ་སྦེ་འགོ་བཙུགས་ཏེ་གི་སྦེ་ཁོང་གི་ད་རིམ་པ་ག་དེ་སྦེ་ག་དེ་སྦེ་འགྱོ་དོ་ག། ཏེ་དང་པ་འགོ་བཙུགས་པའི་སྒང་ལས་ད་བེ་སིཀ་ཀོརསི་སྨོ་ལགས། ད་ཨ་ནི་བཟུམ་སྦེ་ད་རང་རང་སོ་གི་རིག་རྩལ་ད་སི་ཀིལསི་འདི་ཚུ་ལགས། ད་ཨ་ནི་སྦེ་ག་དེ་སྦེ་འགོ་བཙུགས་ཏེ་གི་སྦེ་ལྷབ་སྟེ་གི་སྦེ་ཨ་ནི་སྦེ་འགྱོ་དགོཔ་སྨོ་ལགས། ནཱ་ཊེ་ནིས་ཀྱི་ཐད་ཁར་ལུ་འབད་བ་ཅིན། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཨ་ནི་ང་བཅས་ཀྱི་ཊེ་ནིས་འདི་ད་ང་གིས་ད་ཅི་ལས་ཞུ་ཡི་ལགས། ཨ་ཙི་ཅིག་ལཱ་ཁག་ཡོད་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ནཱ་མི་མང་ཤོས་ཅིག་གིས་ཊེ་ནིས་རྩེད་མི་ཚུགས་པས་ལགས། ད་ད་རེས་ནངས་པ་ང་བཅས་ཡར་རོགས་ང་བཅས་ར་གི་རྒྱལ་སྤྱིའི་ཊེ་ནིས་ནང་ལས་གནམ་མེད་ས་མེད་འགྱུར་བཅོས་འབད་དེ་གི་སྦེ་ཏེ་ད་ཨ་ལུ་འདི་ཚུ་སྐྱེས་ལོ་10ཐམ་12 14འོག་འཇུག་གི་དོན་ལས་ཁོང་ར་གིས་ཕར་ལས་ང་བཅས་ད་ཅ་ཆས་རེ་ཀེཊ་བོལ་ཨ་ནི་ཚུ་པུ་ར་རོགས་ཁོང་གིས་ཕར་ལས་འགྱུར་བཅོས་འབད་དེ་གི་སྦེ་གཏོང་ནི་འདི་གིས་ཏེ་ད་ཨ་ལུ་འདི་ཚུ་ལོ་10ཐམ་འོག་འཇུག་ལས་འགོ་བཙུགས་པའི་སྒང་ལས་མར་ང་བཅས་ར་གི་ད་རེས་ནངས་པ་ནཱ་གི་མཐོང་ས་ཨིན་པས། བོལ་ཊེ་ནིས་བོལ་འདི་ཚུ་ཡང་ད་སི་ཊེཇ་གསུམ་སྦེ་ཡོད་པས་ལགས། ད་རེཌ་ཨོ་རེནཇ་གི་རིན་ཟེར། ཏེ་འགོ་བཙུགསཔ་ད་ལུ་འདི་ཁོང་ཧེནཌ་ཨའི་ཀོ་ཨོར་ཌི་ནེ་ཤཱན་རེ་ཀེཊ་དང་ཧེནཌ་ཨའི་ཀོ་ཨོར་ཌི་ནེ་ཤཱན་འབད་ནི་དེ་ལས་པུ་ར་ཨ་ནི་རེ་ཀེཊ་ཨ་ནི་བོལ་དམརཔོ་འདི་ཚུ་གིས་སྦེ་འགོ་བཙུགསཔ་ཨིན་ལགས། ཏེ་མ་པ་ཨ་ལུ་ཟེར་མེན་ལགས། ག་གིས་ར་ལྷབ་རུང་ར་ད་འདི་ནང་ལས་འགོ་བཙུགས་པ་ཅིན་འཇམ་ཏོང་ཏོ་སྦེ་ཨ་ཙི་འགོ་བཙུགས་ཚུགས་པས་ཟེར། ད་ཨ་ནི་འབད་ནི་འདི་གིས་རོགས་རྒྱལ་སྤྱིའི་ཊེ་ནིས་ཀྱི་ཨ་ནི་བཟུམ་སྦེ་ཁོང་གིས་ཕར་ལས་ཨིམ་པོརོ་ཝའིཛ་འབད་དེ་གི་སྦེ་གཏོང་ནི་འབད་ནི་འདི་གིས་ ཏེ་ད་ལྟོ་ནཱ་མཁྱེན་ས་ཨིན་ལགས། ནཱ་གིས་མཐོང་ས་ཨིན། ཨ་ལུ་འདི་ཚུ་ལ་ལུ་ཕར་སི་ཊེཇ་གསུམ་སྦེ་ཡོད་པས་ལགས། ལོ་10གྱི་12 དང་14ཟེར་ཨ་ནི་སྦེ་ཡོད་པས་ལགས། ད་སྦྱོང་བརྡར་འབད་བའི་གི་སྐབས་ལུ་ཁོང་འདི་ཚུ་ལུ་ད་ང་བཅས་ར་ཏེ་ག་ར་ཏེ་མ་པ་རང་གིས་ར་ཉོ་སྟེ་གིས་སྦེ་འབད་བ་ཅིན་ད་ཊེ་ནིས་འདི་འགྲོ་སོང་ཆེ་བའི་གི་གཞན་རྩེད་འགྲན་དང་ཕྱདཔ་ད་ལུ་ཨ་ཙི་རེ་དེ་ནང་ལུ་འགྲོ་སོང་རྐྱབ་དགོཔ་ཨ་ཙི་ཏེ་འདུག་པ་ལགས། ད་ཨ་ནི་འབདཝ་ད་ལུ་ག་ར་ནཱ་ལས་བྱིན་དོ་ག་ལགས། ཏེ་ཁོང་སྦྱོང་བརྡར་འབད་བའི་གི་སྐབས་ལུ་ད་ང་བཅས་ར་གི་ཊེ་ནིས་རྩེད་ནི་གི་རྩེད་ཐབས་ད་བེཊ་ཨིན་མས་སྨོ་ལགས། རེ་ཀེཊ་ཨིན་མས། དེ་ལས་བོལ་འདི་ཚུ་ག་ར་ནཱ་ལས་སྦེ་བྱིན་དོ་ག་ལགས། ག་དེ་སྦེ། ཏེ་མ་པ་ད་ལྟོ་ནཱ་བལྟ་ས་ཨིན་ལགས། ང་བཅས་ཨ་ནི་རེ་ཀེཊ་དང་བོལ་འདི་ཚུ་འདི་པུ་ར་ང་བཅས་ནཱ་ལས་རིན་གཏོང་ཕོག་པས། པུ་ར་ང་བཅས་ནཱ་ལས་ར་ཨེ་རེནཇ་འབད་དོ། ཏེ་ག་ཅི་སྨོ་ཟེར་བ་ཅིན་ཨ་ནི་རེ་ཀེཊ་ཆུང་ཀུ་མ་པ་ཐོབ་ནི་འདི་བ་ཛར་ལུ་ཐོབ་པས། ད་ཕར་ང་བཅས་ར་གི་ཡར་བ་ཛར་ལས་ཕར་ཉོ་ནི་ཐོབ་པས། དེ་འབདཝ་ད་ཁོང་ར་ལུ་དགོ་པའི་གི་ཅ་ཆས་ལེགས་ཤོམ་སྦེ་མི་ཐོབ་པས་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ITF ནང་ལུ་ནེམ་འབད་དེ་གིས་སྦེ་ITF ནང་ལས་ང་བཅས་ལུ་ད་རུང་རེ་ཀེཊ་ཆུང་ཀུ་བོལ་སོཕཊ་བོལ་ཨ་ནི་འདི་ཚུ་པུ་ར་ཕར་ལས་ཐོབ་སྟེ་གིས་སྦེ་ཏེ་གྲོགས་རམ་བཟུམ་ཅིག་ལགས། ཨ་ནི་འབད་ནི་འདི་གིས་ད་འདི་ནང་ལུ་གནམ་མེད་ས་མེད་ཨ་ལུ་འདི་ཚུ་ཁོང་ར་བརྩོན་ཤུགས་བསྐྱེད་དེ་གིས་སྦེ་ལྷབ་པར་འོངམ་མས་ལགས། ག་ཅི་སྨོ་ཟེར་བ་ཅིན་ད་འཇམ་ཏོང་ཏོ་བཟོ་ཡི་པ་ལགས། ཊེ་ནིས་ལྷབ་ནི་གི་དོན་ལས་ཨ་ལུ་འདི་ཚུ་ཁོང་ར་རོགས་ལྷབ་དགོ་མནོ་སྟེ་འབད་བ་ཅིན་ད་ང་བཅས་འགོ་བཙུགསཔ་ད་ར་ང་བཅས་ད་ལེགས་ཤོམ་སྦེ་སྟོན་ནི་སྦེ། དེ་ལས་ཁོང་ར་གི་ཊེཀ་ནིཀ་འདི་ཚུ་ཨ་ཙི་ལེགས་ཤོམ་སྦེ་ལྷབ་ནི་གི་དོན་ལས་སྦེ་ང་བཅས་ཀྱིས་ཨ་ནི་སྦེ་ལས་རིམ་བརྩམས་ཏེ་ཡོད་ལགས། ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ད་རིས་ང་བཅས་ར་འབྲུག་ཊེ་ནིས་ཚོགས་པ་གི་ཏེ་སྲིད་འཛིན་ནོམ་ཏེ་ཚེ་དབང་འགྱུར་མེད་ཨིན་ཟེར་ཞུ་ནི་ལགས། ཏེ་འདི་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ཊེ་ནིས་ཀྱི་ཚོགས་སྡེ་གི་ཁ་ཐུག་ལས་སྦེ་ཏེ་ང་བཅས་ར་ཏེ་ལུང་ཕྱོགས་ནང་ལས་ཕར་འབད་རུང་འདྲ་ཏེ་སློབ་གྲྭ་ཁག་ནང་ལས་ཕར་འབད་དེ་འབད་རུང་ཏེ་ང་བཅས་ར་ན་ཆུང་ཨ་ལུ་འདི་ཚུ་གི་དོན་ལས་ད་སྦྱོང་བརྡར་གྱི་ལས་རིམ་ཏེ་སྲིད་བྱུས་ཀྱི་ལས་རིམ་འདི་ཚུ་ག་དེ་སྦེ་ར་བརྩམས་ཏེ་ཡོདཔ་ཨིན་ན་ཏེ་དྲི་ལན་ཅིག་འབད་དེ་གིས་སྦེ་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཊེ་ནིས་ཏེ་ཚོགས་པ་ནང་ལུ་ད་འདི་ནང་ལུ་ཕྱག་ལཱ་མཛད་མི་ལེ་ཤ་ར་དགོ་པས་ལགས། ད་འཛིན་སྐྱོང་པ་འདི་ཚུ་ཏེ་ག་དེ་སྦེ་ག་དེ་སྦེ་རེ་ག་དེ་ལས་ཅིག་ང་བཅས་ར་གི་ཁག་ཆེ་ཤོས་འདི་སློབ་སྟོན་པ་འདི་ཚུ་ཨིན་པས་ལགས། ཀོཆ་འདི་ཚུ་ཨིན་པས་ལགས། ཀོ་ཆེས་འདི་ཚུ། འདི་ཚུ་ཡང་ཁོང་ག་དེ་སྦེ་ལངམ་མ་ལངམ་ག་དེ་སྦེ་ག་ཁྱད་རིག་ག་དེ་སྦེ་ད་སྦྱོང་བརྡར་སློབ་སྟོན་པ་འདི་ཚུ་ལུ་ཏེ་ཁྱད་རིག་འདི་ཚུ་ཡང་ག་དེ་སྦེ་ག་འདི་ཚུ་ག་དེ་སྦེ་ལགས་གནས་སྟངས་ཅིག་ལགས། ལགས་སོ། ད་ཀོ་ཆེས་ཀྱི་ཐད་ཁར་ལུ་ལྷོདཔ་ད་ལུ་དུམ་གྲ་ཅིག་ཏེ་ད་རིས་ང་བཅས་དཀའ་ངལ་ཡོད་ལགས། རྒྱལ་ཁབ་ནང་ལུ་དང་པ་ཅིག་ལུ་མ་དངུལ་གྱི་ཏེ་དཀའ་ངལ་ཐོནམ་ཨིན་པས། གཉིས་པ་ཟེརཝ་ད་ལུ་མཁས་མཆོག་གི་དཀའ་ངལ་ཐོནམ་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཀོ་ཆེས་རྐྱངམ་ཅིག་མེན། ཏེ་ད་ཊེ་ནིས་འདི་དུམ་གྲ་ཅིག་ང་བཅས་ཊེ་ནིས་འདི་དེ་གི་རྩེད་ཐང་དང་དེ་ལས་ཏེ་ང་བཅས་ཀྱི་ཕེ་སི་ལི་ཊིས་འདི་ཚུ་བྱིན་པ་ལུ་ཏེ་ང་བཅས་ར་གི་ཐང་ག་ག་ནང་ལས་དེ་སྦེ་ཏེ་ཊེ་ནིས་རྩེད་མི་ཚུགས་པས། དེ་ནང་ལུ་དུམ་གྲ་ཅིག་ཟད་འགྲོ་ཅིག་མ་བཏངམ་འདྲཝ་ཅིག་འབད་བ་ཅིན་ཊེ་ནིས་རྩེད་ཐང་འདི་ཏེ་བཟོ་ཚུགས་པར་ཨ་ཙི་ལཱ་ཁག་བཏངམ་ཨིན་པས། གཉིས་པ་ཟེརཝ་ད་ལུ་ཊེ་ནིས་འདི་དུམ་གྲ་ཅིག་མཁས་མཆོག་གི་ཏེ་རྩེད་རིགས་ཅིག་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཨིནམ་ད་ལུ་ཏེ་ད་རུང་ཏེ་ཧིང་སངས་ས་སྦེ་ཞུ་དགོ་པས། ཏེ་གནམ་མེད་ས་མེད་མཁས་མཆོག་མེདཔ་འདྲཝ་ཅིག་འབད་བ་ཅིན་ཊེ་ནིས་འདི་ཏེ་ང་བཅས་ཀྱིས་ལག་ལེན་འཐབ་མ་ཚུགས་པའི་གི་ཏེ་གནས་སྟངས་བཟུམ་ཅིག་སྦེ་འགྱོཝ་ཨིན་པས། དེ་སྦེ་མེན། ཏེ་ང་བཅས་ཊེ་ནིས་འདི་ག་གིས་ཡང་རྩེད་ཚུགས། ཏེ་ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་ནང་ལུ་ང་བཅས་ཀྱི་ཀོ་ཆ་ཁོང་གསུམ་དེ་ཅིག་ཡོད་ལགས། ད་ཨ་ནི་འཕྲོ་མཐུད་དེ་ཞུ་དགོ་པས། ཅིག་ད་རིས་ད་འབྲུག་ཊེ་ནིས་ཚོགས་པ་གི་ཁ་ཐུག་ལས་སྦེ་ད་ཨ་ནི་བཟུམ་མའི་གི་ལས་རིམ་ཏེ་སྦྱོང་བརྡར་བྱིན་ནི་གི་འབད་རུང་འདྲ། ཏེ་ན་གཞོན་ཨ་ལུ་འདི་ཚུ་གནམ་དགུན་གྱི་སྐབས་འབད་རུང་འདྲ། གནམ་བྱཱར་འབད་རུང་འདྲ། ད་ལུང་ཕྱོགས་ནང་ལས་ཕར་ཡང་ང་བཅས་ཀྱིས་ད་འདི་ཚུ་ལྷོད་དགོཔ་འདི་ག་ནི་བ་ཁག་ཆེཝ་ཅིག་མཇལ་ལགས། ད་ཨ་ནི་འབདཝ་ད་ལུ་ལུང་ཕྱོགས་ནང་ལས་ཕར་ག་དེ་སྦེ་ཨིན་ན་སློབ་གྲྭ་ནང་ལས་ཕར་ཡང་འདི་བཟུམ་མའི་གི་ལས་རིམ་རེ་ད་རྩེད་འགྲན་འབད་ནི་གི་འདི་ཚུ་ཏེ་ལས་རིམ་རེ་བརྩམས་ཏེ་གིས་སྦེ་འདི་ཚུ་མཛད་དོ་ག་ག་དེ་སྦེ་ཡོད་ག་གནས་སྟངས་ཅིག་ལགས། ལགས་བཀའ་དྲིན་ཆེ། ཏེ་མ་གཞི་འདི་གི་ཐད་ཁར་ལུ་ལྷོདཔ་ད་ལུ་ང་བཅས་ཀྱི་རེ་བ་དང་དམིགས་དོན་འདི་རྒྱལ་ཁབ་གཅིག་གི་ནང་འཁོད་ནང་ལུ་ཏེ་རྫོང་ཁག་20ནང་ལུ་ག་ར་ལུ་ཁྱབ་ཚུགས་པ་ཅིན་ཟེར་བའི་གི་ཏེ་རེ་བ་སྦོམ་སྦེ་ར་ཡོད། ཏེ་ཡོདཔ་ད་ལུ་འདི་ནང་ལུ་མི་སྟོབས་ཀྱི་དཀའ་ངལ་དང་དེ་ལས་རྩེད་རིགས་ཀྱི་ཏེ་རྒྱུ་དངོས་ཀྱི་དཀའ་ངལ་སྦོམ་སྦེ་ཡོད། ཏེ་ཊེ་ནིས་ཕེ་སི་ལི་ཊིས་མེད་པ་ལས་བརྟེན་ཏེ་གིས་ད་ཏེ་འདི་ནང་ལུ་མི་སྟོབས་ཀྱི་དཀའ་ངལ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱིས་ག་དེ་སྦེ་གཟིགསཔ་སྨོ་ཟེར་བ་ཅིན་དང་པ་འདི་ང་གིས་ཐོ་མ་ཞུ་བའི་ཧེ་མ་ལུ་ག་དེ་སྦེ་གཟིགསཔ་སྨོ་ཟེར་བ་ཅིན་ང་བཅས་སློབ་གྲྭ་ཁག་ནང་ལུ་SSI ཟེར་ School Sports Instructor ཟེར་ཁོང་ཏེ་ང་བཅས་ཤེས་རིག་ལྷན་ཁག་གི་ཁ་ཐུག་ལས་དེ་སྦེ་ངོས་འཛིན་འབད་དེ་གིས་སྦེ་འདུག་པ་ལགས། ཏེ་ངོས་འཛིན་འབད་དེ་གིས་སྦེ་ཏེ་གདམ་འཐུ་འབད་དེ་གིས་སྦེ་ཁོང་ཚུ་ཨ་ནི་ཚུ་ལུ་ལོ་རེ་རེ་ལུ་ང་བཅས་ཀྱིས་སྦྱོང་བརྡར་བྱིན་ནི་ཡོད་པས་ལགས། བདུན་ཕྲག་གཉིས་གཉིས་དེ་ཅིག་གི་ནང་ལུ་སྦྱོང་བརྡར་བྱིན་འབད་ཞིནམ་ལས་ཏེ་ཁོང་གི་སློབ་གྲྭ་ཁག་ནང་ལུ་ཏེ་ཊེ་ནིས་འདི་གོང་འཕེལ་གཏང་ནི་གི་དོན་ལས་ཊེ་ནིས་ཀྱི་མཁས་མཆོག་དང་དེ་ལས་ཊེ་ནིས་ཀྱི་ཅ་ཆས་འདི་ཚུ་རེ་ཀེཊསི་དང་བོལསི་དང་འདི་ཚུ་ཁོང་ཚུ་གི་ལག་པར་བཏང་ཞིནམ་ལས་ཏེ་སློབ་གྲྭ་ཁག་ནང་ལུ་བཏང་སྟེ་གིས་སྦེ་སློབ་གྲྭ་ཁག་ནང་ལུ་ཊེ་ནིས་ཀྱི་ངོ་སྤྲོད་དང་ཊེ་ནིས་གོང་འཕེལ་འདི་དེ་སྦེ་བཏང་མི། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ ང་བཅས་ཀྱི་རྫོང་ཁག་བཞི་དེ་ཅིག་ནང་ལུ་ཏེ་ནཱ་འགོ་འདྲེན་འཐབ་སྟེ་གི་སྦེ་ཡོད། ཏེ་སློབ་ཕྲུག་འབད་བ་ཅིན་སློབ་ཕྲུག་བསྡོམས་ཀྱིས་3000་དེ་ཅིག་ལུ་ཁྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཨ་ནི་བཟུམ་མའི་གི་ལས་རིམ་འཐབ་སྟེ་གི་སྦེ། ཏེ་འདི་ནང་ལས་ང་བཅས་ཀྱིས་ག་ཅི་འབདཝ་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ད་རེས་འགོ་འདྲེན་འཐབ་མི་གནད་དོན་ཅིག་ཨ་ནི་ཨིན་པས་ལགས། རྒྱལ་ཡོངས་ཀྱི་གནས་ཚད་ལུ་ཁྱད་དུ་འཕགས་པ་མཁས་མཆོག་ཨ་ལུ་ལྕོགས་གྲུབ་ཡོད་མི་དོན་གཉེར་ཡོད་མི་ཨ་ལུ་ཚུ་གིས་ཊེ་ནིས་རྩེད་ཚུགས་པས་ཟེར་བའི་གི་ངོས་འཛིན་འབད་ཞིནམ་ལས་ལོ་འབད་བ་ཅིན་ལོ་16་གི་མན་ཆད་གཅིག་ལོ་14་གི་མན་ཆད་ལོ་12་ཀྱི་མན་ཆད་ཟེར་ཨན་ཌར་14 ཨན་ཌར་16 ཨན་ཌར་10་ཟེར་ཨ་ནི་ནང་ལས་རྒྱལ་ཡོངས་ཀྱི་ནེ་ཤ་ནཱལ་སི་ཀོཌ་ཟེར་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་རྒྱལ་ཡོངས་ཀྱི་རྩེད་འགྲན་པ་ཟེར་ངོས་འཛིན་འབད་ཞིནམ་ལས་འདི་དུས་རྒྱུན་དུ་ཏེ་ཉིནམ་ཨ་རྟག་ར་ཁོང་ལུ་ཏེ་སྦྱོང་བརྡར་བྱིན་ཏེ་གི་སྦེ་དེ་ལས་ཁོང་ཚུ་གིས་ཏེ་རྒྱལ་སྤྱི་གི་གནས་ཚད་ནང་ལུ་ཏེ་བཅའ་མར་གཏོགས་ཚུགསཔ་སྦེ་བཟོ་ནི་གི་ཐབས་ལམ་དེ་སྦེ་ཡོད། ད་མཇུག་ཅིག་ཞུ་དགོ་པས་ལགས། ནཱ་ལུ་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཊེ་ནིས་རྩེད་ས་གི་ཏེ་ས་ཁོངས་ནང་ལུ་འོང་སྦེ་འབདཝ་ད་ལུ་མ་པ་ཊེ་ནིས་ཏེ་རྩེད་ནི་གི་ཏེ་ཐང་འདི་ཚུ་འདི་ཏེ་གཞི་འདི་ཅིག་གནམ་མེད་ས་མེད་ཏེ་ལེགས་ཤོམ་སྦེ་ར་འདུག་ཟེར་ཞུ་ནི། ཨིན་རུང་ཏེ་ད་རང་དང་ཞག་ཁམས་ཅིག་ཁར་ལུ་ད་འདི་ནང་ལུ་ང་བཅས་ར་འཛིན་སྐྱོང་པ་འདི་ཚུ་འབད་རུང་ད་འདི་ནང་ལུ་ཡིག་ཚང་ནང་ལུ་ཕྱག་ལཱ་མཛད་མི་འདི་ཏེ་ཚོགས་པ་ནང་ལུ་མ་པ་ལས་དགོ་ལགས། ད་ཨ་ནི་འབདཝ་ད་ལུ་ད་རིས་ཁྱིམ་ཡོད་མི་འདི་ཏེ་རྩ་བ་ལས་ར་མེ་གིས་འཚིག་སྦེ་འབདཝ་ད་ལུ་ད་རིས་གནས་སྟངས་ཅིག་ག་ཅི་བཟུམ་ཅིག་ནང་ལུ་འགྱུར་སོ་ཡི་ལགས། ད་ནཱ་ལས་ཕར་འཆར་གཞི་ལས་རིམ་ཅིག་ག་དེ་སྦེ་བརྩམས་དོ་ལགས། ཏེ་ད་རེས་ཏེ་ད་རང་བཞིན་གྱི་རྐྱེན་ངན་ཏེ་ད་སྟབས་མ་བདེ་བའི་གི་ཏེ་ང་བཅས་ར་གི་ཉེ་བའི་གི་གཉིད་ལམ་ནང་ཡང་མ་མཐོང་བའི་གི་རྐྱེན་ངན་སྦོམ་ཅིག་ང་བཅས་ཀྱི་ཊེ་ནིས་ཚོགས་པ་ལུ་དེ་སྦེ་བྱུང་ཡི། ཏེ་ནཱ་དང་ཞག་ཟླཝ་དག་པ་ཅིག་གི་ཧེ་མ་ལུ་ཏེ་སྟབས་མ་བདེ་བའི་གི་གནས་ཚུལ་ཨ་ནི་བཟུམ་ཅིག་ཏེ་ང་བཅས་ར་གི་ད་ལྟོ་ཚུན་ཚོད་བར་ན་ལུ་གནམ་ལོ་1970་ལྷག་ཙམ་ཅིག་གི་ནང་ལས་ཡོད་པའི་གི་ང་བཅས་ཀྱི་ཡིག་ཚང་ལྟེ་བ་འདི་ཏེ་ང་བཅས་ཀྱི་ནཱ་རང་གི་དབང་ཚད་རང་གིས་བྱ་ཐབས་མེད་པའི་གི་ངང་ལུ་སྦེ་ཏེ་མེ་ལུ་ཤོར་སོ་ཡི་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་ཡིག་ཚང་གི་ལས་བྱེད་ཡོད་མི་དེ་ནང་ལུ་ཅ་ཆས་དག་པ་ཅིག་ཡོད་མི་དེ་ལས་ང་བཅས་ར་གི་ད་ཚུན་ཚོད་འབད་མི་གི་འདི་ཚུ་ག་ར་ཐལ་བ་བརླག་ཚར་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ལུ་ཏེ་ང་བཅས་ཡོད་པའི་གི་སྐྱིད་ཚོགས་འདི་ནང་ལུ་ཏེ་འགན་ཁུར་སྦོམ་ཤོས་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ད་ད་རིས་ཨ་ནི་ཏེ་ང་བཅས་རྒྱལ་ཡོངས་ཀྱི་ཏེ་རྒྱལ་ཡོངས་ཊེ་ནིས་ཚོགས་པའི་ཡིག་ཚང་ལྟེ་བ་འདི་བཟོ་དགོ་པའི་གི་ཏེ་འགན་ཁུར་སྦོམ་སྦེ་ཡོད། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཊེ་ནིས་ཚོགས་པ་འདི་ཏེ་ང་བཅས་ནཱ་བྷུ་ཊཱན་ཨོ་ལིམ་པིག་ཀོ་མི་ཊི་གི་ཏེ་མངའ་འོག་ལུ་སྦེ་ཏེ་BOCགི་ཨེ་ཕི་ལི་ཨེ་ཊེཌ་ཕེ་ཌེ་རེ་ཤཱན་ཅིག་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་BOCལུ་ཡང་ཏེ་ང་བཅས་ཀྱིས་ཞུ་དང་ཞུ་བཞིན་དུ་ཡོད། ཏེ་རྒྱལ་ཁབ་ཀྱི་གཞུང་ལུ་ཡང་ཏེ་ཞུ་དང་ཞུ་བཞིན་དུ་ཡོད། ང་བཅས་ར་གི་ཁ་ཐུག་ལས་ཡང་ཏེ་རང་མི་སེར་རེ་ག་ཅི་ལོ་ང་བཅས་ར་སྐྱིད་ཚོགས་ཀྱི་འཐུས་མི་ཚུ་རེ་རེ་བཞིན་དུ་གིས་འགན་ཁུར་འབག་སྟེ་གིས་སྦེ་འདི་གི་མ་དངུལ་འདི་ཚུ་ཏེ་ག་དེ་དྲག་དྲག་ཅིག་ཕར་དང་ཚུར་ལས་འཚོལ་ཏེ་གིས་སྦེ་ཏེ་རྒྱལ་སྤྱིའི་ཊེ་ནིས་ཚོགས་པ་ITFདང་ཏེ་ཨེ་ཤི་ཡན་ཊེ་ནིས་ཚོགས་པ་ཨེ་ཤི་ཡན་ཊེ་ནིས་ཕེ་ཌེ་རེ་ཤཱན་གཉིས་ཆ་ར་ལུ་དེ་ལས་དེ་བཟུམ་སྦེ་ཏེ་ང་བཅས་ར་གི་ངོ་ཤེས་པའི་གི་ཏེ་རྒྱལ་སྤྱིའི་ཊེ་ནིས་ཕེ་ཌེ་རེ་ཤཱན་འདི་ཚུ་དང་གཅིག་ཁར་ཁ་སླབ་སྦེ་ཏེ་དུམ་གྲ་རེ་ཕར་དང་ཚུར་འབད་འབདཝ་ད་ལུ་ཏེ་ཧ་ལམ་ཅིག་མ་དངུལ་འབད་བ་ཅིན་ས་ཡ་15་དེ་ཅིག་གི་རྩིས་ང་བཅས་ར་གི་ཁ་ཐུག་ལས་ཐོབ་ཚུགས་ཅི། ཨིན་རུང་ཡང་ད་རེས་ང་བཅས་ཀྱི་ཏེ་ཌོ་ཡིང་ཟེར་སླབ་ཨིན་པས། ཏེ་འཆར་གཞི་འདི་ཚུ་བཟོ་ལོག་བཟོ་ནི་གི་ཨ་ནི་འབད་འབདཝ་ད་ལུ་བསྡོམས་ཀྱི་འཆར་གཞི་གི་ཌོ་ཡིང་འདི་ཚུ་ནང་ལུ་ཧ་ལམ་ཅིག་ས་ཡ་60་དེ་ཅིག་འགྱོ་ནི་གི་འཆར་གཞི་ཅིག་དེ་སྦེ་ཐོནམ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཞུ་ཐབས་ག་ཏེ་ཡང་མིན་འདུག། ཏེ་ད་རེས་ཏེ་BOCདང་ཏེ་གཞུང་ལུ་ཏེ་སྤྱན་འབུལ་ཏེ་ད་རེས་ཀྱི་འཆར་གཞི་13པའི་ནང་ལུ་ཏེ་ཚུད་ཚུགསཔ་ཅིག་སྦེ་ཏེ་ག་དེ་དྲག་དྲག་ཅིག་ད་ང་བཅས་ར་ཁ་ཐུག་ལས་དོན་གཉེར་བསྐྱེད་དོ། ཏེ་གཞུང་གི་ཁ་ཐུག་ལས་ང་བཅས་ད་རེས་ཀྱི་དམིགས་དོན་དམིགས་ཡུལ་དང་དམིགས་གཏད་ངོ་མ་འདི་ཏེ་ང་བཅས་ར་གི་རྒྱལ་ཁབ་ཀྱི་རྒྱལ་ཡོངས་ཀྱི་གནས་ཚད་ནང་ལུ་ན་གཞོན་གོང་འཕེལ་གཏང་ནི་གི་ཐབས་ལམ་ཨིནམ་ལས་བརྟེན་ཏེ་གིས་སྦེ་འདི་ཚུ་ལུ་དམིགས་པ་བསྐྱེད་དེ་གིས་སྦེ་ཏེ་ད་རེས་ང་བཅས་འདི་ཏེ་ལོག་འཕྲལ་མགྱོགས་སྦེ་ར་ཏེ་ལོག་ཉམས་བཅོས་འབད་ཏེ་ཧེ་མ་གི་ཏེ་ད་རྒྱལ་ཡོངས་ཊེ་ནིས་ཀྱི་ནེ་ཤ་ནཱལ་ཊེ་ནིས་སེན་ཊར་འདི་ཏེ་རྒྱལ་ཡོངས་ཊེ་ནིས་ལྟེ་བ་ཟེར་ཞུ་དགོཔ་འོང་ནི་མས། ཏེ་ཨ་ནི་འདི་ཏེ་ལོག་སྟེ་སྔར་བཞིན་དུ་སྔར་ལས་ལྷག་སྟེ་གིས་སྦེ་ཏེ་ལེགས་ཤོམ་སྦེ་བཟོ་ཚུགས་པའི་གི་ཏེ་རེ་བ་བསྐྱེད་དེ་གིས་ཡོད་ཟེར་ཞུ་ནི་ལགས། ད་མཇུག་ཅིག་ནང་ལུ་ཞུ་དགོ་པས། ད་རིས་ནཱ་ཏེ་ཊེ་ནིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ད་མ་པ་རྩེད་ཐང་འདི་ཏེ་རྩེད་ཐང་གཞི་དེ་ཅིག་ཏེ་གནམ་མེད་ས་མེད་ལེགས་ཤོམ་སྦེ་བཟོ་སྟེ་གིས་སྦེ་འདུག་ལགས། ཨིན་རུང་ད་རིས་ཅིག་ང་བཅས་ར་ནཱ་ཏེ་ཡིག་ཚང་ཅིག་འདི་མ་པ་ལས་དགོ་པས་པ་ལགས། རྩེདམོ་རྩེ་ས་གི་ས་ཁོངས་ནང་ལུ་འདི་ནང་ལུ་ཕྱག་ལཱ་མཛད་མི་ལཱ་འབད་མི་ཡང་དགོཔ་ཨིན་མས། ད་ཨ་ནི་འབདཝ་ད་ལུ་ད་རིས་འདི་ནང་ལུ་ཁྱིམ་ཅིག་ཨིན་མི་འདི་མེ་གིས་རྩ་བ་ལས་ར་འཚིག་སྟེ་གིས་སྦེ་འབདཝ་ད་ལུ་འདི་ཚུ་ཡང་ད་ནཱ་བུ་གི་ཁ་ཐུག་ལས་ད་ཤུགས་བཏོན་དགོཔ་འདུག་པ་ལགས། ད་ཡང་ཅིན་གཞུང་ལུ་ར་ཞུ་སྟེ་གིས་སྦེ་མ་དངུལ་ར་རྒྱབ་སྐྱོར་རེ་མཛད་དེ་གིས་སྦེ་མཛད་དགོཔ་འདུག། ད་འདི་ཚུ་འཆར་གཞི་རེ་བརྩམ་ག་དེ་སྦེ་རེ་འབད་དོ་ལགས། མཇུག་ཅིག་ལགས། ལགས། ད་ནཱ་མོ་ག་གིས་མཁྱེན་ས་ཨིན། ཏེ་ད་ང་བཅས་ར་གི་ནཱ་གི་ཨ་ནི་ཨོ་ཕིསི་འདི་ནཱ་འདི་ ད་ཟླཝ་དྲུག་བདུན་དེ་ཅིག་ཡར་སོ་ཡི་ལགས། མེ་ཤོར་ཏེ་གིས་སྦེ། ཏེ་ད་འདི་ནང་ལུ་གནམ་མེད་ས་མེད་ཅིག་ང་བཅས་ཀྱིས་ད་ལྟོ་ག་ནི་འབད་མ་ཚུགས། འབད་ཚུགསཔ་ག་ཅི་ཡོདཔ་ཟེར་བ་ཅིན་ང་བཅས་ཀྱིས་ད་ལྟོ་ང་བཅས་ར་གིས་ད་ལོག་སྟེ་ར་འགོ་བཙུགས་ནི་སྦེ་ལོག་སྟེ་ར་རྐྱབ་ནི་སྦེ་ཏེ་ཧེ་མ་གི་ལས་དྲགཔ་སྦེ་རྐྱབ་ནི་སྦེ་ཏེ་ཐོག་གསུམ་དེ་ཅིག་འབད་ཚུན་ཐོག་གསུམ་དེ་ཅིག་སྦེ་ཏེ་ཨ་ནེམ་རྐྱབ་ནི་སྦེ་པུ་ར་འཆར་གཞི་བཟོ་ཚར་ཡི་ཟེར། ཏེ་ཌོ་རིང་དང་འདི་ཚུ་པུ་ར་ང་བཅས་ར་གིས་ད་མཁས་མཆོག་ལུ་སྤྲོད། ད་འདི་ཚུ་པུ་ར་རོགས་བཟོ་ཚར་ཏེ་གིས་སྦེ་ཏེ་ང་བཅས་ད་གྲོགས་རམ་འདི་ད་ང་བཅས་གཞུང་ལས་ར་ལེན་ནི་སྦེ་ཏེ་མ་པ་ང་བཅས་ར་གི་བི་ཊི་ཨེཕ་གི་ཁ་ཐུག་ལས་ཏེ་ཨེག་ཛི་ཀིའུ་ཊིབ་འདི་ཚུ་གིས་ཕར་ཕྱི་རྒྱལ་ལས་ཕར་ཨ་ཙི་རེ་གྲོགས་རམ་ལས་འཚོལ་འབདཝ་ད་ལུ་ཨའི་ཊི་ཨེཕ་ནང་ལས་ཡོདཔ་ཅིག་ང་བཅས་ད་མ་དངུལ་ཨ་ཙི་ཐོབ་ནི་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་མ་པ་འདི་མ་རྐྱབ་མེད་ཐབས་མེདཔ་ཡར་སོ་ཡི་ལགས། རྐྱབ་ར་རྐྱབ་དགོ་ལགས། ལེགས་ཤོམ་སྦེ་ར་རྐྱབ་དགོ། ཏེ་འདི་ནང་ལུ་ང་བཅས་ར་གིས་ད་ལྟོ་རྩེད་ཐང་འདི་འབད་ས་ང་བཅས་ར་གིས་ད་ལྟོ་ཨ་ནི་ཅོག་བཞག་སྟེ་གིས་སྦེ་ཨ་ལུ་འདི་ཚུ་རྩེད་བཅུག་མས། ཏེ་ནང་ན་འདི་ད་ཨ་ནི་སྦེ་བལྟ་བ་ཅིན་ང་བཅས་ར་ཨ་ནི་སྦེ་བལྟཝ་ད་ལུ་སེམས་སྐྱོ་ཤོས་ལགས། ཏེ་ག་ཅི་སྨོ་ཟེར་ཧེ་མ་འབདཝ་ད་ང་བཅས་ཨོ་ཕིས་དགའ་ཏོག་ཏོ་ཡོད་ལགས། ཏེ་ད་ནཱ་ལས་ཕར་སྦེ་བལྟཝ་ད་ད་རེས་ཀྱི་ཨ་ནི་འབདཝ་ད་ལུ་ཨ་ནི་འདི་གནམ་མེད་ས་མེད་རོགས་ཨིན་ཊར་ནེ་ཤ་ནཱལ་ཊེ་ནིས་ཕེ་ཌེ་རེ་ཤཱན་ཁ་ཐུག་ལས་འབད་རུང་ང་བཅས་ལུ་གྲོགས་རམ་བྱིན་ནི་སྦེ་དེ་སྦེ་ཡོད་ཟེར་ཞུ་ནི་ལགས། འབྲུག་ཊེ་ནིས་ཚོགས་པ་གཞི་འཛུགས་འབད་དེ་ལོ་ངོ་50་དེ་ཅིག་སོང་ཡོདཔ་ཨིནམ་ད་ད་རེས་ཊེ་ནིས་ཀྱི་རིག་རྩལ་གྱི་གནས་ཚད་དེ་གོང་འཕེལ་འགྱོ་སྟེ་ཡོདཔ་ཨིན། སྤྱིར་བཏང་ཊེ་ནིས་ཀྱི་རྩེདམོ་འདི་གཞན་རྩེདམོ་ཚུ་དང་ཕྱདཔ་ད་འགྲོ་སོང་ཆེ་བའི་རྩེདམོ་ཅིག་ཨིན་རུང་ད་རེས་སྦྱོང་བརྡར་འབད་བའི་གི་སྐབས་རྩེདམོ་གི་ཅ་ཆས་ཚུ་ག་ར་འབྲུག་ཊེ་ནིས་ཚོགས་པའི་ཁ་ཐུག་ལས་རྒྱབ་སྐྱོར་འབད་དེ་བྱིན་དོ་ཡོདཔ་ཨིན་མས། དེ་བཟུམ་སྦེ་སྦྱོང་བརྡར་ལས་རིམ་ཚུ་ལོ་ཨ་རྟག་ར་གནམ་དགུན་དང་གནམ་བྱཱར་གྱི་ལོ་ཕྱེད་ཀྱི་ངལ་གསོ་གི་སྐབས་སློབ་ཕྲུག་ན་གཞོན་དེ་ཚུ་ལུ་དེ་བཟུམ་མའི་གི་སྦྱོང་བརྡར་གྱི་ལས་རིམ་དེ་ཚུ་བྱིན་ཏེ་ར་ཡོདཔ་ཨིན་མས། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྟེ་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ་ལགས། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུའི་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། གི་ནུས་པའི་ལགས། ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་བརྗེ་སོར་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད། ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི། ཆ་དངུལ་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་བརྩོན་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། Kuzuzangpo, everyone. Welcome to BBS News. I'm Kezang Wangmo. In the headlines. More than 8,000 Desuups gathered to celebrate 12th Desuung Raising Day. JDWNRH carries out first cochlear implant surgeries in the country. And more than 12,000 businesses create CD accounts after DRC's notification. Today marks the 12th Raising Day of Desuung, with over 8,000 Desuups from across the country joining the celebrations at the Changlimithang Stadium. The Desuung was established by Royal Charter in 2011 as a platform for trained volunteers to offer their services to the nation. Since then, nearly 35,000 volunteers have been trained as Desuups in 54 successive training programs. The ongoing 55th training program will raise the total number of Desuups to more than 36,000. The 12th Desuung Raising Day celebrations held at Changlimithang included drill performance, entertainment, and an exhibition of the many projects initiated by the Desuung. The chief guest, Prime Minister Dr. Lotay Tshering, outlined the most significant of Desuung and Desuup services to the nation. Thanking Desuups on behalf of the people of Bhutan, the Prime Minister said that Desuung is a splendid demonstration of the profound spirit of commitment and loyalty of the Bhutanese people for the nation and expressed confidence that with His Majesty's guidance and leadership and the dedication of the public, people can look forward to the future with optimism. The Prime Minister is an honorary Desuup who has worked alongside Desuups on several occasions, including during Bhutan's special medical deployment to Nepal following the devastating earthquakes in 2015. Desuups have volunteered during all national disasters and large national events since its inception, lending a helping hand whenever needed. Since 2020, the Desuung began the accelerated training program to allow for greater numbers of volunteers to become Desuups during the COVID-19 pandemic. Tens of thousands of Desuups volunteering across the country and along the entirety of the country's borders were critical to Bhutan's successful response to the pandemic. In accordance with His Majesty's command that opportunities be created during this period for Bhutanese youth to be part of projects of national importance and generational impact, Desuung initiated a series of projects under the Desuung National Service. Alongside the national service projects, the Desuung initiated the Desuung Skilling Program, which has carried out over 300 programs to train Desuups in a variety of wide-ranging skills, from construction and woodworking to fitness training, culinary arts and tailoring, among others. The Desuung has grown from a volunteer corps trained to help during disasters to an invaluable resource for nation building. The 12th Raising Day was an apt celebration of all that the Desuung has achieved. The celebrations were made all the more special when Their Majesties the King and Gyaltsuen graced the event and met with the Desuups gathered from across the country. Desuups expressed their pride and joy for being able to serve the nation. They also shared they are delighted to see Their Majesties today. མངའ་བདག་རིན་པོ་ཆེ་ང་བཅས་འབྲུག་རྒྱལ་ལྔ་པ་གི་ཐུགས་ཀྱི་དགོངས་བཞེད་ལས་འཁྲུལ་མེད་ཅིག་འབདཝ་ལས་བརྟེན་ཏེ་ར་བདེ་སྲུང་ལུ་འཛུལ་ནི་གི་མནོ་བསམ་འདི། The Desuung is His Majesty's program, and I've always wanted to become a Desuup. But because of my old age, I thought I would never get this opportunity. Then I heard about the Desuup program for former monks, so I registered and became one. ཏེ་ང་བཅས་ར་དགེ་སློང་བགྲེས་པོའི་གི་སྡེ་ཚན་ཅིག་བདེ་སྲུང་བཙུགས་ནི་ཟེར་འབདཝ་ལས་བརྟེན་ཏེ་ཨ་ནཱ་ཏེ་ཨ་ནི་ག་ལས་སྤྲོ་བ་སྐྱེས་སྐྱེསཔ་ཨིན་ཟེར་ཞུ་དོ་ལགས། བདེ་སྲུང་མཉམ་རོགས་ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་མཇལ་ཚུགས་པས་འབདཝ་ད་ལུ། I'm very happy today to be a part of this celebration. It is an opportunity for us to reflect on our successful journey and also meet our friends. And most importantly, I feel so blessed to meet Their Majesties today. ཐོབ་སྦེ་འབད་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་དོ་ལགས། བེཆ་མེཊ་འདི་ཚུ་མ་ཕྱད་དེ་ར་འབད་རུང་ཕྱད་ནི་གི་གོ་སྐབས་ཐོབ་པས། ཏེ་རང་གི་ཆ་རོགས་འདི་ཚུ་ I'm feeling proud as all of us are gathered here today. We get to meet our mates and exchange our experiences as well. དུས་ཅི་ག་ཏེ་ག་ཏེ་འབད་དོ་ག་ཁོང་གིས་ང་བཅས་ལུ་ཨ་ནི་སྦེ་ཤེར་འབདཝ་ད་རང་ཡང་སེམས་དགའ་ཡི་ཟེར་ཞུ་དོ་ལགས། Kinley Dem for BBS News. The National Referral Hospital in the capital has carried out the first cochlear implant surgeries in the country. A cochlear implant is a small, complex electronic device that helps improve hearing for people with severe hearing loss. Three patients from about 20 adult applicants were selected to undergo the surgery. The first surgery was carried out yesterday and the second one today. A team comprising two German doctors along with a Bhutanese doctor and other medical staff conducted the cochlear implant surgeries. The team took about 3 hours to complete each of the two surgeries. Lucky to be among the three people selected for the cochlear implant. I feel like I have been given a second chance to lead a meaningful and productive life. I am thankful to the hospital and the doctors making this possible. I have had a hearing problem since I was small. I couldn't hear when I was in class 12 when it was time to write our exams. It has been about 2 years since then. According to the head of the ENT and Head Neck Surgery Department, cochlear implant surgeries are carried out for people who are born deaf as well as for those who lose their hearing over time. However, he said, depending on the patient's case, the surgeries have to be carried out before a certain period of time to ensure its success. Again, the duration is very important la. So supposing if they have been deaf for a couple of years, you know, 10, 20 years of age, and then if you are implanting after 20 years of deafness, then again the result won't be encouraging. So the earlier the better la. Even if somebody goes deaf, cannot completely hear, and if, better not to prolong surgery, and we have to, I mean, operate at the earliest. So then that gives the possibility of the best hearing possibility la. He added, for those born with hearing impairment, the ideal period for the surgery is within a year after birth. Meanwhile, the three patients will undergo rehabilitation programs for at least 3 months, during which they will be given speech therapy. After we do the cochlear implant surgery, the most next important thing is to rehabilitate the patient, because the person cannot hear the next day after we have done a surgical implantation. It takes time. So normally, after 2 to 3 weeks of surgery, we switch on the machine, and then there is the entire process of rehabilitation where The cost of one device is estimated to be around 800,000 ngultrum in the market. The three implants for the surgery, costing 2.5 million ngultrum, were donated by an Austrian company called the MED-EL Implant Company. The next batch of surgery is expected to be carried out in September. For Karma Wangdi, Sonam Pem for BBS News. And now we have in the studio Doctor Phub Tsering, who is one of the doctors performing the surgeries. He will be providing us with some more information on this. Kuzuzangpo Doctor, thank you for joining us today. So, let us begin by understanding what is the difference between a hearing aid device and the cochlear implant device. Could you educate us on this? Yes. So, basically, hearing aids amplify sound. So if you put hearing aid on somebody who's deaf, whatever sound is being collected by the hearing aid is amplified when it actually reaches the inner ear. On the other hand, cochlear implant, it works on a totally different mechanism. So, for instance, if you look at, if this is the processor which we externally place, you know, on the skull. So this processor will collect the sound, it will process, it will code signals, and then it is being transmitted to a surgically implanted device which is already inside the ear. Yes. So through that transmission of signal, ultimately we have electrodes, we implant electrodes inside the ear, which directly stimulates the nerve. So there is no amplification of sound in case of cochlear implant. But on the other hand, hearing aid amplifies sound. So that is the fundamental difference. In cochlear implant, the nerve which carries sound from the inner ear to the brain directly gets stimulated by the device. So that is the main difference. Yes la. So now, who are your target patients la? What kind of patients are you looking towards giving this service to la? Yes. So, fundamentally, we are targeting mainly two groups of people. One is the prelingual deafness. Prelingual means patients, newborn babies, who are born deaf and who don't have hearing. So that is the, I mean, first target wherein we implant the, where we do the cochlear implant surgery for these babies, and then after rehabilitation, then we make them hear again. And we have to make use of the time frame, which is before they develop language, we have to do the implant. On the another hand, we have people who have hearing, who used to be normal individuals, and because of whatever reason, they end up losing their hearing. And not only decrease hearing, but they totally become deaf. So if they have to hear, even if you shout or sing or do whatever in front of them, they cannot hear. So basically, for those individuals who don't have any hearing, who once had hearing, so those are called the post-lingual deafness. So they have language and yet they have developed the deafness. So, for instance, all the three patients that we have prepared this term are post-lingual cases, which means they became deaf over the period of time. And after this implant surgery, we will rehabilitate them, and over the period of next 2 to 3 months, they should be able to have, you know, able to converse normally with the kind of hearing input that is given by the device. Yes, doctor. And now, you know, according to the story, the next batch of surgery is going to be in September, right? So, will it be done by the German doctors, or will the surgery be performed solely by our Bhutanese doctors? So, cochlear implant has been very much part of the 12th five-year plan that was prepared by the National Referral Hospital in consultation with the Ministry of Health. We have been looking forward to do this surgery for quite some time in collaboration with the visiting doctors. Somehow, because of the COVID, we couldn't, you know, implement our plan as scheduled. However, you know, of course, it's one of the latest technology to address hearing loss, but for surgery-wise, it's not, you know, it's something very doable. So we, our national doctors, I'm very proud to say that I have colleagues who are very, very competent, very junior colleagues who, I mean, competent enough, and with the support of some of the seniors, like for instance, this time we have tied up with doctors from Germany to handhold us for, you know, at least a couple of times, until unless we become really independent. And we do have, one of our colleague is currently undergoing his training for this particular surgery in Australia. So down the line, within the next couple of maybe one or two sessions down the line, I think we should be able to take over from, you know, whatever resources we are relying at the moment. Because although it's a very high-end, you know, technology-driven kind of device, yet surgery-wise, it is very much doable. It can be really, ultimately, it can be performed independently by the local team, and we are very confident about that. Yes, yes. Thank you so much for joining us today. Yes, thank you. Yes. And now, moving on to our next story, a heavy windstorm has damaged and blown away the roofs of seven houses in Lunana. The incident happened yesterday. However, there is no report of any casualties. According to locals, the windstorm lasted almost a day and was very strong and unusual. Local authorities have reported the incident to the district administration. Orange production this season in Pema Gatshel has been good, but the quality seems to be even better. This is going by what the only farmers group in the district that produces orange pulp is saying. Normally, the group receives a lot of oranges from local farmers, but this year, very few farmers have come to the group as most of the production has been exported. This is the integrated food processing plant located in Shumor Gewog and is run by Dungsam Sonam Gongphel Detsen. Every year, the unit produces at least 15 tons of orange pulp. Most of the oranges used to produce pulp are the ones that has been rejected for export. And as such, the price which the farmers get is also comparatively lower. However, the group has received only about 4 tons of oranges this year. And this has come when the group got its highest order from its sole customer, the Bhutan Agro Industries Limited, a food processing company. ཝང་ཆུ་ལྟ་བུ་ལུ་ང་བཅས་མེ་ཊིག་ཊོན་ཏེ་25དེ་ཅིག་ཏེ་ཕུལ་ནི་སྦེ། We had an order of 25 tons from Wangchu-Taba, but most of the orange growers transported the orange to Samdrup Jongkhar for export and didn't bring it here, so we failed to meet the demand. སྡེ་ཚན་འདི་ཚུ་ཡང་ཨ་ཙི་ཅིག་བློ་ཕམ་བྱུང་ཡི་ཟེར་ཞུ་ནི་ལགས། The group usually makes between 100,000 to 150,000 ngultrum as profits in a season. This time, they made about 30 to 40,000 ngultrum. Despite the upsetting news this time, the group says it has plans to expand business. ང་རའི་བསམ་འཆར་ལུ་འབད་བ་ཅིན་ཏེ་ད་ང་བཅས་ཀྱི་ནཱ་ We will be receiving a new pulping machine next year. We are hopeful we will get more oranges next year. For our plant, we don't need very good quality oranges. That's why we also use oranges rejected for export. དེ་འབདཝ་ད་ལགས་ཏེ་ཁོང་འདི་ཚུ་ཡང་ཕན་ལམ་ཡོད་ལགས་མ། The Dungsam Sonam Gongphel Detsen started producing pulp after its formation in 2008. From about 15 members then, today it has only seven members. For Thinley Dorji in Pema Gatshel, Karma Samten Wangda, BBS News. More than 12,000 business entities have opened current deposit or CD accounts with four commercial banks within the last 5 months. In August last year, the Department of Revenue and Customs notified small, medium and large businesses, including CSOs, to open CD accounts to ensure businesses declare their income and pay taxes without leakages. The department also notified that failure to do so will be fined of up to 5,000 ngultrum. The Bank of Bhutan has registered the highest number of new CD accounts so far. After the notification, the BOB registered 10,000 CD accounts as of December last year. Prior to the notification, the bank had 25,000 CD accounts. Similarly, T Bank registered over 1,500 new CD accounts as of last month. The bank had nearly 10,000 registered CD accounts before the notification. Likewise, the Bhutan Development Bank has registered about 300 new CD accounts. Over 4,200 CD accounts were registered with the bank before the mid of August last year. Druk PNB Bank registered over 500 new CD accounts to date. More than 4,300 CD accounts were active with the bank before the department's notification. Meanwhile, the Bhutan National Bank, or BNB, refused to share its data with the BBS, but said they were on track to achieve its target. The four banks in the country, excluding BNB, have registered over 55,000 CD accounts so far. In the meantime, no business entities have been imposed fines for failing to comply with the new rules. However, the DRC plans to resume inspection and monitoring of business entities which have been currently halted due to the tax filing season. There are about 62,000 business entities across the country. They paid more than 10,000 million ngultrum as tax to the Department of Revenue and Customs in 2021. Devika Pradhan, BBS News. In international news, residents have been forced to swim to safety from flooded homes in New Zealand after Cyclone Gabrielle lashed the country's north, according to international media. The government announced a national state of emergency today. Prime Minister Chris Hipkins says the incident is New Zealand's biggest weather disaster in a century. Officials said at least 225,000 people were without power on Tuesday. A firefighter remains missing after being caught in a landslide in Muriwai, west of Auckland. A second firefighter involved was critically injured, rescue agencies told the BBC. The storm's damage has been most extensive in coastal communities on the far north and east coast of the North Island. Nearly a third of New Zealand's 5.1 million population live in affected regions. Local media in New Zealand have reported that some residents in Hawke's Bay had to swim through bedroom windows to escape as waters flooded their homes. People in the area have been warned they could be without power for weeks. Aerial pictures of flooded regions showed people stranded on rooftops waiting for rescue. The Prime Minister has pledged 7.3 million US dollars in aid to support those affected by the disaster. The government has attributed the scale of the disaster to climate change. Cyclone Gabrielle has hit New Zealand just 2 weeks after unprecedented downpours and flooding in the same region, which killed four people. The country's National Weather Agency told media that conditions are expected to clear in the coming days and heavy rain warnings are being lifted for some parts of the country. But it has warned that wind could still cause further damage. Sherab Dorji, BBS News. Now, a reminder of the headlines. More than 8,000 Desuups gathered to celebrate 12th Desuung Raising Day. JDWNRH carries out first cochlear implant surgeries in the country. And more than 12,000 businesses create CD accounts after DRC's notification. We now have the weather update from the NCHM. The next three days will be mostly sunny to partly cloudy across the country, with light rain or snow over high altitude areas towards the evening and night hours. Gusty wind is likely over isolated places during the same period. Also, before wrapping up, in commemoration of the 12th Desuung Raising Day, we present an excerpt from our archives of His Majesty's address to the Desuups, outlining the royal vision behind the Desuung program. Stay tuned, and this is all we have. Good night. ཏེ་ང་ལོ་དག་ཅིག་གི་ཧེ་མ་ལུ་ང་ཨོ་རི་ཨེན་ཊེ་ཤཱན་ནང་ལུ་བཅའ་མར་གཏོགས་སྦེ་ཏེ་ཁོང་གི་རེ་ཇུ་ཨེཊ་ཚུ་དང་གཅིག་ཁར་སླབ་ད་ག་ར་གིས་སླབ་མས་ལགས། ཁས་བླངས་དམག་མི་འདི་ཏེ་ཞབས་ཀྱིས་སྦེ་འགོ་བཙུགས་གནང་གནང་ཟེར། ཏེ་ང་ཁོང་ལུ་སླབ་སླབ་ཨིན། ད་ད་རིས་ནངས་པ་ང་བཅས་ར་རྒྱལ་ཁབ་ནང་ལུ་སྟབས་མ་བདེཝ་ག་ནི་ཡང་མེད། ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོདཔ་ད་ཏེ་ཁས་བླངས་དམག་མི་འདི་དགོཔ་ཅིག་མིན་འདུག་ཟེར། ཏེ་ཨེམ་ཅིག་སྦེ་བཞག་དེས་ཟེར། ཏེ་ལོ་ཤུལ་མམ་གྱི་ནང་ལུ་ཏེ་དོ་རུང་ར་གི་རེ་ཇུ་ཨེཊ་ཚུ་ཅིག་འབདཝ་ད་མང་ཧེང་དྲགས་ཅིག་གིས་ལགཔ་ཡར་འཐུ་ཡི་ར། ཏེ་མི་དབང་མངའ་བདག་རིན་པོ་ཆེ་དང་ང་བཅས་ར་ཁ་ཐུག་ལས་གསོལཝ་བཏབ་ནི་ཟེར་རུང་ར་ཏེ་ང་བཅས་ར་ག་ར་ཏེ་ན་གཞོན་ནི་ཏེ་ང་བཅས་ར་དཔེ་ཆ་ཚུ་ཡང་མཐར་འཁྱོལ་ཏེ་ད་ལྟོ་ལཱ་འགོ་མ་བཙུགས་པའི་གི་ཧེ་མ་ལུ་ཏེ་ཞབས་ཀྱིས་ང་བཅས་ར་རྒྱལ་ཁབ་ནང་ལུ་ཧེ་མ་བཟུམ་སྦེ་ར་ཏེ་ཁས་བླངས་དམག་མི་གི་གོ་སྐབས་ཅིག་གནང་པ་ཅིན་ཏེ་ང་བཅས་འདི་ནང་ལུ་བཅའ་མར་གཏོགས་ནི་གི་གནམ་མེད་ས་མེད་དང་འདོད་སྦོམ་ཡོད་ལགས་ཟེར། ཏེ་ཁོང་ར་གིས་སླབ་ད་ལགས། ཏེ་ད་འབྲུག་རྒྱལ་ཁབ་ནང་ལུ་འབྱུང་བ་བཞི་གི་རྐྱེན་ངན་ལེ་ཤ་ཅིག་ར་ཐོན། ཏེ་ང་བཅས་ར་ཁས་བླངས་པ་སྦེ་ཏེ་ཕར་མི་སེར་དང་རྒྱལ་ཁབ་ལུ་ཕན་ཅིག་ཐོགས་པ་ཅིན་ཏེ་ང་བཅས་ཕྱག་ཞུ་ཆོག་ཆོག་ཨིན་ཟེར། ཏེ་དེ་འབད་བ་ཅིན་ཏེ་ད་ཁྱེད་ཀྱིས་སླབ་མི་དང་ང་ར་མནོ་བསམ་བཏང་མི་འདི་ཏེ་གཅིག་ཨིན་པས། ཏེ་ང་བཅས་ར་འབྲུག་ལུང་པ་ལུ་འདི་ཏེ་ནང་པའི་ཆོས་ལྡན་གྱི་རྒྱལ་ཁབ་ཏེ་ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོདཔ་ད་ཏེ་ང་བཅས་ར་སྐལ་བ་བཟང་ནུག། ཏེ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་མི་སེར་གྱིས་ཏེ་རྒྱལ་ཁབ་ལུ་ཕྱག་ཞུ་ནི་ཟེར་དེ་སྦེ་མནོ་ཤེསཔ་ད་ཏེ་ང་ར་སེམས་དགའ་ཡི། People actually requested the king himself that they be given an opportunity to train so that they can volunteer to serve as and when required, sir. ཏེ་ཨ་ནི་སྦེ་ང་བཅས་བདེ་སྲུངཔ་ཟེར་འགོ་བཙུགས་བཙུགསཔ་ཨིན་ལགས། བདེ་སྲུངཔ་ཟེར་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་བདེ་སྐྱིད་སྲུང་མི་གི་ཁས་བླངས་པ་ཨིན་ཟེར། ཏེ་ཁྱེད་ནཱ་ལྷོད་ཞིནམ་ད་ལུ་སྦྱོང་བརྡར་ཚུ་མ་བཏུབ་བཏུབ་སྦེ་འབད། ཁས་བླངས་དམ་བཅའ་ཚུ་ཕུལ། ཏེ་ལྷག་པར་དུ་ད་ལས་ཕར་འགོ་བཟུང་སྟེ་ང་བཅས་ར་འབྲུག་ལུང་པ་ལུ་ཏེ་རང་གི་གཡུས་སྒོ་ནང་ང་བཅས་ར་གི་མི་སེར་ཚུ་ལུ་སྐྱོན་བར་ཆད་ཐོན་ཐོན་པ་ཅིན་ཏེ་ཨ་ནི་ཁར་ལུ་ལྷག་བསམ་རྣམ་དག་གི་ཐོག་ལས་སྦེ་ཁྱེད་ཀྱིས་ཏེ་བུང་དང་ཤུགས་འདི་ག་ར་བཏོན་ཏེ་ ཏེ་ཕྱག་ཞུ་ནི་ཨིན་ཟེར། You all are Desuups, so you all are the guardians of happiness or the guardians of peace, stability and prosperity of our country ཟེར། ཁྱེད་ར་ནཱ་ལས་ཏེ་ཁས་བླངས་དམ་བཅའ་ཚུ་ཞུ་སྟེ་སྦེ་ཏེ་ནཱ་ལུ་དགའ་སྟོན་དང་རྟེན་འབྲེལ་ཚུ་བཙུགསཔ་ད་ལུ་ཁྱེད་ར་གནམ་མེད་ས་མེད་ཡིད་ཆེས་དང་ཏེ་ངལ་རངས་སྦོམ་སྦེ་ར་བྱུང་ཟེར། ཏེ་དེ་བ་ལྷག་སྟེ་སྦེ་ང་ར་ཁ་ཐུག་ལས་ཏེ་ཁྱེད་ལུ་ཡིད་ཆེས་དང་ངལ་རངས་ཡོད། And henceforth, no matter where you go, which office you join, which part of the country you might be stationed in, you will always be a part of me, sir. I didn't expect Desuup to be so successful. In fact, to tell you the truth, I didn't even realize how important Desuup would one day become. And this is what defines us as a country, as a special nation. Because our people love their country, our people want to serve, and our people are sincere. ཏེ་ཁྱེད་ར་བདེ་སྲུངཔ་འབདཝ་ལས་བརྟེན་ང་བཅས་ར་འབྲུག་ལུང་པ་ལུ་རྐྱེན་ངན་ཐོན་མཐོང་པ་ཅིན་ཏེ་ཨ་ནི་ག་འབདན་ཁྱེད་ཕྱག་ཞུ་ན་ཟེར། You all are His Majesty and the country's Desuups. And as such, henceforth, you have to preserve the sanctity of your uniform. Once you take your oath of allegiance to your རྩ་བ་གསུམ, you have to protect, preserve, and strengthen the sanctity of Desuups. The Organization for Youth Empowerment announces one slot scholarship in the Asian College of Journalism, Chennai in India for July 2023 intake. Those who qualify should submit the required documents to bhutanoye@gmail.com for shortlisting on merit basis and nomination to the university within 28th of March 2023. For more details, please log on to www.asianmedia.org. The Bhutan Telecom Limited invites e-bids from small contractors for the construction of the toilet and drain under Bumthang Dzongkhag and construction of RRM wall at Trongsa. Tender documents must be submitted online on 6th of March 2023 before 5 p.m. and it will be opened on 7th of March 2023 at 2:30 p.m. in the Regional Conference Hall in Gelephu. For details, please log on to www.tender.bt. As part of corporate social responsibility, CSR, Drukair, realizing that there are many self-sponsored Bhutanese pilots with CPLs in the job market and due to lack of flying hours are not able to gain employment anywhere, thereby announces this special recruitment to provide flying opportunity and thereby gain flying hours. However, this is not intended to encourage any future aspirants to pursue flying training, and Drukair absolves itself from responsibility of providing such CSR in future and does not guarantee extension to anyone who decides to pursue flight training in the future. Drukair shall provide flying opportunity up to 1,000 flying hours and release them to look for their own employment. Therefore, all interested Bhutanese candidates who have the required eligibility criteria may apply to Head of Corporate Services Division, Drukair Corporation Limited, Paro Town, opposite to Paro Municipal Authority Office, with duly filled Drukair employment application form along with the relevant documents within 28th of February 2023 before 5 p.m. The details of this one-time opportunity with application procedures, qualification criteria, and terms and conditions are provided on www.drukair.com.bt. The Royal University of Bhutan announces vacancies for the post of one Chief Planning Officer and one telephone operator or receptionist. Details on eligibility criteria, position and position level and placement are provided on their website. Eligible candidates for Chief Planning Officer are required to submit your applications to the Chief Human Resource Division via email moneygyaltsen.ovc@rub.edu.bt, and the eligible candidates for telephone operator or receptionist are required to submit your applications via online portal RUB IMS, http://ims.rub.edu.bt within 24th of February 2023 before 5 p.m. For further information, please log on to their website www.rub.edu.bt or call 02-336-454 or 02-336-523 during office hours. The Chundu Real Estate Agent informs that they are located in Gelephu under Sarpang Dzongkhag, and it is a real estate agent which owns, manages, leases and operates various real estate, property, vehicle and commercial office buildings. For further details, please email at chundurealestate@gmail.com or call 1791-7940 or 7743-5919. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990-584-1531 or nurse at 0091 927-940-8740 or pharmacy at 0091 927-940-11 87. Bhutan is known to be a country with rich natural resources. Among them, fresh water in terms of per capita availability is one of the highest as compared to many other nations. However, shortage of irrigation and drinking water has been reported in almost all parts of the country. It has impeded the scope of farming in many rural areas. Much to the relief of farmers and communities, the Desuung National Service Water Project has come to the rescue now. It has brought joy and happiness to the farmers. Inspired by the Royal Address of His Majesty the King to the nation on 12th September 2020, calling on the youth to engage meaningfully in the process of nation building amidst the pandemic, the project commenced last year. The Royal Address highlighted the potential for the youth to develop water projects in consideration of the importance of safe, reliable drinking water for the people and the nation. ད་ད་རིས་ན་གཞོན་ཚུ་གིས་གདོང་ཁར་ཐོན། རྒྱལ་ཁབ་ཀྱི་རྒྱལ་ཡོངས་ཆུ་གི་གཞི་འགྱམ་འདི་དང་འབྲེལ་བའི་གི་གཞི་རྟེན་མཁོ་ཆས་ཚུ་ལོ་བརྒྱ་སྦེ་ཐུབ་སྦེ་སྒྲིང་སྒྲི་སྦེ་ཞབས་ཏོག་ཞུ། ད་ལས་ཕར་རྒྱལ་ཁབ་ཀྱི་རང་མགོ་རང་འདྲོངས་ཀྱི་དམིགས་ཡུལ་ བཟའ་འཐུང་གི་སྲུང་སྐྱོབ་འདི་བརྟན་ཏོག་ཏོ་སྦེ་གཞི་བཙུགས་སྦེ་མ་འོངས་པ་ལུ་ནམ་ཅིག་གི་ཚེ་འདི་འཐུང་ཆུ་དང་ཞིང་ཆུ་འདི་གཡོག་བཀོལ་བཏུབ་འདི་བཀོལ་ར་བཀོལ་ནི་འདི་གིས་འཛམ་གླིང་ནང་ལུ་དམག་འཁྲུག་དང་ནང་འཁྲུག་ཡང་དེ་ལས་བརྟེན་ཏེ་སྦེ་ཐོན་འོང་ལགས། དེ་ངང་ལས་ཏེ་ང་བཅས་ར་ན་གཞོན་ཚུ་གིས་ཕྱག་ཞུ་ད་པ་ཅིན་རྒྱལ་ཁབ་ཀྱི་ཆུ་འདི་བདག་འཛིན་ལེགས་ཤོམ་སྦེ་འཐབ། དུས་ཨ་རྟག་ར་ང་བཅས་ར་མི་སེར་ལུ་ཕན་ཐོགས་པའི་གཡོག་བཀོལ། མཐའ་མཇུག་ལུ་ཏེ་རྒྱལ་ཁབ་ཀྱི་ཡིད་བཞིན་གྱི་ནོར་བུ་ཟེར་རྒྱལ་ཁབ་ཀྱི་མདོ་སྡེ་རྩ་ཆེ་ཏོག་ཏོ་འདི་ཀོ་རོ་ན་བཱའི་རཱསི་ཐོན་མི་གི་མཉམ་དུ་ལུ་ན་གཞོན་ཚུ་གིས་ལོ་གཉིས་དེ་ཅིག་ཏེ་གདོང་ཁར་ཐོན་འགན་འབག་སྟེ་ཕྱག་ཕྱིད་ཞུ་ཡི་གི་གྲུབ་འབྲས་སྦོམ་ཅིག་ཨིན་པས་ལགས། Inspired by the royal vision, the Desuung office moved forward and shouldered the responsibilities to transform the lives of villagers by providing access to proper drinking and irrigation water. The first water project began from Guma Gewog in Punakha last year, coinciding with the birth anniversary of His Majesty the Fourth Druk Gyalpo. This is Docho Ritsa Chiwog in Guma Gewog under Punakha Dzongkhag. It is located along the banks of Mochu. The residents in this village was hit by an acute water shortage for decades. For years, people in this village resorted to nearby streams and fetch water from Mochu. Residents said water scarcity situation was distressing. ང་བཅས་ཧེ་མ་ཆུ་འདི་ཧེ་མ་ཧེ་མ་ར་ང་བཅས་ཨ་ཡར་ལས་ཏེ་ཨ་ཡར་ཡར་ལས་ཕར་གྱི་འཛོམས་ལས་ཐང་གི་གཡུར་བ་འདི་ལགས། ད་ཨ་ནི་ཡར་ལས་མར་གྱི་ཆུ་འདི་ཨ་ཡར་ལས་འོ་ཅིག་འོ་ཅིག་འཐུང་དགོ་ལགས། ང་བཅས་བོ་ཏོལ་འབག་ཇ་ཟི་ཙིའུ་ནང་ཚུད་སྦེ་ད་ཨ་ནི་སྦེ་ར་དབུར་དགོ་ལགས། དེ་ལས་ཡར་ལས་མར་འདི་ཧུང་མ་འབདཝ་ད་ང་བཅས་གཙང་ཆུ་ལས་ར་འོ་འདི་གིས་ཨ་ནི་སྦེ་འཐུང་སྟེ་ར་ཡོད་ལགས། ཏེ་དེ་ལས་ཕར་ཁོ་ཅིག་ལས་ང་བཅས་ཨ་ཡར་ཕུ་ལུ་སུ་གི་ཨ་ཡར་ལས་ཅིག་ཏེ་ང་བཅས་མར་ལས་རོགས་སེང་ཤིང་གནང་སྟེ་གིས་སྦེ་ཏེ་ཡར་ལས་མར་ང་བཅས་ཀྱིས་ཆུ་བཏོན་སྦེ་སྦེ་ཏེ་འོང་ནི་ཏེ་ད་རེ་ཚེ་འཇོབ་འཇོབ་ར་འཐུང་ལགས། རེ་ཚེ་ཐོན་ནི་ར་མེད། ཏེ་གནམ་ཐན་ཆ་འབག་ཡི་ང་ལས་མ་པ་ལས་ར་ཡར་སྐམ་ར་སྐམ་དོ་མས་ལགས། ད་ཉིན་མ་ལཱ་འབད་ལགས་ཅིག་ནཱ་ཨ་ལུ་གཡོག་རྐྱབ་བཞེས་སྒོ་འབད་ཏེ་དེ་ལས་ཕོ་རྒས་མར་ལས་གཙང་ཆུ་ལས་ཆུ་འོ་འདི་ར་ཨ་ནི་སྦེ་ར་འབད་དགོ་ལགས། ཆུ་གུ་གང་ག་ཏོག་ཏོ་ར་ལགས། གོ་ལ་འཁྱུ་བར་ཡང་དྲོ་པ་མར་ར་འགྱོ་དགོ་ལགས། ཆུ་མཐའ་མ་ར་ཨ་ལུ་གོ་ལ་ས་ཅིག་ར་འབག་སྟེ་མར་ཨ་ནི་སྦེ་འགྱོ་ནི་ང་བཅས་དཀའ་ངལ་ཨ་ནི་སྦེ་བྱུང་ཡི་ལགས་ང་བཅས། ཏེ་ང་ར་འདི་ལགས་ཏེ་ད་ང་བཅས་ད་སྐྱེས་ད་ལོ་69དེ་ཅིག་ཡར་སོ་ཡི་ལགས། ཨ་ནི་སོང་སོང་ད་ཆུ་ཡང་དཀའ་ངལ་གནམ་མེད་ས་མེད་ཡོད་ལགས། ཏེ་ང་ཉ་ཁུ་ལུ་མེ་ཆུ་འདི་ཏེ་གནམ་མེད་ས་མེད་བཙོག་པ་སྦེ་ལགས། ཏེ་ཡུདཔ་ཅིག་ལས་ཏེ་ང་བཅས་ནཱ་གི་ཏེ་དོ་རུང་རོགས་རྒེད་འོག་ནང་ལས་ད་གཞུང་གིས་ཏེ་པོ་སི་ཅིག་གནང་སྦེ་སྦེ་སྦེ་ཏེ་འཐུང་ཆུ་འདི་ཏེ་ཨ་ཙི་ཟ་ཡི་ལགས་ལས་རིམ་སྦེ། ཏེ་ཨིན་རུང་མི་མང་ནི་འདི་གིས་ཏེ་དེ་གི་ཆུ་གི་དཀའ་ངལ་ཏེ་གནམ་མེད་ས་མེད་ཡོད་ལགས། ཏེ་ང་བཅས་མི་ཉུང་ས་འདི་དྲག་པས་ལགས། རོགས་མང་ས་འདི་ཏེ་ལཱ་ཅིག་འབད་འབད་འབད་རུང་གནམ་མེད་ས་མེད་དཀའ་ངལ་འདུག་ལགས། ང་བཅས་ཏེ་མི་ཉུང་མི་ཚུ་འདི་ཨ་ཙི་དྲག་པས་ལགས། ནཱ་ཚོགས་མ་མ་ལུ་ཏེ་ནེམ་སྦེ་མེན་ཏེ་ང་གཙང་ར་ཏེ་མི་ཚུ་ལགས། ཏེ་ཆུ་ག་དེ་སྦེ་འོ་འཐུང་དགོ་པས་ཏེ་ལགས་མེད་པ་ལས་ཏེ་ལགས། ཏེ་གཙང་ཆུ་ནང་འབད་རུང་ཏེ་མ་པ་གཙང་ནི་ཏེ་གཙང་ཆུ་སྦོམ་སྦེ་གཙང་ཟེར་དང་ཕུ་ལས་ཏེ་དང་ཕུ་ལས་ཏེ་ལགས་མེན་ཆུ་སྦོམ་གཙང་ཟེར་ཆུང་ཀུ་འདི་རྒྱབ་འགྱོ་ཨིན་ཟེར། ཏེ་དེ་ར་འབད་རུང་གཙང་ཆུ་མ་མེན། མར་ལས་ད་ཨོམ་རེ་ཀྲོབ་ནང་ཅིག་ཏེ་ད་ཆུ་བསིལ་སྦེ་དགོ་པས་ཟེར་འོ་བ་ཟེར་མ་ཤེས། གཞན་ཏེ་ནཱ་གི་ནཱ་ཧ་གོ་ནི་ཆུ་འདི་ར་འོ་འཐུང་དགོ་ཏེ་ལགས་ང་བཅས་ཏེ་ང་ད་འོ་དགོ་ཏེ་ལགས། ཆུ་ཧེ་མ་ཆུ་ཨ་ནི་བཟུམ་པྲོ་ཇེཀཊ་འདི་ཨ་ནི་མ་འབདཝ་ད་འདི་ནི་ཆུ་དཀའ་ངལ་ཐོན་ཡི་ལགས་མེན། ཏེ་ང་བཅས་ཆུ་འདི་ཚུ་ལཱ་འབད་དེ་ལས་ནི་འུ་སྡུག་སྨོ་ལགས་མེན། ཆུ་འདི་ཚུ་ཨ་ནི་མར་གཙང་ཆུ་ལས་དབུར་དགོ་ལགས་མེན། མར་གཙང་ཆུ་ལས་དབུར་དགོ། དེ་ལས་བཟུམ་གཙང་སྦྲ་འདི་ཚུ་ཡང་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཆུ་མ་ཆུ་མེད་པའི་སྒང་ལས་འདི་གནམ་མེད་ས་མེད་གཙང་སྦྲ་ཡང་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཧེ་མ་འབད་བ་ཅིན་ཏེ་ཡར་ཆུ་འདི་དཀའ་ངལ་འདི་ང་བཅས་ཀྱི་ཆུ་དྭངས་མ་འདི་ཡར་ཀ་ཏེ་ཨ་ནི་སྦེ་ཡར་ལས་མར་འཐེན་སྦེ་སྦེ་ལམ་འགྱོ་ས་ལས་ཕར་འབད་ནི་འདི་གིས་ཏེ་རྩབ་རྩོབ་གནམ་མེད་ས་མེད་ནོར་སེམས་ཅན་ཨ་ནི་མར་འཁྱམས་འདི་ཏེ་གནམ་མེད་ས་མེད་ཨ་ནི་ང་བཅས་ནཱ་ཨ་ལུ་འབད་རུང་ང་བཅས་ར་འབད་རུང་ཚ་དྲེམ་བཏབ་ཨ་ནི་འབདཝ་མས་པ་ལགས། རྒྱ་ལྟ་འགྱོ་ལྟ་འགྱོ་ནི་འདི་གིས། The villagers said that growing population led to shortage of water as many water sources were shrinking or drying up altogether. Moved by the villagers' daily plight, the Desuung National Service Water Project took up the initiative to provide safe drinking water and water for irrigation purposes. The Desuung National Service started this water projects as an aspiration from His Majesty himself, and We drew the inspiration from His Majesty's address on 12th September in 2020, when His Majesty called upon the youths of Bhutan to come forward and participate in nation building la. So drawing the inspirations from there, we are trying to inculcate, or we are trying to develop skills in Desuups in a very informal way la. We are not spending fund to develop different skills by organizing trainings and workshops. We engage them in our projects where they get to do a on-job training and then also develop their skills. For the young Desuups, it was a back-breaking work, which demanded great effort and endurance. Though working under scorching heat and extreme cold was tiring and exhausting, the inspirational words of His Majesty the King didn't deter them from carrying out the arduous job. For most of them, it was learning a lifetime skill since they were carrying out such project for the first time. ལས་འགུལ་གྱི་འདི་ནང་ལུ་བཅའ་མར་གཏོགས་པའི་གི་རིང་ལུ་ཏེ་མ་གཞི་ཏེ་ད་ཕར་ལས་འོང་པའི་སྐབས་སུ་ལུ་ཏེ་ལཱ་ཏེ་བདེ་སྲུངཔ་འདི་ཚུ་ག་དེ་སྦེ་ཚུགས་ག་མནོ་བའི་ཏེ་དོགས་པ་སྦོམ་སྦེ་ར་ཡོད་ཞུ་ནི་ཨིན་ལགས། ཨིན་རུང་ར་ཏེ་ནཱ་ལྷོད་པའི་སྐབས་སུ་ལུ་ཏེ་ཉམས་མྱོང་མེད། ཏེ་ཆུང་ཀུ་སྒང་ལུ་དཔེ་ཆ་ལྟ་ཏེ་ལཱ་ཚར་གཅིག་འབདཝ་མེད་པ་ལས་བརྟེན་ཏེ་གིས་ཏེ་དོགས་པ་སྦོམ་བཙག་དགོ་མི་གནད་དོན་འདི་འདི་ལས་བརྟེན་ཏེ་བྱུང་ཡི་ཟེར་ཞུ་ནི་ཨིན་ལགས། ཨིན་རུང་ར་ཏེ་བདུན་ཕྲག་གཅིག་དེ་ཅིག་ཏེ་ཁོང་ཨ་ཙི་ཅིག་དཀའཝ་སྤྱད་མས་ལགས། གནམ་ར་ཏོག་ཙི་ད་ད་རེས་མ་བཟུངམ་ལས་བརྟེན་ཏེ་གིས་སྦེ་ད་བདུན་ཕྲག་གཅིག་གི་ནང་འཁོད་ནང་ར་ཏེ་ད་ལྟོ་འབད་བ་ཅིན་ད་གྲུབ་འབྲས་སྦོམ་ཅིག་སྦེ་བྱུང་སྟེ་ཡོད། འདི་ནང་ལུ་ང་བཅས་བདེ་སྲུངཔ་མཉམ་རུབ་ཚུ་ཁ་ཐུག་ལས་སྦེ་མ་བཏུབ་བཏུབ་སྦེ་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ང་བཅས་ཕྱག་ཞུ་སྟེ་གིས་སྦེ་ཏེ་ད་ད་ལས་ཕར་འབད་བ་ཅིན་འཐུང་ཆུ་གི་ལས་འགུལ་འདི་ནང་ལུ་ག་ཏེ་ར་འགྱོ་སྟེ་ར་འབད་རུང་ར་ཏེ་ཁོང་གིས་འབད་ཚུགསཔ་དང་བཅའ་ཚུགསཔ་སྦེ་ཡར་ཏེ་ཡོད་ཟེར་ཞུ་ནི་ཨིན་ལགས། I think it's a very good platform and the youth should come forward just like us. And the youth out here have a very spiritual, they are very spiritually high. Challenges I faced was like, we cannot do equally, like carrying a heavy load, like cement, carrying a cement and then working for like 2 hours in a jungle, in a forest. The Desuups were seen working tirelessly to connect the Chiwogs with Jajab Menchu water source. The water source is located a few kilometers away from the Gewog. Her Royal Highness Princess Chimi Yangzom Wangchuck graced the occasion of handing over the project to the local government. ད་ད་ལྟོ་འབད་བ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས་མེན། ཆུ་ཁྱིམ་ནང་བཙུགས། དེ་ལས་གོ་ལ་ཧིང་སངས་ས་བཞག་དགོ་རུང་བཞག་ཚུགས་པས། དེ་ལས་ཧོན་ཐ་ལི་འདི་ཚུ་ཆུ་ཨ་ནི་བཟུམ་འབད་རུང་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས་མེན། ང་བཅས་མི་སེར་འདི་ཚུ་གིས་འབད་དགོཔ་འབད་བ་ཅིན་ལོ་གསུམ་བཞི་དེ་ཅིག་འདི་འགོར་ནི་མས་ལགས་མེན། ག་ཅི་སྨོ་སླབ་པ་ཅིན་འདི་ང་བཅས་མི་སེར་ལུ་ཉམས་མྱོང་མེད་སྨོ་ལགས། དང་པ་ཅིག་ལུ་ཉམས་མྱོང་མེད། དེ་ལས་གཉིས་པ་ཅིག་ལུ་མི་གོ་ཆོདཔ་འདི་ཚུ་ཨ་ནི་བཟུམ་སྦེ་གོ་ཆོདཔ་འདི་ཚུ་ནཱ་གཡུས་ཁར་སྡོད་མི་མེན་ན་སྨོ་ལགས་མེན། ག་ར་གཞུང་གི་ལཱ་འབད་ཨ་ནི་བཟུམ་སྦེ་འབདཝ་མས། དེ་ལས་གཡུས་ཁར་མི་ཨ་ཙི་རྒས་ཤོས་ཙང་ཙ་ར་མེན་མེན། མ་ནི་འབདཝ་ད་འདི་ལོ་གསུམ་བཞི་དེ་ཅིག་མ་པ་ལས་འགོར་ནི་མས་ལགས་མེན། ལོ་གསུམ་བཞི་དེ་ཅིག་འགོར་ནི་གི་ནང་འདི་ཁོང་གིས་ལོ་གཅིག་མ་ལངམ་ལས་རྐྱབ་ཚུགསཔ་ད་ལུ་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ལགས་མེན། བཀའ་དྲིན་དགའ་ཚོར་ད་ག་དེ་སྦེ་བརྩམ་ནི་ཨིན་ན་མི་ཤེས་པས་ལགས་མེན། མི་དབང་མངའ་བདག་རིན་པོ་ཆེ་གིས་ཨ་ནི་བཟུམ་གྱི་སྐྱིད་སྡུག་གཟིགས་སྦེ་ང་བཅས་བཀའ་དྲིན་དགའ་ཚོར་ག་དེ་སྦེ་བརྩམ་ནི་ཨིན་ན་མི་ཤེས་པས་ལགས་མེན། ག་དེམ་ཅིག་མི་ཚེ་ལས་མི་ཚེ་ཨ་ནི་བཀའ་དྲིན་བརྩམ་རུང་བཀའ་དྲིན་བརྩམ་མི་ཚུགས་ནི་མས་ཟེར་ཞུ་ནི་ལགས། ང་བཅས་ཨ་ནི་ཚར་ཚར་ཡི་ཏེ་ལགས་ཏེ། ད་ནི་གནམ་མེད་ས་མེད་བཀའ་དྲིན་ཆེ་ཟེར་ཏེ་ཆུ་དེ་སྦེ་མཐོང་ཞིནམ་ལས་ཏེ་ལགས་རང་གི་ད་གོམ་ཐག་གང་ལས་སྤར་འགྱོ་སྨོ་སྦེ་ཏེ་ཨ་ནི་སྦེ་སྐྱེ་ང་ཏེ་དགའ་ཡི་ལགས་ཏེ། The beneficiary currently includes 225 households with a population of over 1,900 people. The completion of the first project was a great milestone in the history of the water project. Meanwhile, villagers in other parts of the country also waited for their turns to reap the benefit of the water project. one of the largest integrated water supply projects in Semjong Gewog in Tsirang, completed recently. And now the farmers are all with smiles as they can irrigate over 200 acres of land and have access to proper drinking water. With the commencement of the water supply project, 14 acres of fallow land in Dhangrega Chiwog have been brought back to cultivation from this year. The farmers in the Dzongkhag produces a variety of fruits and vegetables throughout the year. ང་བཅས་ལུ་ཆུ་གི་དཀའ་ངལ་གནམ་མེད་ས་མེད་ཡོད། ཆུ་གི་དཀའ་ངལ་ཡོད། ཆུ་འཐུང་ནི་གི་མ་ཐོབ། དེ་ལས་ནོར་ལུག་ནོར་སེམས་ཅན་གསོ་ནི་གི་ཊེམ་གནམ་མེད་ས་མེད་ཅིག་ཆུ་མེད་པར་དཀའ་ངལ་ཐོན་ཡི་ལགས། ཏེ་དང་པ་ས་ཆ་ལེགས་ཤོམ་མེད། པུ་ར་ཨ་ཙི་ཅིག་རྒྱབ་ཕར་ཙམ་ཅིག་སྦེ་རི་ཆེག་འགྱོ་སྨོ་ལགས། ཏེ་ཨ་ནི་སྦེ་སྦེ་ཏེ་གནམ་མེད་ས་མེད་ཆུ་འདི་མར་འོག་ཁ་ནང་ལས་ཕར་འགྱོ། ཆུ་གི་དཀའ་ངལ་གནམ་མེད་ས་མེད་ཐོན། ཏེ་ད་ལྟོ་གཞུང་གིས་གནམ་མེད་ས་མེད་བཀའ་དྲིན་ཆེ་སྦེ་གནམ་མེད་ས་མེད་ཕའི་དཱ་གཞུང་གིས་གནམ་མེད་ས་མེད་དཀའཝ་སྤྱད། ང་བཅས་ཀྱི་གཡུས་ཁ་གི་དཀའ་ངལ་མཐོང་སྟེ་གིས་སྦེ་གཞུང་གིས་ང་བཅས་ལུ་གནམ་མེད་ས་མེད་རོགས་རམ་སྦོམ་གནང་ཡི་ལགས། ཏེ་གནམ་མེད་ས་མེད་ར་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ཏེ་སེམས་དགའ། ད་ང་བཅས་ཀྱི་ཆ་རྐྱེན་འདི་ག་ཅི་ར་འབད་རུང་ད་ང་བཅས་ཨ་རྒས་འདི་ཚུ་འབད་རུང་ར་གནམ་མེད་ས་མེད་སྤྲོ་བ་སབ་ཇི་འབད་རུང་ག་ཅི་ར་འབད་རུང་གནམ་མེད་ས་མེད་ཀྱི་སྤྲོ་བ་ཨ་ནི་སྦེ་འབད་ནི་གི་འཆར་གཞི་ནང་ན་ལས་གནམ་མེད་ས་མེད་ཡོད་ལགས། ད་མི་དབང་མངའ་བདག་རིན་པོ་ཆེ་གིས་ང་བཅས་ལུ་ཆུ་གི་ད་ལས་འགུལ་ཅིག་གནང་ཞིནམ་ལས་ད་སྐྱབས་སུ་མཆིའོ་ཟེར། མི་དབང་མངའ་བདག་རིན་པོ་ཆེ་སྐུ་ཚེ་རིང་བཅུག་ཟེར། ནཝ་ཚཝ་ཉུང་བཅུག་ཟེར། ང་བཅས་འབྲུག་རྒྱལ་ཁབ་འདི་ལོ་གཅིག་བ་ལོ་གཅིག་ཡར་རྒྱས་འགྱོ་བཅུག་ཟེར་བའི་འདི་སྨོན་ལམ་བཏབ་མི་མ་གཏོགས་ཅིག་འབད་ལས་ཏེ་གཞན་འདི་གིས་ཏེ་ད་འདི་གིས་ཕན་མི་ཐོགས་ཟེར་མི་འདི་མནོ་བསམ་བཏང་མི་ར་མེན་ལགས། དེ་འབད་ས་ཅིག་རུང་ཡང་ད་ང་བཅས་མི་སེར་འདི་ཚུ་འབད་རུང་ཡང་ད་འདི་བརྒྱ་ཆ་ལས་100་སེམས་ཅན་འདི་ཚུ་འབད་རུང་དེ་ལས་ག་ཅི་ར་འབད་རུང་ག་ཅི་ར་སྟབས་བདེ་འབད་རུང་ཧེ་མ་ལས་ལྷག་སྟེ་གིས་སྦེ་ཡར་རྒྱས་བཏང་ནི་གི་མནོ་བསམ་མ་གཏོགས་ཅིག་འབད་ལས་ད་འབད་མི་ཚུགས་བཅའ་མི་ཚུགས་ཟེར་མི་འདི་ག་ཡང་མེད། ད་ཧེ་མ་ཚེར་མ་སྦེ་སྡོད་མི་འདི་ཚུ་ཡང་ད་ལྟོ་ར་གཞུང་གི་པྲོ་ཇེཀཊ་འདི་འོང་དོ་ཟེར་བའི་སྒང་ལས་ཚེར་མ་ཡོད་མི་འདི་ཚུ་ཙམ་ག་ར་ཧིང་སངས་ས་སོ་ཡི་ཟེར་ཞུ་ནི་ལགས། The project has benefited more than 70 families. So far, the Desuung National Service Water Project completed over 19 such projects across the country. ཏེ་ཧེ་མ་འབད་ན་ཨོམ་ཆུ་འཐུང་སྟེ་ར་སྡོད་པས་ལགས། ཏེ་ད་རེས་ཞབས་ཀྱི་མངའ་བདག་རིན་པོ་ཆེ་གི་བཀའ་དྲིན་ལས་ད་ཆུ་འདི་ཏེ་སྒོ་ཁར་ཚུན་ཚོད་ར་ད་ཏེ་ཚུ་དཀའཝ་སྤྱད་ཡི་ལགས། ཨ་ནི་སྦེ་འབད་ནི་འདི་གིས་ཆུ་འདི་ད་མ་བཏུབ་བཏུབ་ར་ལྷོད་ཅི་ལགས་སྒོ་ཁར། ཧེ་མ་འདི་ཡར་རི་ཁ་ལས་འཐུང་དགོ་ལགས་ཆུ། དེ་ལས་གནམ་ཆརཔ་རྐྱབ། དེ་ལས་ཆརཔ་རྐྱབ་ཨ་ནི་ཁཝ་རྐྱབ་ད་འདི་གནམ་མེད་ས་མེད་ཆུ་ཨ་ནི་ཐོན་ནི་ལགས་ཤིང་གི་ཤོམ་ཐང་ནང་ལས། ད་མངའ་བདག་རྒྱལ་པོའི་བཀའ་དྲིན་ལས་གནམ་མེད་ས་མེད་འདུག་ཅི། ད་བུམ་ཐང་སྡེ་བཞི་ནང་ལས་ང་བཅས་ཏང་སིབ་དང་ཤིང་ཉེབ་འདི་གནམ་མེད་ས་མེད་འགྱོ་ཡི་ལགས་འདུག་ཅི། We have catered to all the 20 dzongkhags la. One of the criterias of selection is we try to make it regionally balanced. One project in all the dzongkhags. We haven't left Gasa, we haven't left the dzongkhags in the south also. So we have touched all 20 dzongkhags. We wouldn't have any specific reason for selecting a site, but one driving factor would be the scarcity of water, the urgency la. The project sites that we have undertaken, we have the communities who have been struggling for water for decades la. They have the taps, but there's no running water. Their water source would have already dried up, and then they have been struggling. Currently, over 1,700 Desuups volunteered for the water projects that would serve the villages across the country. One instruction we received is His Majesty should be able to identify the project undertaken by Desuup and then a project taken by a contractor la, just by observing la. So which means the constructions undertaken by the Desuups should be of high standard and high quality. So when we involve Desuups in undertaking such projects, we are indirectly trying to teaching them that the quality should not be compromised la. While transforming the lives of the villagers by providing access to safe and reliable drinking water, the Desuups gained valuable technical experience in design, construction and supervision of a fairly complex construction project. They were trained in mechanized construction methods and also introduced to higher quality construction standards. From the project sites, most of our Desuups, they have gained the skills in masonry, plumbing, basic electrification, and then of course those bar binding, and then also the construction of the intake tanks. It takes quite a skill in mela. They got many experience, like, in different field. Like, we have a joining, pipe joining, automation part, sensor, then, like, in a different concrete section. The Desuung National Service Water Project has made everyday life much easier for families and communities. It has also helped revive some of the agricultural land left fallow for many years. They say that their problem has now been solved and expressed their gratitude to the Desuung National Service Water Project and to His Majesty the King. ཆུ་ལས་འབད་རུང་ད་ང་བཅས་གནམ་མེད་ས་མེད་ཏེ་པོསཊ་འདི་ཚུ་ག་ར་བདེ་སྲུང་དམག་མི་འདི་ཚུ་གིས་ཏེ་ད་རུང་དཀའཝ་ཆུང་ཀུ་ཅིག་མ་སྤྱད་པར་འགོ་གཙོ་ལུ་པོསཊ་ཏེ་གནང་སྦེ་སྦེ་སྦེ་ཏེ་དགའ་ཡི་ལགས། ང་བཅས་ད་ཆུ་ཡང་ཏེ་གནམ་མེད་ས་མེད་དགའ་ཏོག་ཏོ་གཙང་ཏོག་ཏོ་སྦེ་ད་ང་བཅས་ག་ཅི་ལས་ཏེ་ཧེ་མ་ཡང་འཐུང་ཆུ་ཆུང་ཀུ་ཅིག་འདི་གནམ་མེད་ས་མེད་དགའ་ཡི། ཏེ་ད་རུང་འབད་རུང་ད་འདི་ཏེ་དགའ་ད་དགའ་གི་མི་ཚད་ལགས། ད་ཁོང་ར་གི་ཡབ་སྲས་ཚུ་ལུ་ཏེ་ད་རྐྱེན་ཆག་ཐོག་ཆག་ཕོག་མ་བཅུག་མནོ་སྟེ་ཏེ་མཆོད་བཤམ་ནང་ལུ་སྨོན་ལམ་ཅིག་ར་བཏབ་རུང་ཨ་ནི་སྦེ་ར་བཏབ་སྟེ་ཡོད་ལགས། ང་བཅས་ཏེ་ཚར་གཅིག་ཚར་སྦེ་འབད་རུང་ཏེ་ང་བཅས་འབངས་མི་སེར་འདི་ཚུ་ད་ག་ར་དེ་སྦེ་འབདཝ་འོང་། རང་ཡང་ད་མཆོདཔ་ཅིག་མ་ཕུལ་ལས་གནམ་མེད་ས་མེད་མངའ་བདག་རིན་པོ་ཆེ་གིས་ད་ཁོང་ར་ཡབ་སྲས་ཚུ་ལུ་རྐྱེན་ཆག་ཐོག་ཆག་ཕོག་མ་བཅུག། ང་བཅས་ཀྱི་འབངས་མི་སེར་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ར་སྡོད། ང་བཅས་ནཱ་ད་ང་བཅས་ར་གིས་འབད་དགོ་འདི་འབད་མི་ཚུགས་པས་ལགས། ང་བཅས་ཀྱིས་འབད་དགོ་པ་ཅིན་ཏེ་རྡོ་ཁྱིམ་དེ་ལས་ལཱ་ཨ་ནི་རྩིགཔ་ནི་ཨ་ནི་མི་སེར་ཏི་རི་ར་མི་ཐོབ་ལགས་ང་བཅས་ནཱ་ལུ། ཏེ་ད་རུང་ཨ་ནི་སྦེ་ཏེ་ད་དཔོན་གྱིས་གནང་ཞིནམ་ལས་ཏེ་རུང་ཁོང་ར་བདེ་སྲུང་ཚུ་གིས་སྦེ་ཏེ་དཀའཝ་ག་ནི་མ་སྤྱད་པར་རྐྱབ་བཏང་ཡི་ལགས་ང་བཅས་ནཱ། ད་ང་བཅས་དཀའ་ངལ་ག་ནི་མེད་པར་ཐོབ་མི་འདི་ད་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་ར་ཨིན་ལགས། ད་གཞན་འདི་ང་བཅས་ནཱ་ཆུ་གནམ་མེད་ས་མེད་དཀའ་ངལ་ཡོད་ལགས་ང་བཅས་འཐུང་ཆུ། ད་ཆུ་གསརཔ་ལྷོད་ཞིནམ་ལས་འདི་ང་བཅས་གཙང་སྦྲ་གནམ་མེད་ས་མེད་བཏོན་ཚུགས་པས་ལགས། ལྷོད་ཆ་འཁྱུ་རུང་གོ་ལ་འཁྱུ་རུང་ད་ཏེ་བྱིའུ་ག་ནི་མེད་པར་ཨ་ནི་འཁྱུ་ནི་འདུག་ལགས། ཧེ་མ་འདི་ང་བཅས་ཆུ་ཨ་ནི་ས་ཅིག་ས་ཅིག་བཞག་འཁྱུ་དགོ་འདི་གིས་ལགས། ལྷོད་ཆ་འཁྱུ་མི་ཚུགས། དེ་ལས་གོ་ལ་ཡང་འཁྱུ་མི་ཚུགས་ལགས། ཆུ་ཨ་ནི་སྦེ་འདི་ནང་ས་ཅིག་ས་ཅིག་བཞག་དགོ་འདི་ལགས། ང་བཅས་ཕར་ལས་ཚུར་འཐུང་ཆུ་འདི་གནམ་མེད་ས་མེད་དཀའ་ངལ་ཡོད་ནི་འདི་གིས་ལགས། ད་ཆུ་ཤ་ར་ཁེམ་ཐོན་ནི་མེད་པར་ད་ད་རེས་འདི་ད་དཔོན་གྱིས་གསོལ་རས་གནང་ཞིནམ་ལས་ང་བཅས་ལྷོད་ཆ་འཁྱུ་ནི་འབད་རུང་གོ་ལ་འཁྱུ་ནི་འབད་རུང་ཏེ་པི་ཙ་སྦེ་འཁྱུ་སྦེ་ང་བཅས་ར་དྭངས་འཕྲོས་འཕྲོས་འབད་ཚུགས་པས་ལགས། འུ་ལག་ཨིན་ཟེར་ནེམ་ཅིག་རྐྱབ་མི་དགོ། འཐུང་ཆུ་ནང་ག་ནཱ་སྒོ་ཁར་བཏོན་གནང་པོ་སི་རྐྱབ་གནང་ཅ་ཆ་པུ་ར་བཟུང་རེ་གནང་གནམ་མེད་ས་མེད་མངའ་བདག་གི་སངས་རྒྱས་སྤྲུལ་པ་ངོ་མ་ར་ཨིན་ལགས། ད་ང་བཅས་བཀའ་དྲིན་ད་འཇོག་ར་མི་ཚུགས་ནི་མས་ལགས། ང་བཅས་ཀྱིས་ང་བཅས་ར་ངོ་ཐོབ་མི་ཚུགས། ཨ་ལུ་ཚུ་ངོ་ཐོབ་ཡང་མངའ་བདག་གི་བཀའ་དྲིན་ཆ་བ་འཇོག་མི་ཚུགས་ནི་མས་ལགས། ང་བཅས་གནམ་མེད་ས་མེད་ཉེ་རུ་དུ་རེ་གནམ་མེད་ས་མེད་མངའ་བདག་རྒྱལཔོ་ར་ཙི་ཙི་བུ་སྐྱེས་དོ་ལགས། བླམ་དཀོན་མཆོག་ཟེར་རུང་མངའ་བདག་རྒྱལཔོ་ར་ཨིན་ལགས། ད་ང་བཅས་མངའ་བདག་རྒྱལཔོ་གིས་གནམ་མེད་ས་མེད་ད་ང་བཅས་ཉམས་དགའ་ཏོག་ཏོ་སྦེ་བཞེས་དགོ་འདི་ཤིང་བཙུགས་སྦེ་ཟ་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ཨིན་ལགས། ཆུ་ཚ་ཁ་ལས་འོང་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ཨིན་ལགས། ད་ང་བཅས་གནམ་མེད་ས་མེད་ཉམས་ང་བཅས་ངོ་ཐོབ་ར་གནམ་མེད་ས་མེད་ཉམས་དགའ་དོ་ལགས། ད་ལྟ་མ་འདི་ཏེ་ད་ང་བཅས་ཨ་ལུ་ཚུ་ངོ་ཐོབ་ར་ཏེ་དེ་ལས་དགའཝ་སྦེ་གནང་ནི་མས་ལགས། ད་གནམ་མེད་ས་མེད་དགའ་ཡི་ལགས་ང་བཅས། The Organization for Youth Empowerment announces one slot scholarship in the Asian College of Journalism, Chennai in India for July 2023 intake. Those who qualify should submit the required documents to bhutanoye@gmail.com for shortlisting on merit basis and nomination to the university within 20th of March 2023. For more details, please log on to www.asianmedia.org. The Bhutan Telecom Limited invites e-bids from small contractors for the construction of the toilet and drain under Bumthang Dzongkhag and construction of RRM wall at Trongsa. Tender documents must be submitted online on 6th of March 2023 before 5 p.m. and it will be opened on 7th of March 2023 at 2:30 p.m. in the Regional Conference Hall in Gelephu. For details, please log on to www.tender.bt. As part of corporate social responsibility, CSR, Druk Air, realizing that there are many self-sponsored Bhutanese pilots with CPLs in the job market and due to lack of flying hours are not able to gain employment anywhere, thereby announces this special recruitment to provide flying opportunity and thereby gain flying hours. However, this is not intended to encourage any future aspirants to pursue flying training, and Druk Air absolves itself from responsibility of providing such CSR in future and does not guarantee extension to anyone who decides to pursue flight training in the future. Druk Air shall provide flying opportunity up to 1,000 flying hours and release them to look for their own employment. Therefore, all interested Bhutanese candidates who have the required eligibility criteria may apply to Head of Corporate Services Division, Druk Air Corporation Limited, Paro Town, opposite to Paro Municipal Authority Office, with duly filled Druk Air employment application form along with the relevant documents within 28th of February 2023 before 5 p.m. The details of this one-time opportunity with application procedures, qualification criteria and terms and conditions are provided on www.drukair.com.bt. The Royal University of Bhutan announces vacancies for the post of one Chief Planning Officer and one telephone operator or receptionist. Details on eligibility criteria, position and position level and placement are provided on their website. Eligible candidates for Chief Planning Officer are required to submit your applications to the Chief Human Resource Division via email moneygelson.ovc@rub.edu.bt, and the eligible candidates for telephone operator or receptionist are required to submit your applications via online portal RUB IMS, http://ims.rub.edu.bt within 24th of February 2023 before 5 p.m. For further information, please log on to their website www.rub.edu.bt or call 02-336-454 or 02-336-523 during office hours. The Chundu Real Estate Agent informs that they are located in Gelephu under Sarpang Dzongkhag, and it is a real estate agent which owns, manages, leases and operates various real estate, property, vehicle and commercial office buildings. For further details, please email at chundurealestate@gmail.com or call 1791-7940 or 7743-5919. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Gedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need, 091-990 584-1531 or nurse at 0091-927 940-8740 or pharmacy at 0091-927 940-1187. Kuzuzangpo everyone, welcome to BBS News. I'm Kezang Wangmo. In the headlines. More than 8,000 Desuups gathered to celebrate 12th Desuung Raising Day. JDWNRH carries out first cochlear implant surgeries in the country. And more than 12,000 businesses create CD accounts after DRC's notification. Today marks the 12th Raising Day of Desuung, with over 8,000 Desuups from across the country joining the celebrations at the Changlimithang Stadium. The Desuung was established by Royal Charter in 2011 as a platform for trained volunteers to offer their services to the nation. Since then, nearly 35,000 volunteers have been trained as Desuups in 54 successive training programs. The ongoing 55th training program will raise the total number of Desuups to more than 36,000. The 12th Desuung Raising Day celebrations held at Changlimithang included drill performance, entertainment, and an exhibition of the many projects initiated by the Desuung. The chief guest, Prime Minister Dr. Lotay Tshering, outlined the most significant of Desuung and Desuup services to the nation. Thanking Desuups on behalf of the people of Bhutan, the Prime Minister said that Desuung is a splendid demonstration of the profound spirit of commitment and loyalty of the Bhutanese people for the nation and expressed confidence that with His Majesty's guidance and leadership and the dedication of the public, people can look forward to the future with optimism. The Prime Minister is an honorary Desuup who has worked alongside Desuups on several occasions, including during Bhutan's special medical deployment to Nepal following the devastating earthquakes in 2015. Desuups have volunteered during all national disasters and large national events since its inception, lending a helping hand whenever needed. Since 2020, the Desuung began the accelerated training program to allow for greater numbers of volunteers to become Desuups during the COVID-19 pandemic. Tens of thousands of Desuups volunteering across the country and along the entirety of the country's borders were critical to Bhutan's successful response to the pandemic. In accordance with His Majesty's command that opportunities be created during this period for Bhutanese youth to be part of projects of national importance and generational impact, Desuung initiated a series of projects under the Desuung National Service. Alongside the national service projects, the Desuung initiated the Desuung Skilling Program, which has carried out over 300 programs to train Desuups in a variety of wide-ranging skills, from construction and woodworking to fitness training, culinary arts and tailoring, among others. The Desuung has grown from a volunteer corps trained to help during disasters to an invaluable resource for nation building. The 12th Raising Day was an apt celebration of all that the Desuung has achieved. The celebrations were made all the more special when Their Majesties the King and Gyaltsuen graced the event and met with the Desuups gathered from across the country. Desuups expressed their pride and joy for being able to serve the nation. They also shared they are delighted to see Their Majesties today. མངའ་བདག་རིན་པོ་ཆེ་ང་བཅས་འབྲུག་རྒྱལ་ལྔ་པ་གི་ཐུགས་ཀྱི་དགོངས་བཞེད་ལས་འཁྲུལ་མེད་ཅིག་འབདཝ་ལས་བརྟེན་ཏེ་ར་བདེ་སྲུང་ལུ་འཛུལ་ནི་གི་མནོ་བསམ་འདི། The Desuung is His Majesty's program, and I've always wanted to become a Desuup. But because of my old age, I thought I would never get this opportunity. Then I heard about the Desuup program for former monks, so I registered and became one. ཏེ་ང་བཅས་ར་དགེ་སློང་གྲོལ་བའི་གི་སྡེ་ཚན་ཅིག་བདེ་སྲུངཔ་བཙུགས་ནི་ཟེར་འབདཝ་ལས་བརྟེན་ཏེ་ཨ་ནཱ་ཏེ་ཨ་ནི་ག་ལས་སྤྲོ་བ་སྐྱེས་སྐྱེསཔ་ཨིན་ཟེར་ཞུ་དོ་ལགས། བདེ་སྲུངཔ་མཉམ་རོགས་ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་མཇལ་ཚུགས་པས་འབདཝ་ད་ལུ། I'm very happy today to be a part of this celebration. It is an opportunity for us to reflect on our successful journey journey and also meet our friends. And most importantly, I feel so blessed to meet Their Majesties today. ཐོབ་སྦེ་འབད་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་དོ་ལགས། བེཆ་མེཊ་འདི་ཚུ་མ་ཕྱད་དེ་ར་འབད་རུང་ཕྱད་ནི་གི་གོ་སྐབས་ཐོབ་པས། ཏེ་རང་གི་ཆ་རོགས་འདི་ཚུ་ I'm feeling proud as all of us are gathered here today. We get to meet our mates and exchange our experiences as well. དུས་ཅི་ག་ཏེ་ག་ཏེ་འབད་དོ་ག་ཁོང་གིས་ང་བཅས་ལུ་ཨ་ནི་སྦེ་ཤེར་འབདཝ་ད་རང་ཡང་སེམས་དགའ་ཡི་ཟེར་ཞུ་དོ་ལགས། Kinley Dem for BBS News. The National Referral Hospital in the capital has carried out the first cochlear implant surgeries in the country. A cochlear implant is a small, complex electronic device that helps improve hearing for people with severe hearing loss. Three patients from about 20 adult applicants were selected to undergo the surgery. The first surgery was carried out yesterday and the second one today. A team comprising two German doctors along with a Bhutanese doctor and other medical staff conducted the cochlear implant surgeries. The team took about 3 hours to complete each of the two surgeries. Lucky to be among the three people selected for the cochlear implant. I feel like I have been given a second chance to lead a meaningful and productive life. I am thankful to the hospital and the doctors making this possible. I have had a hearing problem since I was small. I couldn't hear when I was in class 12 when it was time to write our exams. It has been about 2 years since then. According to the head of the ENT and Head Neck Surgery Department, cochlear implant surgeries are carried out for people who are born deaf as well as for those who lose their hearing over time. However, he said, depending on the patient's case, the surgeries have to be carried out before a certain period of time to ensure its success. Again, the duration is very important la. So supposing if they have been deaf for a couple of years, you know, 10, 20 years of age, and then if you are implanting after 20 years of deafness, then again, the result won't be encouraging. So the earlier the better la. Even if somebody goes deaf, cannot completely hear, and if, better not to prolong surgery, and we have to, I mean, operate at the earliest. So then that gives the possibility of the best hearing possibility la. He added, for those born with hearing impairment, the ideal period for the surgery is within a year after birth. Meanwhile, the three patients will undergo rehabilitation programs for at least 3 months, during which they will be given speech therapy. After we do the cochlear implant surgery, the most next important thing is to rehabilitate the patient, because the person cannot hear the next day after we have done a surgical implantation. It takes time. So normally, after 2 to 3 weeks of surgery, we switch on the machine, and then there is the entire process of rehabilitation where The cost of one device is estimated to be around 800,000 ngultrum in the market. The three implants for the surgery, costing 2.5 million ngultrum, were donated by an Austrian company called the MED-EL Implant Company. The next batch of surgery is expected to be carried out in September. For Karma Wangdi, Sonam Pem for BBS News. And now we have in the studio Doctor Phub Tsering, who is one of the doctors performing the surgeries. He will be providing us with some more information on this. Kuzuzangpo Doctor, thank you for joining us today. So, let us begin by understanding what is the difference between a hearing aid device and the cochlear implant device. Could you educate us on this? Yes. So, basically, hearing aids amplify sound. So if you put hearing aid on somebody who's deaf, whatever sound is being collected by the hearing aid is amplified when it actually reaches the inner ear. On the other hand, cochlear implant, it works in a totally different mechanism. So, for instance, if you look at, if this is the processor which we externally place, you know, on the skull. So this processor will collect the sound, it will process, it will code signals, and then it is being transmitted to a surgically implanted device which is already inside the ear. Yes. So through that transmission of signal, ultimately we have electrodes, we implant electrodes inside the ear, which directly stimulates the nerve. So there is no amplification of sound in case of cochlear implant. But on the other hand, hearing aid amplifies sound. So that is the fundamental difference. In cochlear implant, the nerve which carries sound from the inner ear to the brain directly gets stimulated by the device. So that is the main difference. Yes, la. So now who are your target patients, la? What kind of patients are you looking towards giving this service to, la? Yes. So fundamentally, we are targeting mainly two groups of people. One is the prelingual deafness. Prelingual means patients, newborn babies who are born deaf and who don't have hearing. Yes. So that is the, I mean, first target wherein we implant the, where we do the cochlear implant surgery for these babies, and then after rehabilitation, then we make them hear again. Yes. And we have to make use of the time frame, which is before they develop language, we have to do the implant. Yes. On the another hand, we have people who have hearing, who used to be normal individuals, and because of whatever reason, they end up losing their hearing. And not only decrease hearing, but they totally become deaf. So if they have to hear, even if you shout or sing or do whatever in front of them, they cannot hear. So basically, for those individuals who don't have any hearing, who once had hearing, so those are called the postlingual deafness. So they have language and yet they have developed the deafness. So, for instance, all the three patients that we have prepared this term are postlingual cases, which means they became deaf over the period of time. And after this implant surgery, we will rehabilitate them, and over the period of next 2 to 3 months, they should be able to have, you know, able to converse normally with the kind of hearing input that is given by the device. Yes, doctor. And now, you know, according to the story, the next batch of surgery is going to be in September, right, la? So, will it be done by the German doctors, or will the surgery be performed solely by our Bhutanese doctors, la? So, cochlear implant has been very much part of the 12 five-year plan that was prepared by the National Referral Hospital in consultation with the Ministry of Health. We have been looking forward to do this surgery for quite some time in collaboration with the visiting doctors. Somehow, because of the COVID, we couldn't, you know, implement our plan as scheduled. However, you know, of course, it's one of the latest technology to address hearing loss, but for surgery-wise, it's not, you know, it's something very doable. Yes. So we, our national doctors, I'm very proud to say that I have colleagues who are very, very competent, very junior colleagues who, I mean, competent enough, and with the support of some of the seniors, like for instance, this time we have tied up with doctors from Germany to handhold us for, you know, at least a couple of times, until unless we become really independent. And we do have, one of our colleague is currently undergoing his training for this particular surgery in Australia. Yes, sir. So down the line, within the next couple of maybe one or two sessions down the line, I think we should be able to take over from, you know, whatever resources we are relying at the moment. Yes, sir. Because although it's a very high-end, you know, technology-driven kind of device, yet surgery-wise, it is very much doable. It can be really, ultimately, it can be performed independently by the local team, and we are very confident about that. Yes, la, yes. Thank you so much for joining us today, la. Yes, thank you. Yes. And now, moving on to our next story, a heavy windstorm has damaged and blown away the roofs of seven houses in Lunana. The incident happened yesterday. However, there is no report of any casualties. According to locals, the windstorm lasted almost a day and was very strong and unusual. Local authorities have reported the incident to the district administration. Orange production this season in Pema Gatshel has been good, but the quality seems to be even better. This is going by what the only farmers group in the district that produces orange pulp is saying. Normally, the group receives a lot of oranges from local farmers, but this year, very few farmers have come to the group as most of the production has been exported. This is the integrated food processing plant located in Shumar Gewog and is run by Dungsam Sonam Gongphel Detsen. Every year, the unit produces at least 15 tons of orange pulp. Most of the oranges used to produce pulp are the ones that has been rejected for export. And as such, the price which the farmers get is also comparatively lower. However, the group has received only about 4 tons of oranges this year. And this has come when the group got its highest order from its sole customer, the Bhutan Agro Industries Limited, a food processing company. དབང་ཆུ་བཏབ་པ་ལུ་ང་བཅས་མེ་ཊིག་ཊོན་ཏེ་25་དེ་ཅིག་དེ་ཕུལ་ནི་སྦེ། We had an order of 25 tons from Wangchu Taba, but most of the orange growers transported the orange to Samdrup Jongkhar for export and didn't bring it here, so we failed to meet the demand. སྡེ་ཚན་འདི་ཚུ་ཡང་ཨ་ཙི་ཙི་བློ་ཕམ་བྱུང་ཡི་ཟེར་ཞུ་ནི་ལགས། The group usually makes between 100,000 to 150,000 ngultrum as profits in a season. This time, they made about 30 to 40,000 ngultrum. Despite the upsetting news this time, the group says it has plans to expand business. ང་རའི་བསམ་འཆར་ལུ་འབད་བ་ཅིན་ཏེ་ད་ང་བཅས་ཀྱིས་ནཱ་ We will be receiving a new pulping machine next year. We are hopeful we will get more oranges next year. For our plant, we don't need very good quality oranges. That's why we also use oranges rejected for export. དེ་འབདཝ་ད་ལགས་ཏེ་ཁོང་འདི་ཚུ་ཡང་ཕན་ལམ་ཡོད་ལགས། The Dungsam Sonam Gongphel Detsen started producing pulp after its formation in 2008. From about 15 members then, today it has only seven members. For Thinley Dorji in Pema Gatshel, Karma Samten Wangda, BBS News. More than 12,000 business entities have opened current deposit or CD accounts with four commercial banks within the last 5 months. In August last year, the Department of Revenue and Customs notified small, medium and large businesses, including CSOs, to open CD accounts to ensure businesses declare their income and pay taxes without leakages. The department also notified that failure to do so will be fined of up to 5,000 ngultrum. The Bank of Bhutan has registered the highest number of new CD accounts so far. After the notification, the BOB registered 10,000 CD accounts as of December last year. Prior to the notification, the bank had 25,000 CD accounts. Similarly, T Bank registered over 1,500 new CD accounts as of last month. The bank had nearly 10,000 registered CD accounts before the notification. Likewise, the Bhutan Development Bank has registered about 300 new CD accounts. Over 4,200 CD accounts were registered with the bank before the mid of August last year. Druk PNB Bank registered over 500 new CD accounts to date. More than 4,300 CD accounts were active with the bank before the department's notification. Meanwhile, the Bhutan National Bank, or BNB, refused to share its data with the BBS but said they were on track to achieve its target. The four banks in the country, excluding BNB, have registered over 55,000 CD accounts so far. In the meantime, no business entities have been imposed fines for failing to comply with the new rules. However, the DRC plans to resume inspection and monitoring of business entities which have been currently halted due to the tax filing season. There are about 62,000 business entities across the country. They paid more than 10,000 million ngultrum as tax to the Department of Revenue and Customs in 2021. Devika Pradhan, BBS News. In international news, residents have been forced to swim to safety from flooded homes in New Zealand after Cyclone Gabrielle lashed the country's north, according to international media. The government announced a national state of emergency today. Prime Minister Chris Hipkins says the incident is New Zealand's biggest weather disaster in a century. Officials said at least 225,000 people were without power on Tuesday. A firefighter remains missing after being caught in a landslide in Muriwai, west of Auckland. A second firefighter involved was critically injured, rescue agencies told the BBC. The storm's damage has been most extensive in coastal communities on the far north and east coast of the North Island. Nearly a third of New Zealand's 5.1 million population live in affected regions. Local media in New Zealand have reported that some residents in Hawke's Bay had to swim through bedroom windows to escape as waters flooded their homes. People in the area have been warned they could be without power for weeks. Aerial pictures of flooded regions showed people stranded on rooftops waiting for rescue. The Prime Minister has pledged 7.3 million US dollars in aid to support those affected by the disaster. The government has attributed the scale of the disaster to climate change. Cyclone Gabrielle has hit New Zealand just 2 weeks after unprecedented downpours and flooding in the same region, which killed four people. The country's National Weather Agency told media that conditions are expected to clear in the coming days and heavy rain warnings are being lifted for some parts of the country. But it has warned that wind could still cause further damage. Sherab Dorji, BBS News. Now, a reminder of the headlines. More than 8,000 Desuups gathered to celebrate 12th Desuung Raising Day. JDWNRH carries out first cochlear implant surgeries in the country. And more than 12,000 businesses create CD accounts after DRC's notification. We now have the weather update from the NCHM. The next 3 days will be mostly sunny to partly cloudy across the country, with light rain or snow over high altitude areas towards the evening and night hours. Gusty wind is likely over isolated places during the same period. Also, before wrapping up, in commemoration of the 12th Desuung Raising Day, we present an excerpt from our archives of His Majesty's address to the Desuups, outlining the royal vision behind the Desuung program. Stay tuned, and this is all we have. Good night. ཏེ་ང་ལོ་དག་ཅིག་གི་ཧེ་མ་ལུ་ང་ཨོ་རི་ཡེན་ཊེ་ཤཱན་ནང་ལུ་བཅའ་མར་གཏོགས་སྦེ་ཏེ་ཁོང་གི་རེ་ཇུ་ཨེཊ་ཚུ་ཅིག་ཁ་སླབ་ད་ག་ར་གིས་སླབ་མས་ལགས། གྱེན་ལངས་དམག་མི་འདི་ཏེ་ཞབས་ཀྱིས་སྦེ་འགོ་བཙུགས་གནང་གནང་ཟེར། ཏེ་ང་ཁོང་ལུ་སླབ་སླབ་ཨིན། ད་ད་རིས་ནངས་པ་ང་བཅས་ར་རྒྱལ་ཁབ་ནང་ལུ་སྟབས་མ་བདེཝ་ག་ནི་ཡང་མེད། ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོདཔ་ད་ཏེ་གྱེན་ལངས་དམག་མི་འདི་དགོཔ་ཅིག་མིན་འདུག་ཟེར། ཏེ་ཨེམ་ཅིག་སྦེ་བཞག་དེས་ཟེར། ཏེ་ལོ་ཤུལ་མམ་གྱི་ནང་ལུ་ཏེ་དོ་རུང་ར་གི་རེ་ཇུ་ཨེཊ་ཚུ་ཅིག་འབདཝ་ད་མང་ཧེ་གྲུབ་ཅིག་གིས་སླབ་ཡར་ཐོན་ཡི་ར། ཏེ་མི་དབང་མངའ་བདག་རིན་པོ་ཆེ་ད་ང་བཅས་ར་ཁ་ཐུག་ལས་གསོལཝ་བཏབ་ནི་ཟེར་རུང་ར་ཏེ་ང་བཅས་ར་ག་ར་ཏེ་ན་གཞོན་ཨིན། ཏེ་ང་བཅས་ར་དཔེ་ཆ་ཚུ་ཡང་མཐར་འཁྱོལ་ཏེ་ད་ལྟོ་ལཱ་འགོ་མ་བཙུགས་པའི་གི་ཧེ་མ་ལུ་ཏེ་ཞབས་ཀྱིས་ང་བཅས་ར་རྒྱལ་ཁབ་ནང་ལུ་ཧེ་མ་བཟུམ་སྦེ་ར་ཏེ་གྱེན་ལངས་དམག་མི་གི་གོ་སྐབས་ཅིག་གནང་པ་ཅིན་ཏེ་ང་བཅས་འདི་ནང་ལུ་བཅའ་མར་གཏོགས་ནི་གི་གནམ་མེད་ས་མེད་དང་འདོད་སྦོམ་ཡོད་ལགས་ཟེར། ཏེ་ཁོང་ར་གིས་སླབ་ད་ལགས། ཏེ་ད་འབྲུག་རྒྱལ་ཁབ་ནང་ལུ་འབྱུང་བ་བཞི་གི་རྐྱེན་ངན་ལེ་ཤ་ཅིག་ར་ཐོན། ཏེ་ང་བཅས་ར་གྱེན་ལངས་པ་སྦེ་ཏེ་ཕར་མི་སེར་དང་རྒྱལ་ཁབ་ལུ་ཕན་ཅིག་ཐོགས་པ་ཅིན་ཏེ་ང་བཅས་ཕྱག་ཞུ་ཆོག་ཆོག་ཨིན་ཟེར། ཏེ་དེ་འབད་བ་ཅིན་ཏེ་ད་ཁྱེད་ཀྱིས་སླབ་མི་དང་ང་ར་མནོ་བསམ་བཏང་མི་འདི་ཏེ་གཅིག་ཨིན་པས། ཏེ་ང་བཅས་ར་འབྲུག་ལུང་པ་ལུ་འདི་ཏེ་ནང་པའི་ཆོས་སྡེ་གི་རྒྱལ་ཁབ་ཏེ་ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོདཔ་ད་ཏེ་ང་བཅས་ར་སྐལ་བ་བཟང་ནུག། ཏེ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་མི་སེར་གྱིས་ཏེ་རྒྱལ་ཁབ་ལུ་ཕྱག་ཞུ་ནི་ཟེར་དེ་སྦེ་མནོ་ཤེསཔ་ད་ཏེ་ང་ར་སེམས་དགའ་ཡི། People actually requested the king himself that they be given an opportunity to train so that they can volunteer to serve as and when required, sir. ཏེ་ཨ་ནི་སྦེ་ང་བཅས་བདེ་སྲུངཔ་ཟེར་འགོ་བཙུགས་བཙུགསཔ་ཨིན་ལགས། བདེ་སྲུངཔ་ཟེར་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་བདེ་སྐྱིད་སྲུང་མི་གི་ཁས་བླངས་པ་ཨིན་ཟེར། ཏེ་ཁྱེད་ནཱ་ལྷོད་ཞིནམ་ད་ལུ་སྦྱོང་བརྡར་ཚུ་མ་བཏུབ་བཏུབ་སྦེ་འབད། ཁས་བླངས་དམ་བཅའ་ཚུ་ཕུལ། ཏེ་ལྷག་པར་དུ་ད་ལས་ཕར་འགོ་བཟུང་སྟེ་ང་བཅས་ར་འབྲུག་ལུང་པ་ལུ་ཏེ་རང་གི་གཡུས་སྒོ་ནང་ང་བཅས་ར་གི་མི་སེར་ཚུ་ལུ་སྐྱོན་བར་ཆད་ཐོན་ཐོན་པ་ཅིན་ཏེ་ཨ་ནི་ཁར་ལུ་ལྷག་བསམ་རྣམ་དག་གི་ཐོག་ལས་སྦེ་ཁྱེད་ཀྱིས་ཏེ་བུང་དང་ཤུགས་འདི་ག་ར་བཏོན་ཏེ་ཏེ་ཕྱག་ཞུ་ནི་ཨིན་ཟེར། You all are Desuups, so you all are the guardians of happiness or the guardians of peace, stability and prosperity of our country, sir. ཁྱེད་ར་ནཱ་ལས་ཏེ་ཁས་བླངས་དམ་བཅའ་ཚུ་ཞུ་སྟེ་སྦེ་ཏེ་ནཱ་ལུ་དགའ་སྟོན་དང་རྟེན་འབྲེལ་ཚུ་བཙུགསཔ་ད་ལུ་ཁྱེད་ར་གནམ་མེད་ས་མེད་ཡིད་ཆེས་དང་ཏེ་ངལ་རངས་སྦོམ་སྦེ་ར་བྱུང་ཟེར། ཏེ་དེ་བ་ལྷག་སྟེ་སྦེ་ང་ར་ཁ་ཐུག་ལས་ཏེ་ཁྱེད་ལུ་ཡིད་ཆེས་དང་ངལ་རངས་ཡོད། And henceforth, no matter where you go, which office you join, which part of the country you might be stationed in, you will always be a part of me, sir. I didn't expect Desuups to be so successful. In fact, to tell you the truth, I didn't even realize how important Desuups would one day become. And this is what defines us as a country, as a special nation, because our people love their country, our people want to serve, and our people are sincere. ཏེ་ཁྱོད་ར་བདེ་སྲུངཔ་འབདཝ་ལས་བརྟེན་ང་བཅས་ར་འབྲུག་ལུང་པ་ལུ་རྐྱེན་ངན་ཐོན་ཐོན་པ་ཅིན་ཏེ་ཨ་ནི་ག་འབདན་ཁྱོད་ཕྱག་ཞུ་ན་ཟེར། You are His Majesty and the country's Desuups. And as such, henceforth, you have to preserve the sanctity of your uniform. Once you take your oath of allegiance to your རྩ་བ་གསུམ, you have to protect, preserve, and strengthen the sanctity of Desuups. The Organization for Youth Empowerment announces one slot scholarship in the Asian College of Journalism, Chennai in India for July 2023 intake. Those who qualify should submit the required documents to bhutanoye@gmail.com for shortlisting on merit basis and nomination to the university within 28th of March 2023. For more details, please log on to www.asianmedia.org. The Bhutan Telecom Limited invites e-bids from small contractors for the construction of the toilet and drain under Bumthang Dzongkhag and construction of RRM wall at Trongsa. Tender documents must be submitted online on 6th of March 2023 before 5 PM, and it will be opened on 7th of March 2023 at 2:30 PM in the Regional Conference Hall in Gelephu. For details, please log on to www.tender.bt. As part of corporate social responsibility, CSR, Druk Air, realizing that there are many self-sponsored Bhutanese pilots with CPLs in the job market and due to lack of flying hours are not able to gain employment anywhere, thereby announces this special recruitment to provide flying opportunity and thereby gain flying hours. However, this is not intended to encourage any future aspirants to pursue flying training, and Druk Air absolves itself from responsibility of providing such CSR in future and does not guarantee extension to anyone who decides to pursue flight training in the future. Druk Air shall provide flying opportunity up to 1,000 flying hours and release them to look for their own employment. Therefore, all interested Bhutanese candidates who have the required eligibility criteria may apply to Head of Corporate Services Division, Druk Air Corporation Limited, Paro Town, opposite to Paro Municipal Authority Office, with duly filled Druk Air employment application form along with the relevant documents within 28th of February 2023 before 5 PM. The details of this one-time opportunity with application procedures, qualification criteria, and terms and conditions are provided on www.drukair.com.bt. The Royal University of Bhutan announces vacancies for the post of one Chief Planning Officer and one telephone operator or receptionist. Details on eligibility criteria, position and position level, and placement are provided on their website. Eligible candidates for Chief Planning Officer are required to submit your applications to the Chief Human Resource Division via email moneygyaltsen.ovc@rub.edu.bt, and the eligible candidates for telephone operator or receptionist are required to submit your applications via online portal RUB IMS, http://ims.rub.edu.bt, within 24th of February 2023 before 5 PM. For further information, please log on to their website www.rub.edu.bt or call 02-336-454 or 02-336-523 during office hours. The Chundu Real Estate Agent informs that they are located in Gelephu under Sarpang Dzongkhag, and it is a real estate agent which owns, manages, leases and operates various real estate, property, vehicle and commercial office buildings. For further details, please email at chundurealestate@gmail.com or call 17917940 or 77435919. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 9905841531 or nurse at 00919279408740 or pharmacy at 00919279401187. Bhutan is known to be a country with rich natural resources. Among them, fresh water in terms of per capita availability is one of the highest as compared to many other nations. However, shortage of irrigation and drinking water has been reported in almost all parts of the country. It has impeded the scope of farming in many rural areas. Much to the relief of farmers and communities, the Desuung National Service Water Project has come to the rescue now. It has brought joy and happiness to the farmers. Inspired by the Royal Address of His Majesty the King to the nation on 12th September 2020, calling on the youth to engage meaningfully in the process of nation building amidst the pandemic, the project commenced last year. The Royal Address highlighted the potential for the youth to develop water projects in consideration of the importance of safe, reliable drinking water for the people and the nation. ད་ད་རིས་ན་གཞོན་ཚུ་གིས་གདོང་ཁར་ཐོན། རྒྱལ་ཁབ་ཀྱི་རྒྱལ་ཡོངས་ཆུ་གི་གཞི་འགྱམ་འདི་དང་འབྲེལ་བའི་གི་གཞི་རྟེན་མཁོ་ཆས་ཚུ་ལོ་བརྒྱ་སྦེ་མཐུད་སྦེ་སྒྲིང་སྒྲི་སྦེ་ཞབས་ཏོག་ཞུ། ད་ལས་ཕར་རྒྱལ་ཁབ་ཀྱི་རང་མགོ་རང་འདྲོངས་ཀྱི་དམིགས་ཡུལ་བཟའ་འཐུང་གི་སྲུང་སྐྱོབ་འདི་བརྟན་ཏོག་ཏོ་སྦེ་གཞི་བཙུགས་འབད། མ་འོངས་པ་ལུ་ནམ་ཅིག་གི་ཚེ་འདི་འཐུང་ཆུ་དང་ཞིང་ཆུ་འདི་གཡོག་བཀོལ་བཏུབ་འདི་བཀོལ་ར་བཀོལ་ནི་འདི་གིས་འཛམ་གླིང་ནང་ལུ་དམག་འཁྲུག་དང་ནང་འཁྲུག་ཡང་དེ་ལས་བརྟེན་ཏེ་སྦེ་ཐོན་ལོ། དེ་ངང་ལས་ཏེ་ང་བཅས་ར་ན་གཞོན་ཚུ་གིས་ཕྱག་ཞུ་ད་པ་ཅིན་རྒྱལ་ཁབ་ཀྱི་ཆུ་འདི་བདག་འཛིན་ལེགས་ཤོམ་སྦེ་འཐབ། དུས་ཨ་རྟག་ར་ང་བཅས་ར་མི་སེར་ལུ་ཕན་ཐོགས་པའི་གཡོག་བཀོལ། མཐའ་མཇུག་ལུ་ཏེ་རྒྱལ་ཁབ་ཀྱི་ཡིད་བཞིན་གྱི་ནོར་བུ་ཟེར་རྒྱལ་ཁབ་ཀྱི་མདོ་སྡེ་རྩ་ཆེ་ཏོག་ཏོ་འདི་ཀོ་རོ་ན་བཱའི་རཱསི་ཐོན་མི་གི་མཉམ་དུ་ལུ་ན་གཞོན་ཚུ་གིས་ལོ་གཉིས་དེ་ཅིག་ཏེ་གདོང་ཁར་ཐོན་འགན་འབག་སྟེ་ཕྱག་ཕྱིད་ཞུ་ཡི་གི་གྲུབ་འབྲས་སྦོམ་ཅིག་ཨིན་པས་ལགས། Inspired by the royal vision, the Desuung office moved forward and shouldered the responsibilities to transform the lives of villagers by providing access to proper drinking and irrigation water. The first water project began from Guma Gewog in Punakha last year, coinciding with the birth anniversary of His Majesty the Fourth Druk Gyalpo. This is Dochu Ritsa Chiwog in Guma Gewog under Punakha Dzongkhag. It is located along the banks of Mochu. The residents in this village was hit by an acute water shortage for decades. For years, people in this village resorted to nearby streams and fetch water from Mochu. Residents said water scarcity situation was distressing. ང་བཅས་ཧེ་མ་ཆུ་འདི་ཧེ་མ་ཧེ་མ་ར་ང་བཅས་ཨ་ཡ་ལས་ཏེ་གཡུས་ཨ་ཡ་ཡར་ལས་ཕར་གྱི་འཛོམས་ལས་ཐང་གི་གཡུས་བ་འདི་ལགས། ད་ཨ་ནི་ཡར་ལས་མར་གྱི་ཆུ་འདི་ཨ་ཡ་ལས་འོ་ཅིག་འོ་ཅིག་འཐུང་དགོ་ལགས། ང་བཅས་བོ་ཏོལ་འབག་ཇ་ཟི་ཙིའུ་ནང་ཚུད་སྦེ་ད་ཨ་ནི་སྦེ་ར་འོ་དགོ་ལགས། དེ་ལས་ཡར་ལས་མར་འདི་ཧུང་མ་འབདཝ་ད་ང་བཅས་གཙང་ཆུ་ལས་ར་འོ་དེ་གིས་ཨ་ནི་སྦེ་འཐུང་སྟེ་ར་ཡོད་ལགས། ཏེ་དེ་ལས་ཕར་ཁོ་ཅིག་ལས་ང་བཅས་ཨ་ཡ་ཕུ་ལུ་སུ་གི་ཨ་ཡ་ལས་ཅིག་ཏེ་ང་བཅས་མར་ལས་རོགས་སེང་ཤིང་གནང་སྟེ་གིས་སྦེ་ཏེ་ཡར་ལས་མར་ང་བཅས་ཀྱིས་ཆུ་བཏོན་སྦེ་སྦེ་ཏེ་འོང་ནི། ཏེ་ད་རེ་ཚེ་འཇོབ་འཇོབ་ར་འཐུང་ལགས། རེ་ཚེ་ཐོན་ནི་ར་མེད། ཏེ་གནམ་ཐན་ཆ་འབག་ཡི་ང་ལས་མ་པ་ལས་ར་ཡར་སྐམ་ར་སྐམ་དོ་མས་ལགས། ད་ཉིན་མ་ལཱ་འབད་ལགས། གཅིག་ནཱ་ཨ་ལུ་གཡོག་རྐྱབ་བཞེས་སྒོ་འབད་དེ་དེ་ལས་ཕོ་རྒས་མར་ལས་གཙང་ཆུ་ལས་ཆུ་འོ་དེ་ར་ཨ་ནི་སྦེ་ར་འབད་དགོ་ལགས། ཆུ་གུ་གང་ག་ཏོག་ཏོ་ར་ལགས། གོ་ལ་ཆུ་བ་ཡང་དྲོ་པ་མར་ར་འགྱོ་དགོ་ལགས། ཆུ་མཐའ་མ་ར་ཨ་ལུ་གོ་ལ་ས་ཅིག་ར་འབག་སྟེ་མར་ཨ་ནི་སྦེ་འགྱོ་ནི། ང་བཅས་དཀའ་ངལ་ཨ་ནི་སྦེ་བྱུང་ཡི་ལགས། ང་བཅས་ ཏེ་ང་རའི་འདི་ལགས་ཏེ་ད་ང་བཅས་ད་སྐྱེས་ད་ལོ་69དེ་ཅིག་ཡར་སོ་ཡི་ལགས། ཨ་ནི་སོང་སོང་ད་ཆུ་ཡང་དཀའ་ངལ་གནམ་མེད་ས་མེད་ཡོད་ལགས། ཏེ་ང་ཉ་ཁུ་ལུ་མི་ཆུ་འདི་ཏེ་གནམ་མེད་ས་མེད་བཙོག་པ་སྦེ་ལགས། ཏེ་ཡུདཔ་ཅིག་ལས་ཏེ་ང་བཅས་ནཱ་གི་ཏེ་དོ་རུང་རོགས་རྒེད་འོག་ནང་ལས་ད་གཞུང་གིས་ཏེ་སྤོ་སི་ཅིག་གནང་སྦེ་སྦེ་སྦེ་ཏེ་འཐུང་ཆུ་འདི་ཏེ་ཨ་ཙི་ཟ་ཡི་ལགས་ལེགས་ཤོམ་སྦེ། ཏེ་ཨིན་རུང་མི་མང་ནི་འདི་གིས་ཏེ་དེ་གི་ཆུ་གི་དཀའ་ངལ་ཏེ་གནམ་མེད་ས་མེད་ཡོད་ལགས། ཏེ་ང་བཅས་མི་ཉུང་ས་འདི་དྲག་པས་ལགས། རོགས་མང་ས་འདི་ཏེ་ལཱ་ཅིག་འབད་འབད་འབད་རུང་གནམ་མེད་ས་མེད་དཀའ་ངལ་འདུག་ལགས། ང་བཅས་ཏེ་མི་ཉུང་མི་ཚུ་འདི་ཨ་ཙི་དྲག་པས་ལགས། ནཱ་ཚོགས་མ་མ་ལུ་ཏེ་ནེམ་སྦེ་མེན། ཏེ་ང་གཙང་རོང་སྟོད་མི་ཚུ་ལགས་ཏེ་ཆུ་ག་དེ་སྦེ་འོ་འཐུང་དགོ་པས་ཏེ་ལགས་མེད་པ་ལགས། ཏེ་ལགས་ཏེ་གཙང་ཆུ་ནང་འབད་རུང་ཏེ་མ་པ་གཙང་ནི་ཏེ་གཙང་ཆུ་སྦོམ་སྦེ་གཙང་ཟེར། དང་ཕུ་ལས་ཏེ་དང་ཕུ་ལས་དེ་སྦེ་སླབ་མས། ཆུ་སྦོམ་གཙང་ཟེར། ཆུང་ཀུ་འདི་རྒྱབ་འགྱོ་ཡི་ཟེར། ཏེ་དེ་ར་འབད་རུང་གཙང་ཆུ་མ་མེན། མར་ལས་ད་ཨོམ་རེ་ཅོག་ནང་ཅིག་ཏེ་ད་ཆུ་བསིལ་སྦེ་དགོ་པས་ཟེར་འོ་བ་ཟེར་མ་ཤེས། གཞན་ཏེ་ནཱ་གི་ནཱ་ཧ་གོ་ནི་ཆུ་དེ་ར་འོ་འཐུང་དགོ་ཏེ་ལགས། ང་བཅས་ཏེ་ང་ད་ཕར་འོ་དགོ་ཏེ་ལགས། ཆུ་ཧེ་མ་ཆུ་ཨ་ནི་བཟུམ་པྲོ་ཇེཀཊ་འདི་ཨ་ནི་མ་འབདཝ་ད་འདི་ནི་ཆུ་དཀའ་ངལ་ཐོན་ཡི་ལགས་མེན། ཏེ་ང་བཅས་ཆུ་འདི་ཚུ་ལཱ་འབད་དེ་ལས་འོ་དོ་སྨོ་ལགས་མེན། ཆུ་འདི་ཚུ་ཨ་ནི་མར་གཙང་ཆུ་ལས་འོ་དགོ་ལགས་མེན། མར་གཙང་ཆུ་ལས་འོ་དགོ། དེ་ལས་བཟུམ་གཙང་སྦྲ་འདི་ཚུ་ཡང་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཆུ་མེད་པའི་སྒང་ལས་འདི་གནམ་མེད་ས་མེད་གཙང་སྦྲ་ཡང་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཧེ་མ་འབད་བ་ཅིན་ཏེ་ཡར་ཆུ་འདི་དཀའ་ངལ་འདི་ང་བཅས་ཀྱི་ཆུ་དྭངས་མ་འདི་ཡར་ཀ་ཏེ་ཨ་ནི་སྦེ་ཡར་ལས་མར་འཐེན་སྦེ་སྦེ་ལམ་འགྱོ་ས་ལས་ཕར་འབད་ནི་འདི་གིས་ཏེ་རྩབ་རྩོབ་གནམ་མེད་ས་མེད་ནོར་སེམས་ཅན་ཨ་ནི་མར་འཁྱམས་འདི་ཏེ་གནམ་མེད་ས་མེད་ཨ་ནི་ང་བཅས་ནཱ་ཨ་ལུ་འབད་རུང་ང་བཅས་ར་འབད་རུང་ཚ་དྲེམ་བཏབ་ཨ་ནི་འབདཝ་མས་པ་ལགས། རྒྱ་ལྟ་འགྱོ་ལྟ་འགྱོ་ནི་འདི་གིས། The villagers said that growing population led to shortage of water as many water sources were shrinking or drying up altogether. Moved by the villagers' daily plight, the Desuung National Service Water Project took up the initiative to provide safe drinking water and water for irrigation purposes. The Desuung National Service started this water projects as an aspiration from His Majesty himself, and we drew the inspiration from His Majesty's address on 12th September in 2020, when His Majesty called upon the youths of Bhutan to come forward and participate in nation building. So drawing the inspirations from there, we are trying to inculcate, or we are trying to develop skills in Desuups in a very informal way. We are not spending fund to develop different skills by organizing trainings and workshops. We engage them in our projects where they get to do a on-job training and then also develop their skills. For the young Desuups, it was a back-breaking work, which demanded great effort and endurance. Though working under scorching heat and extreme cold was tiring and exhausting, the inspirational words of His Majesty the King didn't deter them from carrying out the arduous job. For most of them, it was learning a lifetime skill since they were carrying out such project for the first time. ལས་འགུལ་གྱི་འདི་ནང་ལུ་བཅའ་མར་གཏོགས་པའི་གི་རིང་ལུ་ཏེ་མ་གཞི་ཏེ་ད་ཕར་ལས་འོང་པའི་སྐབས་སུ་ལུ་ཏེ་ལཱ་ཏེ་སྡེ་ཚན་འདི་ཚུ་ག་དེ་སྦེ་ཚུགས་པ་མནོ་བའི་ཏེ་དོགས་པ་སྦོམ་སྦེ་ར་ཡོད་ཞུ་ནི་ཨིན་ལགས། ཨིན་རུང་ར་ཏེ་ནཱ་ལྷོད་པའི་སྐབས་སུ་ལུ་ཏེ་ཉམས་མྱོང་མེད། ཏེ་ཆུང་ཀུ་སྒང་ལུ་དཔེ་ཆ་ལྟ་ཏེ་ལཱ་ཚར་གཅིག་འབདཝ་མེད་པ་ལས་བརྟེན་ཏེ་གིས་ཏེ་དོགས་པ་སྦོམ་བཙག་དགོ་མི་གནད་དོན་འདི་འདི་ལས་བརྟེན་ཏེ་བྱུང་ཡི་ཟེར་ཞུ་ནི་ཨིན་ལགས། ཨིན་རུང་ར་ཏེ་བདུན་ཕྲག་གཅིག་དེ་ཅིག་ཏེ་ཁོང་ཨ་ཙི་ཅིག་དཀའཝ་སྤྱད་མས་ལགས། གནམ་ར་ཏོག་ཙི་ད་ད་རེས་མ་བཟུངམ་ལས་བརྟེན་ཏེ་གིས་སྦེ་ད་བདུན་ཕྲག་གཅིག་གི་ནང་འཁོད་ནང་ར་ཏེ་ད་ལྟོ་འབད་བ་ཅིན་ད་གྲུབ་འབྲས་སྦོམ་ཅིག་སྦེ་བྱུང་སྟེ་ཡོད། འདི་ནང་ལུ་ང་བཅས་སྡེ་ཚན་མཉམ་རུབ་ཚུ་ཁ་ཐུག་ལས་སྦེ་མ་བཏུབ་བཏུབ་སྦེ་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ང་བཅས་ཕྱག་ཞུ་སྟེ་གིས་སྦེ་ཏེ་ད་ད་ལས་ཕར་འབད་བ་ཅིན་འཐུང་ཆུ་གི་ལས་འགུལ་འདི་ནང་ལུ་ག་ཏེ་ར་འགྱོ་སྟེ་ར་འབད་རུང་ར་ཏེ་ཁོང་གིས་འབད་ཚུགསཔ་དང་བཅའ་ཚུགསཔ་སྦེ་ཡར་ཏེ་ཡོད་ཟེར་ཞུ་ནི་ཨིན་ལགས། I think it's a very good platform and the youth should come forward just like us. And the youth out here have a very spiritual, they are very spiritually high. Challenges I faced was like, we cannot do equally, like carrying a heavy load, like cement, carrying a cement and then working for like 2 hours in a jungle, in a forest. The Desuups were seen working tirelessly to connect the Chiwuks with Chajap Menchu water source. The water source is located a few kilometers away from the Gewog. Her Royal Highness Princess Chimi Yangzom Wangchuck graced the occasion of handing over the project to the local government. ད་ད་ལྟོ་འབད་བ་ཅིན་ནི་སྟབས་བདེ་ཏོག་ཏོ་འདུག་ལགས་མེན། ཆུ་ཁྱིམ་ནང་བཙུགས། དེ་ལས་གོ་ལ་ཧིང་སངས་ས་བཞག་དགོ་རུང་བཞག་ཚུགས་པས། དེ་ལས་ཧོན་ཐལ་ལི་འདི་ཚུ་ཆུ་ཨ་ནི་བཟུམ་འབད་རུང་ནི་སྟབས་བདེ་ཏོག་ཏོ་འདུག་ལགས་མེན། ང་བཅས་མི་སེར་འདི་ཚུ་གིས་འབད་དགོཔ་འབད་བ་ཅིན་ལོ་གསུམ་བཞི་དེ་ཅིག་འདི་འགོར་ནི་མས་ལགས་མེན། ག་ཅི་སྨོ་སླབ་པ་ཅིན་འདི་ང་བཅས་མི་སེར་འདི་ལུ་ཉམས་མྱོང་མེད་སྨོ་ལགས། དང་པ་ཅིག་ལུ་ཉམས་མྱོང་མེད། དེ་ལས་གཉིས་པ་ཅིག་ལུ་མི་གོ་ཆོདཔ་འདི་ཚུ་ཨ་ནི་བཟུམ་སྦེ་གོ་ཆོདཔ་འདི་ཚུ་ནཱ་གཡུས་ཁར་སྡོད་མི་མེན་ན་སྨོ་ལགས་མེན། ག་ར་གཞུང་གི་ལཱ་འབད་ཨ་ནི་བཟུམ་སྦེ་འབདཝ་མས། དེ་ལས་གཡུས་ཁར་མི་ཨ་ཙི་རྒས་ཤོས་ཙང་ཙ་ར་མེན་མེན་མ་ནི་འབདཝ་ད་འདི་ལོ་གསུམ་བཞི་དེ་ཅིག་འདི་མ་པ་ལས་འགོར་ནི་མས་ལགས་མེན། ལོ་གསུམ་བཞི་དེ་ཅིག་འགོར་ནི་གི་ནང་འདི་ཁོང་གིས་ལོ་གཅིག་མ་ལངམ་ལས་རྐྱབ་ཚུགསཔ་ད་ལུ་ང་བཅས་ནི་བཀའ་དྲིན་དགའ་ཚོར་ཡོད་ལགས་མེན། བཀའ་དྲིན་དགའ་ཚོར་ད་ག་དེ་སྦེ་བརྩམ་ནི་ནི་མི་ཤེས་པས་ལགས་མེན། མི་དབང་མངའ་བདག་རིན་པོ་ཆེ་གིས་ཨ་ནི་བཟུམ་གྱི་སྐྱིད་སྡུག་གཟིགས་སྦེ་ང་བཅས་བཀའ་དྲིན་དགའ་ཚོར་ག་དེ་སྦེ་བརྩམ་ནི་ནི་མི་ཤེས་པས་ལགས་མེན། ག་ཅི་མི་ཚེ་ལས་མི་ཚེ་ཨ་ནི་བཀའ་དྲིན་བརྩམ་རུང་བཀའ་དྲིན་བརྩམ་མི་ཚུགས་ནི་མས་ཟེར་ཞུ་ནི་ལགས། ང་བཅས་ཨ་ནི་ཚར་ཚར་ཡི་ཏེ་ལགས་ཏེ། ད་ནི་གནམ་མེད་ས་མེད་བཀའ་དྲིན་ཆེ་ཟེར་ཏེ་ཆུ་དེ་སྦེ་མཐོང་ཞིནམ་ལས་ཏེ་ལགས་རང་གི་ཐ་གོམ་ཐ་གང་ལས་སྤར་འགྱོ་སྨོ་པས། ཏེ་ཨ་ནི་སྦེ་སྐྱེཝ་ད་ཏེ་དགའ་ཡི་ལགས་ཏེ། The beneficiary currently includes 225 households with a population of over 1,900 people. The completion of the first project was a great milestone in the history of the water project. Meanwhile, villagers in other parts of the country also waited for their turns to reap the benefit of the water project. One of the largest integrated water supply projects in Semjong Gewog in Tsirang completed recently. And now the farmers are all with smiles as they can irrigate over 200 acres of land and have access to proper drinking water. With the commencement of the water supply project, 14 acres of fallow land in Dhangregang Chiwog have been brought back to cultivation from this year. The farmers in the Dzongkhag produces a variety of fruits and vegetables throughout the year. ང་བཅས་ལུ་ཆུ་གི་དཀའ་ངལ་གནམ་མེད་ས་མེད་ཨིན། ཆུ་གི་དཀའ་ངལ་ཨིན། ཆུ་འཐུང་ནི་གི་མ་ཐོབ། དེ་ལས་ནོར་ལུ་ནོར་སེམས་ཅན་གསོ་ནི་གི་ཊེམ་གནམ་མེད་ས་མེད་ཅིག་ཆུ་མེད་པར་དཀའ་ངལ་ཐོན་ཡི་ལགས། ཏེ་དང་པ་ས་ཆ་ལེགས་ཤོམ་མེད། པུ་ར་ཨ་ཙི་ཅིག་རྒྱབ་ཕར་ཙམ་ཅིག་སྦེ་རི་ཆེག་རྫོང་སྨོ་ལགས། ཏེ་ཨ་ནི་སྦེ་སྦེ་ཏེ་གནམ་མེད་ས་མེད་ཆུ་འདི་མར་འོག་ཁ་ནང་ལས་ཕར་འགྱོ། ཆུ་གི་དཀའ་ངལ་གནམ་མེད་ས་མེད་ཐོན། ཏེ་ད་ལྟོ་གཞུང་གིས་གནམ་མེད་ས་མེད་བཀའ་དྲིན་ཆེ་སྦེ་གནམ་མེད་ས་མེད་ཕའི་དཱ་གཞུང་གིས་གནམ་མེད་ས་མེད་དཀའཝ་སྤྱད། ང་བཅས་ཀྱི་གཡུས་ཁ་གི་དཀའ་ངལ་མཐོང་སྟེ་གིས་སྦེ་གཞུང་གིས་ང་བཅས་ལུ་གནམ་མེད་ས་མེད་རོགས་རམ་སྦོམ་གནང་ཡི་ལགས། ཏེ་གནམ་མེད་ས་མེད་ར་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ཏེ་སེམས་དགའ་ད་ང་བཅས་ཀྱི་ཆ་རྐྱེན་འདི་ ག་ཅི་ར་འབད་རུང་ད་ང་བཅས་ཨ་རྒས་འདི་ཚུ་འབད་རུང་ར་གནམ་མེད་ས་མེད་སྤྲོ་བ་སབ་ཇི་འབད་རུང་ག་ཅི་ར་འབད་རུང་གནམ་མེད་ས་མེད་ཀྱི་སྤྲོ་བ་ཨ་ནི་སྦེ་འབད་ནི་གི་འཆར་གཞི་ནང་ན་ལས་གནམ་མེད་ས་མེད་ཡོད་ལགས། ད་མི་དབང་མངའ་བདག་རིན་པོ་ཆེ་གིས་ང་བཅས་ལུ་ཆུ་གི་ད་ལས་འགུལ་ཅིག་གནང་ཞིནམ་ལས་ད་སྐྱབས་སུ་མཆིའོ་ཟེར། མི་དབང་མངའ་བདག་རིན་པོ་ཆེ་སྐུ་ཚེ་རིང་བཅུག་ཟེར། ནཝ་ཚཝ་ཉུང་བཅུག་ཟེར། ང་བཅས་འབྲུག་རྒྱལ་ཁབ་འདི་ལོ་གཅིག་བ་ལོ་གཅིག་ཡར་རྒྱས་འགྱོ་བཅུག་ཟེར་འདི་སྨོན་ལམ་བཏབ་མི་མ་གཏོགས་ཅིག་འབད་ལས་ཏེ་གཞན་འདི་གིས་ཏེ་ད་འདི་གིས་ཕན་མི་ཐོགས་ཟེར་མི་འདི་མནོ་བསམ་བཏང་མི་ར་མེན་ལགས། དེ་འབད་ཟེར་ཅི་རུང་ཡང་ད་ང་བཅས་མི་སེར་འདི་ཚུ་འབད་རུང་ཡང་ད་འདི་བརྒྱ་ཆ་ལས་བརྒྱ་སེམས་ཅན་འདི་ཚུ་འབད་རུང་དེ་ལས་ག་ཅི་ར་འབད་རུང་ག་ཅི་ར་སྟབས་བདེ་འབད་རུང་ཧེ་མ་ལས་ལྷག་སྟེ་གིས་སྦེ་ཡར་རྒྱས་བཏང་ནི་གི་མནོ་བསམ་མ་གཏོགས་ཅིག་འབད་ལས་ད་འབད་མི་ཚུགས་བཅའ་མི་ཚུགས་ཟེར་མི་འདི་ག་ཡང་མེད། ད་ཧེ་མ་ཚེར་མ་སྦེ་སྡོད་མི་འདི་ཚུ་ཡང་ད་ལྟོ་ར་གཞུང་གི་པྲོ་ཇེཀཊ་འདི་འོང་དོ་ཟེར་བའི་སྒང་ལས་ཚེར་མ་ཡོད་མི་འདི་ཚུ་བཟུམ་ག་ར་ཧིང་སངས་ས་སོ་ཡི་ཟེར་ཞུ་ནི་ལགས། The project has benefited more than 70 families. So far, the Desuung National Service Water Project completed over 19 such projects across the country. ཏེ་ཧེ་མ་འབད་ནི་ཨོམ་ཆུ་འཐུང་སྟེ་ར་སྡོད་པས་ལགས། ཏེ་ད་རེས་ཞབས་ཀྱི་མངའ་བདག་རིན་པོ་ཆེ་གི་བཀའ་དྲིན་ལས་ད་ཆུ་འདི་ཏེ་སྒོ་ཁར་ཚུན་ཚོད་ར་ད་ཏེ་སོབ་ཏེ་སོ་དཀའཝ་སྤྱད་ཡི་ལགས། ཨ་ནི་སྦེ་འབད་ནི་འདི་གིས་ཆུ་འདི་ད་མ་བཏུབ་བཏུབ་ར་ལྷོད་ཅི་ལགས་སྒོ་ཁར། ཧེ་མ་འདི་ཡར་རི་ཁ་ལས་འཐུང་དགོ་ལགས་ཆུ། དེ་ལས་གནམ་ཆརཔ་རྐྱབ། དེ་ལས་ཆརཔ་རྐྱབ་ཨ་ནི་ཁཝ་རྐྱབ་ད་འདི་གནམ་མེད་ས་མེད་ཆུ་ཨ་ནི་ཐོན་ནི་ལགས་ཤིང་གི་ཤོམ་ས་ནང་ལས། ད་མངའ་བདག་རྒྱལ་པོའི་བཀའ་དྲིན་ལས་གནམ་མེད་ས་མེད་འདུག་ཅི། ད་བུམ་ཐང་སྡེ་བཞི་ནང་ལས་ང་བཅས་ཏང་སིབ་དང་ཤིང་ཉེབ་འདི་གནམ་མེད་ས་མེད་འགྱོ་ཡི་ལགས་འདུག་ཅི། We have catered to all the 20 dzongkhags la. One of the criterias of selection is we try to make it regionally balanced. One project in all the dzongkhags. We haven't left Gasa, we haven't left the dzongkhags in the south also. So we have touched all 20 dzongkhags. We wouldn't have any specific reason for selecting a site, but one driving factor would be the scarcity of water, the urgency la. The project sites that we have undertaken have, we have the communities who have been struggling for water for decades la. They have the taps, but there's no running water. Their water source would have already dried up, and then they have been struggling. Currently, over 1,700 Desuups volunteered for the water projects that would serve the villages across the country. One instruction we received is His Majesty should be able to identify the project undertaken by Desuup and then a project taken by a contractor la, just by observing la. So which means the constructions undertaken by the Desuups should be of high standard and high quality. So when we involve Desuups in undertaking such projects, we are indirectly trying to teaching them that the quality should not be compromised la. While transforming the lives of the villagers by providing access to safe and reliable drinking water, the Desuups gained valuable technical experience in design, construction, and supervision of a fairly complex construction project. They were trained in mechanized construction methods and also introduced to higher quality construction standards. From the project sites, most of our Desuups, they have gained the skills in masonry, plumbing, basic electrification, and then of course those bar binding, and then also the construction of the intake tanks. It takes quite a skill in Mela. They got many experience, like, in different field. Like, we have a joining, pipe joining, automation part, sensor, then, like, in a different concrete section. The Desuung National Service Water Project has made everyday life much easier for families and communities. It has also helped revive some of the agricultural land left fallow for many years. They say that their problem has now been solved and expressed their gratitude to the Desuung National Service Water Project and to His Majesty the King. ཆུ་ལས་འབད་རུང་ད་ང་བཅས་གནམ་མེད་ས་མེད་ཏེ་པོ་སི་འདི་ཚུ་ག་ར་བདེ་སྲུང་དམག་མི་འདི་ཚུ་གིས་ཏེ་ད་རང་དཀའཝ་ཆུང་ཀུ་ཅིག་མ་སྤྱད་པར་འགོ་གཙོ་ལུ་པོ་སི་ཏེ་གནང་སྦེ་སྦེ་སྦེ་ཏེ་དགའ་ཡི་ལགས། ང་བཅས་ད་ཆུ་ཡང་ཏེ་གནམ་མེད་ས་མེད་དགའ་ཏོག་ཏོ་གཙང་ཏོག་ཏོ་སྦེ་ད་ང་བཅས་ག་ཅི་ལས་ཏེ་ཧེ་མ་ཡང་འཐུང་ཆུ་ཆུང་ཀུ་ཅིག་འདི་གནམ་མེད་ས་མེད་དགའ་ཡི། ཏེ་ད་རུང་འབད་རུང་ད་འདི་ཏེ་དགའ་ད་དགའ་གི་མི་ཚད་ལགས། ད་ཁོང་ར་གི་ཡབ་སྲས་ཚུ་ལུ་ཏེ་ད་རྐྱེན་ཆག་ཐོག་ཆག་ཕོག་མ་བཅུག་མནོ་སྟེ་ཏེ་མཆོད་བཤམ་ནང་ལུ་སྨོན་ལམ་ཅིག་ར་བཏབ་རུང་ཨ་ནི་སྦེ་ར་བཏབ་སྟེ་ཡོད་ལགས། ང་བཅས་ཏེ་ཚར་གཅིག་ཚར་སྦེ་འབད་རུང་ཏེ་ང་བཅས་འབངས་མི་སེར་འདི་ཚུ་ད་ག་ར་དེ་སྦེ་འབདཝ་རང་ཡང་ད་ཆོས་སྤྱོད་མ་ཕུལ་ལས་གནམ་མེད་ས་མེད་མངའ་བདག་རིན་པོ་ཆེ་གིས་ད་ཁོང་ར་ཡབ་སྲས་ཚུ་ལུ་རྐྱེན་ཆག་ཐོག་ཆག་ཕོག་མ་བཅུག། ང་བཅས་ཀྱི་འབངས་མི་སེར་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ར་སྡོད། ང་བཅས་ནཱ་ད་ང་བཅས་ར་གིས་འབད་དགོ་འདི་འབད་མི་ཚུགས་པས་ལགས། ང་བཅས་ཀྱིས་འབད་དགོ་པ་ཅིན་ཏེ་རྡོ་ཁྱིམ་དེ་ལས་ལཱ་ཨ་ནི་རྩིགཔ་ནི་ཨ་ནི་མི་སེར་ཏི་རི་ར་མི་ཐོབ་ལགས་ང་བཅས་ནཱ་ལུ། ཏེ་ད་རུང་ཨ་ནི་སྦེ་ཏེ་ད་དཔོན་གྱིས་གནང་ཞིནམ་ལས་ཏེ་རུང་ཁོང་ར་བདེ་སྲུང་ཚུ་གིས་སྦེ་ཏེ་དཀའཝ་ག་ནི་མ་སྤྱད་པར་རྐྱབ་བཏང་ཡི་ལགས་ང་བཅས་ནཱ། ད་ང་བཅས་དཀའ་ངལ་ག་ནི་མེད་པར་ཐོབ་མི་འདི་ད་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་ར་ཨིན་ལགས། ད་གཞན་འདི་ང་བཅས་ནཱ་ཆུ་གནམ་མེད་ས་མེད་དཀའ་ངལ་ཡོད་ལགས་ང་བཅས་འཐུང་ཆུ། ད་ཆུ་གསརཔ་ལྷོད་ཞིནམ་ལས་འདི་ང་བཅས་གཙང་སྦྲ་གནམ་མེད་ས་མེད་སྟོན་ཚུགས་པས་ལགས། ལྷོད་ཆ་འཁྱུ་རུང་གོ་ལ་འཁྱུ་རུང་ད་ཏེ་བྱིའུ་ག་ནི་མེད་པར་ཨ་ནི་འཁྱུ་ནི་འདུག་ལགས། ཧེ་མ་འདི་ང་བཅས་ཆུ་ཨ་ནི་ས་ཅིག་ས་ཅིག་བཞག་འཁྱུ་དགོ་ནི་འདི་གིས་ལགས། ལྷོད་ཆ་འཁྱུ་མི་ཚུགས། དེ་ལས་གོ་ལ་ཡང་འཁྱུ་མི་ཚུགས་ལགས། ཆུ་ཨ་ནི་སྦེ་འདི་ནང་ས་ཅིག་ས་ཅིག་བཞག་དགོ་ནི་འདི་ལགས། ང་བཅས་ཕར་ལས་ཚུར་འཐུང་ཆུ་འདི་གནམ་མེད་ས་མེད་དཀའ་ངལ་ཡོད་ནི་འདི་གིས་ལགས། ད་ཆུ་ཤ་ར་ཁེམ་ཐོན་ནི་མེད་པར་ད་ད་རེས་འདི་ད་དཔོན་གྱིས་གསོལ་རས་གནང་ཞིནམ་ལས་ང་བཅས་ལྷོད་ཆ་འཁྱུ་ནི་འབད་རུང་གོ་ལ་འཁྱུ་ནི་འབད་རུང་ཏེ་པི་ཙ་སྦེ་འཁྱུ་སྦེ་ང་བཅས་ར་དྭངས་འཕྲོས་འཕྲོས་འབད་ཚུགས་པས་ལགས། འུ་ལག་ཨིན་ཟེར་ཉིནམ་གཅིག་བཅའ་མི་དགོ། འཐུང་ཆུ་ནང་ག་ནཱ་སྒོ་ཁར་བཏོན་གནང་པོ་སི་རྐྱབ་གནང་ཅ་ཆས་པུ་ར་ཟུང་འབྲེལ་གནང་གནམ་མེད་ས་མེད་མངའ་བདག་རྒྱལཔོ་སངས་རྒྱས་སྤྲུལ་པ་ངོ་མ་ར་ཨིན་ལགས། ད་ང་བཅས་བཀའ་དྲིན་ད་བརྗེད་ར་མི་ཚུགས་ནི་མས་ལགས། ང་བཅས་ཀྱིས་ང་བཅས་རའི་ངོ་ཐོག་མི་ཚེ་ཨ་ལུ་ཚུའི་ངོ་ཐོག་གི་མངའ་བདག་རྒྱལ་པོའི་བཀའ་དྲིན་ཆེ་བ་བརྗེད་མི་ཚུགས་ནི་མས་ལགས། ང་བཅས་གནམ་མེད་ས་མེད་ཉེ་རུ་དུ་རེ་གནམ་མེད་ས་མེད་མངའ་བདག་རྒྱལཔོ་ར་ཙི་ཙི་བུ་སྐྱེས་དོ་ལགས། བླམ་དཀོན་མཆོག་ཟེར་རུང་མངའ་བདག་རྒྱལཔོ་ར་ཨིན་ལགས། ད་ང་བཅས་མངའ་བདག་རྒྱལ་པོ་གིས་གནམ་མེད་ས་མེད་ད་ང་བཅས་ཉམས་དགའ་ཏོག་ཏོ་སྦེ་བཞེས་དགོ་འདི་ཤིང་བཙུགས་སྦེ་ཟ་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ཨིན་ལགས། ཆུ་རྫ་ཁ་ལས་འོང་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ཨིན་ལགས། ད་ང་བཅས་གནམ་མེད་ས་མེད་ཉམས་ང་བཅས་ངོ་ཐོག་ར་གནམ་མེད་ས་མེད་ཉམས་དགའ་དོ་ལགས། ད་ལྟ་མ་འདི་ཏེ་ད་ང་བཅས་ཨ་ལུ་ཚུའི་ངོ་ཐོག་འདི་ཏེ་དེ་ལས་དགའཝ་སྦེ་གནང་ནི་མས་ལགས། ད་གནམ་མེད་ས་མེད་དགའ་ཡི་ལགས་ང་བཅས། The Organization for Youth Empowerment announces one slot scholarship in the Asian College of Journalism, Chennai, in India for July 2023 intake. Those who qualify should submit the required documents to bhutanoye@gmail.com for shortlisting on merit basis and nomination to the university within 28th of March 2023. For more details, please log on to www.asianmedia.org. The Bhutan Telecom Limited invites e-bids from small contractors for the construction of the toilet and drain under Bumthang Dzongkhag and construction of RRM wall at Trongsa. Tender documents must be submitted online on 6th of March 2023 before 5 p.m. and it will be opened on 7th of March 2023 at 2:30 p.m. in the Regional Conference Hall in Gelephu. For details, please log on to www.tender.bt. As part of corporate social responsibility, CSR, Druk Air, realizing that there are many self-sponsored Bhutanese pilots with CPLs in the job market and due to lack of flying hours are not able to gain employment anywhere, thereby announces this special recruitment to provide flying opportunity and thereby gain flying hours. However, this is not intended to encourage any future aspirants to pursue flying training, and Druk Air absolves itself from responsibility of providing such CSR in future and does not guarantee extension to anyone who decides to pursue flight training in the future. Druk Air shall provide flying opportunity up to 1,000 flying hours and release them to look for their own employment. Therefore, all interested Bhutanese candidates who have the required eligibility criteria may apply to Head of Corporate Services Division, Druk Air Corporation Limited, Paro Town, opposite to Paro Municipal Authority Office, with duly filled Druk Air employment application form along with the relevant documents within 28th of February 2023 before 5 p.m. The details of this one-time opportunity with application procedures, qualification criteria, and terms and conditions are provided on www.drukair.com.bt. The Royal University of Bhutan announces vacancies for the post of one Chief Planning Officer and one telephone operator or receptionist. Details on eligibility criteria, position and position level and placement are provided on their website. Eligible candidates for Chief Planning Officer are required to submit your applications to the Chief Human Resource Division via email moneygyaltsen.ovc@rub.edu.bt, and the eligible candidates for telephone operator or receptionist are required to submit your applications via online portal RUB IMS, http://ims.rub.edu.bt, within 24th of February 2023 before 5 p.m. For further information, please log on to their website www.rub.edu.bt or call 02 336